པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་བསྐོ་བཞག་གནང་ཡི། ད་རུང་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་གཉིས་ཡང་གཞུང་འབྲེལ་དུ་བསྐོ་བཞག་གནང་ནུག། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་དྲུང་ཆེན་གསརཔ་འདི་ཡང་དགེ་ལེགས་ནོར་བུ་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྷན་ཚོགས་འདི་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་ཚུ་ལུ་ཡང་གཞུང་འབྲེལ་དུ་ལེགས་དར་གནང་ནུག། ཏེ་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་དང་ཕུན་ཚོགས་གླིང་ཁྲོམ་དཔོན་དི་པིན་ག་ལེ་འདི་སྤྱི་ཟླ་འདི་གི་སྤྱི་ཚེས་15གི་ཚེ་རྫོང་ཁག་ཁྲོམ་སྡེ་བཙག་འཐུ་འགོ་འདྲེན་འཐབ་པའི་སྐབས་བཙག་འཐུ་གྲུབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཁ་ཙ་རྒྱ་འབྲུག་གཉིས་ཀྱི་བར་ན་གོང་འཕེལ་གྱི་མཉམ་འབྲེལ་ཞལ་འཛོམས་ཚོགས་པའི་སྐབས་འབྲུག་རྒྱལ་ཁབ་ཀྱི་དོན་ལུ་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300ཉེ་བའི་མཉམ་འབྲེལ་གྱི་ལས་འགུལ་གསརཔ་12ཆ་འཇོག་འབད་ནུག། ཏེ་ལས་འགུལ་ཚུ་ནང་ལུ་གཞི་རྟེན་མཐུན་རྐྱེན་དང་གསོ་བའི་ཞབས་ཏོག་དེ་ལས་སོ་ནམ་དང་རྐྱེན་ངན་འཛིན་སྐྱོང་གི་གནད་དོན་ཚུ་བཀབ་དོ་ཡོདཔ་ཨིན་མས། ད་རེས་ཀྱི་ལས་འགུལ་ཚུ་ཆ་འཇོག་འབད་མི་དང་བསྟུན་ཏེ་གོང་འཕེལ་མཉམ་འབྲེལ་ལས་འགུལ་འདི་ཁེབ་ཤུ་82ལུ་ཡར་སེང་སོང་སྟེ་འདུག། ད་རུང་ཞལ་འཛོམས་འདི་ནང་འབྲུག་ལུ་གསོ་བའི་ཤེས་ཡོན་དང་ནུས་ཤུགས་ཀྱི་ལས་འགུལ་ཚུ་ཡར་དྲག་གཏང་ནིའི་དོན་ལས་རྒྱལ་ཁབ་གཉིས་ཀྱི་བར་ན་གོ་བརྡ་གི་ཆིངས་ཡིག་གུ་ཡང་མཚན་རྟགས་བཀོད་ནུག། དེ་དང་གཅིག་ཁར་རྒྱལ་ཁབ་གཉིས་ཀྱི་ཕྱི་རྒྱལ་དྲུང་ཆེན་གཉིས་ཀྱིས་འགྲོ་སོང་དངུལ་ཀྲམ་ས་ཡ་87ཉེ་བའི་ཐིམ་ཕུག་སྐལ་ལྡན་གླིང་ག་དང་འུ་ལ་ཁ་གི་སྐྱེད་ཚལ་གླིང་ག་ཚུ་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་ཡོདཔ་ཨིན་མས། ད་རུང་རྒྱ་གར་རྒྱལ་ཁབ་ཀྱིས་འབྲུག་ལུ་གློག་ཤུགས་ལུ་བརྟེན་པའི་འགྲུལ་འཁོར་45ལྷགཔ་ཅིག་ཡང་རྩིས་སྤྲོད་ནུག། ཏེ་རྒྱ་གར་གཞུང་གིས་འབྲུག་གི་ལོ་ལྔའི་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་100རྒྱབ་སྐྱོར་འབད་ནི་སྦེ་ཡོད་མི་དང་བསྟུན་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་37ལྷགཔ་ཅིག་ཐོབ་སྟེ་འདུག། ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེ་འདི་འབྲུག་གི་ཕྱི་རྒྱལ་དྲུང་ཆེ་གིས་མགྲོན་བརྡ་ཕུལ་བཞིན་དུ་ཉིནམ་གཉིས་ཀྱི་གཞུང་འབྲེལ་གཟིགས་སྐོར་ནང་བྱོན་ཏེ་ཡོདཔ་ཨིན་མས། འབྲུག་ལུ་མི་ལྟ་བཤལཔ་ཚུ་གིས་ཕར་ཚུར་འགྲོ་འགྲུལ་འབད་བའི་སྐབས་ལུ་ལྟ་བཤལ་གྱི་ཞབས་ཏོག་ཚུ་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། དེ་ཡང་ལྟ་བཤལ་ལས་ཁུངས་ཀྱིས་ད་རེས་ཐིམ་ཕུག་ལུ་སྦེ་ལྟ་བཤལ་གྱི་མཐུན་རྐྱེན་ཐབས་ལམ་ཅིག་ལག་ལེན་འཐབ་ནི་འགོ་བཙུགས་མི་ལུ་བརྟེན་ཏེ་ཨིན་མས། ཏེ་ཐབས་ལམ་འདི་ཡང་འབྲུག་གི་ལྟ་བཤལ་ས་ཁོངས་ཚུ་སྤུས་ཚད་དང་གྲ་སྒྲིག་དེ་ལས་དོ་འགྲན་ཅན་ཅིག་སྦེ་བཟོ་ནིའི་དོན་ལུ་རྒྱལ་ཡོངས་ཀྱི་ས་ཁོངས་འཛིན་སྐྱོང་ལས་རིམ་ཅིག་ཨིན་མས། ད་རུང་ལས་རིམ་འདི་གིས་ལྟ་བཤལཔ་ཚུ་ལུ་འབྲུག་གི་ས་ཁོངས་ག་ར་གི་ནང་ཉམས་མྱོང་ཚུ་ལེགས་ཤོམ་སྦེ་ཐོབ་ནི་དང་མཐུན་རྐྱེན་གྱི་གནས་ཚད་ཡར་དྲག་གཏང་ནི་དེ་ལས་མཐུན་ལམ་དང་མཉམ་འབྲེལ་ཚུ་ཡང་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་མཇུག་ལས་མཇུག་སུ་ལས་རིམ་འདི་རྫོང་ཁག་19དང་ཁྲོམ་སྡེ་གསུམ་ནང་ཡང་ལག་ལེན་འཐབ་ནི་ཨིན་མས། Tourism Minimum Facilities Initiative TMFI ཟེར་མི་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡོད་པའི་ལྟ་བཤལ་ལས་ཁུངས་ཀྱིས་འབྲུག་རྒྱལ་ཁབ་ནང་བྱོན་མི་ལྟ་བཤལཔ་ཚུ་ཉེན་སྲུང་དང་ལྡནམ་དང་དགའ་ཏོག་ཏོ་སྦེ་བཞག་ཐབས་ལུ་དམིགས་ཏེ་གཞི་བཙུགས་འབདཝ་ཨིན། ཏེ་དམིགས་ཡུལ་འདི་སྒྲུབ་ཐབས་ལུ་ལྟ་བཤལ་ཟེར་མི་ཐབས་བྱུས་ཁྱད་ཆོས་དྲུག་གི་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ཏེ་ཐབས་ལམ་འདི་ལྟ་བཤལ་ལས་ཁུངས་རྫོང་ཁག་བདག་སྐྱོང་ཁྲོམ་སྡེ་བདག་སྐྱོང་ལྟ་བཤལ་གྱི་འཐུས་མི་དང་མི་སྡེ་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནི་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་གློག་སྐྱེམས་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6་པའི་ཚེས་18་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཉིན་ནག་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་དུར་ས་བཅག་ནི་དང་གསོན་གཤིན་གྱི་སྨོ་བསད་བཏང་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6་པའི་ཚེས་19་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8་དང་སྐར་མ་49་ལས་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གོང་མའི་ཞབས་ས་བཅག་ནི་དེ་ལས་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་སྦིས་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8་པའི་སྤྱི་ཚེས་8་ཀྱི་དྲོ་པ་ཆུ་ཚོད་9་དང་སྐར་མ་30་ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6་པའི་ཚེས་22་ལས་23་སྤྱི་ཟླ་8་པའི་སྤྱི་ཚེས་5་ལས་6་ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026་དང་2027་ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025་དང་2026་ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་མཐར་ཕྱིན་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8་པའི་སྤྱི་ཚེས་5་གི་དྲོ་པ་ཆུ་ཚོད་8་དང་སྐར་མ་30་ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་བང་ཐོག་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་སྟབས་མི་བདེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་སྟབས་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པ་རའི་ཝེཊ་པྲོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 0272 or visit our office located at Chubachu, Thimphu. ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHT མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའི་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ང་བཅས་རའི་རྒྱལ་ས་ལྟེ་བ་ཐིམ་ཕུག་རྫོང་ཁག་གི་འོག་ལུ་རྒེད་འོག་བརྒྱད་ཡོད་པའི་གྲས་ལས་གཅིག་འདི་དགེ་བསྙེན་ཁ་རྒེད་འོག་འདི་ཨིན་མས། ཏེ་དགེ་བསྙེན་ཁ་རྒེད་འོག་འདི་ཐིམ་ཕུག་དང་ཆུ་འཛོམས་འགྱོ་ས་གི་གཞུང་ལམ་གྱི་ལྟག་ལུ་ཆགས་ཏེ་ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་གི་ས་ཁོངས་འདི་ཡང་སི་ཀོ་ཝེར་ཀི་ལོ་མི་ཊར་144ཡོདཔ་མ་ཚད་ས་ཁ་མཐོ་ཚད་ཡང་མི་ཊར་2023དང་4533གྱི་བར་ན་ཆགས་ཏེ་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་འོག་དྲུག་ཡོདཔ་ཨིན་མས། ཏེ་དེ་ནང་ལུ་ཁྱིམ་གུང་ཡོད་མི་150དང་གུང་མེད་མི་52བརྩིས་ཏེ་ཡོངས་བསྡོམས་གུང་202ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་གི་མི་སེར་ཚུ་གི་འཚོ་བ་གཙོ་བོ་སོ་ནམ་གྱི་ལཱ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། ཏེ་གཡུས་ཚན་ལ་ལུ་ནང་ལུ་འབད་བ་ཅིན་བྱ་མ་ཚུགསཔ་ལས་ཀ་དང་ནཱ་ཚོད་བསྲེ་གི་རིགས་ཚུ་ལས་བརྟེན་ཏེ་མི་སེར་ཁོང་ར་གི་འཚོ་སྐྱོང་ལེགས་ཤོམ་སྦེ་ར་འཐབ་ཚུགས་དོ་ཡོདཔ་ཨིན་མས། དགེ་བསྙེན་རྒེད་འོག་ནང་ལུ་སྤྱི་འོག་དྲུག་ཡོད་པའི་གྲས་ལས་ལམ་ཐག་རིང་ཤོས་མཚོ་ཕྱེད་ཁ་སྤྱི་འོག་འདི་ཨིན་མས། ཏེ་མཚོ་ཕྱེད་ཁ་གི་སྤྱི་འོག་ནང་ལུ་འགྱོ་ནི་གི་དོན་ལུ་ཐིམ་ཕུག་ལས་སྣུམ་འཁོར་ནང་དུས་ཡུན་ཆུ་ཚོད་གཅིག་དང་ཕྱེད་ཀྱི་རིང་ལུ་ལམ་འགྲུལ་འབད་དགོ་དོ་ཡོདཔ་ཨིན་མས། ཏེ་གཡུས་འདི་ནང་ལུ་བྱ་མ་ཚུགསཔ་ལས་མི་སེར་ཚུ་གི་འཚོ་བ་གཙོ་བོ་ཀ་དང་ནཱ་སྐྱེ་བ་གི་ལཱ་ཚུ་འབད་དོ་ཡོདཔ་ཨིན་མས། འཚོ་བ་གཙོ་བོ་འདི་ར་ང་བཅས་ར་གི་ཏེ་ད་དང་ཕུ་ཕ་མེས་ངོ་བ་ལས་ར་ད་ཀ་དང་ནཱ་འདི་ར་ང་བཅས་ནཱ་ཡོད་དེ་གཙོ་བོ་ར། ཏེ་ད་ད་རེས་ནངས་པ་གི་ང་བཅས་ར་དུས་ཀྱི་འགྱུར་བ་དེ་འཁྲིལ་ཏེ་གི་འབདཝ་ད་ཏེ་ད་ནི་མོ་ཊར་གྱི་སེམས་ཟེར་ཅིག་བཏབ་ནི་འདུག། ཏེ་དེ་ལས་ད་སྐྱེ་བ་ཅིག་བཙུགས་འབདཝ་ད་ཏེ་དེ་ཁར་འབདཝ་ད་སྐྱེ་བ་འདི་མ་པ་ས་ལས་འདི་ལེགས་ཤོམ་ཡོད། ཡོད་འབདཝ་ད་ང་བཅས་ནཱ་ལས་མར་ལམ་གྱི་དཀའ་ངལ་ཡོད་ནི་འདི་གིས་ཏེ་སྐྱེ་བ་འདི་ང་བཅས་ར་གི་ས་བཞི་ས་ནི་གི་དོན་ལས་ཏེ་ཡིབ་ཅིག་དོ་ཀ་ཀོ་རེ་བཙུགས་སྦེ་སྦེ་ཏེ་ནཱ་ལུ་བཙུགས་ནི་མེད་ལགས། ཏེ་ད་ད་རེས་ནངས་པ་རོགས་ཏེ་ད་ནཱ་ལས་གཞུང་བཀའ་དྲིན་ཆེ་འདི་གིས་སྦེ་ཏེ་ལམ་འདི་ནང་འགོ་པ་ཏོ་ཧུབ་སྟོན་བཀལ་འབདཝ་ད་ད་ཡིབ་ཅིག་ད་གོང་མ་རེ་རེ་གིས་དོ་ཁལ་ཀ་ཀོ་རེ་30དེ་རེ་བཙུགས་འབདཝ་ད་ཏེ་ད་དེ་དེ་རོགས་ཡིབ་ཅིག་དོ་80་90་ཡར་མཐོ་མི་གིས་100ལྷགཔ་རེ་དམའ་མི་གིས་དམའ་ཤོས་ར་10། ད་ཨ་ནི་ཅིག་ད་ད་རེས་ནངས་པ་མར་ཕུན་ཚོགས་གླིང་བཙུགས་ཏེ་གི་སྦེ་འབདཝ་ད་ཏེ་དང་པ་ར་ཀ་དང་ནཱ་འདི་གི་གྲོགས་རམ་འདི་སྐྱེ་བ་འདི་གིས་རྐྱབ། ཏེ་དེ་ལས་དེ་གུ་ལུ་ཏེ་ད་ང་བཅས་ར་གི་ཏེ་དང་པ་གཞུང་གི་བཀོད་སྒྲིག་གཉིས་པ་དཀོན་མཆོག་གི་ཐུགས་རྗེ་ལས་བརྟེན་ཏེ་གི་སྦེ་ཏེ་ཨ་ནི་ས་ངན་ཤོར་མི་འདི་ ཏེ་དེ་རུང་དེ་གི་ཧིང་གི་ཅིག་ཏེ་ཆ་རོགས་ཅིག་ཁོ་གིས་འབད་འབདཝ་ད་ཏེ་ད་དེ་ཁར་ད་ཕྱད་པའི་ད་ང་བཅས་ནཱ་ལས་ཀྱི་མི་འདི་ཚུ་ད་ག་ར་ད་ཡར་རྒྱས་འགྱོ་དོ་ལགས། ད་རེས་འདི་ད་ཡར་རྒྱས་སོང་མི་ལོ་རྒྱུས་སླབ་མི་དགོ་ལགས་པ། ད་ནཱ་ལས་ལུ་གིང་ངེ་ཁ་ཙང་ལས་ཁ་ཐུ་ཆེ་ཁ་འདི་ཚུ་སྟོབས་ཆུང་ཙང་ཙང་སྐྱེ་ས་མེད་ལགས། དྲོ་པ་ཡང་ཕྱི་ཉིན་མ་ཡང་ཕྱི། ཨ་ལུ་མེ་ལྕེ་ཡོད་རུང་ཡང་ཕྱི་དུ་ཁ་ལོ་ཅིག་བྱིན་མེད་པའི་ཏེ་ལྟོ་ཀི་རི་ཀི་མ་ཀི་མ་ཀི། ཏེ་ཏེ་བྱིན་ཏེ་དེ་ལས་ཏེ་སངས་རྒྱས་ཤམ་ཐོན་ཚུ་ཚུ་ཚུ་ལུ་ཏེ་ཏེ་ད་ནཱ་ལས་ལུ་ང་བཅས་གིང་ངེ་ཁ་ལུ་ཙང་ལས་ཁ་ཡར་འགྱོ་ཐུ་ཆེ་ཁ་ད་ཕྱི་ས་མེད་མེད་ལགས། ད་ཉིན་མ་ཡང་ལྟོ་ཕྱི་རུ་ཡང་ལྟོ་དྲོ་པ་ཡང་ལྟོ། ཏེ་ཆུམ་དང་དེ་ཚུ་ད་ནཱ་ལས་ཕར་ལ་བརྒལ་ཕར་དབང་འདུས་ལས་ར་བཏོན་དགོ་ལགས་ཕར་ལས་ཚུར། ཏེ་དེ་ར་བཟུམ་སྦེ་ང་བཅས་ར་ཕུན་ཚོགས་གླིང་ལས་བཏོན་མི་ལུ་ཡར་བ་ཛར་ཨེཕ་ཊི་ལས་ཉོ་ཡི་ཟེར་བ་ནི་དེ་ཁར་མིན་ནུག། ཨིན་ཅི་མིན་ཅི་ཏེ་ང་བཅས་ར་གིས་ཀ་ཏི་ཀུ་ཏི་རྐྱབ་སྟེ་གི་ར་ཚོང་གི་པར་ཚུ་ར་བཙོང་། ཏེ་ཆུམ་འདི་ཨ་ནི་སྦེ་ར་བཏོན་ཏེ་ག་ཨ་ནི་སྦེ་ཟ་དགོ། ཏེ་ད་ལྟོ་ནངས་པ་ཆུམ་ཀེ་བ་མར་བཀལ་མར་ལས་ཆུམ་དང་ཚོགས་ཐོག་མར་ཁུ་ཚྭ་འབོ་ཆུ་ནོར་བྱིན་ནི་གི་མི་གི་རྒྱགས་སྐལ་ཆུམ་ཏེ་ག་ར་མ་བཏུབ་པར་ད་མར་ལས་ཀེ་བ་མར་བཙོང་མར་ལས་བ་ནཱ་བཀལ་སྦེ་སྦེ། ཏེ་ད་ཀེ་བ་དང་ལྡནམ་ཟེར་རུང་ད་དེ་ཅིག་ལས་བརྒལ་མིན་ནུག་ལགས། ཏེ་ད་ག་ར་འོ་ཏོག་ཏོ་སྦེ་ར་ཡོད་ད་ཆ་མཉམ་ར། ད་ཧེ་མ་འདི་འབད་བ་ཅིན་ང་བཅས་ནཱ་ག་ར་ལམ་མེད། དེ་ལས་མེ་མེད། དེ་ལས་ལམ་མེད་སྦེ་ད་ང་བཅས་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ད་རེས་ནངས་པ་ལུ་ང་བཅས་ནཱ་ལུ་ཏེ་མེ་ཡོད་ལམ་ཐོབ་ཞིནམ་ལས་ང་བཅས་གནམ་མེད་ས་མེད་ཡར་རྒྱས་སོང་ཡི་ལགས། དེ་ཁར་འབད་ཏེ་མེ་མེད་ས་འབད་ཁ་ལས་ང་བཅས་ཡར་གཡུས་ཁ་ལས་ཨ་ནི་རི་ཁ་ལས་བ་ཛར་བཅད་བ་ཛར་བཏེག་སྟེ་སྦེ་ཏེ་དེ་ཁར་ང་བཅས་ཟླཝ་10 ཐམ་ཉིན་རེ་ཚེས་10 ལས་མེ་ཧུ་ཚུ་འབདཝ་ད་བ་ཛར་གྱི་མེ་བཏེག་ལག་ནང་འབད་དགོ་ལགས། ད་འདི་ཏེ་གནམ་མེད་ས་མེད་ང་བཅས་ཡར་རྒྱས་ར་གནམ་མེད་ས་མེད་སོང་ཡི་ལགས། ང་བཅས་ཏེ་ནཱ་ང་བཅས་གིང་རྒྱལ་འོག་ལས་ཏེ་ནཱ་ཨ་ནི་སྦེ་ཏེ་ཡར་རྒྱས་གནམ་མེད་ས་མེད་སོང་ཡི་ལགས། ད་འདི་ཏེ། ཏེ་དགེ་བསྙེན་ཁ་གི་སྤྱི་འོག་ནང་ལུ་ཁྱིམ་གུང་19དང་མི་རློབས་200དེ་ཅིག་ཡོདཔ་ཨིན་མས། ཏེ་དེ་ཁ་གི་མི་སེར་ཚུ་གིས་བྱ་མ་ཚུགསཔ་ལས་ཀ་དང་ནཱ་ཀེ་བ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཚུ་ད་ང་བཅས་ནཱ་ལུ་འདི་ད་ཀ་འདི་དང་ནཱ་འདི་ཏེ་ལགས་བསྡུ་ནི་ལས་ཧེ་མ་འདི་ཤུལ་འདི་དང་པོ་ཏེ་ད་ཀ་འདི་དང་ནཱ་འདི་རྐྱངམ་ཅིག་ལས་བརྒལ་བསྡུ་ནི་མིན་ནུག། ཧེ་མ་འབད་རུང་ག་ཅི་འབད་རུང་ག་ར་དཀའ་ངལ་ཆེ་ཏོག་ཏོ་སྦེ་ཏེ་བ་ཛར་ལས་ར་ཉོ་ཟ་དགོཔ་ཙང་ཙང་། ད་རང་ནི་ཏེ་ད་རྒྱལ་ཁབ་དང་འཁྲིལ་ཏེ་སྦེ་མི་ཡང་ལས་ཨ་ཙི་ཙི་ག་དེམ་སོང་བ་ཅིན་ཤ་མུ་ཅིག་ཐོན་ཤ་མུ་འདི་གི་ཐོན་ཁུངས་འདི་ཡོད། ཨ་ནི་གིས་སྦེ་ཨ་ཙི་ད་གནམ་མེད་ས་མེད་རྒྱལ་ཁབ་ཡར་རྒྱས་སོང་ཡི་ཟེར་ནི་ལགས་ག་ར། ཏེ་ག་ར་བ་ཛར་ལས་ཉོ་རུང་ཨ་ཙི་ཙི་ཤ་མུ་འདི་གིས་སྦེ་ཡར་རྒྱས་འདུག། དེ་ལས་ད་རེས་ནངས་པ་ཀེ་བ་ཅིག་བཙུགས། ཏེ་ཀེ་བ་འདི་གིས་གོང་ཚད་འོ་ཏོག་ཐོབ་འབདཝ་ད་ད་ཨ་ཙི་ཙི་ནཱ་ལུ་ང་བཅས་ལུ་ལེགས་ཤོམ་སོང་ཡི་ཟེར་ནི་ལགས། ཏེ་ལུང་པ་སོ་སོ་གི་གྲོགས་ལུ་རང་སོའི་ལྷ་སྲོལ་མ་འདྲཝ་ཡོད་དོ་བཟུམ་སྦེ་རང་ཟླ་10པའི་གི་ཚེས་15ལུ་དགེ་བསྙེན་ཁ་སྤྱི་འོག་ནང་ལུ་ཡང་དགེ་བསྙེན་བོང་ཀོ་ཟེར་ལྷ་གསོལ་ནི་ཡོདཔ་ཨིན་མས། ཏེ་ཨ་ནི་མཆོད་དགོ་མི་དོན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ནཱ་ལུ་ཏེ་ལོ་ཕྱུགས་རྟག་ཏུ་ལེགས་ནི་དོན་ལས་སྦེ་ལགས། ཏེ་ཨ་ནི་མ་འབད་ལོ་གཅིག་ཉམས་འགྱོ་ད་པ་ཅིན་ཏེ་ང་བཅས་ནཱ་ལུ་ཏེ་མ་པ་ལས་ར་ཏེ་ད་གཡུས་ཁ་ལུ་ཚོགས་ས་ལུ་ཀ་དང་ནཱ་ཅིག་སྦེ་མིན་ནུག་ཟེར་གི་ཏེ་ལེགས་ཤོམ་མེད། ཆུ་འབད་རུང་ཏེ་དཀའ་ངལ་ཐོན། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ཨ་ནི་ཕུད་ཁ་བཀལ་ཏེ་སྦེ་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དགེ་བསྙེན་རྒེད་འོག་ནང་ལུ་སྤྱི་འོག་དྲུག་ཡོད་པའི་གྲས་ལས་གཅིག་ཟངས་གླིང་ཁ་སྤྱི་འོག་འདི་ཨིན་མས། ཏེ་ཟངས་གླིང་ཁ་གི་མི་སེར་ཚུ་གི་འཚོ་བ་གཙོ་བོ་ཧེ་མ་འབད་བ་ཅིན་ཀ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ཀེ་བ་དང་བེ་སུམ་ལུ་བརྟེན་ཏེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དང་ཕུ་འབད་བ་ཅིན་ཏེ་ཀ་འདི་ར་རྐྱངམ་ཅིག་མས་ལགས། ཏེ་སྐབས་སུ་ཅིག་ཁ་ལས་ཏེ་ཨ་ཙི་རེ་ཨ་ནི་སེམས་བེ་སེམས་ཀྱིས་བཏབ། ཏེ་ཨ་ནི་ཨ་ཙི་ཚོང་འབྲེལ་རེ་འབད། འབད་འབད་ཏེ་ད་རེས་ནངས་པ་གཉིས་ཀུ་ལ་ལུ་གིས་ད་ཏེ་ཨ་ནི་ཀེ་བ་འདི་སྔོན་མ་སྔོན་མ་ར་མིན་ནུག་ལགས། ཡུདཔ་ཅིག་གནམ་ལོ་2003དེ་ཅིག་ལས་ཏེ་དེ་ལས་ཨ་ནི་ཀེ་བ་འདི་གུ་ཤུགས་བཏོན། ཏེ་ད་ཏེ་ད་ཀེ་བ་འདི་གུ་ར་ཨིན་ལགས་ཤུགས་འདི། སེམས་འདི་དང་ཀེ་བ་འདི་གུ་ཀ་འདི་གནམ་མེད་ས་མེད་ར་མེད་ད་ལགས། ཏེ་ཟངས་གླིང་ཁ་གི་གཡུས་ཚན་འདི་ནང་ལུ་གཞན་གྱི་ཐད་ལས་དཀའ་ངལ་ག་ནི་མེད་དེ་ར་འབད་རུང་གནམ་བྱཱར་གྱི་སྐབས་ཀེ་བ་དང་ཚོད་བསྲེ་གི་རིགས་ཚུ་ཚོང་འབྲེལ་འཐབ་ནི་གི་དོན་ལུ་སོ་ནམ་ཞིང་ལམ་འདི་ཁ་ལས་སྣུམ་འཁོར་སྦོམ་མ་ཐོན་མི་ལུ་བརྟེན་ཏེ་མི་སེར་ལུ་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ནཱ་ལས་ཕར་ག་ལང་ཁ་ལྷོད་ལྷོད་ཏེ་མི་གིས་འབག་སྟེ་ད་ཨ་ནི་སྦེ་རོགས་ག་རི་ཨ་ནི་པོར་ཊལ་ལས་ཡོད་མི་ཚུ་སྦེ་ཟེར། ང་བཅས་པོར་ཊལ་ལས་མེད་མི་ཚུ་ཏེ་མི་གིས་འབག་སྟེ་ར་སྐྱེལ་དགོ་ལགས། ཏེ་རྒྱལ་ཁབ་ནམ་ནཱ་འདི་གིས་རང་རང་ལངམ་མས་ལགས། ག་ཅི་ར་འབད་རུང་ཏེ་ག་རི་ལམ་འདི་ཏེ་ག་ར་ཨ་ནི་ག་རི་ལམ་འདི་ད་ནཱ་ཐང་ར་བུ་ཅིག་ར་ཟེར་ག་ར་ཨ་ནི་ར་སླབ་སྡོད་པས་ལགས། ད་ཨ་ནི་གཡུས་ཚན་ཅིག་འདི་ནང་འདི་ཏེ་རོགས་མར་ཕར་ཚུར་ཚུར་ག་རི་ལམ་མི་ལམ་ལྟ་ལས་ངོ་སྦེ་རོགས་ཕྱིའུ་ག་ནི་མིན་ནུག། ཏེ་ང་བཅས་ཨ་ནི་སྒོ་ཅིག་འདི་ར་ཨིན་ལགས། ཏེ་དགེ་བསྙེན་རྒེད་འོག་གི་སྤྱི་འོག་ཅིག་འདི་ཝང་བར་མ་སྤྱི་འོག་འདི་མས། ཏེ་སྤྱི་འོག་འདི་ནང་ཁྱིམ་གུང་ཡོད་མི་36དང་གུང་མེད་མི་26བརྩིས་ཏེ་ཡོངས་བསྡོམས་ཁྱིམ་གུང་62དེ་ཅིག་ཡོདཔ་ཨིན་མས། ཏེ་གཡུས་ཚན་འདི་ནང་འཚོ་བ་གཙོ་བོ་བྱ་ལཱ་འདི་འབད་དོ་ཡོདཔ་ཨིན་རུང་ད་རེས་ནངས་པ་མི་སེར་མང་ཤོས་ཅིག་ཚོད་བསྲེ་དང་ཨེ་པཱལ་གྱི་ལཱ་ལུ་གཙོ་བོ་བཏོན་ཏེ་སྦེ་འོང་འབབ་བཟོ་སྟེ་སྦེ་རང་མགོ་རང་འདྲོངས་སྦེ་སྡོད་ཚུགས་ཏེ་ཡོདཔ་ཨིན་མས། འདི་ཨེ་པཱལ་གྱི་ཚོང་སྒྱུར་འཐབ་སྟེ་གི་འབདཝ་ད་ང་བཅས་ར་གི་ད་ལོ་གཅིག་ལུ་ཚར་གཅིག་ར་མི་ཚུགས་སྨོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཏེ་ཨེ་པཱལ་འདི་ད་མངམ་དང་མང་ཧེང་དང་ཏེ་མང་ཧེང་ཁྱད་པར་ཅིག་འདུག་ཞུ་ནི་ལགས། ཏེ་མངམ་ཡོད་ཡང་བཟུམ་འབད་བ་ཅིན་ཏེ་ད་ཡོདཔ་ཅིག་ལོ་གཅིག་ལུ་ད་ཡོདཔ་ཅིག་ཨེ་པཱལ་200 300དེ་ཅིག་ཡོད་པ་ཅིན་ཏེ་དེ་གིས་ཡོདཔ་ཅིག་ཏི་རུ་འབུམ་ཀ་ཀོ་ཅིག་ཐོབ་པས་ཞུ་ནི་ལགས། ད་ཨ་ནི་གིས་ད་ང་བཅས་ར་ལོ་གཅིག་ནང་གི་ཏེ་བཟའ་འཐུང་གི་རིགས་ད་ཏེ་དེ་ལས་དེ་ཚུ་འདི་དེ་གིས་ར་ཐོནམ་མས་ཟེར་ཞུ་ནི་ལགས། ཏེ་དེ་ལས་ཏེ་གཞན་མི་ལཱ་ཏེ་ཁྱིམ་སོ་ནམ་གྱི་ལས་བརྟེན་ཏེ་དེ་ལས་ད་རུང་ང་བཅས་ར་ནཱ་ཨིན་མ་དེ་ལས་ཀེ་བ་འདི་ཚུ་བཙུགས་ནི་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ལས་བརྟེན་ཏེ་གི་འབདཝ་ད་ཏེ་ང་བཅས་ར་ནཱ་བར་མ་འདི་ཚུ་འདི་ཏེ་ད་ལྟོ་ཚུན་ཚོད་འདི་ང་བཅས་ར་གིས་ཏེ་རང་མགོ་འདི་རང་འདྲོངས་སྦེ་ར་ཏེ་སྡོད་ཚུགས་པས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་དགེ་བསྙེན་རྒེད་འོག་གི་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་ལུ་བརྟེན་སྡོདཔ་ཨིན་རུང་ཟླཝ་དྲུག་པ་དང་བདུན་པའི་ནང་སངས་རྒྱས་ཤ་མོ་གི་ཚོང་སྒྱུར་འཐབ་སྟེ་སྦེ་མི་སེར་ཚུ་གི་འབབ་ཁུངས་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཤ་མོ་འདི་ང་བཅས་ཀྱིས་ཨ་ནི་རུང་སངས་རྒྱས་ཤ་མོ་སྤུ་མི་ཆ་ཁྱབ་ཀྱིས་ཏེ་མ་ཉིན་ལེགས་ཤོམ་སྦེ་ཨོ་ཏོ་བཟོ་ཚུགས་པས། དེ་རུང་རྟག་བུ་ར་ནཱ་གཡུས་ཁར་སྡོད་སྐྱེ་སའི་ས་གོ་ཤེས། ང་བཅས་ར་རྟག་བུ་ར་སྤོ་སི་ཨ་ནི་ས་གོ་ཤེས་མི་ཆ་ཁྱབ་ཀྱིས་མ་ཉིན་གནམ་མེད་ས་མེད་བཟོ་ཚུགས་པས། ཏེ་སངས་རྒྱས་ཤ་མོ་འདི་གིས་དགེ་བསྙེན་རྒེད་འོག་གི་མི་སེར་ཚུ་ལུ་དངུལ་གྱི་འོང་འབབ་ལེགས་ཤོམ་སྦེ་བཟོ་ཚུགསཔ་ལས་སོ་ནམ་ལྷན་ཁག་གིས་ཁོང་མི་སེར་ཚུ་ལུ་ཤ་མོ་ལས་བརྟེན་ཏེ་དངུལ་གྱི་འབབ་ཁུངས་ཚུ་རྒྱུན་མ་ཆད་པར་བཞག་ནི་ལུ་དམིགས་ཏེ་རྒྱལ་ཡོངས་ཤ་མོ་ལྟེ་བ་གིས་སྦེ་ཤ་མོ་སྤོག་ཐངས་དང་བདག་འཛིན་འབད་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་ཡང་བྱིན་ཏེ་ཡོདཔ་ཨིན་མས། ང་བཅས་རའི་ཤ་མོ་ནི་འཐུ་ནི་གི་དུས་ཚོད་མ་རནམ་ཅིག་ཧེ་མ་ལས་ཏེ་ང་བཅས་ར་སེམས་རྟོགས་ཁ་སོ་ནམ་ཞིབ་འཚོལ་ལྟེ་བ་ལས་ཧ་ཏུ་ལས་ཏེ་ང་བཅས་ར་ནཱ་འོང་ལུ་རུང་མི་སེར་རྒེད་འོག་མི་སེར་པུ་ར་སྤྱིར་བཏང་ལུ་སྤུབས་ཏེ་སྦེ་ར་ང་བཅས་རའི་ཧ་ཏུ་ལུ་ཏེ་སྦྱོང་བརྡར་འདི་ཚུ་མ་ཏོག་ཏོ་སྦེ་ར་གནང་ནི་ཡོད་ལགས། སྦྱོང་བརྡར་ནང་ལུ་ཏེ་ང་བཅས་རའི་རི་ཁ་ལས་ཀྱི་ཤ་མོ་གི་རིགས་ཀྱི་སྲུང་སྐྱོབ་ཤ་མོ་འདི་ཚུ་འཐུ་ད་ལོ་ཤུལ་མ་ལས་ཀྱི་ང་བཅས་ར་བདག་འཛིན་འབད་བཞག་ཐངས། ཏེ་དེ་ཤ་མོ་འདི་ཚུ་འཐུ་འབག་འོངམ་ད་དེ་ལས་འདི་དང་བསྟུན་མི་གི་ཏེ་ཤ་མོ་ནི་ཆུ་ཤོག་ནང་ལུ་འདེབས་མ་ང་བཅས་ར་ནི་བཱས་ཀེཊ་ཇོ་ལ་རེ་གནང་ཡི་པ་ལགས། ཏེ་ཨ་ནི་ཚུ་ནང་སྦེ་འབག་འོང་ནི་སྦེ། ཏེ་དེ་ལས་ང་བཅས་ར་ཁྱིམ་ནང་བཞགཔ་ད་ལུ་ཏེ་ནཱ་རྒེད་འོག་འོངམ་ད་ཨ་རྟག་ག་ལུ་སྦེ་ཆུ་ཤོག་ནང་འདེབས་འབག་མ་ཅིན་ཏེ་ཤ་མོ་ཨ་ཙི་མེདཔ་འགྱོཝ་མས་པ་ལགས། ད་ཨ་ནི་བཟུམ་གྱི་སྐོར་ལས་སྦེ་ད་སྦྱོང་བརྡར་མ་ཏོག་ཏོ་སྦེ་གནང་དོ་ལགས། ཏེ་དགེ་བསྙེན་རྒེད་འོག་གི་སྤྱི་འོག་གཅིགཔོ་འདི་སྤྱི་རྒན་གྱི་སྤྱི་འོག་འདི་ཨིན་མས། ཏེ་སྤྱི་རྒན་གྱི་གཡུས་ཚན་ནང་ལུ་ཁྱིམ་གུང་12དང་མི་རློབས་350དེ་ཅིག་ཡོདཔ་ཨིན་མས། ཏེ་འདི་ཁར་གྱི་མི་སེར་ཚུ་གིས་ཡང་འཚོ་བ་གཙོ་བོ་བྱ་ལཱ་འདི་འབདཝ་མ་ཚད་གཡུས་འདི་ཁར་གཞུང་ལས་མཐུན་རྐྱེན་ཚུ་ག་ར་ཐོབ་སྟེ་ཡོདཔ་ཨིན་མས། ཏེ་སྤྱི་བཞི་སྤྱི་འོག་འདི་སྤྱི་བཞི་དགོན་པ་ལས་བརྟེན་ཏེ་མིང་ཡང་སྤྱི་བཞི་སྤྱི་འོག་ཟེར་ཐོབ་སྟེ་ཡོདཔ་ཨིན་མས། ད་གཙོ་བོ་ད་ཏེ་ད་སྔོན་གོང་ལས་ར་སྦེ་ཞུ་བ་ཅིན་དང་ཕུ་ར་འབདན་ང་བཅས་ར་སྤྱི་རྒན་གོང་མ་12འདི་ཡར་ཨིན་མས་ལགས། སྤྱི་བཞི་དགོན་པ་ལགས། ཏེ་དགོན་པ་འབདཝ་ལས་སྤྱི་རྒན་ཟེར་ཏེ་རེ་སྤྱི་དཔོན་མེད་རུང་སྤྱི་རྒན་ཟེར་བཏགས་དགོ་མི་འདི་ཏེ་དང་ཕུ་ལས་ར་ཁོང་ཡར་ཏེ་སྤྱི་བཞི་པའི་གི་ཏེ་ཁེབས་སྦེ་ཏེ་དགོན་སྤྱི་བཞི་དགོན་པ་ཟེར་མི་གི་ཁེབས་དགོ་པས། ང་ལས་ཡར་འབུམ་ནས་བཟུང་དགོ་པས། འཆམ་རྐྱབ་དགོ་པས། དེ་ལས་ཕར་ཚུར་ང་བཅས་དམག་དོན་ཅིག་ལུ་ད་ཧོལ་ཕར་ལས་བླམ་ར་ཆ་ཆ་ཚུ་ག་ཤེད་འགྱོ་དགོ་པས། ད་ཨ་ནི་སྦེ་ང་བཅས་སྤྱི་བཞི་པའི་གི་གྲབས་ཟེར་འབད་ནི་གི་ཏེ་ཁོང་དེ་རེ་སྤྱི་དཔོན་མེད་རུང་སྤྱི་རྒན་ཟེར་སླབ་དགོ་མི་ར་ཨ་ནི་མས། ཏེ་ང་ས་ཡང་སྐམ་ཞིནམ་ལས་ཡར་ལས་ཕར་བཀག་ཚུགས་ས་བཀག་ར་ནང་ཚུགས་ས་ཨིན་མས། ཏེ་སྐབས་ཅིག་ལས་ང་བཅས་ར་ནཱ་ཕར་གྱི་ས་ཏེ་ཐི་དང་ཕུ་ར་འབད་རུང་ཏེ་མི་དྲག་མི་ཚུ་གིས་ནཱ་ཐིམ་ལུ་ཐིམ་ས་འདུག། ཕར་ཐལ་ས་འདུག། ཏེ་སྐབས་ཅིག་ལས་ང་བཅས་ར་དབང་ཡོན་སྲོལ་ཡོན་དང་ཨ་ནི་མི་གི་ཁྱད་ཐུག་ལ་གིས་འབད་མ་ཚུགས་ཞིནམ་ལས་ཏེ་ཕར་ས་ཕར་བསྒར་ནི་འདི་གིས་ཏེ་ཕར་ནཱ་ལུ་སྒར་ཕར་བཅག་ནཱ་གི་ཐིམ་གྱི་ས་པུ་ར་གཞུང་བཞེས་བཏང་སྟེ་བཞག་པའི་ངང་ལས་དེ་ལས་ང་བཅས་སྤྱི་རྒན་གྱི་མི་ཚུ་གིས་ཏེ་གཞུང་ལུ་སྙན་འབུལ་ཞུ། ཏེ་རྒཔོ་ལུ་ཞུ། ཏེ་དེ་ཡར་ལས་མར་ཏེ་ས་རེ་ཏེ་སྐྱིད་སྡུག་སྦེ་ཞུ། ཏེ་ཨ་ནི་སྦེ་ཏེ་དེ་རེ་ཏེ་དགོནམ་འདི་ཡར་བཞག། ཁོང་ར་ག་ར་མར་ལས་མར་སྤུ། ཏེ་དེ་ལས་དགོནམ་ཡང་ཏེ་ད་རུང་ཡང་ང་བཅས་ར་གཞུང་གྲྭ་ཚང་གིས་རྩིས་བཞེས་ཞིནམ་ལས་ཏེ་ང་བཅས་ད་དགོནམ་ལུ་ག་ནི་འབད་མི་དགོ་ལགས། ཆུ་ཕོརཔ་གང་ར་དྲང་མི་དགོ། ཤིང་ཁུ་ཅིག་འཐུ་བཀལ་མི་དགོ། ཏེ་ང་འབདན་དགོནམ་ཤིང་འཐུ་བཀལ་དགོ་ལགས། འབུམ་གནས་སྐབས་དང་ཕུ་ར་འབདན་ཆུ་བ་བཀལ་དགོ་པས་ལགས། ང་བཅས་ཤེསཔ་ཅིག་ང་འབདན་ད་ཨ་ནི་ང་བཅས་སྤྱི་རྒན་ཟེར་མི་སོ་སོ་སྦེ་འགྱོ་དགོ་མི་ཁུངས་འདི་ཨ་ནི་སྦེ་ཨིན་མས་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་རྒྱལ་ཁབ་གོང་འཕེལ་དང་མི་སེར་འདྲ་མཉམ་བཟོ་ཐབས་ལུ་དམིགས་ཏེ་རྒེད་འོག་ཚུ་ནང་ལས་ཕར་གཞུང་ལས་སློབ་གྲྭ་མང་རབས་ཅིག་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་ནང་ལུ་ཡང་སྤྱི་ལོ་1999ལུ་གཞུང་ལས་མི་སྡེ་སློབ་གྲྭ་ཅིག་གཞི་བཙུགས་འབད་ནུག། ཏེ་སློབ་གྲྭའི་ས་ཁོངས་ཀྱི་སྟབས་མ་བདེཝ་ལས་བརྟེན་ཏེ་གཞུང་ལས་འབྲིང་རིམ་སློབ་གྲྭ་འོག་མ་གསརཔ་ཅིག་ད་ལྟོ་ཡོད་སའི་ས་ཁོངས་དེ་ནང་རྐྱབ་ཞིནམ་ལས་སྤྱི་ལོ་2002ལུ་ད་ལྟོ་ཡོད་མི་འབྲིང་རིམ་སློབ་གྲྭ་འོག་མ་ནང་སྤོ་བཤུད་འབད་ཡོདཔ་ཨིན་མས། ཏེ་དགེ་བསྙེན་འབྲིང་རིམ་སློབ་གྲྭ་འོག་མ་དེ་གཞུང་གི་ལྟོ་ཐོབ་སློབ་གྲྭ་སྦེ་ཡོད་མི་ལུ་བརྟེན་ཏེ་སློབ་གྲྭ་དེ་ནང་ཐིམ་ཕུག་རྫོང་ཁག་གི་རྒེད་འོག་གཞན་ཁ་ལས་ཡང་སློབ་ཕྲུག་ཨ་ལུ་ དཔེ་ཆ་ལྷག་མི་ཡོདཔ་ཨིན་མས། བརྒྱ་ཆ་ལས་བཅད་པ་ཅིན་བརྒྱ་ཆ་60་དེ་ཅིག་གི་རྩིས་ང་བཅས་ནཱ་དགེ་བསྙེན་རྒེད་འོག་ནང་ལས་ར་འོང་ཟེར་ཞུ་ནི་ལགས། ཏེ་བརྒྱ་ཆ་40་གི་རྩིས་དེ་ཅིག་ཏེ་ང་བཅས་ར་གི་ཐིམ་ཕུག་ནང་འཁོད་ཀྱི་ཏེ་སློབ་གྲྭ་འདི་ཚུ་ཐིམ་ཕུག་རྫོང་ཁག་གི་སློབ་གྲྭ་གི་ཁག་སོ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 ་ལས་ནཱ་བྱོན་མི་ཡོད་ཟེར་ཞུ་ནི། ཏེ་ནཱ་འོང་མི་ད་ག་ཏེ་ལས་སྨོ་ཟེར་བ་ཅིན་ང་བཅས་ར་ཅིག་ཚལ་ལུ་ནང་ལས་ཅིག་འོང་མི། དེ་ལས་ཧོང་ཚུ་གི་ཨ་ལུ་འདི་ཚུ་ཡང་ནཱ་འོང་མི། དེ་ལས་ཀུ་ཤུ་ཅན་གྱི་ཨ་ལུ་འདི་ཚུ་ཡང་ནཱ་ཡོད་ཟེར་ཞུ་ནི་ལགས། ཏེ་གཞན་མི་ཁོང་སློབ་རིམ་དྲུག་པ་མཐར་འཁྱོལ་ཚརཝ་ཅིག་ནང་ལུ་བདུན་པ་དང་བརྒྱད་པ་ནང་ལུ་ནཱ་གཞུང་པ་སྦེ་སྡོད། དེ་ལས་ནཱ་ལས་སྦེ་ཚང་སྟེ་གིས་སྦེ་འགྱོ། ཨ་ནི་འབད་ནི་འདི་གིས་ཏེ་གཞན་ཁར་ལུ་གཞུང་པ་གི་ཏེ་སློབ་གྲྭ་མེད་ནི་འདི་གིས་ཏེ་ང་བཅས་རྫོང་ཁག་ནང་ལུ་ང་བཅས་གཞུང་པ་གི་ཏེ་ལྟོ་ཐོབ་མི་གི་སློབ་གྲྭ་ཏེ་ང་བཅས་དགེ་བསྙེན་ཁ་ལུ་རྐྱངམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཁོང་ནཱ་ལུ་འོང་མི་ཟེར་ཞུ་ནི་ལགས། ཏེ་དགེ་བསྙེན་རྒེད་འོག་ནང་སློབ་གྲྭ་ཅིག་ལས་མེད་དེ་འབད་རུང་རྒེད་འོག་དེ་ནང་གི་ཨ་ལུ་དེ་ཚུ་ལུ་ཆོས་ཡོན་ཏན་སྦྱང་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ཏེ་ཡོད་ཟེར་བཤདཔ་ཨིན་མས། ཕན་ཐབས་ལེ་ཤ་ལེ་ཤ་ར་ཡོད་ལགས། ཕན་ཐབས་ཨིནམ་ག་དེམ་ཟེར་བ་ཅིན་ད་དང་ཕུ་ང་བཅས་ར་ནཱ་སློབ་གྲྭ་མེད་པའི་སྐབས་སུ་ལུ་ཏེ་ཕམ་འདི་ཚུ་སྐྱིད་སྡུག་ཚ། ཏེ་ང་བཅས་བཟུམ་ལུ་ཡོན་ཏན་ག་ནི་ཡང་མི་ཐོབ་པས་ལགས། ད་ད་ནངས་པ་ཏེ་ང་བཅས་ར་གཞུང་གིས་ནཱ་ལུ་སློབ་གྲྭ་བཙུགས་འབད་ཞིནམ་ལས་ཏེ་ང་བཅས་ར་ཆེ་འབྲིང་ཆུང་གསུམ་ག་ར་ཏེ་ག་ཡང་བུ་ཚུ་ཡོན་ཏན་ཨ་ཙི་རེ་བལྟ་ཚུགས་པས་ཟེར་ཞུ་ནི། ཏེ་ང་གིས་འབད་བ་ཅིན་ཏེ་ང་བཅས་ཀྱི་ཚན་པ་འབདན་ད་ལྟོ་ཕྱི་རུ་རྒྱལ་ཁབ་ནང་ནཱ་སྦེ་ག་ར་རང་ག་ནི་ཧ་མི་གོ་བས། བློ་ཅིག་ར་སླབ་རུང་བློ་སླབ་མི་ཤེས་པས། ཏེ་རོགས་ད་ད་རེས་ནངས་པ་ངེའི་བུ་ཚུ་ཨ་ནེམ་ཅིག་ལས་ར་འགོ་བཟུང་རྩིས་རྐྱབ་ནི་ཁ་སླབ་ནི་གནམ་མེད་ས་མེད་ཕན་ཐབས་མས་ལགས། ཏེ་གཞན་ཁར་འབད་ནི་ང་བཅས་ནཱ་གི་རོགས་དྲག་དྲག་མ་འབད་ནི་བཏང་ཚུགས་པས་སྨོ་ལགས། ང་བཅས་ཕམ་ཉམ་ཆུང་གིས་བུ་ཚུ་ཕར་དང་ཚུར་བཏང་མི་ཚུགས་པས། ཏེ་ཨ་ནཱ་འབད་ཁ་ལས་རང་ཉམ་ཆུང་ཨིན་རུང་ཨིན་བཟངམ་ཨིན་རུང་ཨིན་ཏེ་འབད་ཚུགས་པས་ལགས། ཏེ་སྤྱི་ལོ་1996ལུ་མི་སེར་ཚུ་གིས་གསོ་བ་དང་འབྲེལ་བའི་དཀའ་ངལ་སེལ་ཐབས་ལུ་གསོ་བའི་ལྷན་ཁག་གིས་ཡན་ལག་སྨན་ཁང་ཅིག་གཞི་བཙུགས་འབད་མི་དེ་གིས་དགེ་བསྙེན་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་ནཱ་སྨན་ཁང་མེད་པར་ང་བཅས་ཡར་གྱི་ད་ཁོང་མི་འགྱོ་ཐག་རིང་ས་སྦེ་འགྱོ་དགོ་ཟེར་ཞུ་ནི་ལགས། ཏེ་ད་འདི་ནང་ང་བཅས་སྨན་ཁང་སྦོ་ལོགས་ཨིན་ཏེ་ང་བཅས་སློབ་ཕྲུག་ཚུ་ལུ་ཕན་ཐོགས་པས་ཟེར་ཞུ་ནི་ལགས། ང་བཅས་ཧེ་མ་འབད་བ་ཅིན་ཡར་གྱི་ད་འགྱོ་ནི་འབདཝ་ད་ཏེ་གནམ་མེད་ས་མེད་དཀའ་ངལ་ཡོད། ཏེ་ཁབ་རེ་རྐྱབ་ར་ཨ་ནི་ཚ་ཕྲེམ་ཕོག་རེ་ན་འབདཝ་ད་ཏེ་གནམ་མེད་ས་མེད་མ་སླབ་པར་ཨ་ནི་ཡར་འགྱོ་དགོ་པས། ཏེ་ནཱ་འདི་ཏེ་འཇམ་མས་ལགས། ད་ཨ་ནི་ནཱ་འདི་ཕན་ཐོགས་སྦོམ་ཡོད་ལགས། ནཱ་ཡང་ང་བཅས་ནཱ་གི་སྨན་ཁང་འདི། ཏེ་དགེ་བསྙེན་རྒཔོ་གིས་སླབ་དོ་བཟུམ་འབད་བ་ཅིན་དགེ་བསྙེན་རྒེད་འོག་གི་སྣུམ་འཁོར་ལམ་འདི་ལོ་30་དེ་ཅིག་གི་ཧེ་མ་རྒྱ་གར་གཞུང་གིས་བསལ་ཡོདཔ་ཨིན་མས། ཏེ་ལམ་བསལ་དགོ་པའི་རྒྱུ་མཚན་འདི་ཡང་། ཏེ་ལམ་འདི་ང་བཅས་གཞུང་གིས་བཏོན་བཏོནམ་མེན་མས། རོགས་མར་ཨིན་དྲ་གཞུང་ཁོང་ཇེ་སི་བི་གི་ཁ་ཐུག་ལས་ལྕགས་ཀུ་ལ་ལས་ཁོང་གིས་ས་ཅིག་བཏོན་ནི་གི་སྦེ་ད་ཨ་ནི་གི་གནས་སྐབས་ཀྱི་ལམ་ཅིག་ལུ་ཁོང་གིས་བསལ་སོང་མས་ལགས། ད་ཨ་ནཱ་ལུ་ང་བཅས་ཀྱི་གནམ་ལོ་94་དེ་ཅིག་གི་ནང་87་དེ་ཅིག་ནང་ལུ་འདི་ཏེ་ཡུདཔ་ཅིག་ཁ་ལས་ལམ་འདི་རྒྱ་གར་གྱིས་བཀོ་བཞག། ང་བཅས་ར་མི་སེར་གྱིས་ཏེ་ཡར་ལོང་མ་ཚུགས་པར་སྦེ་ཏེ་ད་ནོར་སེམས་ཅན་མ་ཐེབས་བཟུམ་སྦེ་ཨ་ནི་སྦེ་གནམ་མེད་ས་མེད་ར་ཀ་རོ་ཀ་ཡར་སོ་ལགས། ག་རི་ཐལཝ་འདི་ཕར་སྦེ་བཞག། ད་ཨ་ནི་ལས་འགོ་བཟུང་སྟེ་གི་སྦེ་ང་བཅས་ཀྱི་འཆར་གཞི་བརྒྱད་པའི་ནང་ལས་ཏེ་མངའ་བདག་རིན་པོ་ཆེ་གིས་བཀའ་གནང་། དགེ་བསྙེན་ཁ་གི་ཚུར་ལམ་འདི་ཏེ་གཞུང་གིས་ལེགས་ཤོམ་སྦེ་བདག་འཛིན་འཐབ་དགོ་པའི་བཀའ་གནང་ཞིནམ་ལས་ཏེ་དེ་ལས་ཏེ་ཨ་ནཱ་ལས་རོགས་གཞུང་གིས་ང་བཅས་ར་གི་ཞབས་ཏོག་ལྷན་ཁག་གི་ཁ་ཐུག་ལས་སྦེ་བདག་འཛིན་འབད་དེ་ད་ལྟོ་ཀི་ལོ་མི་ཊར་དགུ་དང་པོའིནཊ་500་དེ་ཅིག་ཁོང་ཞབས་ཏོག་ལྷན་ཁག་གི་ཁ་ཐུག་ལས་སྦེ་བདག་འཛིན་འབད་ལགས། ཏེ་སེ་ང་བཅས་ར་ལམ་འདི་ཐབས་མ་ཆགཔ་ཅིག་གཞུང་གི་ཁ་ཐུག་ལས་ཨ་ནི་བཟུམ་སྦེ་ཏེ་ཡོད་ཟེར་ཞུ་ནི། ཏེ་དེ་ནང་ལས་སྦེ་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱི་གནམ་ལོ་2003་ལས་འགོ་བཙུགས་ཏེ་གི་སྦེ་གནམ་ལོ་2004་ལས་འགོ་བཙུགས་ཏེ་གི་སྦེ་གནམ་ལོ་2006་ནང་ལུ་ཏེ་གྲུབ་སྟེ་གི་སྦེ་ཕཱམ་རོཌ་ཅིག་ང་བཅས་སོ་ནམ་ཞིང་ལམ་ཅིག་ཏེ་ཨ་ནི་གི་འཕྲོ་མཐུད་ལས་སྦེ་ཀི་ལོ་མི་ཊར་4་དང་པོའིནཊ་350་དེ་ནང་ལས་འཕྲོ་མཐུད་སྦེ་ཟམ་ཏོག་ཟེར་མི་ནང་ལྷོད་ལྷོད་ཟེར་ཏེ་ཡོད་ཟེར་ཞུ་ནི། ཏེ་དགེ་བསྙེན་རྒེད་འོག་ནང་ལུ་སྣུམ་འཁོར་གྱི་ལམ་བསལ་ཏེ་ལོ་ངོ་མང་རབས་ཅིག་འགྱོ་དོ་ཡོདཔ་ཨིན་རུང་གནམ་བྱཱར་གྱི་སྐབས་ལུ་སྣུམ་འཁོར་ལམ་དེ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཅིག་གི་རྒེད་འོག་ནང་ཚུ་རུང་གཡུས་སྒོ་ནང་ཚུ་རུང་འདྲ་བས་ལགས། ཏེ་ད་ཨ་ནཱ་ལས་ཀྱི་ལམ་འདི་ཅ་སི་ཅིག་སྟབས་མ་བདེཝ་ཅིག་ཡོད་ལགས། ད་ལམ་འདི་ག་དེ་སྦེ་རྐྱབ་རུང་ཏེ་གནམ་དགུན་འདི་ཨ་ཙི་དྲག་པས། གནམ་བྱཱར་འབད་སྒང་ལས་འདི་ཨ་ནཱ་ལས་ཀྱི་ཏེ་ཆརཔ་རྐྱབ་ཨ་ནི་འབད་སྒང་ལས་ལམ་འདི་ཏེ་མང་ཤོས་ཅིག་གྱེན་སྦེ། ད་ཨ་ནཱ་ལས་ཆརཔ་རྐྱབ་དག་པ་ལོང་འབད་སྒང་ལས་ཏེ་ག་རི་འོང་མི་འོང་མི་གནམ་མེད་ས་མེད་དཀའ་ངལ། ཏེ་ང་བཅས་ར་གི་མི་སེར་འབད་རུང་ཏེ་མར་ལས་ལུ་ཏེ་ཅ་ལ་ཁག་ཆེཝ་དང་ཨ་ནི་ཚུ་བཟའ་འཐུང་དང་ཨ་ནི་ཚུ་གི་ཅ་ལ་འདི་ག་ཡང་ག་རི་ནང་བསྐྱལ་དགོཔ་འབདཝ་ད་ཏེ་ད་ང་བཅས་ཀྱི་ནང་ལུ་དཀའ་ངལ་འདི་ཨ་ནི་ལམ་འདི་ཅིག་ཡོད་ལགས། ཏེ་དགེ་བསྙེན་རྒེད་འོག་གི་མི་སེར་ཚུ་གིས་རེ་འདོད་ཟེར་རུང་ ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་གཞུང་གཞི་བཙུགས་འབད་དེ་དུས་ཡུན་གནམ་མེད་ས་མེད་ཅིག་མ་འགྱོ་སྟེ་འབད་རུང་ཁོང་མི་སེར་ཡོངས་ལུ་ཡར་རྒྱས་གོང་འཕེལ་ཚུ་དགོས་མཁོ་དང་འཁྲིལ་ཏེ་གནང་མི་གི་རེ་བ་ཡོདཔ་ཨིན་མས། ང་བཅས་ར་སྤྱི་འོག་རྐྱངམ་ཅིག་ལུ་ཏེ་རེ་བ་ཡང་མེད། ང་བཅས་རྒེད་འོག་གཅིག་གི་ནང་ལུ་ཏེ་མར་ལས་ཡར་ཏེ་ཤར་ཀི་ལོ་ལས་ཡར་ཨིས་ཀུལ་ནང་ལྷོད་ལྷོད་ཅིག་རྩི་ནང་བཏང་། དེ་ནང་ལས་ནཱ་ལྷོད་ལྷོད་འདི་ཏེ་ད་ང་བཅས་ར་སྲོག་ལེན་ནི་མ་བཏུབ་པས། ཏེ་གནང་ཚུགས་པ་ཅིན་ཏེ་ང་བཅས་ལུ་ཏེ་མི་སེར་གྱི་རེ་བ་རེ་ཏེ་རྫོགསཔ་ཟེར་རུང་ཏེ་ཨ་ནེམ་ཅིག་མས་ལགས། ཏེ་གཞོན་ནུ་མ་ཚད་མི་སེར་ཁ་ཐུག་ལས་ད་རེ་བ་སྦོམ་བསྐྱེད་པ་ད་ཡུདཔ་ཅིག་ཧ་ལམ་རོགས་ནཱ་ད་གཞུང་གིས་ཏེ་གྲུབ་འབྲས་སྟོན་འབད་དགོ་པས་འབད་ད་ཧེ་མ་དང་ཕྱད་པའི་ང་བཅས་ལུ་ཏེ་ད་མི་སེར་ལུ་གནམ་མེད་ས་མེད་སྐྱིད་སྡུག་སྦོམ་ད་གཟིགས་སོང་མས། ད་ང་བཅས་ར་ཅིག་ར་མནོ་གང་མི་ཚུགས་པར་ད་འབད་ནི་མེད་ལགས། ད་ག་ཅི་མི་འདི་འདོད་པ་ཚིམ་བཅུག་འབད་དགོ་པས་ལགས། ཕར་ཧ་ལམ་ཚིག་དང་མཐུནམ་ཅིག་སྦེ་ཏེ་ཡོད་ཅིག་ར་ཅིག་ལེན་དགོ་མནོ་ཅིག་ར་ལེན་དགོ་མནོ་ང་བཅས་མི་འདོད་པ་ལུ་ཐང་མེད་ལགས། ཏེ་ད་གཞན་རྣམ་རེ་བ་ཏེ་ད་གནམ་སྐྱེས་པ་ཏེ་ད་གཞུང་ཡང་ག་གི་གུ་ས་ལུ་མི་སེར་ག་གི་གུ་ས་ང་བཅས་རྐྱངམ་ཅིག་མེན་མས་ལགས། ཏེ་ག་ཏེ་གནང་དགོ་པས། ཏེ་ང་བཅས་རེ་བ་ཨ་ནི་ག་རི་ལམ་འདི་ར་ཨིན་ཟེར་སླབ་ཨིན། ང་བཅས་དགའ་བ་ལུ་ཡང་ང་བཅས་ག་རི་ལམ་འདི་འབདན་ཏེ་ཨ་ནཱ་ཐང་ར་སྦུག་ཅིག་ད་དགའ་བོ་ཆོས་རྒྱལ་ཅིག་ཡར་ཞུ་སྟེ་གེ་ཟེར་སླབ་ཨིན། གཞན་རྣམ་འདི་ཏེ་ད་རེ་བ་བསྐྱེད་པ་ཏེ་རོགས་གཞུང་ཡང་གནམ་མེད་ས་མེད་ད་ག་ཏེ་ལུ་ཡང་ཏེ་གནང་དགོ་པས་ལགས། ཏེ་ང་བཅས་ཏེ་མནོ་བསམ་ར་མེད་ལགས། ཏེ་བཟའ་ནི་འཐུང་ནི་ད་སྐྱེ་བ་དང་འདི་ཚུ་མ་ཚུགས་སྒང་ལས་ཏེ་ག་ར་འགྱོ་འགྱོ་སིང་སིང་ཨིན་ལགས། ཏེ་ད་གཞུང་གསརཔ་གིས་རྩིས་ལེན་འབད་ང་ལས་ཏེ་ད་གཞུང་གི་བ་ཇེཊ་དང་བཅས་འཁྲིལ་ཏེ་ད་མ་པ་མི་སེར་ཡར་ལུ་གི་ཏོག་ཏོ་སྐད་རྐྱབ་སྟེ་ར་ཡོད་ཟེར་སླབ་ནི་ཞུ་ནི་ཨིན་ལགས། ཏེ་ད་དེ་སྔ་ཁོང་བྱོན་མི་སྐབས་ལུ་ཁོང་གིས་ད་ཨ་ནི་སྦེ་གསུངས་སོ་པས། ད་ད་རེས་ག་ནི་འབད་ནི་མིན་ནུག་ག་ནི་གནང་ནི་མིན་ནུག་ཟེར། ཏེ་ད་ང་བཅས་ཨ་ཙི་རེ་ལམ་རོགས་ཧ་གོ། ཏེ་ད་ང་ར་ཏེ་ཚོགས་པ་ཅིག་སྦེ་ང་ལས་ཨ་ཙི་རེ་ཏེ་གཞུང་གི་ནང་ལུ་ཏེ་ད་ང་བཅས་སྙན་སེང་དང་སྦྲགས་སྙན་སེང་ག་ར་སྦེ་ཡོད་ག་ཨ་ཙི་ང་བཅས་ར་ཧ་གོ་ནི་འདི་གིས་ཏེ་ང་བཅས་ཀྱིས་ཏེ་ཁོང་ཏེ་མི་སེར་མནོ་མི་ཏེ་ཨ་ནི་སྦེ་ཚུ་ལུ་ཏེ་ང་བཅས་ཨ་ཙི་རེ་བཤད་དེ་ད་ཏེ་ད་གནང་མ་ཐུབ་ཅི་ལས་ཁོང་ཧེམ་ནང་ལས་བཏོན་མི་འདི་བཏོན་གནང་ནི་མེན་མས། ཏེ་ཨ་ཙི་ཅིག་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ལུ་འོང་ནི་གི་མ་དངུལ་ག་ནི་ཡང་མིན་ནུག། ཏེ་བཟོ་ནི་གི་ཐབས་ཤེས་ག་ནི་ཡང་མིན་ནུག། ཏེ་ག་ར་མར་ཕྱི་རྒྱལ་ཁབ་ལས་ཏེ་འོང་དགོ་པས། ཏེ་འོངམ་ད་ཏེ་མར་ལས་ག་དེ་སྦེ་བྱུང་ག་རང་གིས་བཞག་བཞག་མར་ལས་ལེན་ནི་མིན་ནུག་ཟེར་ཏེ་ང་བཅས་ཨ་ནི་སྦེ་ཏེ་ཞུ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ད་རིས་ནངས་པ་རྒྱལ་ཁབ་གོང་འཕེལ་ལས་བརྟེན་ཏེ་གཞུང་ལས་མཐུན་རྐྱེན་གློག་མེ་དང་འགྲུལ་འཕྲིན་སོ་ནམ་ཞིང་ལམ་དེ་ལས་འཐུང་ཆུ་ཚུ་ལྷོད་དེ་ཡོདཔ་ཨིན་རུང་སྤྱི་འོག་ལ་ལུ་ནང་ལུ་འཐུང་ཆུ་མ་ལང་མི་གི་དཀའ་ངལ་ཡང་ཨ་ཙི་རེ་ཡོདཔ་ཨིན་མས། ཏེ་ད་འཐུང་ཆུ་འདི་མ་པ་གནམ་མེད་ས་མེད་ཅིག་སྟབས་མ་བདེཝ་འདི་མེད་ཞུ་ནི། ད་སྤྱི་འོག་འབད་བ་ཅིན་ཏེ་སྤྱི་འོག་མཚོ་ཆུ་ཁ་དགེ་བསྙེན་ཁ་ཟངས་ལེ་ཁ་སྤྱི་རྒྱུན་ཨ་ནེམ་ཅིག་ནང་འདི་ཏེ་ད་འཐུང་ཆུ་འདི་ང་བཅས་ཏེ་བརྒྱ་ཆ་ལས་100ཐམ་པ་མ་བཏུབ་པར་བསྐྱལ་ཡོད་ཞུ་ནི་གཞུང་གི་ཁ་ཐུག་ལས། ཏེ་ད་མར་བང་མ་ཆུ་མདོ་གི་སྤྱི་འོག་དང་བང་མ་གི་སྤྱི་འོག་ནང་ལུ་ཨ་ཙི་ཅིག་དཀའ་ངལ་ཡོད་ལགས། ཏེ་མ་པ་གཞུང་ལས་འདི་མཐུན་རྐྱེན་འདི་མ་བཏུབ་བཏུབ་པར་བསྐྱལ་ཏེ་ཡོད། དེ་འབདཝ་ད་ཨ་ཙི་ང་བཅས་ཆུའི་རྐ་འདི་སྐམ། ཧེ་མ་ཡོད་མི་གི་ཆུའི་རྐ་འདི་སྐམ་ཞིནམ་ལས་ཏེ་ད་ཆུའི་རྐ་འདི་ཡོདཔ་ཅིག་ཡར་ཀི་ལོ་མི་ཊར་10ཐམ་གྱི་ས་ཁ་ལས་ལེན་ནི་ཡོད་ལགས། ཏེ་ཨ་ནི་འབདཝ་ད་ཁོང་ལུ་མཐུན་རྐྱེན་ཨ་ཙི་ཅིག་ཆ་མ་ཚུགས་པར་ཏེ་ད་ཨ་ནི་མར་བང་མ་གི་སྤྱི་འོག་ནང་འདི་འཐུང་ཆུ་གི་དཀའ་ངལ་ཅིག་ཏེ་ངེས་པར་དུ་ཐོན་ནི་ཡོད། མ་པ་གཞུང་ལས་འདི་གནང་སྟེ་ཡོད་ཡོད་རུང་ར་ཨ་ཙི་ཅིག་ད་ལྟོ་ལེགས་ཤོམ་ཅིག་ཁོང་ལུ་མཐུན་རྐྱེན་ཏེ་ལེགས་ཤོམ་ཅིག་ཆ་མ་ཚུགས་པར་ཡོད་ཞུ་ནི། ཏེ་ཧེ་མ་འབད་བ་ཅིན་དགེ་བསྙེན་ཁ་རྒེད་འོག་གི་མི་སེར་ཚུ་གིས་བྱ་གསོ་དགུན་གསོ་སྦེ་སྡོད་པའི་གི་སྲོལ་ཡོད་དེ་ར་འབད་རུང་ད་རིས་ནངས་པ་རྒྱལ་ཁབ་གོང་འཕེལ་དང་གནམ་གཤིས་ཀྱི་འགྱུར་བ་ལས་བརྟེན་དེ་སྦེ་གཞིས་སྤོ་འགྱོ་ནི་གི་སྲོལ་མེདཔ་ཨིན་མས། ད་དང་ཕུ་དང་ཕུ་ར་འབད་ནི་ཏེ་ང་བཅས་ཏེ་གཞིས་ཡར་ལུ་ཕར་ཐོནམ་མས་ལགས། ཐི་ཡར་དབང་འདུས་ལུ་ཐོན་ཕར་སྤུ་ན་ཁ་ཐོན། ཏེ་ཕར་ཏེ་རང་གི་རོགས་ཀྱི་ས་རེ་རང་གི་ས་རེ་ཡོད་ཞིནམ་ལས་ཏེ་ཨ་ནི་ལཱ་ཕར་དགུན་ཕར་ཐོན། དགུན་ནང་སྡོད་མ་ཚུགས་ན་ག་ཅི་ཟེར་བ་ཅིན་དགུན་ནང་ང་བཅས་དར་དཀར་ལ་ཡི་གཙོ་བོ་སྦེ་བྱང་ནམ་ཆད་པ་ལགས། ད་ཨ་ནི་བྱང་ནམ་ཆད་ནི་འདི་གིས་ཏེ་ཕམ་རྒསཔ་དང་བུ་ཚ་ཚུ་གི་ཏེ་དོན་དུ་གིས་སྦེ་ཏེ་ཕར་ལས་ཕར་ཐོན། དེ་མེན་ཏེ་ད་ན་ཧིང་གཞོན་ཤུལ་ལས་ད་ཡུདཔ་ཅིག་གནམ་ལོ་85དེ་ཅིག་ལས་ཏེ་ཕར་ཡང་ཐོན་ནི་མེད་ནཱ་ཡང་འོང་ནི་མེད། ཏེ་དེ་སྒང་ལས་ད་ང་བཅས་ར་ཏེ་ད་རྒྱལ་ཁབ་ཡར་རྒྱས་འགྱོ་བའི་སྒང་ལས་ཏེ་ང་བཅས་ར་འཕྲུལ་ཆས་ཀྱི་ཨ་ནི་མང་མང་ལས་ཏེ་ད་ས་དྲོད་ནི་ཡུདཔ་ཅིག་ཏེ་ཕར་ནཱ་དབྱེ་བ་མེད་ཞིནམ་ལས་ཏེ་དེ་རུ་ཕར་གྱི་ཕར་ར་སྡོད་ནཱ་གི་ནཱ་ར་སྡོད་སྦེ། ཏེ་དེ་ནངས་པ་འབད་བ་ཅིན་ཏེ་ད་ང་བཅས་ནཱ་གི་ཏེ་སྡོད་མི་གཙོ་བོ་ཅིག་ཏེ་ང་བཅས་ར་ཏེ་ད་ཨ་ནི་ས་ད་སྤུ་ན་ཁ་གི་ས་ཨེ་ཀར་5དེ་ཅིག་ཡོདཔ་འདི་ཏེ་ང་བཅས་ཝང་བར་མ་ས་ཌི་སི་50དེ་ཅིག་དགའ་ཟེར་ཞུ་ནི། ཏེ་དང་ཕུ་འབད་བ་ཅིན་ས་རི་དགའ་ཤོས་ཕར་སྦེ་རྩིས་མས་པ་ལགས། ཏེ་ང་བཅས་ནཱ་གི་ཐིམ་ཕུག་རྫོང་ཁག་གི་ང་བཅས་ནཱ་ལས་མར་གྱི་ས་སྐྱོ་ཤོས་མས་པ་ལགས། ཏེ་ལ་ཡི་བཙོ་སྦེ་ག་ནི་ཡང་མ་ཚུགས་པས་ལོ། ག་ཅི་བཏབ་རུང་ག་ནི་ཡང་བདག་འཛིན་མེད་པས་ལོ། དགུན་འབདན་ཁྱེགས་ཀྱིས་ཟ་ཁ་བ་གིས་ཤུགས་སྡོད་པས་ལོ་ཟེར། ཏེ་ད་དེ་ནང་འབད་བའི་སྒང་ལས་ཏེ་ང་བཅས་ར་གནམ་གཤིས་གནས་སྟངས་དང་འཁྲིལ་ཏེ་གིས་ཏེ་ང་བཅས་ནཱ་བར་མ་གི་ས་ཡང་ཏེ་ད་གོང་ཡོདཔ་ཅིག་ཏེ་ད་གོང་ལས་ཅིག་སོང་ད་ཡོདཔ་ཅིག་དེ་ལས་མར་ཁྲོམ་ལས་མར་ཁ་བའི་སྒང་ལས་ཏེ་ད་ཡོདཔ་ཅིག་ཡར་སྐྱ་གསུམ་ཐོན་ནཱ་ལས་སྐྱ་གཅིག་འདི་ཏེ་ཐོབ་ར་ཐོབ་པས་ཟེར་ཞུ་ནི་ཨིན་ལགས། དགེ་བསྙེན་རྒེད་འོག་གི་གཡུས་ཚན་ཚུ་ནང་ལས་ཕར་ཡང་ཡར་རྒྱས་འགྱོ་དོ་ཡོདཔ་ལས་བརྟེན་ཏེ་སྦེ་དེ་ཁར་གྱི་མི་སེར་ཚུ་གི་སྡོད་པའི་གི་གནས་སྟངས་དང་གཞན་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་འགྱོ་དོ་ཡོདཔ་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གི་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHTམི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བའི་ཡོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་6པའི་ཚེས་22ལས་23སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་དེ་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་མཐར་འཁྱོལ་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ད་མི་ཏེ་མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་ཏེ་ནེ་ལས་ད་མེན་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་མིན་འདུག་སྟེ། གོ་སྐབས་ཟེར་རུང་རང་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་སྦེ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ཉེན་སྲུང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཆོད་ཁ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་པི་རའི་ཝེཊ་པོ་རོ་བི་ཌེནཊ་ཕཱནཌ་འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རུང་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ཏེ་ང་བཅས་ཀྱི་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་ཏེ་ང་བཅས་ཀྱི་ལས་འགུལ་གསརཔ་ཅིག་ཡོད་ཟེར་ཞུ་ནི་ལགས། ཏེ་ལས་འགུལ་འདི་ག་ཅི་སྐོར་ལས་ཨིན་ན་ཟེར་བ་ཅིན་རང་བཞིན་སླར་འབྱུང་ཐོན་སྐྱེད་ཀྱི་ཐོག་ལས་སྦེ་ཏེ་ང་བཅས་ཀྱི་གཡོག་གི་གོ་སྐབས་བཟོ་ནི། དེ་ལས་ང་བཅས་ཀྱི་རིན་གོང་དེ་ལས་ང་བཅས་ཀྱི་ལྷན་ཐབས་འདི་ཚུ་ནང་ལུ་ཨིན་ཟེར་ཞུ་ནི་ལགས། ལས་འགུལ་གྱི་འོག་ལུ་ཁག་ཆེ་ཤོས་ར་ཏེ་ང་བཅས་ཀྱི་ཡན་ལག་བཞི་ཡོད་ལགས། ཏེ་ཡན་ལག་བཞི་ཟེར་འབདཝ་ད་ལུ་དང་པ་ར་ང་བཅས་ཀྱི་ཐོན་སྐྱེད་གོང་འཕེལ་བཏང་ནི། ཏེ་དེ་ལས་གཉིས་པ་འདི་ང་བཅས་ཀྱི་ཐོན་སྐྱེད་མཉམ་འབྲེལ། དེ་ལས་གསུམ་པ་འདི་ང་བཅས་ཀྱི་ལྕོགས་གྲུབ་ཡར་སེང་འབད་ནི། དེ་ལས་ང་བཅས་ཀྱི་ཏེ་སྤུས་ཚད་འདི་ཚུ་ཡར་སེང་འབད་ནི་གི་ནང་ལུ་ཡོད་ཟེར་ཞུ་ནི། ཏེ་བཞི་པ་འདི་ང་བཅས་ཀྱི་ལས་འགུལ་ཡིག་ཚང་གི་ནང་ལུ་རྒྱབ་སྐྱོར་ཨིན་ཟེར་ཞུ་ནི་ལགས། ལས་འགུལ་གྱི་འོག་ལུ་ཁག་ཆེ་ཤོས་ར་ཏེ་ང་བཅས་ཐོན་སྐྱེད་མཉམ་འབྲེལ་གྱི་ཡན་ལག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ང་བཅས་ལས་འགུལ་ནང་ལུ་བྱ་རིམ་གསརཔ་སྦེ་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཁག་ཆེ་ཤོས་ར་ང་བཅས་ཀྱི་མི་སེར་གྱིས་ད་རེས་འབོ་བརྡ་སྤྲོད་དོ་ལུ་ཏེ་མཁྱེན་དགོཔ་འདི་ག་ཅི་ཡོད་ཟེར་བ་ཅིན་ང་བཅས་ལས་འགུལ་གྱི་ཁ་ཐུག་ལས་ཏེ་གནང་སྦྱིན་གྱི་མ་དངུལ་བརྒྱ་ཆ་50དེ་ཅིག་ཕུལ་དོ་ཟེར་ཞུ་ནི། ཏེ་བརྒྱ་ཆ་50ཟེར་སླབ་ད་ལུ་ཏེ་ང་བཅས་ཀྱི་ཐོན་སྐྱེད་མཉམ་འབྲེལ་པ་ཚུ་གི་ཁ་ཐུག་ལས་ཁོང་ར་གི་ཚོང་འབྲེལ་གྱི་འཆར་གཞི་ནང་ལུ་དཔྱེ་སྦེ་ཞུ་བ་ཅིན་ཏེ་ཁོང་གིས་ས་ཡ་20ཨིན་པ་ཅིན་ང་བཅས་ལས་འགུལ་གྱི་ཁ་ཐུག་ལས་བརྒྱ་ཆ་50འབདཝ་ད་ལུ་ས་ཡ་10འདི་ང་བཅས་ཁ་ཐུག་ལས་ཐོབ། ས་ཡ་10འདི་ཁོང་ར་ཁ་ཐུག་ལས་བཙུགས་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་ཅི་ར་ཐོབ་ཚུགས་ཟེར་བ་ཅིན་ཏེ་ང་བཅས་ཀྱི་གཙོ་བོ་ར་དེ་ལས་ང་བཅས་ཀྱི་སོ་ནམ་ཚོང་འབྲེལ་གྱི་འཆར་གཞི་འདི་ཚུ་བཟོ་ནི། དེ་ལས་ང་བཅས་ཀྱི་འཕྲུལ་རིག་གི་རྒྱབ་སྐྱོར། དེ་ལས་ང་བཅས་ཀྱི་ལྕོགས་གྲུབ་ཡར་སེང་གི་སྦྱོང་བརྡར། དེ་ལས་ང་བཅས་ཀྱི་བཟོ་སྦྱོར་ཟེར་ང་བཅས་ཀྱི་ཨ་ནི་པོ་རོ་སེ་སིང་གི་དེ་ལས་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར། ཐོན་སྐྱེད་ཡར་དྲག་བཏང་ནི་གི་དེ་ལས་ང་བཅས་ཀྱི་ཐོན་སྐྱེད་འདི་ཚུ་བཞག་ནི་གི་མཛོད་ཁང་གི་དེ་ལས་མ་དངུལ་ཚུ་ད་ཚུ་ག་ར་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཏེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་ནང་ལུ་ཏེ་ཐོན་སྐྱེད་མཉམ་འབྲེལ་པ་ཚུ་ག་དེ་སྦེ་བཙག་འཐུ་གྲུབ་ནི་ན་ཟེར་ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་ང་བཅས་ཀྱིས་བཙག་འཐུ་གྲུབ་ནི་གི་ཏེ་བྱ་རིམ་འདི་ཚུ་ག་ར་ང་བཅས་ཀྱིས་དྭངས་གསལ་དང་འགྲན་བསྡུར་གྱི་ཐོག་ལས་སྦེ་ང་བཅས་ཀྱིས་བཙག་འཐུ་གྲུབ་ནི་ཟེར་ཞུ་ནི་ལགས། ཁོང་གི་བློ་འདོད་ཡོད་མི་ཚུ་བཅའ་མར་གཏོགས་ནི་གི་དེ་ལས་ད་ཨ་ནི་ཡིག་ཆ་ཚུ་ཡིག་ཆ་འདི་ཚུ་ག་ཅི་བཙུགས་དགོཔ་སྨོ་ཟེར་བ་ཅིན་དང་པ་ར་ཁོང་གི་ཚོང་འབྲེལ་གྱི་གནས་སྐབས་འདི་བཙུགས་དགོ་ལགས། ཚོང་འབྲེལ་གནས་སྐབས་འདི་ཁོང་གིས་ང་བཅས་ལུ་ལས་འགུལ་ནང་བཙུགས་ཞིནམ་ལས་ང་བཅས་ག་ཅི་འབདཝ་ཟེར་བ་ཅིན་འདི་ཚུ་ང་བཅས་ཀྱི་ལས་འགུལ་གྱི་དམིགས་གཏད་དང་འཁྲིལ་ཏེ་ཨིན་ན་མེན་ན། དེ་ལས་ང་བཅས་ཀྱི་གཞུང་གི་འཆར་གཞི་13པ་གི་ཏེ་དམིགས་གཏད་དང་འཁྲིལ་ཏེ་ཨིན་ན་མེན་ན་བལྟ་ཞིནམ་ལས་བྱ་རིམ་གཉིས་པ་ལུ་ལྷོདཔ་ད་ལུ་དེ་ལས་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ཀྱིས་དེ་ལས་ཁོང་གི་ཚོང་འབྲེལ་གྱི་གནས་སྐབས་འདི་ང་བཅས་ཀྱི་ཚོང་འབྲེལ་གྱི་ཏེ་འཆར་གཞི་ལུ་བཙུགས་དགོ་ལགས། དེ་རུང་ང་བཅས་ཀྱི་རང་དབང་ཅན་གྱི་ཚོགས་ཆུང་ཅིག་གིས་སྦེ་ཁོང་གི་ང་བཅས་ཀྱི་ཚོང་འབྲེལ་གྱི་འཆར་གཞི་འདི་ཁོང་གིས་སྦེ་དབྱེ་ཞིབ་རྐྱབ་བཙག་འཐུ་གི་བྱ་རིམ་འདི་ཚུ་ག་ར་ལས་ཡོད་ཟེར་ཞུ་ནི་ལགས། ཐོན་སྐྱེད་མཉམ་འབྲེལ་ནང་ལུ་བཅའ་མར་གཏོགས་ཆོག་མི་འདི་ང་བཅས་ཀྱིས་ད་ཅི་ཞུ་ཡི་སོ་ནམ་པ། དེ་ལས་སོ་ནམ་པའི་སྡེ་ཚན། དེ་ལས་ང་བཅས་ཀྱི་མཉམ་ལས་ཚོགས་སྡེ། དེ་ལས་ང་བཅས་སོ་ནམ་གྱི་ཚོང་འབྲེལ་འཐབ་མི། དེ་ལས་ང་བཅས་ཀྱི་ཤིང་གི་ཚོང་འབྲེལ་འཐབ་མི་སོ་མིལ་འདི་ཚུ། དེ་ལས་ང་བཅས་ཀྱི་མི་སྡེ་ནགས་ཚལ་གྱི་དེ་ལས་སྡེ་ཚན་ཚུ་གིས་བཅའ་མར་གཏོགས་ཆོག་ཟེར་ཞུ་ནི། ཐོན་སྐྱེད་གནང་སྦྱིན་གྱི་མ་དངུལ་གྱི་རྒྱབ་སྐྱོར་རྐྱངམ་ཅིག་མེན་པར་དེ་ནང་ལུ་ང་བཅས་ཀྱི་ཚོང་འབྲེལ་གོང་འཕེལ་བཏང་ནི་གི་རྒྱབ་སྐྱོར་ཚོང་ལམ་འདི་ཚུ་ ཡར་རྒྱས་གཏང་ནི་གི་འདི་ཚུ་ནང་ལུ་རྒྱབ་སྐྱོར་ཡོད། དེ་ལས་ང་བཅས་གཙོ་བོ་ར་འཕྲུལ་རིག་ཁྱད་རིག་འདི་ཚུ་གི་ནང་ལས་རྒྱབ་སྐྱོར་འདི་ཚུ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ལས་འགུལ་ཁ་ཐུག་ལས་དེ་འབད་བ་ཅིན་གྱི་འདི་རུ་ཚོང་འབྲེལ་གསརཔ་འཐབ་ནི་གི་དེ་ལས་འདི་རུ་འདི་ཚུ་རྒྱབ་སྐྱོར་ཡོད་པས་ཟེར་ཐུགས་བསམ་བཞེས་འོང་། དེ་སྦེ་མེན། འདི་ང་བཅས་ཀྱིས་ཧེ་མ་ལས་ར་སོ་ནམ་པ་སྡེ་ཚན་འབད་རུང་ང་བཅས་ཀྱི་མཉམ་ལས་ཚོགས་སྡེ་འབད་རུང་དེ་ལས་ང་བཅས་ཀྱི་སོ་ནམ་ཚོང་འབྲེལ་འཐབ་མི་ཚུ་འབད་ཞུ་རུང་ཁོང་ཧེ་མ་ལས་ར་ཚོང་རྐྱབ་སྟེ་ཡོད། ཐོན་སྐྱེད་ཡོད། དེ་འབདཝ་ད་ལུ་ད་ཁོང་གི་ཚོང་འབྲེལ་འདི་རྒྱ་སྐྱེད་འབད་ནི་དེ་ལས་ཚོང་འདི་ཕྱིར་ཚོང་འཐབ་དགོ་པ་ཅིན་ཚོང་འདི་ང་བཅས་ཀྱི་སྤུས་ཚད་ཡོདཔ་སྦེ་ཕྱིར་ཚོང་དང་དེ་ནང་ན་ལུ་བཙོང་ནི་གི་དེ་ལས་ལས་འགུལ་གྱི་ཁ་ཐུག་ལས་འདི་རྒྱབ་སྐྱོར་གཙོ་བོ་ར་ཨ་ནི་གུ་ཨིན་ཟེར་ཞུ་ནི་ལགས། ང་བཅས་ཀྱི་སོ་ནམ་པ་སོ་ནམ་པའི་སྡེ་ཚན་མཉམ་ལས་ཚོགས་སྡེ་དེ་ལས་ང་བཅས་ཀྱི་སོ་ནམ་དང་འབྲེལ་བའི་ཚོང་འབྲེལ་འཐབ་མི་དེ་ལས་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཏེ་ཚོང་འབྲེལ་འཐབ་མི་གི་མི་སེར་ཚུ་གིས་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ད་སོ་ནམ་ཚོང་འབྲེལ་འཐབ་མི་དང་དེ་ལས་ང་བཅས་ཀྱི་སོ་ནམ་པ་གི་སྡེ་ཚན་གྱི་བར་ན་ལུ་གན་ཡིག་རྐྱབ་སྟེ་གི་སྦེ་ཏེ་ང་བཅས་ཀྱི་ད་རེས་མཉམ་ལས་ཚོགས་སྡེ་ནང་ལུ་མཉམ་འབྲེལ་གྱི་ཐོག་ལས་སྦེ་ཏེ་འབད་དགོ་པའི་གི་ཏེ་དེ་ཡན་ལག་ཅིག་ཨིན། ཏེ་ང་བཅས་ཀྱི་དོན་ཚན་འདི་ཡང་ཏེ་ཐོན་སྐྱེད་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་གཅིག་ཁར་སྦེ་ཡར་རྒྱས་འགྱོ་གེ་ཟེར་བའི་གི་ཏེ་ང་བཅས་ཀྱི་ད་རེས་བརྗོད་དོན་གྱི་ཐོག་ལས་སྦེ་ད་གོ་བ་ད་རེས་སྤེལ་ནི་གི་འགོ་བཙུགས་དོ་ཟེར་ཞུ་ནི་ལགས། ད་རེས་ང་བཅས་གཞུང་གི་ཁ་ཐུག་ལས་དེ་བཟུམ་གྱི་གྲོགས་རམ་གནམ་མེད་ས་མེད་ཏེ་སྦོམ་ཤོས་ཏེ་ང་བཅས་ཀྱི་ཐོན་སྐྱེད་མཉམ་འབྲེལ་ནང་ལུ་ཌོ་ལར་ས་ཡ་9་དེ་ཅིག་བགོ་བཀྲམ་འབད་དེ་ཡོད། ཏེ་ང་བཅས་ཀྱིས་ཏི་རུ་འབད་བ་ཅིན་ཏེ་ང་བཅས་ཀྱིས་ས་ཡ་800་དེ་ཅིག་ཧབ་ཅིག་ཡོད་ལགས། དེ་ལས་ང་བཅས་ཀྱི་ཏེ་ལས་འགུལ་ནང་ར་ང་བཅས་ཀྱི་ལོ་ལྔ་གི་ནང་ལུ་ཏེ་ཌོ་ལར་ས་ཡ་34.5་ཟེར་ཞུ་ཡི། ཏེ་ང་བཅས་ཏི་རུ་ནང་འབད་བ་ཅིན་ཡོདཔ་ཅིག་ཐེར་འབུམ་3་དེ་ཅིག་ཧབ་ཅིག་ཨིན་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཏེ་མི་སེར་གྱི་མཐའ་དོན་ལུ་གཟིགས་ཏེ་གི་སྦེ་ཨ་ནི་བཟུམ་གྱི་གྲོགས་རམ་ཐོབ། ཏེ་ད་རེས་ང་བཅས་ཀྱི་ལས་འགུལ་འདི་ཚུ་ནཱ་ལས་མར་འགོ་འདྲེན་འཐབ་སྟེ་གི་སྦེ་ལག་ལེན་འཐབ་ནི་འགོ་བཙུགསཔ་ད་ལུ་ཏེ་ང་བཅས་ཀྱི་མི་སེར་འདི་ཚུ་གིས་ཏེ་སྤྲོ་བ་གི་ཐོག་ལས་སྦེ་བཅའ་མར་གཏོགས་གནང་ཟེར་ཞུ་ནི་ལགས། ང་བཅས་ཀྱི་ཐོན་སྐྱེད་མཉམ་འབྲེལ་གྱི་སྐོར་ལས་ཏེ་མི་སེར་འདི་ཚུ་མཁྱེན་དགོ་པ་ཅིན་ལས་འགུལ་གྱི་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་དེ་ལས་ང་བཅས་རྫོང་ཁག་ནང་ལས་ཕར་འབད་བ་ཅིན་ང་བཅས་ཀྱི་སྒོ་ནོར་འགོ་དཔོན་དེ་ལས་སོ་ནམ་འགོ་དཔོན་དེ་ལས་ང་བཅས་སྒོ་ནོར་དང་སོ་ནམ་གྱི་རྒྱ་སྐྱེད་འགོ་དཔོན་འདི་ཚུ་ཡོད། ལུང་ཕྱོགས་ནང་འབད་བ་ཅིན་རོགས་ང་བཅས་ཀྱི་དཔལ་འབྱོར་དང་ལྟ་རྟོག་གི་འགོ་དཔོན་འདི་ཚུ་ཡོད། སྒོ་ནོར་ལྷན་ཁག་གི་ད་རྒྱང་ནང་ལས་ཕར་དེ་ལས་BBS་དང་ཀུན་གསལ་རྒྱང་ནང་ལས་ཕར་བཏང་ཟེར་ཞུ་ནི་ལགས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གཟིགས་མི་ཡོངས་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་དང་འཕྲལ་ཁམས་གཅིག་ཁར་ཚ་ཐོ་གྲུབ་མི་ཁྲོམ་དཔོན་གསརཔ་གཉིས་ལུ་བཀྲ་ཤིས་ལེགས་དར་གནང་ནུག། ལྟ་བཤལ་ལས་ཁུངས་ཀྱིས་ལྟ་བཤལ་གྱི་མཐུན་རྐྱེན་ཐབས་ལམ་ཅིག་ལག་ལེན་འཐབ་ནི་འགོ་བཙུགས་མི་དང་བསྟུན་ཏེ་ལྟ་བཤལ་གྱི་ཞབས་ཏོག་ཚུ་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡན་པའི་བྱིན་ཚུགས་པའི་རེ་བ་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་བསྐོ་བཞག་གནང་ཡི། ད་རུང་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་གཉིས་ཡང་གཞུང་འབྲེལ་དུ་བསྐོ་བཞག་གནང་ནུག། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་དྲུང་ཆེན་གསརཔ་འདི་ཡང་དགེ་ལེགས་ནོར་བུ་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྷན་ཚོགས་འདི་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་ཚུ་ལུ་ཡང་གཞུང་འབྲེལ་དུ་ལེགས་དར་གནང་ནུག། ཏེ་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་དང་ཕུན་ཚོགས་གླིང་ཁྲོམ་དཔོན་དི་པིན་ག་ལེ་འདི་སྤྱི་ཟླ་འདི་གི་སྤྱི་ཚེས་15གི་ཚེ་རྫོང་ཁག་ཁྲོམ་སྡེ་བཙག་འཐུ་འགོ་འདྲེན་འཐབ་པའི་སྐབས་བཙག་འཐུ་གྲུབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཁ་ཙ་རྒྱ་འབྲུག་གཉིས་ཀྱི་བར་ན་གོང་འཕེལ་གྱི་མཉམ་འབྲེལ་ཞལ་འཛོམས་ཚོགས་པའི་སྐབས་འབྲུག་རྒྱལ་ཁབ་ཀྱི་དོན་ལུ་དངུལ་ཀྲམ་ཐེར་འབུམ་3དང་ས་ཡ་300ཉེ་བའི་མཉམ་འབྲེལ་གྱི་ལས་འགུལ་གསརཔ་12ཆ་འཇོག་འབད་ནུག། ཏེ་ལས་འགུལ་ཚུ་ནང་གཞི་རྟེན་མཐུན་རྐྱེན་དང་གསོ་བའི་ཞབས་ཏོག་དེ་ལས་སོ་ནམ་དང་རྐྱེན་ངན་འཛིན་སྐྱོང་གི་གནད་དོན་ཚུ་ཁ་ཐུག་ཡོདཔ་ཨིན་མས། ད་རེས་ཀྱི་ལས་འགུལ་ཚུ་ཆ་འཇོག་འབད་མི་དང་བསྟུན་གོང་འཕེལ་གྱི་མཉམ་འབྲེལ་ལས་འགུལ་འདི་82ལུ་ཡར་སེང་སོང་སྟེ་འདུག། ད་རུང་ཞལ་འཛོམས་འདི་ནང་འབྲུག་ལུ་གསོ་བའི་ཤེས་ཡོན་དང་ནུས་ཤུགས་ཀྱི་ལས་འགུལ་ཚུ་ཡར་དྲག་གཏང་ནིའི་དོན་ལུ་རྒྱལ་ཁབ་གཉིས་ཀྱི་བར་ན་གོ་བརྡ་གི་ཆིངས་ཡིག་གུ་ཡང་མཚན་རྟགས་བཀོད་ནུག། དེ་དང་གཅིག་ཁར་རྒྱལ་ཁབ་གཉིས་ཀྱི་ཕྱི་འབྲེལ་དྲུང་ཆེ་གཉིས་ཀྱིས་འགྲོ་སོང་དངུལ་ཀྲམ་ས་ཡ་87ཉེ་བའི་ཐིམ་ཕུག་སྐལ་ལྡན་གླིང་ག་དང་ཨོ་ལ་ཁ་གི་སྐྱེད་ཚལ་གླིང་ག་ཚུ་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་ཡོདཔ་ཨིན་མས། ད་རུང་རྒྱ་གར་རྒྱལ་ཁབ་ཀྱིས་འབྲུག་ལུ་གློག་ཤུགས་ལུ་བརྟེན་པའི་འགྲུལ་འཁོར་45ལྷགཔ་ཅིག་ཡང་རྩིས་སྤྲོད་ནུག། ཏེ་རྒྱ་གར་གཞུང་གིས་འབྲུག་གི་ལོ་ལྔ་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་100རྒྱབ་སྐྱོར་འབད་ནི་སྦེ་ཡོད་མི་དང་བསྟུན་ད་ཚོ་ཚུན་ཚོད་དངུལ་ཀྲམ་ཐེར་འབུམ་37ལྷགཔ་ཅིག་ཐོབ་སྟེ་འདུག། ད་རེས་རྒྱ་གར་གྱི་ཕྱི་རྒྱལ་དྲུང་ཆེ་དེ་འབྲུག་གི་ཕྱི་རྒྱལ་དྲུང་ཆེ་གིས་མགྲོན་བརྡ་ཕུལ་བཞིན་དུ་ཉིནམ་གཉིས་ཀྱི་གཞུང་འབྲེལ་གཟིགས་སྐོར་ནང་བྱོན་ཏེ་ཡོདཔ་ཨིན་མས། འབྲུག་ལུ་མི་ལྟ་བཤལཔ་ཚུ་གིས་ཕར་ཚུར་འགྲོ་འགྲུལ་འབད་བའི་སྐབས་ལྟ་བཤལ་གྱི་ཞབས་ཏོག་ཚུ་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། དེ་ཡང་ལྟ་བཤལ་ལས་ཁུངས་ཀྱིས་ད་རེས་ཐིམ་ཕུག་ལུ་སྦེ་ལྟ་བཤལ་གྱི་མཐུན་རྐྱེན་ཐབས་ལམ་ཅིག་ལག་ལེན་འཐབ་ནི་འགོ་བཙུགས་མི་ལུ་བརྟེན་ཏེ་ཨིན་མས། ཏེ་ཐབས་ལམ་འདི་ཡང་འབྲུག་གི་ལྟ་བཤལ་ས་ཁོངས་ཚུ་སྤུས་ཚད་དང་གྲ་སྒྲིག་དེ་ལས་དོ་འགྲན་ཅན་ཅིག་སྦེ་བཟོ་ནིའི་དོན་ལུ་རྒྱལ་ཡོངས་ཀྱི་ས་ཁོངས་འཛིན་སྐྱོང་ལས་རིམ་ཅིག་ཨིན་མས། ད་རུང་ལས་རིམ་འདི་གིས་ལྟ་བཤལཔ་ཚུ་ལུ་འབྲུག་གི་ས་ཁོངས་ག་ར་གི་ནང་ཉམས་མྱོང་ཚུ་ལེགས་ཤོམ་སྦེ་ཐོབ་ནི་དང་མཐུན་རྐྱེན་གྱི་གནས་ཚད་ཡར་དྲག་དེ་ལས་མཐུན་ལམ་དང་མཉམ་འབྲེལ་ཚུ་ཡང་ཡར་དྲག་གཏང་ཚུགས་པའི་རེ་བ་འདུག། ཏེ་མཇུག་ལས་མཇུག་སུ་ལས་རིམ་འདི་རྫོང་ཁག་19དང་ཁྲོམ་སྡེ་གསུམ་ནང་ཡང་ལག་ལེན་འཐབ་ནི་ཨིན་མས། Tourism Minimum Facilities Initiative, TMFI ཟེར་མི་འདི་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་འོག་ལུ་ཡོད་པའི་ལྟ་བཤལ་ལས་ཁུངས་ཀྱིས་འབྲུག་རྒྱལ་ཁབ་ནང་བྱོན་མི་ལྟ་བཤལཔ་ཚུ་ཉེན་སྲུང་དང་ལྡནམ་དང་དགའ་ཏོག་ཏོ་སྦེ་བཞག་ཐབས་ལུ་དམིགས་ཏེ་གཞི་བཙུགས་འབདཝ་ཨིན། དེ་དམིགས་ཡུལ་འདི་སྒྲུབ་ཐབས་ལུ་ལྟ་བཤལ་ཟེར་མི་ཐབས་ཇུས་ཁྱད་ཆོས་དྲུག་གི་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། དེ་ཐབས་ལམ་འདི་ལྟ་བཤལ་ལས་ཁུངས་རྫོང་ཁག་བདག་སྐྱོང་ཁྲོམ་སྡེ་བདག་སྐྱོང་ལྟ་བཤལ་གྱི་འཐུས་མི་དང་མི་སྡེ་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནི་ཨིན། ཨུཛ་བེ་ཀིསི་ཐཱན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2026དང་2027ལོའི་AFC ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་RTCFC ཨམ་སྲུའི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། དེ་གི་དོན་ལུ་སྡེ་ཚན་དེ་གིས་སྦྱོང་བརྡར་ཚུ་སྤེལ་བའི་བསྒང་ཡོདཔ་ད་སྡེ་ཚན་དེ་ན་ཧིང་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་སྡེ་ཚན་དེ་གིས་གོ་སྐབས་ཀྱི་རྩེད་འགྲན་ནང་ལེགས་ཤོམ་སྦེ་ར་དོ་འགྲན་འབད་ནིའི་དོན་ལུ་རྒྱལ་སྤྱི་གི་རྩེད་འགྲན་པ་ཚུ་བསུ་སྟེ་ཡོདཔ་མ་ཚད་སྦྱང་བ་དང་སྦྱོང་བརྡར་ཚུ་ཡང་མ་ཐུབ་ཐུབ་སྦེ་ར་སྤེལ་བའི་བསྒང་ར་འདུག། ད་རེས་སྡེ་ཚན་དེ་གིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་གཟུགས་ཁམས་དང་རྩེད་ཐང་དེ་ལས་སྡེ་ཚན་གྱི་མཉམ་འབྲེལ་ཚུ་ལུ་གཙོ་རིམ་བཟུང་སྟེ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་4གི་རིང་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཏེ་སྡེ་ཚན་དེ་གིས་AFC ཨམ་སྲུའི་རྐང་རྩེད་འགྲན་བསྡུར་ནང་བྱེལཝ་བྱེལ་ས་ར་ཚར་གསུམ་གྲལ་ཁར་གཏོགས་དོ་ཡོདཔ་ད་སྡེ་ཚན་དེ་ཤུལ་མའི་ཟླཝ་གི་སྤྱི་ཚེས་13གི་ཚེ་ཨུཛ་བེ་ཀིསི་ཐཱན་ལུ་འགྱོ་ནི་གི་ལས་རིམ་འདུག། ཏེ་སྡེ་ཚན་དེ་ཡང་དགེ་ལེགས་ཕུག་ལས་སྐྱེས་ལོ་26ལང་མི་སུག་མ་ཡ་ག་ལེ་གིས་འགོ་ཁྲིད་འབད་ནི་ཨིནམ་ད་མོ་གིས་སླབ་མི་ནང་ཧེ་མའི་རྩེད་འགྲན་ཚུ་ནང་ལས་སྡེ་ཚན་གྱི་དབྱེ་ཁག་ནང་ར་ལྷོད་མ་ཚུགས་པར་ཡོད་ཟེར་ཨིན་མས། ཨིན་རུང་དུས་ཅི་གྲུབ་འབྲས་ཚུ་ལེགས་ཤོམ་སྦེ་ར་སྟོན་ཚུགས་པའི་རེ་བ་ཚུ་ཡོདཔ་སྦེ་བཤད་ཅི། དུས་ཅི་འདི་ང་བཅས་ལུ་རོགས་རིག་རྩལ་པ་འདི་ཚུ་ཡང་རོགས་སོ་སོ་རྒྱལ་ཁབ་ནང་ལས་ལེགས་ཤོམ་ཅིག་ར་འབག་པས་ལགས། སོ་ཨ་ནི་འབད་ནི་འདི་གིས་ང་བཅས་ཀྱིས་དུས་ཅི་འདི་རོགས་ཐབས་མཁས་སྦེ་ར་འབད་ནི་ཟེར་ལགས། ད་གུ་རུབ་སི་ཊེཇ་ནང་ལྷོད་ནི་ཟེར་ར་དེ་ལས་བྱ་བ་འདི་ཚུ་ཡང་འབད་དོ་ལགས། ག་ཅི་སླབ་པ་ཅིན་ང་བཅས་བྷུ་ཊ་ནིསི་པི་ལེ་ཡར་གནམ་མེད་ས་མེད་ཅིག་བ་ཅིག་དྲག། ཏེ་ནེ་ཤ་ནཱལ་ཊིམ་ཡང་ཧ་ལམ་ཅིག་ལགས། ཨ་ནི་འབད་ནི་འདི་གིས་ང་བཅས་དུས་ཅི་འདི་ད་པར་ཊི་སི་པེ་ཤཱན་རྐྱངམ་ཅིག་མེན་པར་ཝི་ནིང་མེན་ཊ་ལི་ཊི་སྦེ་ར་འགྱོ་དོ་ཟེར་སླབ་ནི་ཨིན་ལགས། ད་རེས་ཀྱི་སྡེ་ཚན་ནང་བཀྲ་ཤིས་སྒང་ལས་སྐྱེས་ལོ་21ལང་མི་པདྨ་ཀུན་བཟང་མཆོག་གིས་འདི་ཆུང་ཤོས་ཅིག་ཨིན་མས། མ་གཞི་མོ་ར་ལོ་ན་ཆུང་ཀུ་ཅིག་ཨིན་རུང་འབྲུག་གི་ཁོངས་ལས་སྦེ་རྒྱལ་སྤྱིའི་འགྲན་བསྡུར་15དེ་ཅིག་ནང་རྩེད་འགྲན་ཚུ་འབད་དེ་འདུག། ང་ཧེ་མ་གི་ལོ་གསུམ་འདི་ནང་ལེགས་ཤོམ་ཅིག་སྦེ་རྩེད་མ་ཐོབ། ང་ར་གི་ལྕོགས་གྲུབ་འདི་ཚུ་སྟོན་མ་ཐོབ། ཏེ་དུས་ཅི་གི་ནང་འབད་བ་ཅིན་ང་རྩ་འགེངས་སྦེ་རྩེད་སྦེ་ང་ར་གི་ལྕོགས་གྲུབ་འདི་ཚུ་སྟོན་ཚུགསཔ་སྦེ་རྩེད་ནི་གི་རེ་བ་ཡོད། ཏེ་ང་བཅས་འདི་ཚུ་ག་ར་ལེགས་ཤོམ་སྦེ་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་སྡེ་ཚན་འདི་གིས་རྒྱལ་སྤྱིའི་རྩེད་འགྲན་པ་བདུན་ཡང་བཙུགས་ཏེ་འདུག། Yeah, I want to help RTC. ང་གིས་RTC་ཨམ་སྲུའི་རྐང་རྩེད་སྡེ་ཚན་འདི་སྡེ་ཚན་གྱི་དབྱེ་ཁག་ནང་གོ་སྐབས་ལེན་ཚུགསཔ་སྦེ་འབད་ནི་ནང་རྩ་འགེངས་ནི་ཨིན། དེ་གིས་སྦེ་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་གྲུབ་འབྲས་ཚུ་ལེགས་ཤོམ་སྦེ་ར་སྟོན་ཚུགས་པའི་རེ་བ་ཡོད། We can win games. ཏེ་སློབ་སྟོན་པ་གོངམ་དང་འཁྲིལ་བ་ཅིན་སྡེ་ཚན་འདི་གིས་ལུང་ཕྱོགས་འདི་ནང་གི་སྡེ་ཚན་དྲག་ཤོས་ཚུ་དང་གཅིག་ཁར་དོ་འགྲན་འབད་ནི་གི་དོན་ལས་གཟུགས་ཁམས་དང་རྩེད་ཐང་གི་རིག་རྩལ་ཚུ་ཡར་དྲག་བཏང་བའི་ཁར་ཡོད་ཟེར་བཤད་ཅི། ང་བཅས་ཀྱི་བུམོ་འདི་ཚུ་གིས་ད་ལྟོ་གནམ་མེད་ས་མེད་ཊའི་འབད་དེ་ལགས། ཧཱརཌ་ཝརཀ་འབད་མི། ད་ང་བཅས་ང་རེ་བ་སླབ་རུང་ཁོང་ཚུ་གིས་ག་ད་ཚུན་ཚོད་ཧཱརཌ་ཝརཀ་འབད་མི་འདི་ལགས་AFC་ནང་པུརུབ་འབད་ཚུགསཔ་ཟེར་རེ་བ་ཡོད་ལགས། ཏེ་རི་ཛལཊ་ལེགས་ཤོམ་འབག་འོང་ཟེར་རེ་བ་ཡོད་ལགས། ཏེ་AFC་ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་སྡེ་ཚན་24གིས་དོ་འགྲན་འབད་ནི་ཨིནམ་ད་ཁོང་ཆ་ཁྱབ་ཡང་སྡེ་ཚན་གྱི་དབྱེ་ཁག་དྲུག་ནང་བགོ་བཀྲམ་འབད་དེ་འདུག། ད་རེས་RTC་ཨམ་སྲུའི་རྐང་རྩེད་སྡེ་ཚན་འདི་UAE་གི་བ་ནཱཊ་FC་དང་ཨུཛ་བེ་ཀིསི་ཏཱན་གྱི་PFC་ན་སཱཕ་དེ་ལས་ལཱའོསི་གི་མཱསི་ཊརསི་FC་དང་གཅིག་ཁར་སྡེ་ཚན་ག་བའི་ནང་ཚུད་དེ་ཡོདཔ་ཨིན་མས། ཏེ་RTC་ཨམ་སྲུའི་རྐང་རྩེད་སྡེ་ཚན་གྱི་རྩེད་འགྲན་འགོ་དང་པ་ར་བ་ནཱཊ་FC་དང་གཅིག་ཁར་འབད་ནི་ཨིནམ་ད་དེ་གི་ཤུལ་ལས་PFC་ན་སཱཕ་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་འགྲན་བསྡུར་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་17ལས་23ཚུན་འགོ་འདྲེན་འཐབ་ནི་ཨིནམ་ད་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་སྡེ་ཚན་གྱི་དབྱེ་ཁག་ནང་གོ་སྐབས་ཐོབ་ནི་ཨིན་མས། ཏེ་སྡེ་ཚན་གྱི་དབྱེ་ཁག་ནང་ན་ཧིང་རྒྱལ་ཁ་ཐོབ་མི་ཀོ་རི་ཡ་གི་ནེ་གོ་ཡང་FC་དང་ཁྲམ་ཁྲམ་ས་གོ་སྐབས་ཐོབ་མི་སྡེ་ཚན་དྲག་ཤོས་དྲུག་བརྩིས་ཏེ་སྡེ་ཚན་12འོང་ནི་ཨིན་མས། དེ་དང་གཅིག་ཁར་RTC་ཨམ་སྲུའི་རྐང་རྩེད་སྡེ་ཚན་གྱིས་སྡེ་ཚན་གྱི་དབྱེ་ཁག་ནང་གོ་སྐབས་ལེན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་དང་འཕྲལ་ཁམས་གཅིག་ཁར་བཙག་འཐུ་གྲུབ་མི་ཁྲོམ་དཔོན་གསརཔ་གཉིས་ལུ་བཀྲ་ཤིས་ལེགས་དང་གནང་ནུག། ལྟ་བཤལ་ལས་ཁུངས་ཀྱིས་ལྟ་བཤལ་གྱི་མཐུན་རྐྱེན་ཐབས་ལམ་ཅིག་ལག་ལེན་འཐབ་ནི་འགོ་བཙུགས་མི་དང་བསྟུན་ལྟ་བཤལ་གྱི་ཞབས་ཏོག་ཚུ་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡན་པའི་བྱིན་ཚུགས་པའི་རེ་བ་འདུག། ལགས་སོ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་18གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ངན་པའི་ཁར་ཉི་ནག་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་དུར་ས་བཅག་ནི་དང་གསོན་གཤིན་གྱི་མོ་སྲི་བཏབ་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་ཚེས་19གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གོང་མའི་ཞབས་ས་བཅག་ནི་དེ་ལས་གཤིན་པོའི་གི་ལས་སྣ་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་རྫོང་ཁག་21གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་མཐའ་དཔྱད་འདི་སྤྱི་ཟླ་8པའི་སྤྱི་ཚེས་8ཀྱི་དྲོ་པ་ཆུ་ཚོད་9དང་སྐར་མ་30ལུ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིན་མས། སྤུ་ན་ཁ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་བརྒྱད་པ་འདི་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དྲུག་པའི་ཚེས་22ལས་23་སྤྱི་ཟླ་8པའི་སྤྱི་ཚེས་5ལས་6ཚུན་ཉིན་གྲངས་གཉིས་ཀྱི་རིང་ལུ་ཚོགས་གནང་ནི་སྦེ་གཏན་འཁེལ་སོང་ཡོདཔ་ལས་བརྟེན་ཚོགས་བཞུགས་འདི་ནང་ལུ་རྩིས་ལོ་2026དང་2027ལོའི་འཆར་དངུལ་དང་འཆར་གཞི་ལས་སྣ་ཚུ་གནང་བ་གནང་ནི་དང་རྩིས་ལོ་2025དང་2026ལོའི་གྲུབ་འབྲས་སྙན་ཞུ་ཕུལ་ནི་དེ་ལས་རྒེད་འོག་ཚོགས་སྡེ་དང་རང་སོའི་ལས་སྡེ་ཁག་གིས་ཐག་བཅད་མ་ཚུགས་པའི་གྲོས་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྫོང་ཁག་ཚོགས་འདུའི་འཐུས་མི་དང་ལྟ་རྟོག་པ་ལུང་ཕྱོགས་ཁག་གི་འགོ་དཔོན་རྒེད་འོག་ཁག་གི་བདག་སྐྱོང་འགོ་དཔོན་དང་སྡེ་ཚན་ཁག་གི་འགོ་དཔོན་དེ་ལས་གཞན་ཡང་འབྲེལ་བ་ཡོད་པའི་འཐུས་མི་ཡོངས་ཀྱིས་སྤྱི་ཟླ་8པའི་སྤྱི་ཚེས་5གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་གི་ཐོག་ལས་རྫོང་ཁག་ཚོགས་འདུའི་ཚོགས་ཁང་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་སྦེ་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ཝེ་རྟ་མགྲིན། རང་གི་མི་ཚེ་ནང་ལུ་ག་ར་ཨིན་རུང་ག་ཅི་ར་ཨིན་རུང་ཧེ་མ་ལས་འཆར་གཞི་བརྩམས་བཞག་དགོ་པས་མས། ཤུལ་ལས་ཧང་སྟོང་མ་ག་ཅི་འབད་འོང་ག་ག་གིས་ཡང་སླབ་མི་ཤེས་པས་ཏེ། ཡ་ཨིན་མས་ཏེ་སྨོ། ཏེ་ལྟ་མི་ཏེ། མ་འོངས་པའི་སྐོར་ལས་འཆར་གཞི་བརྩམ་དགོཔ་འདི་ཁག་ཆེ། དེ་ནང་དེ་ནང་ལས་ལྟ་མི་རང་ལོ་ན་རྒས་ཨང་རྒས་ཐལ། དེ་ལས་དགོངས་ཞུ་འབད་འགྱོ་བའི་སྐབས་ཀྱི་ཚ་གྱང་འདི་ལང་དགོ་པས་སྨོ། ཨོ་དེ་འབདཝ་ད་ང་བཅས་རྒྱལ་སྡེ་ནང་ལཱ་འབད་མི་འདི་ཚུ་འདི་གཞུང་གཡོག་ནང་ལཱ་འབད་མི་གོ་སྐབས་ག་ནི་ཡང་མིན་འདུག་སྟེ། གོ་སྐབས་ཟེར་རུང་ར་བེངཀ་ནང་འགྱོ་རེ་ཀོཌ་ཨོ་པཱན་འབད་སེམས་འབད་ནི་རྐྱངམ་ཅིག་མས་ཏེ། ཨིན་པས་ཏེ་སྨོ། ཝེ། དེ་འབདཝ་ད་ཁྱོད་ཀྱིས་NPPF Private Provident Fund གི་སྐོར་ལས་ཧ་གོ་ཡི་ག། མ་པ་ག་དེ་གོ་ཏེ་ང་ཡང་ད་ཅི་ཅིག་ཁར་ཧ་གོ་ཅི་ཟེར། ང་ནཱ་འཛུལ་ཞུགས་འབད་བ་ཨ་ནཱ་འབད་བ་ཅིན་ང་བཅས་སྒེར་སྡེ་དང་ངོ་རྐྱང་གི་ལཱ་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་སྦོམ་སྦེ་འདུག་མས། NPPF Private Provident Fund འདི་དམིགས་བསལ་གྱིས་ཏེ་ང་བཅས་ར་འབྲུག་གི་སྒེར་སྡེ་དང་ངོ་རྐྱང་ནང་ལུ་ཕྱག་ལཱ་གནང་མི་ཚུ་ལུ་ཕན་ཐོགས་ནི་གི་དོན་ལུ་དམིགས་པ་བསྐྱེད་དེ་བཟོ་བཟོཝ་ཨིན། NPPF Private Provident Fund འདི་སྟབས་བདེ་ཏོག་ཏོ་ཡོད་པའི་ཁར་ལུ་ཏེ་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་དང་ཡང་ན་ཏེ་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ལུ་བཏོན་བཏུབ་ཨིན། NPPF Private Provident Fund གིས་རང་གི་མི་ཚེ་ནང་ལུ་སྟབས་མ་བདེཝ་རེ་ཐོན་ཡང་ན་རྐྱེན་ངན་རེ་བྱུང་སྟེ་འབད་བ་ཅིན་རང་གིས་བསགས་ཏེ་བཞག་ཡོད་པའི་གི་མ་དངུལ་འདི་ཕྱེད་ཀ་རུ་བཏོན་བཏུབ་མ་ཚད་ཏེ་རང་གི་བདེ་སྡུག་དང་འཁྲིལ་ཏེ་ཏེ་ནམ་ར་དགོ་རུང་བཏོན་བཏུབ་པའི་གི་ཞབས་ཏོག་ཚུ་ཕུལ་ཏེ་ཡོདཔ་ཨིན། མནོ་བསམ་བཏང་ད་རང་གི་མི་ཚེ་ནང་ལུ་ཧང་སྟོང་མ་རང་ལུ་སྟབས་མ་བདེཝ་སྦོམ་ཅིག་ཐོནམ་འདྲཝ་ཅིག་འབད་བ་ཅིན་NPPF Private Provident Fund དང་གཅིག་ཁར་བསགས་བཞག་ཡོད་པའི་མ་དངུལ་འདི་གིས་ཏེ་རང་ལུ་ཕན་ཐོགས་ག་དེམ་ཅིག་བྱུང་ནི་མས། སྒེར་སྡེ་ནང་ལཱ་གཡོག་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་རང་གི་དངུལ་ཕོགས་ཀྱི་གནས་སྟངས་དང་འཁྲིལ་ཏེ་གིས་ཟླ་རིམ་བཞིན་དུ་གཞི་རྟེན་དངུལ་ཕོགས་ནང་ལས་ཏེ་བརྒྱ་ཆ་5་དངུལ་ཀྲམ་འབད་བ་ཅིན་1000ལས་25000ཚུན་ཚོད་ཏེ་བསག་ནི་གི་གོ་སྐབས་ཚུ་ཕུལཝ་ཨིན། ལོ་གྲངས་ཚང་སྟེ་དགོངས་ཞུ་འབད་འགྱོ་བའི་སྐབས་ཡང་ན་ལོ་གྲངས་མ་ཚངམ་ལས་དགོངས་ཞུ་ཡི་གུ་བཙུགས་ཏེ་དགོངས་ཞུ་འབད་འགྱོ་བའི་སྐབས་ཡང་ན་གློ་བུར་ངན་སོང་ཐོན་པའི་སྐབས་ལུ་ཏེ་བསགས་ཏེ་བཞག་ཡོད་པའི་གི་མ་དངུལ་ཚུ་ཕྱེད་ཀ་བཏོན་ཞིནམ་ལས་ལྷག་ལུས་ཚུ་བསག་ནི་གི་གོ་སྐབས་ཚུ་ཕུལཝ་ཨིན་ལགས། ཡ་ཨིན་ན། NPPF གི་Private Provident Fund འདི་ཨེམ་ཅིག་ཕན་ཐོགས་ཟེར་ང་ཤེས་ར་མ་ཤེས་ཏེ། ཤུལ་ལས་རང་གི་མ་འོངས་པ་ནང་ལུ་སྟབས་མ་བདེཝ་ཐོན་པ་ཅིན་ག་དེ་ཅིག་ཕན་ཐོགས་ནི་མས་སྨོ། ཨ་ནི་ཟེར་ད་གི་ལས་རོགས་NPPF Private Provident Fund གི་དམིགས་ཡུལ་ངོ་མ་འདི་ར་ང་བཅས་ར་དགོངས་ཞུ་འབད་ལོ་ན་རྒས་སྟབས་མ་བདེཝ་ཐོནམ་ད་ཕན་ཐོགས་ནི་གི་དོན་ལུ་ཨིན་མས་པ་ཏེ། རང་གི་མི་ཚེ་འདི་དགའ་སྐྱིད་ཀྱི་ངང་ལུ་སྐྱོང་དགོ་པ་ཅིན་སྟབས་བདེ་ཏོག་ཏོ་བློ་བདེ་ཏོག་ཏོ་སྦེ་སྡོད་དགོ་པ་ཅིན་ག་ར་གིས་ NPPF Private Provident Fund གི་འཐུས་མི་སྦེ་འཛུལ་ནི་གི་གོ་སྐབས་འདི་ལེན་གནང་། NPPF Private Provident Fund འདི་མ་འོངས་པ་གི་བློ་གཏད་ས་ཨིན། For more information, please visit our website nppf.org.bt. You can email us at thinley.choden@nppf.org.bt or contact +975 77 11 02 72 or visit our office located at Chubachu, Thimphu. ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་སི་ཨེཆ་ཊི་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོརཝ་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བའི་ཡོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། ལགས་རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ཀྱི་གྲོས་བསྡུར་འགོ་ཁྲིདཔ་གྲོས་བསྡུར་གྱི་ཞལ་འཛོམས་ནང་ལུ་ཏེ་བྱོན་པ་ལེགས་སོ་ཟེར་ཞུ་ནི། ཏེ་ད་ད་རེས་ཀྱི་གྲོས་བསྡུར་གྱི་ནང་ལུ་ཏེ་ག་ནི་བ་ཁག་ཆེ་བའི་གི་དོན་ཚན་ཨེལ་ནི་ནོ་ཟེར་མི་གི་ཏེ་དོན་ཚན་གྱི་ཐོག་ལུ་སྦེ་ཏེ་གསུང་གྲོས་གནང་ནི་ཨིན་ཟེར་ཞུ་ནི། ཏེ་མ་གཞི་ང་གིས་ཨ་ནི་སྦེ་བལྟ་སྦེ་འབདཝ་ད་ཨེལ་ནི་ནོ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་ལས་ཕར་ཁྱབ་ཆེ་སུ་སྦེ་གནམ་མེད་ས་མེད་ཐོན་སོ་མི་འབད་ནི་འདི་གིས་ཏེ་མང་ཤོས་ཀྱིས་འདི་གི་སྐོར་ལས་མཁྱེན་མི་མཁྱེན་དོ་བཟུམ་ཅིག་འདུག་ལགས། ཏེ་ཨེལ་ནི་ནོ་གི་རྒྱབ་ཁུངས་མདོར་བསྡུས་ཅིག་ཞུ་བ་ཅིན་ཏེ་ཨེལ་ནི་ནོ་ཟེར་མི་འདི་གཙོ་བོ་ར་ཏེ་མར་རྒྱ་མཚོའི་མཐའམ་བདའ་སྟེ་སྦེ་བཞུགས་མི་གི་ཏེ་གཙོ་བོ་མར་ཕྱིའི་རྒྱལ་ཁབ་ལས་ཕར་ཨིན་མས་ལགས། ཏེ་རྒྱ་མཚོ་གི་རྦ་རླབས་དང་རླུང་འཚུབ་ཀྱི་ཏེ་འགྱུར་འགྲོས་ལས་བརྟེན་ཏེ་སྦེ་ཏེ་ཧེ་མ་ཆརཔ་རྐྱབ་ས་ལུ་ད་རེས་གནམ་མེད་ས་མེད་ཚ་དྲོད་ཆེ། ཏེ་ཆརཔ་ཡང་ཆེ། ཉིམ་གནམ་མེད་ས་མེད་ཤུགས་སྦེ་ཤར། ཏེ་ས་འདི་ཚུ་སྐམ་ཀྲོག་ཀྲོ་སྦེ་ཐོན། ཏེ་ང་བཅས་སོ་ནམ་གྱི་ཐོན་སྐྱེད་འདི་ཚུ་ཡང་ཏེ་མར་ཉམས་འགྱོ་ནི་གི་ཉེན་ཁ་ཡོད་མི། ཏེ་ཨ་ནི་དང་འདྲཝ་སྦེ་ཏེ་ད་ཧེ་མ་གནམ་མེད་ས་མེད་ཉིམ་ཤར་སྦེ་ས་སྐམ་ཏོག་ཏོ་སྦེ་སྡོད་སའི་ནང་ལས་ཕར་གནམ་མེད་ས་མེད་ཏེ་ཆརཔ་རྐྱབ་སྟེ་སྦེ་ཏེ་ཆུ་རུད་ས་རུད་འདི་ཚུ་ཐོན་ནི་གི་ཉེན་ཁ་ཡོདཔ་སྦེ་ཏེ་ཨ་ནི་བཟུམ་ཏེ་ང་བཅས་ར་འཛམ་གླིང་གི་ཏེ་གནམ་གཤིས་མཁས་མཆོག་ཚུ་གི་ཁ་ཐུག་ལས་ཏེ་ད་དུས་ཅི་དབྱིན་ཟླ་དགུ་པ་དེ་ཅིག་ལས་འགོ་བཙུགས་ཏེ་སྦེ་ཏེ་སང་ཕོད་དབྱིན་ཟླ་གསུམ་པ་ཚུན་ཚོད་ཐོན་ནི་གི་ཉེན་ཁ་འདུག་ཟེར་ཁོང་གིས་ཨ་ནི་སྦེ་སྔོན་བརྟག་འབད་དེ་སྦེ་འདུག། ཏེ་མ་པ་གནམ་གཤིས་ཀྱི་ཐད་ཁར་ལྷོདཔ་ད་ལུ་ཏེ་གནམ་གཤིས་འདི་འགྱུར་ཡི་འགྱུར་ཡི་འགྱོ་ནི་འདི་གིས་ཏེ་ཏན་ཏན་ཏེ་དེ་ཅིག་གི་བར་ན་ཏེ་ག་དེ་སྦེ་འོང་ག་མ་ཤེས། ཨིན་དེ་འབད་རུང་ཁོང་གིས་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་95་དེ་ཅིག་འདི་ཏེ་དེ་སྦེ་ར་འོང་ནི་ཨིན་མས་ཟེར་མི་གི་ཏེ་སྔོན་བརྟག་འབད་དེ་སྦེ་འདུག་ཟེར་ཞུ་ནི། ད་ཨ་ནི་བཟུམ་སྦེ་ཨེལ་ནི་ནོ་ལས་བརྟེན་པའི་གི་གནམ་གཤིས་ཀྱི་འགྱུར་འགྲོས་ལས་བརྟེན་ཏེ་སྦེ་ཏེ་ང་བཅས་ར་གི་བཟའ་འཐུང་ཉེན་སྲུང་གི་ཐད་ལུ་ཡང་ཏེ་སོ་ནམ་ཐོན་སྐྱེད་དང་བཟའ་འཐུང་ཉེན་སྲུང་གི་ནང་ལུ་ཡང་ཏེ་གནོད་ཉེན་འབྱུང་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ད་ཨེལ་ནི་ནོ་གི་གནམ་གཤིས་ཀྱི་འགྱུར་འགྲོས་འདི་ཏེ་ང་བཅས་ར་ནཱ་ཐད་ཀར་དུ་འབྲུག་རྒྱལ་ཁབ་ནང་ཐོན་ཏེ་འབད་རུང་འདྲ། ཡང་ཅིན་ཏེ་མར་རྒྱ་གར་རྒྱལ་ཁབ་ནང་ཐོན་ཏེ་འབད་རུང་འདྲ། ཏེ་རྒྱ་གར་རྒྱལ་ཁབ་དང་ང་བཅས་ར་ཚོང་འབྲེལ་གྱི་འབྲེལ་བ་སྦོམ་ཡོདཔ་ལས་བརྟེན་ཏེ་སྦེ་འདི་གི་གནོད་ཉེན་ཚུ་ང་བཅས་ནང་ལུ་འབྱུང་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་སྦེ་ཏེ་ད་རེས་ཀྱི་ཐད་ཁར་ལྷོདཔ་ད་གལ་སྲིད་ཨེལ་ནི་ནོ་གི་གནམ་གཤིས་ཀྱི་ཏེ་འགྱུར་འགྲོས་ལས་བརྟེན་པའི་གི་ཉེན་ཁ་འདི་ང་བཅས་ར་ནང་ལུ་བྱུངམ་འདྲཝ་ཅིག་འབད་བ་ཅིན་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་འཆར་གཞི་དང་ཏེ་གྲ་སྒྲིག་ཚུ་ག་དེ་སྦེ་ཡོད་ག་འདི་ཚུ་གི་སྐོར་ལས་གསུང་གྲོས་གནང་ནི་གི་དོན་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་ནི་བ་ཁག་ཆེ་བའི་གི་ཏེ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་བཞེད་ལས་འཁྲུངས་མི་གི་ཏེ་གཞུང་དབང་ལས་འཛིན་འབྲུག་བཟའ་སྤྱོད་ལས་འཛིན་གྱི་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ཏེ་ཀརྨ་ཚེ་རིང་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ཏེ་ང་བཅས་འབྲུག་རྒྱང་བསྒྲགས་ཀྱི་འགོ་ཁྲིདཔ་གི་གྲོས་བསྡུར་ལས་རིམ་ནང་ལུ་བྱོན་པ་ལེགས་སོ་ལགས། འདི་དང་གཅིག་ཁར་སྦེ་ཏེ་ད་ཁྱོད་ར་ཧེ་མ་ལས་ཏེ་ནཱ་དང་གཅིག་ཁར་ཞལ་འདྲིས་འཐབ་ད་ལོ་མང་ཧེང་བཟུམ་ཅིག་ཏེ་ང་བཅས་ར་ཞི་གཡོག་ལྷན་ཚོགས་ནང་ལུ་ཏེ་གཞུང་གཡོགཔ་སྦེ་ཕྱག་ཞུ། ཏེ་ད་རེས་མར་འབྲུག་བཟའ་སྤྱོད་ལས་འཛིན་ནང་ལུ་བཀོད་ཁྱབ་གཙོ་འཛིན་འགོ་དཔོན་གྱི་འགན་ཁུར་བཞེས་ཏེ་སྦེ་སྐབས་མ་འགྱོ། ཏེ་དང་པ་ར་མར་བཀོད་ཁྱབ་གཙོ་འཛིན་འགོ་དཔོན་གྱི་གོ་གནས་གསརཔ་བཞེས་མི་ལུ་ཏེ་ང་བཅས་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན། ཏེ་འཕྲོ་རིགས་བསྒྲེས་ཏེ་སྦེ་ཨ་ནི་ཞུ་དགོ་པས། ཏེ་ད་ལོ་མང་ཧེང་བཟུམ་ཅིག་ཞི་གཡོགཔ་སྦེ་ཕྱག་ལཱ་གནང་། ཏེ་ད་རེས་མར་ལུ་གཞུང་དབང་ལས་འཛིན་གྱི་ཏེ་ཚོང་དང་འབྲེལ་བ་ཡོད་མི་གི་ཏེ་མར་ལས་སྡེ་ཅིག་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་འགན་ཁུར་འབག་སྟེ་སྦེ་ཕྱག་ལཱ་གནང་དགོཔ་ཐོན་འབདཝ་ད་ད་ཨ་ནི་གཉིས་ཀྱི་བར་ན་གི་ཚོར་སྣང་ཅིག་ག་དེ་སྦེ་བྱུངམ་མས་ཟེར། ཏེ་ད་ནཱ་གིས་དེ་བཟུམ་མའི་གོ་སྐབས་གནང་། ཏེ་ད་ཨེལ་ནི་ནོ་གི་སྐོར་ལས་ཀྱི་ཏེ་ད་ང་བཅས་ར་གི་མ་བཏུབ་བཏུབ་སྦེ་ང་བཅས་འབྲུག་གི་མི་སེར་འདི་ཚུ་ལུ་ཏེ་གསུང་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར། ཏེ་ད་ང་ར་མ་གཞི་གཞུང་གི་ནང་ཕྱག་ཞུ་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་འདི་ནང་ཕྱག་ཞུཝ་ད་ལུ་ལོ་ངོ་25་འདི་ང་ར་གིས་ཕྱག་ཞུ་ས་འདི་ཏེ་ད་སྲིད་བྱུས་དང་འཆར་གཞི་སྡེ་ཚན་ནང་ཏེ་ད་ལྟོ་ཚུན་ཚོད་ཨ་ནེམ་ཅིག་ཕྱག་ཞུ་སྟེ་གི་སྦེ་ཏེ་ད་སྲིད་བྱུས་དང་འཆར་གཞི་སྡེ་ཚན་ནང་ཕྱག་ཞུ་སྟེ་གི་སྦེ་ཏེ་ད་མར་ག་ནི་བ་གལ་ཆེ་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་འབྲུག་བཟའ་སྤྱོད་ལས་འཛིན་སྨོ་ལགས། ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གིས་མཛད་གནང་གནང་བའི་གི་ཏེ་ད་ཡིག་ཚང་འདི་ནང་ལུ་ཏེ་ད་གོ་སྐབས་ཐོབ་མི་འདི་ལུ་དང་པ་ར་ག་ར་ལུ་ཏེ་ད་ང་བཅས་ར་གཞུང་དང་དཀོན་མཆོག་གསུམ་གྱི་ཐུགས་རྗེ་དེ་ལས་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ཚུ་གི་ཐུགས་སྨོན་གྱིས་སྦེ་དེ་ལས་ད་ང་བཅས་ར་གཞུང་གི་བཀའ་དྲིན་ལས་སྦེ་ཏེ་མར་ཐོབ་གནང་མི་ཐོབ་སྟེ་གི་སྦེ་གོ་སྐབས་ཐོབ་མི་འདི་ལུ་ང་རའི་ཧོངས་ཏེ་ལས་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན། ལགས། ཏེ་ད་འདི་དང་འདྲཝ་སྦེ་ད་ ད་ལྟོ་ཚུན་ཚོད་ཏེ་ད་འཆར་གཞི་དང་སྲིད་བྱུས་ཀྱི་ནང་ལུ་ཏེ་ལཱ་འབད་དེ་གིས་སྦེ་ཡིག་ཚང་ནང་སྡོད་དེ་གིས་སྦེ་ར་ལཱ་འབདཝ་སྦེ་ཏེ་ད་མར་འབྲུག་བཟའ་སྤྱོད་ལས་འཛིན་འདི་ལཱ་ངོ་མ་འབད་ས་ཅིག་མས་ཟེར་ཞུ་ནི་སྦེ་ལགས། ཏེ་ང་བཅས་ར་སོ་ནམ་དང་སྒོ་ནོར་ལྷན་ཁག་ནང་བཟུམ་ཅིག་འབད་བ་ཅིན་སྲིད་བྱུས་ར་བརྩམ་སྨོ་ལགས། དེ་ཚུ་གི་ལཱ་འབད་མི་ཅིག་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་འདི་འབྲུག་བཟའ་སྤྱོད་ལས་འཛིན་མས། ཏེ་འདི་ག་དེམ་ཅིག་ཁག་ཆེཝ་ཨིན་ན་ཏེ་ནཱ་ཁྱོད་ར་གིས་ཧེ་མ་མར་འབྲུག་བཟའ་སྤྱོད་ལས་འཛིན་གྱི་ཏེ་སི་ཨི་ཨོ་སྦེ་ནཱ་སྦེ་ཕྱག་ཞུ། ཏེ་ཨ་ནི་འབད་ཞིནམ་ལས་ཏེ་ནཱ་གིས་མ་བཏུབ་བཏུབ་སྦེ་མ་མཁྱེནམ་མི་འོང་། ཏེ་ང་ར་གི་ཧོངས་ལས་ཏེ་ད་རིས་གོ་སྐབས་ཅིག་བཏོན་སྦེ་ཞུ་དགོ་པས་ཟེར་མནོ་ཡི་ལགས། ང་ར་འདི་མར་འགྱོ་ཅི། ཏེ་ད་མར་གྱི་གནས་སྟངས་འདི་སྒྲིང་སྒྲི་སྦེ་ནཱ་གི་ཅིག་ཏེ་འདི་ཧེ་མ་རུ་དྲག་ཤོས་གནས་བརྟན་ཟེར་མར་གྱི་སི་ཨི་ཨོ་ཨིན་མས། ད་ནཱ་སི་ཨི་ཨོ་གཉིས་ཀྱི་རི་པོརཊ་འདི་ཚུ་སྙན་ཞུ་འདི་ཚུ་བལྟ་འབདཝ་ད་ལུ་ཨ་ནཱ་ལས་ང་ར་འདི་གནམ་མེད་ས་མེད་ཡིད་ཆེས་ངལ་རངས་སྦོམ་ཡོད་ཟེར་ཞུ་ནི་ཨིན་ལགས། ད་ང་ར་ནཱ་མར་ལྷོད་དེ་གིས་སྦེ་ཏེ་ད་ལྟོ་ཟླཝ་གཉིས་ལྷགཔ་ཅིག་ཡར་སོ་ཡི་ལགས། ད་ཨ་ནི་ནང་ལུ་ཏེ་ད་ལྟ་སྐོར་འདི་ཚུ་འགྱོ། ད་ང་བཅས་ར་གི་འབྲུག་བཟའ་སྤྱོད་ལས་འཛིན་ནང་ཕྱག་ཞུ་མི་འདི་ཚུ་དང་གཅིག་ཁར་ཕྱད། དེ་ལས་མར་ང་བཅས་ར་གི་ཏེ་ཡིག་ཚང་ནང་གི་ཕྱག་རོགས་ཚུ་ཕྱད། གནས་སྟངས་འདི་ཚུ་ག་ར་ཅིག་ད་གནམ་མེད་ས་མེད་ཏེ་ཡིད་ཆེས་ངལ་རངས་ཧེང་སྐལ་སྦེ་ར་བྱུང་ཡི་ཟེར་ཞུ་ནི་ཨིན་ལགས། མར་ལུ་ཡིག་ཚང་ནང་ཕྱག་ཞུ་མི་ག་ར་གཞོནམ་ཏེ་ག་ར་སྟོབས་ཤུགས་ཡོད། ག་ར་ཏེ་ར་དེ་བཟུམ་མའི་གི་ཨེ་ནར་ཇི་མེན་མས་ལགས། ཨ་ནི་བཟུམ་ཡོད་པས། ཏེ་ཨ་ནི་བཟུམ་བཟོ་གནང་མི་ཅིག་ནཱ་ད་རུང་དྲག་ཤོས་གནས་བརྟན་འོང་ནི་མས། ཏེ་དེ་ལས་བརྟེན་ཏེ་གིས་སྦེ་ནཱ་གིས་འདི་ཏེ་རུང་མར་འབྲུག་བཟའ་སྤྱོད་ལས་འཛིན་འདི་ཏེ་སྒྲིང་སྒྲི་ཅིག་ག་དེ་སྦེ་བཟོ་ནུག་ཟེར་བ་ཅིན་ད་2023ལས་འགོ་བཙུགས་ཏེ་གིས་སྦེ་ཅིག་ཏེ་རུང་མ་དངུལ་འདི་ཚུ་གི་ཏེ་ད་ར་པོརོ་ཕིཊ་ཟེར་བཟུམ་ལགས་ཁེབ་ས་ཐོབ་ནི་གི་འགོ་བཙུགས་ནུག་ཟེར་ཞུ་ནི་ཨིན། ད་ངེ་གི་ཨ་ནི་བཟུམ་ཅིག་ནང་གནས་སྟངས་ནང་ང་ར་འཛུལ་ད་ལུ་ཏེ་གནམ་མེད་ས་མེད་ཅིག་ཏེ་ཚ་གྱང་དང་ཨ་ནི་བཟུམ་འབག་དགོཔ་མིན་འདུག་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ང་ར་འདི་གནམ་མེད་ས་མེད་ས་ལང་སྟེ་ཡོད། ཏེ་ནཱ་བུ་གིས་འབད་མི་འདི་གུ་འཕྲོ་མཐུད་དེ་གིས་སྦེ་ཏེ་མར་ད་མ་འགྱོ་ཅིག་ཡར་ད་བཏང་ཚུགསཔ་ཅིག་དེ་མེན་ཅོག་ར་གཅིག་སྦེ་བཞག་ཚུགསཔ་ཅིག་གི་ཏེ་ས་ལང་སྟེ་གིས་སྦེ་ཕྱག་ཞུ་ནི་གི་མནོ་བསམ་ཅིག་ཡོད་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ནཱ་མར་འགོ་བཙུགསཔ་ཅིག་ར་ཏེ་མར་ལུ་ད་ཨ་ནི་བཟུམ་གྱི་གཞན་དང་མ་འདྲ་བའི་གི་སེམས་ཤུགས་ཏེ་ཧེ་མ་བ་ཏེ་ལྷགཔ་སྦེ་འཕྲོ་མཐུད་དེ་སྦེ་ཏེ་ད་ཡར་ད་འགྱོ་མི་ཚུགས་མི་ནང་ལས་མར་ད་འདི་མ་པ་ལས་ར་མི་བཏང་ཟེར་བའི་གི་སེམས་ཤུགས་བསྐྱེད་དེ་སྦེ་ཏེ་ནཱ་གི་ཕྱག་ལཱ་འདི་དེ་སྦེ་འགོ་བཙུགས་གནང་གནངམ་ཨིན་མས། འདི་ལུ་རྗེས་སུ་འབད་ར་ངལ་རངས་སྦོམ་སྦེ་ཡོད། ཏེ་ཁྱོད་ར་ཡང་སྲིད་བྱུས་དང་སྡེ་ཚན་ནང་ལུ་ཕྱག་ལཱ་ལོ་མང་ཧེང་སྐལ་ལོ་ཁལ་ལྷགཔ་སྦེ་ཕྱག་ལཱ་གནང་གནངམ་སྦེ་འབད་ནི་དེ་གིས་ཏེ་སྲིད་བྱུས་དང་འཆར་གཞི་གི་མཁས་མཆོག་ཨིན་མས། ཏེ་མར་ས་གོ་ནང་ལུ་ལཱ་འབད་མི་ཁྱོད་ར་གིས་གསུང་དོ་བཟུམ་སྦེ་ཏེ་མར་འབྲུག་བཟའ་སྤྱོད་ལས་འཛིན་གྱི་ལས་བྱེདཔ་ཚུ་གཅིག་བ་གཅིག་ང་ཡང་སྒྲིང་སྒྲི་ལེགས་ཤོམ་ཙང་ཙང་ཡོདཔ་ད་ཏེ་ད་རེས་གནམ་མེད་ས་མེད་ཏེ་ཧེ་མ་བ་ལྷགཔ་སྦེ་ར་ཕུན་སུམ་ཚོགས་ཏོག་ཏོ་སྦེ་ཡར་སོ་ནུག། ཏེ་ད་ལས་ཕར་ཕྱག་ལཱ་ཚུ་ག་ཅི་མཛད་དེ་འབད་རུང་ཏེ་གནམ་མེད་ས་མེད་ངལ་རངས་ཏོག་ཏོ་དང་བསམ་རྫོགས་ཏོག་ཏོ་སྦེ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་ཨེལ་ནི་ནོ་གི་ཐད་ཁར་ལྷོདཔ་ད་ལུ་ཏེ་འཛམ་བུ་གླིང་ནང་ལུ་འདི་ཨེལ་ནི་ནོ་ལས་བརྟེན་ཏེ་སྦེ་གནམ་གཤིས་ཀྱི་གནོད་ཉེན་འདི་སྦོམ་སྦེ་ར་བྱུང་ནི་ཨིན་མས་ཟེར། ད་ཨ་ནི་འབདཝ་ད་ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ཏེ་རི་དང་བྱག་གིས་གང་མི་གི་ཏེ་གངས་མ་ནང་གི་རྒྱལ་ཁབ་ཅིག་འབདཝ་ད་ལུ་ཡང་ཐད་ཀར་དུ་ང་བཅས་ནཱ་ལུ་སྦེ་ཏེ་བྱེམ་ཕོག་ནི་གི་ཉེན་ཁ་འདུག། ཏེ་ང་བཅས་ར་ནཱ་ཐད་ཀར་དུ་མ་བྱུང་སྟེ་འབད་རུང་ཏེ་ང་བཅས་ར་རྒྱ་མཚོའི་མཐའ་མ་མེནམ་ལས་བརྟེན་ཏེ་སྦེ་ཏེ་མར་རྒྱ་གར་རྒྱལ་ཁབ་ནང་བྱུང་སྟེ་འབད་རུང་ཏེ་ང་བཅས་ནཱ་གནོད་ཉེན་འདི་བྱུང་ར་བྱུང་ནི་མས་པ་སྨོ་ལགས། ད་ཨ་ནི་གནོད་ཉེན་འདི་བྱུངམ་འདྲཝ་ཅིག་འབད་བ་ཅིན་ངེས་ཏིག་སྦེ་ར་ད་ལྟོ་སྔོན་བརྟག་འབད་དེ་ཡོད་དོ་བཟུམ་སྦེ་ར་བྱུངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་བཟའ་འཐུང་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གི་ཉེན་ཁ་ཏེ་ག་དེ་སྦེ་ཡོད་ག་ཟེར་ཨ་ནི་ཅིག་གསུང་གནང་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་ང་བཅས་ར་ནཱ་འབྲུག་མི་ཡོངས་ལུ་ཏེ་ཨེལ་ནི་ནོ་གི་སྐོར་ལས་ནཱ་སི་ཨི་ཨོ་གི་ཧོངས་ལས་མ་བཏུབ་བཏུབ་སྦེ་གསུང་གནང་སྟེ། ད་ང་རའི་ཧོངས་ལས་དང་པ་ར་ནཱ་གི་དྲི་བ་གི་ལན་འདི་མ་ཞུ་ཧེ་མ་ང་ར་གཞུང་ལུ་ད་མི་རྗེ་བློན་ཆེན་གྱིས་དབུ་གཙོས་པའི་གི་ཏེ་མར་སོ་ནམ་གྱི་བློན་པོ་དེ་ལས་སོ་ནམ་གྱི་དྲུང་ཆེན་འདི་ཚུ་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་ལས་ལྷག་སྟེ་ཡང་རུང་མི་རྗེ་བློན་ཆེན་གྱིས་དེ་བཟུམ་མའི་གི་གནས་སྟངས་བྱུང་པ་ཅིག་གིས་ཨེལ་ནི་ནོ་ཟེར་མི་འདི་སྨོ་ལགས། ཏེ་བྱུང་པ་ཅིག་ཏེ་ང་བཅས་ར་འབྲུག་གི་མི་སེར་འདི་ཚུ་ལུ་དཀའ་ངལ་ཐོན་ནི་མས་ཟེར་ཐུགས་བསམ་གནང་སྟེ་གིས་སྦེ་ད་ལྟོ་ལས་ར་ཏེ་རུང་གྲ་སྒྲིག་རྐྱབ་གནང་སྟེ་གིས་སྦེ་ཏེ་འབྲུག་བཟའ་སྤྱོད་ལས་འཛིན་ལུ་ཡང་ཏེ་བཀའ་རྒྱ་གནང་སྟེ་གིས་སྦེ་ཏེ་ལམ་སྟོན་འབད་དགོཔ་སྦེ་བཀའ་རྒྱ་གནང་མི་འདི་ལུ་ང་རའི་ཧོངས་ལས་ཏེ་ད་རུང་མི་རྗེ་བློན་ཆེན་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ད་ཅིག་ཁར་ཡིད་ཆེས་ངལ་རངས་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མི་རྗེ་བློན་ཆེན་གྱིས་བཀའ་གནང་བཞིན་དུ་ཏེ་རུང་མར་སོ་ནམ་གྱི་བློན་པོ་ཏེ་དྲུང་ཆེན་གྱིས་ང་ལུ་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་གྱི་སྐོར་ལས་ད་ཨ་ནི་ཨེལ་ནི་ནོ་ཐོན་པ་ཅིན་འདི་གི་སྐོར་ལས་ནཱ་གིས་གསུང་དོ་བཟུམ་སྦེ་ང་བཅས་ར་གིས་གྲ་སྒྲིག་ག་དེ་སྦེ་འབད་ནི་སྨོ། ཨ་ནི་སྐོར་ལས་ཏེ་རུང་བཀའ་སློབ་གནང་བཞིན་དུ་ཏེ་ང་བཅས་མར་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ད་འདི་གི་སྙན་ཞུ་ཅིག་ཡར་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་ནང་ལུ་ཏེ་ད་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ད་ཟླཝ་གསུམ་གྱི་རིང་ལས་ག་དེ་སྦེ་འབད་ནི་ན་ཟླཝ་དྲུག་གི་རིང་ལས་ག་དེ་སྦེ་འབད་ནི་ན་ཨ་ནི་སྦེ་མས་ལགས། ཏེ་ད་ཨེལ་ནི་ནོ་འདི་ཏེ་ད་མ་གཞི་ད་ཅི་ནཱ་གིས་གསུང་དོ་བཟུམ་སྦེ་ ང་བཅས་ར་འབྲུག་ལུ་ཡང་གནམ་མེད་ས་མེད་གནོད་པ་སྦོམ་རྐྱེན་སྦོམ་འབྱུང་ནི་སྲིད་ནི་མས་ཟེར་ཞུ་ནི་ཨིན་ལགས། ཏེ་ད་གཅིག་འདི་ང་བཅས་ར་ནཱ་ང་བཅས་ར་རྒྱལ་ཁབ་ཀྱི་ཆགས་སྟངས་འདི་ལྟ་བའི་སྒང་ལས་སྨོ་ལགས། ཆརཔ་གནམ་མེད་ས་མེད་ཤུགས་རྐྱབ་པ་ཅིག་ད་ལྟོ་ལས་ར་རྐྱབ་སྟེ་ལགས་སྨོ་ལགས། ཏེ་ནཱ་གིས་གཟིགས་ས་ཨིན། ཏེ་གནམ་མེད་ས་མེད་ནཱ་ལས་མར་ང་མར་ཕུན་ཚོགས་གླིང་འགྱོཝ་ད་ལུ་ཕུན་ཚོགས་གླིང་གི་ལམ་འདི་ཚུ་རུད་ཆད། མར་ཕུན་ཚོགས་གླིང་ལུ་ཏེ་ཆུ་ཆུང་ཀུ་འདི་ཚུ་སྦོམ་འགྱོ་སྟེ་གིས་སྦེ་ད་གནམ་མེད་ས་མེད་རུད་ཆད་དེ་གིས་དཀའ་ངལ་སྦོམ་སྦེ་ཐོན་ཏེ་ཡོད་ལགས། ད་ཨ་ནི་བཟུམ་འབདཝ་ད་ལུ་ཏེ་ད་ང་བཅས་ར་གི་བཟའ་སྤྱོད་འདི་ཚུ་ཏེ་ཡར་མར་སྐྱེལ་ནི་གི་དོན་ལུ་ཡང་གནམ་མེད་ས་མེད་ཐོན་ནི་མས། ཨ་ནི་འབདཝ་ད་ལུ་མར་ཨིན་ཌི་ཡ་བཟུམ་ཅིག་འབད་དེ་འབད་རུང་ར་ཏེ་ལམ་འདི་ཚུ་ད་ལྟོ་ལས་ར་གནས་ཚུལ་ལུ་ཐོན་ཏེ་ལགས། ལམ་ཆད་འགྱོ། ཟམ་འདི་ཚུ་ཆུ་འབག་འགྱོ་སྦེ། ད་ཨ་ནི་འབད་བའི་སྒང་ལས་ཏེ་མར་ཡང་རྐྱེན་ཤུགས་སྦེ་ཐོན་པའི་སྒང་ལས་ང་བཅས་ལུ་ཏེ་གནོད་པ་སྦོམ་ཐོན་ནི་མས། ཏེ་དེ་མེན་ཟེར་ཏེ་ད་ཆརཔ་འདི་ཕར་བཞག་སྟེ་ཚ་དྲོད་འདི་གནམ་མེད་ས་མེད་ཡར་ཕར་འགྱོ་བ་ཅིན་སྨོ་ལགས། ཏེ་ང་བཅས་ར་གི་ས་སྐམ་འགྱོ། ཨ་ནི་འབད་བའི་སྒང་ལས་ང་བཅས་ར་ནཱ་ལུ་འདི་ཏེ་མཐུན་རྐྱེན་ཆུམ་དང་ཨ་ནི་ཚུ་ལུ་གནོད་སྐྱོན་སྦོམ་སྦེ་ཐོན་གྱི་མཐའ་མ་མར་ཨིན་ཌི་ཡ་ལས་ང་བཅས་ཀྱི་རྒྱལ་ཁབ་ཨིན་ཌི་ཡ་ལས་ང་བཅས་ཀྱི་ཆུམ་འདི་ཚུ་ལེན་ས་གི་ཁོང་ཆུམ་སྐྱེལ་ས་གི་ས་གོ་ནང་ལས་ཕར་ཨ་ནི་དཀའ་ངལ་ཐོན་ནི་གི་ཏེ་གནམ་མེད་ས་མེད་ཐོན་ནི་བཟུམ་ཅིག་མཇལཝ་མས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་རའི་ཧོངས་ལས་ཏེ་གྲ་སྒྲིག་རྐྱབ་དོ་ཟེར་རྐྱབ་སྟེ་ཡང་ཏེ་ང་བཅས་ཡང་སྙན་ཞུ་ཅིག་ཕུལ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ཏེ་ང་ར་གིས་ཧ་གོ་དོ་བཟུམ་འབད་བ་ཅིན་ད་གནམ་གཤིས་ཨེལ་ནི་ནོ་གི་གནམ་གཤིས་འགྱུར་འགྲོས་ལས་བརྟེན་ཏེ་སྦེ་ཏེ་ད་ང་བཅས་ར་ནཱ་གངས་མ་ནང་གི་རྒྱལ་ཁབ་ཅིག་སྦེ་ཏེ་ད་འདི་འགྱུར་འགྲོས་ལས་བརྟེན་ཏེ་སྦེ་ནམ་ཡང་མ་རྐྱབ་པའི་གི་ཆརཔ་ད་ལྟོ་བཟུམ་སྦེ་འཕྲོ་མཐུད་དེ་ས་རྐྱབ་འགྱོ་ཅི་འབད་བ་ཅིན་ཏེ་ལམ་འདི་ཚུ་ཐེམ་ཐད་ཁར་ལས་ཕར་ཆད་དེ་སྦེ་འགྱོཝ་ད་ཏེ་ཀྲམ་པལ་འབད་ནི་གི་ཐད་ཁར་ལྷོདཔ་ད་དཀའ་ངལ་ཏེ་འབྱུང་སྲིད་ནི་མས་ཟེར། གཉིས་པ་གི་ཐད་ཁར་ལྷོདཔ་ད་ནཱ་ལུ་བྱུང་དོ་བཟུམ་སྦེ་མར་རྒྱ་གར་རྒྱལ་ཁབ་ནང་ལུ་ཡང་ཅིན་གནམ་མེད་ས་མེད་ཉིམ་ཤུགས་སྦེ་ཤར་ཚ་དྲོད་གནམ་མེད་ས་མེད་རྒྱ་ཆེ་དྲགས་སྦེ་ཡར་སོང་འབད་བ་ཅིན་ཏེ་མར་ལུ་ཐོན་ཤུགས་ལུ་ཡང་ཏེ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡོད་འབད་བ་ཅིན་ཏེ་ནང་འགྲེམས་འདི་ཚུ་ཡང་དུས་ཚོད་ཁར་ཐོབ་ཚུགས་པར་ལཱ་ཁག་འོང་ནི་འདྲས་ཟེར་བའི་གི་ཏེ་བསམ་འཆར་སྦེ་ནཱ་གིས་དེ་སྦེ་གསུངས་གནངམ་ཨིན་པས། བཀའ་དྲིན་ཆེ་ཟེར་ཞུ་ནི་ལགས། ནཱ་གིས་གསུངས་དོ་བཟུམ་སྦེ་གཅིག་འདི་ང་བཅས་ཀྱི་ནང་འགྲེམས་འདི་རྒྱ་གར་རྒྱལ་ཁབ་ནང་ལས་ར་ད་ལྟོ་ང་བཅས་འབྲུག་རྒྱལ་ཁབ་ཀྱི་ད་འབྲུག་བཟའ་སྤྱོད་ལས་འཛིན་ཟེར་ནི་མེད། གཞན་གཞུང་དབང་ལས་སྡེ་ཟེར་ནི་མེད། ཏེ་སྒེར་གྱི་ཚོང་པ་ཚུ་འབད་དེ་འབད་རུང་ཚོང་འདི་རྒྱ་ཆེ་དྲགས་སྦེ་འཐབ་ས་གི་ས་གོ་འདི་མར་རྒྱ་གར་རྒྱལ་ཁབ་ནང་ར་འབད་དོ་པ་སྨོ་ལགས། ད་ཨ་ནི་འབདཝ་ད་ད་རྒྱ་གར་རྒྱལ་ཁབ་ནང་ལས་ད་ལྟོ་ཁྱོད་ར་གིས་གསུངས་དོ་བཟུམ་སྦེ་ཡར་མར་ཆར་ཆུ་གནམ་མེད་ས་མེད་འབོལ་དྲགས་སྦེ་རྐྱབ་སྟེ་སྦེ་ཞིང་ཚུ་ཡང་ག་ར་ཆུ་རུད་ཐོན་ཏེ་སྦེ་ལོ་ཐོག་བསྡུ་ནི་མེདཔ་གི་གནས་སྟངས་གུ་ཡར་སོངམ་འདྲཝ། ཡང་ཅིན་ཏེ་ཆརཔ་མ་པ་ར་མ་རྐྱབ་པར་སྦེ་གནམ་མེད་ས་མེད་ཏེ་ས་སྐམ་ཆུ་སྐམ་སྦེ་འགྱོ་སྟེ་སྦེ་ཏེ་ལོ་ཐོག་འདི་ཚུ་སྐམ་སྟེ་སྦེ་ཏེ་བསྡུ་ནི་མེད་པའི་གི་གནས་སྟངས་གུ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཁྱོད་ར་གི་འཆར་གཞི་དང་འཁྲིལ་ཏེ་སྦེ་མར་ནང་འདྲེན་འབད་ནི་འདི་ཚུ་ཡང་ཏེ་ག་དེ་སྦེ་འབད་ཚུགས་ག་ཟེར་ཏེ་ལོག་ཅི་ཁ་ལས་དེ་སྦེ་ཚ་གྱང་ལངམ་མས། ད་ཨ་ནི་འབདཝ་ད་ཨ་ནི་གི་ཐད་ཁར་ཅིག་ག་དེ་སྦེ་ཐུགས་བསམ་བཞེས་དོ་ཟེར་ལགས། ད་ང་བཅས་ར་གི་འཆར་གཞི་མ་གཞི་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ལུ་ད་ཨིང་སྐད་ནང་ཟེར་བ་ཅིན་སྨོ་ལགས། ང་བཅས་ཕུཌ་རི་ཛརབ་བཞག་དགོ་པས། ཏེ་གཙོ་བོ་ར་ང་བཅས་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་གཞི་བཙུགས་གནང་མི་འདི་ར་ང་བཅས་རའི་མི་སེར་འདི་ཚུ་ལུ་ཏེ་ཅིག་ལྟོཝ་སྦེ་མ་ལུས་ནི་གི་དོན་ལས་སྦེ་འཆར་གཞི་འདི་མས་ལགས། ཏེ་གཉིས་པ་འདི་རུང་འདི་སྒང་ལུ་ཏེ་ཚོང་ཁང་འདི་ཚུ་མི་ཡར་མར་འབད་བའི་སྒང་ལས་ཚོང་འབྲེལ་འདི་ཚུ་འཐབ་སྟེ་མི་འདི་ཚུ་ལུ་ལྟོ་ཡར་མར་བསྐྱལ་ནི་གི་སྨོ་ལགས། ཨ་ནི་བཟུམ་གྱི་མནོ་བསམ་བཏང་སྟེ་གིས་སྦེ་ཏེ་གནམ་མེད་ས་མེད་ཏེ་ཐུགས་བསམ་རྒྱ་ཆེ་བ་ལས་བརྟེན་ཏེ་གིས་སྦེ་ཞུ་མི་འདི་ད་ལྟོ་ང་བཅས་ཀྱི་ཨིང་སྐད་ནང་ཟེར་བ་ཅིན་མེན་ཌེ་ཊེཌ་ཟེར་ཨིན་པས་ལགས། ཏེ་ང་བཅས་ཀྱི་ཕུཌ་རི་ཛརབ་འདི་མེན་ཌེ་ཊེཌ་ཟེར་ཨིན་པས་ལགས། ཏེ་མེན་ཌེ་ཊེཌ་ནང་ལུ་ང་བཅས་ར་གི་ཏེ་ད་ཁག་གསུམ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ཆུམ་གྱི་གཅིག་ཏེ་མར་ཁུ་གི་གཉིས། དེ་ལས་ད་པལ་སེསི་ཟེར་སླབ་མས། ད་ཨ་ནི་སྦེ་ད་རྫོང་ཁ་ནང་བཟུམ་ཅིག་སྦེ་འབད་བ་ཅིན་ད་ང་བཅས་ར་དཱལ་ལོ་ཨ་ནི་བཟུམ་གྱི་རིགས་ལས་མས་པ་སྨོ་ལགས། ཨ་ནི་གསུམ་འདི་མ་པ་ལས་ཉིས་ཏིག་སྦེ་ར་ང་བཅས་ར་གི་ཏེ་ཅ་ཆ་ཁྱི་ང་བཅས་ར་གི་ནཱ་པོ་པུ་ལེ་ཤཱན་ཅ་ཆ་50ལུ་འདི་ཏེ་ཟླཝ་གསུམ་གྱི་རིང་ལས་ལངམ་སྦེ་བཟོ་དགོཔ་སྦེ་ཨ་ནི་ཉིས་ཏིག་སྦེ་འདུག་པ་ལགས། ཨ་ནི་འདི་ཏེ་ང་བཅས་ཀྱི་ད་འབྲུག་བཟའ་སྤྱོད་ལས་འཛིན་གྱིས་ནམ་ར་འབད་རུང་ཏེ་པོ་པུ་ལེ་ཤཱན་ང་བཅས་ར་གི་ཏེ་50%ལུ་འདི་ཏེ་ང་བཅས་ལངམ་སྦེ་ཏེ་ང་བཅས་ཀྱི་20%འདི་ཏེ་ཨ་ནི་སི་ཊོག་རི་ཛརབ་འདི་བཞག་དོ་ཟེར་ཞུ་ནི་ཨིན་ལགས། ད་ཨ་ནི་བཞགཔ་ད་ལུ་ད་འདི་བཟུམ་མའི་གི་རྐྱེན་ངན་ཐོན་འབད་བ་ཅིན་ཏེ་གཙོ་བོ་ར་ད་ལྟོ་མི་རྗེ་བློན་ཆེན་གྱིས་སྦེ་དབུ་བཙུགས་ཏེ་གིས་སྦེ་ཏེ་རུང་ཀོ་མི་ཊི་ཅིག་བཟོ་ནུག་ཟེར་ཞུ་ནི་ཨིན་ལགས། ཧའི་ལེ་ཝེལ་ཀོ་མི་ཊི་སྨོ་ལགས། ཏེ་ཧའི་ལེ་ཝེལ་ཀོ་མི་ཊི་ནང་ལུ་ང་བཅས་ར་གི་ཏེ་ད་བཟའ་འཐུང་གི་སྐོར་ལས་ཅིག་དེ་ལས་འབྲུག་ཕར་གཞན་མི་ཡང་ལས་འགུལ་གཞན་མི་ཏེ་ད་ཆུ་གི་ལས་འགུལ་སྨོ་ལགས། ཨ་ནི་བཟུམ་སྦེ་ཏེ་ཀོ་མི་ཊི་ག་ར་ཚང་སྟེ་གིས་སྦེ་ཡོད་མི་འདི་ནང་ལུ་ཏེ་རང་རང་སོ་གི་ལས་འགུལ་ལཱ་ག་ཅི་འབད་དགོཔ་ཨིན་ན་ཧིང་སངས་ས་སྦེ་བཀོད་དེ་སྦེ་བཀའ་རྒྱ་གནང་མི་འདི་ནང་ལུ་ཏེ་ང་བཅས་འབྲུག་བཟའ་སྤྱོད་ལས་འཛིན་ནང་ལུ་ཏེ་ཁ་ཙ་ཁ་ཉིནམ་མི་རྗེ་བློན་ཆེན་གྱིས་དབུ་བཙུགས་ཏེ་གིས་སྦེ་ཏེ་བཀའ་སློབ་འདི་ག་ཅི་གནང་ཡི་ཟེར་བ་ཅིན་ད་ཁྱེད་ཀྱི་20%ནང་ལས་ང་བཅས་ཀྱིས་50%ཅིག་བཟོ་ཟེར། 50%འདི་བཟོ་ཞིནམ་ལས་དེ་ཡང་33མནཐསི་གི་བཏུབ་པས་ཟེར་ད་ལྟོ་འདི། ཏེ་ང་བཅས་ར་གི་ཧོངས་ལས་འདི་ཟླཝ་གསུམ་དང་ཟླཝ་དྲུག་གི་སྦེ་བཟོ་སྟེ་ཕུལ་ཕུལཝ་ཨིན་ལགས། ཏེ་ཟླཝ་གསུམ་ནང་འབད་བ་ཅིན་ག་དེམ་ཅིག་བཞག་དགོ་ནི་ཨིན་ན། ཟླཝ་དྲུག་ནང་འབད་བ་ཅིན་ག་དེམ་ཅིག་བཞག་དགོ་ནི་ཨིན་ན། དེ་གི་མ་དངུལ་ག་དེམ་ཅིག་འགྱོ་ནི་ཨིན་ན་ཟེར་སྨོ་ལགས། ཏེ་ད་རུང་མི་རྗེ་བློན་ཆེན་གྱིས་ཁྱེད་ཀྱིས་ཟླཝ་གསུམ་གྱི་ནང་བཞག་མི་འདི་གི་ཕོ་ཚོད་བཏོན་སྦེ་འབད་བ་ཅིན་ང་བཅས་ར་གིས་ད་ལྟོ་ཨ་ནི་གིས་བཏུབ་ནི་བཟུམ་ཅིག་འདུག། ཏེ་ད་ང་བཅས་ཀྱིས་ཀོ་བིཌ་བཟུམ་ཅིག་སྨོ་ལགས། ཀོ་བིཌ་བཟུམ་ཅིག་གི་ལས་འགོ་བཙུགས་པའི་སྒང་ལས་ཏེ་ད་ང་བཅས་ཀྱིས་ཨ་ནི་རི་ཛརབ་འདི་ཏེ་མི་དབང་མངའ་བདག་རིན་པོ་ཆེ་གིས་སྦེ་སྦེ་གསུངས་པའི་སྒང་ལས་ཏེ་རི་ཛརབ་འདི་མེན་ཌེ་ཊི་རྐྱངམ་ཅིག་མེན་པར་ད་རུང་ཨེ་སེན་ཤལ་ཨ་ཙི་ཙི་ཐོག་བཀལ་ཟེར་སླབ་སྦེ་ད་ཨེ་སེན་ཤལ་ཨའི་ཊམ་ཁག་བདུན་དེ་ཅིག་བཀལ་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་བསྡོམས་ཀྱིས་ཏེ་ང་བཅས་ཀྱིས་ད་ལྟོ་ཨེལ་ནི་ཉོ་གི་གནས་སྟངས་འཁྲིལཝ་ད་ལུ་ཏེ་ཁག་བདུན་ནང་ལས་ཁག་ལྔ་འདི་ང་བཅས་ལུ་ཏེ་ཁག་ཆེ་ནི་མས་ཟེར་མནོ་སྟེ་གིས་སྦེ་ཏེ་ཁག་ལྔ་འདི་དང་ཏེ་ང་བཅས་གསུམ་གྱིས་ད་ལྟོ་དབྱེ་ཁག་རྐྱབ་སྟེ་འབདཝ་ད་ལུ་བརྒྱད་འདུག་ཟེར་ཞུ་ནི་ཨིན་ལགས། ཨ་ནི་གི་རྩིས་ཆ་བཏོན་ཏེ་གིས་སྦེ་ལྟཝ་ད་ལུ་ད་ལྟོ་ང་བཅས་ཀྱི་སི་ཊོག་འདི་ལྟ་འབད་བ་ཅིན་མ་གཞི་20%ཨེ་ཝི་རི་ཊའིམ་ཟེར་སླབ་ཡོད། ནམ་ར་འབད་དེ་འབད་རུང་ཅ་ཆས་ཁལ་གཅིག་བཞག་དགོ་མི་འདི་ང་བཅས་ད་ལྟོ་ཚུན་ཚོད་སི་ཊོག་ཆ་ཅིག་ལྟ་འབདཝ་ད་ལུ་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ཝེར་ཧའུསི་ཟེར་མི་ལགས་ཁང་ཁྱིམ་འདི་ཚུ་ཡོད་མི་ཚོང་ཁང་འདི་ཚུ་ཡོད་མི་ག་ར་ནང་ལྟཝ་ད་ལུ་ཏེ་ད་ང་བཅས་ར་གི་རྫོང་ཁག་ཁལ་གཅིག་འབདཝ་ད་ལུ་རྫོང་ཁག་19ནང་འདུག་ལགས། ག་ས་རྐྱངམ་ཅིག་མིན་འདུག། ཏེ་ཨ་ནི་ནང་ལུ་ཏེ་རྩིས་ཆ་བཏོན་ང་བཅས་ར་གི་ཏེ་ད་རི་ཛརབ་འདི་ཚུ་སྨོ་ལགས། ག་དེམ་ཅིག་ལྟ་བའི་སྒང་ལས་ད་ལྟོ་འབད་བ་ཅིན་མ་གཞི་ང་བཅས་ར་གི་20%མས། ཨིན་དེ་ར་འབད་རུང་ར་ཏེ་ཅིག་56%དེ་ཅིག་གུ་ལྷོད་དེ་འདུག་ཟེར་ཞུ་ནི་ཨིན་ལགས། འདུག་ལགས། ཏེ་ཨ་ནི་ཡོད་དགོ་མི་འདི་སྔོན་མ་ང་བཅས་ར་གི་ཏེ་སོ་ནམ་གྱི་དཀའ་ངལ་ཐོན་མི་བརྟེན་ཏེ་གིས་དེ་ཡང་ག་དེམ་ཅིག་སྦེ་གོང་ཚད་འདི་ཚུ་ཡར་འགྱོ་བ་ཅིན་ཟེར་མནོ་སྟེ་སྦེ་ཉུང་བཞག་སྟེ་གིས་སྦེ་ཏེ་གྲ་སྒྲིག་རྐྱབ་བཞག་མི་གི་ཨིན་མས་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་མ་པ་ཨ་རྟག་འབད་བ་ཅིན་ཏེ་ནཱ་གི་འགན་ཁུར་འདི་འབྲུག་བཟའ་སྤྱོད་ལས་འཛིན་གྱི་འགན་དབང་གཙོ་བོ་འདི་ཏེ་བརྒྱ་ཆ་ལས་བརྒྱ་ཆ་20འདི་ཏེ་འབྲུག་བཟའ་སྤྱོད་ལས་འཛིན་གྱིས་ནམ་ར་འབད་རུང་བཞག་དགོཔ་ཨིན་ཟེར། ཏེ་ད་རེས་ཨེལ་ནི་ཉོ་ལས་བརྟེན་ཏེ་སྦེ་གནམ་གཤིས་འགྱུར་འགྲོས་ཀྱི་གནོད་ཉེན་འདི་ང་བཅས་ནཱ་འབྲུག་ལུ་བྱུངམ་འདྲཝ་ཅིག་འབད་བ་ཅིན་འདི་གི་དོན་ལུ་གྲ་སྒྲིག་བཟུམ་ཅིག་སྦེ་ཏེ་ད་བརྒྱ་ཆ་50གུ་སེང་གོ་སྦེ་མི་རྗེ་བློན་ཆེན་གྱི་ཁ་ཐུག་ལས་ཏེ་བཀའ་དེ་སྦེ་ཕེབས་ཅི་ཟེར་ད་ལྟོ་ནཱ་གིས་དེ་སྦེ་གསུངས་གནང་མི་མས་སྨོ་ལགས། ད་ཨ་ནི་འབདཝ་ད་ད་ཅི་གི་དྲི་བ་གི་ལན་འདི་ཨ་ཙི་ཧིང་སངས་ས་སྦེ་ཐོབ་མ་ཚུགས་ལགས། ད་ཨ་ནི་འདི་ལེན་དགོ་པ་ཅིན་ལེན་སའི་གི་ས་གོ་འདི་ཏེ་མང་ཤོས་ང་བཅས་རྒྱ་གར་རྒྱལ་ཁབ་ལས་ལེན་དགོ་པས་སྨོ་ལགས། ད་ཨ་ནི་འབདཝ་ད་ཁོང་གིས་མར་ལུ་ཡང་ཆརཔ་རྐྱབ་འདྲཝ་ཡང་གནམ་མེད་ས་མེད་ས་སྐམ་ཆུ་སྐམ་འབད་དེ་སྦེ་ལོ་ཐོག་བསྡུ་ནི་མེད་པའི་གི་གནས་སྟངས་ལུ་འགྱོ། ཆུམ་དང་མར་ཁུ་དེ་ལས་ཏེ་དཱལ་ཚུ་འབད་དེ་འབད་རུང་ཁོང་ར་གིས་མར་ལུ་ར་མ་ལང་པར་སྦེ་ཡང་ཅིན་ཕྱིར་ཚོང་འབད་ནི་འདི་ཁོང་ཕྱིར་ཚོང་འབད་ནི་མེད་ཟེར་བཀག་དམ་འདྲཝ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ནཱ་གིས་ག་ཏེ་ལས་ལེན་ནི་ཨིན་ན་གཞན་ས་གོ་ག་ཏེ་ལས་ལེན་ནི་ཨིན་ན་ཨ་ནི་བཟུམ་གྱི་འཆར་གཞི་དང་འདི་ཚུ་ཡང་ཏེ་གསུང་གྲོས་ག་དེ་སྦེ་གནང་ཡི་ག། ཏེ་མར་ཁྱོད་ར་གིས་ཏེ་མར་རྒྱ་གར་རྒྱལ་ཁབ་ནང་ལས་ད་ཁྱོད་ལུ་ཁྱོད་ར་ནང་འདྲེན་འབད་མི་གི་ཏེ་ཁྱོད་ར་ཕར་ལུ་ཚོང་པ་ག་འབད་དེ་འབད་རུང་འདྲ་འདི་ཚུ་དང་གཅིག་ཁར་ཁོང་གིས་འབད་ཚུགསཔ་དང་མ་ཚུགསཔ་ཀྱི་སྔོན་རྩིས་ཅིག་ཕོ་ཚོད་ཅིག་ཐོན་ནི་གི་དོན་ལུ་གསུང་གྲོས་ཚུ་ཡང་ག་དེ་སྦེ་གནང་ཡི་ག། ད་ཨ་ནི་ཅིག་གསུང་གནང་ཟེར། ཡར་ལས་བཀའ་རྒྱ་གནངམ་བཞིན་དུ་ང་བཅས་ར་གི་མར་ཡིག་ཚང་གི་ཆ་རོགས་འདི་ཚུ་གིས་དང་པ་ར་ཐོ་འདི་ག་དེ་ཅིག་ཡོད་ག་ཐོ་རྐྱབ། དེ་ནང་ལས་ད་དེ་བཟུམ་མའི་གི་རྐྱེན་ཚེ་ཐོན་པ་ཅིན་ག་དེམ་ཅིག་དགོཔ་ཨིན་ན་གི་འབད་ཞིནམ་ལས་སྦེ་ཏེ་ང་བཅས་ར་གི་དམིགས་པ་འདི་ཡོདཔ་ཅིག་ཟླཝ་གསུམ་དེ་ཅིག་གི་དམིགས་པ་ཅིག་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཟླཝ་གསུམ་གྱི་དམིགས་པ་རྐྱབ་ད་ལུ་ཨིན་ནི་འདི་ཟླཝ་གསུམ་གྱི་རྐྱབ་ད་ལུ་ཏེ་མ་དངུལ་གྱི་འདི་གནམ་མེད་ས་མེད་ཏེ་ཐོན་ནི་མས་ལགས། ཨིན་དེ་ར་འབད་རུང་ཏེ་ད་རུང་མི་རྗེ་བློན་ཆེན་དང་གིས་ཏེ་ཟླཝ་གསུམ་མེན་པར་ད་ལྟོ་ཟླཝ་དྲུག་མེན་པར་ཟླཝ་གསུམ་གྱི་སྦེ་རྩིས་རྐྱབ་སྟེ་གིས་སྦེ་འབད་ཡི་སྦེ་བལྟ་སྟེ་གིས་སྦེ་ཏེ་འབདཝ་ད་ཏེ་ང་བཅས་ར་གི་འདི་ནང་གི་མ་དངུལ་འདི་ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་ང་བཅས་ར་གི་ཧོངས་ལས་བཏང་ཚུགསཔ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ཡང་བཏང་ཚུགས་མི་འདི་ཏེ་ང་བཅས་ར་གི་མེན་ཌེ་ཊེཌ་སྨོ་ལགས། རི་ཛརབ་ཨ་ནི་ཅ་ཆས་གསུམ་འདི་ལུ་ཏེ་ང་བཅས་ཚུད་པས། ཏེ་ད་རུང་ཧེང་སྐལ་ལྔ་པ་འདི་ལུ་འབད་འབད་བ་ཅིན་ཏེ་ད་ཨ་ནི་གི་མ་དངུལ་འདི་ཏེ་གཞུང་ལས་སྦེ་ཏེ་ཆ་རོགས་འབད་དགོ་པས་ཟེར་ཞུཝ་ད་ལུ་ད་རུང་མི་རྗེ་བློན་ཆེན་གྱིས་ཏེ་ད་སོ་ནམ་དང་ཏེ་ནགས་ཚལ་ལྷན་ཁག་གཅིག་ཁར་སྡོད་དེ་གིས་སྦེ་ཏེ་སྙན་ཞུ་ཡང་ང་བཅས་ར་གི་ཏེ་Ministry of Finance སྨོ་ལགས། ཨ་ནི་ནང་ལུ་བཙུགས་ཏེ་གིས་སྦེ་ཏེ་འབད་ཟེར་བཀའ་གནང་ཡི། ཨིན་དེ་ར་འབད་རུང་ར་ད་འདི་དང་ལྟ་དྲངས་ཏེ་གིས་སྦེ་ད་ཅི་ནཱ་གིས་ཞུ་དོ་བཟུམ་སྦེ་ད་རུང་མར་རྒྱ་གར་རྒྱལ་ཁབ་ནང་ར་དེ་བཟུམ་མའི་གི་ཐོན་ཏེ་ཁྲལ་ཁྲལ་རུང་མར་ལས་མར་བཏང་མ་བཏུབ་པའི་གི་ཏེ་སྲིད་བྱུས་ཐོན་འབདཝ་ད་ཨ་ནི་དེ་ལས་ད་ལྟོ་ང་བཅས་ཀྱིས་གྲ་སྒྲིག་ག་དེ་སྦེ་རྐྱབ་ཅི་ཟེར་བ་ཅིན་དང་པ་ར་ད་ལྟོ་ག་དེམ་ཅིག་ང་བཅས་ཀྱིས་མར་ལུ་ཨོར་ཌར་སྨོ་ལགས། ཨ་ནི་འབད་མི་ཚུ་མགྱོགས་པ་ར་ཨོར་ཌར་ཅིག་རྐྱབ་སྟེ་གིས་མགྱོགས་པ་ར་ག་དེམ་ཅིག་ལེན་ཚུགསཔ་ཅིག་ལེན་ཟེར་སླབ་ཅི་ལགས། གཉིས་པ་འདི་ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་མར་ལས་བཏང་མི་འདི་ཚུ་གིས་རྒྱ་གར་འདི་ཚུ་དང་གཅིག་ཁར་ང་བཅས་ཏེ་ད་ཁྱེད་ར་ཁོང་གི་བསམ་འཆར་ཅིག་ལེན་ཏེ་གིས་ལོག་ཤུལ་ལས་ག་དེ་སྦེ་ང་བཅས་ཀྱིས་དགོ་པ་ཅིན་ཁྱེད་ཀྱིས་བཏང་ཚུགས་ག་མི་ཚུགས་པའི་གི་ཏེ་ཨ་ནི་ཁས་བླངས་ཅིག་ལེན་ནི་གི་སྦེ་ཏེ་ཨ་ནི་འདི་ང་བཅས་འཆར་གཞི་ནང་བཙུགས་ཏེ་ཡོད་ཟེར་ཞུ་ནི་ཨིན་ལགས། ཏེ་གཉིས་པ་ལྷོདཔ་ད་ལུ་ད་ང་བཅས་ར་གི་རྒྱལ་ཁབ་རྒྱ་གཞུང་གི་རྒྱལ་ཁབ་ནང་ལུ་ཏེ་ཁོང་ར་ཡང་མ་ལངམ་སྦེ་འགྱོ། དེ་ལས་ཁོང་ར་གིས་ད་འདི་བཟུམ་གྱི་གནས་སྟངས་ཐོན་པ་ཅིན་ཏེ་ག་དེ་སྦེ་འབད་ནི་གི་དོན་ལས་ཏི་རུ་མར་སོ་ནམ་ལྷན་ཁག་གིས་ཡང་ང་བཅས་ལུ་ཏེ་ཚར་ཅིག་བལྟ་ད་སླབ་པས། ཏེ་ང་བཅས་འབྲུག་བཟའ་ཆས་ལས་འཛིན་གྱིས་ཏེ་ཐད་ཀར་དུ་ཐའི་ལེནཌ་རྒྱལ་ཁབ་མས་སྨོ་ལགས། ང་བཅས་ད་རིས་ནངས་པ་ནཱ་ལུ་ཆུམ་འདི་ཚུ་ཐོན་མི་ཅིག་ཐའི་ལེནཌ་རྒྱལ་ཁབ་ལས་མས་ལགས། ཏེ་ཅིག་མར་ཝེཊ་ནམ་ལས་ཐོནམ་མས་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ང་བཅས་ཀྱིས་ཐའི་ལེནཌ་གྱི་རྒྱལ་ཁབ་ཀྱི་ཏེ་ནཱ་ལུ་མར་ལས་རུ་བཏང་མི་གི་ཌི་ལར་འདི་ཚུ་ལུ་སྦེ་ཏེ་ཆུམ་ཧམ་པ་བརྒྱད་དེ་ཅིག་འདུག་ལགས། ཁོང་གི་ནང་ལུ་ཨ་ནེམ་ཅིག་དེ་ཅིག་ཁོང་གིས་བཏང་ཚུགས་ནི་མས་ཟེར། ཏེ་ཆུམ་ཧམ་པ་བརྒྱད་ཀྱི་མ་དངུལ་བལྟ་བ་འབད་བ་ཅིན་གནམ་མེད་ས་མེད་གོང་སྦོམ་འདུག་ལགས། ཏེ་ཁོང་གི་གོང་ཉུང་ཤོས་འདི་ར་ཡོདཔ་ཅིག་ཀེ་ཇི་རེ་རེ་ལུ་ང་བཅས་ཀྱིས་ཏི་རུ་98དེ་རེ་ཕོག་ནི་མས་ལགས། ཏེ་ཨ་ནི་འདི་གནམ་མེད་ས་མེད་གོང་ཚད་ཡར་མས་པ་ལགས། ཨིན་དེ་ར་འབད་རུང་ར་ཏེ་མ་པ་ལས་སྟབས་མ་བདེཝ་ཐོན། ཨ་ནི་འབད་བ་ཅིན་འདི་ཏེ་ང་བཅས་ཀྱིས་འཆར་ཅན་བཙུགས་ཏེ་ཨ་ནི་སྙན་ཞུ་ཡང་ཏེ་ང་བཅས་ཀྱིས་ཡར་མི་རྗེ་བློན་ཆེན་ལུ་ཕུལ་ཡི་ཟེར་ཞུ་ནི་ཨིན་ལགས། ཕུལ་སྦེ་ཡར་ཞུ་བའི་སྐབས་ལུ་ད་མི་རྗེ་བློན་ཆེན་གྱིས་པ་གནམ་མེད་ས་མེད་རུང་ཨིན་ནི་འདི་ཨིན་མས། ལེགས་ཤོམ་མས། ཏེ་ད་གོང་ཚད་གནམ་མེད་ས་མེད་སྦོམ་ཨིན་མས། ཏེ་དེ་འབདཝ་ད་ལུ་ཁྱོད་ར་གིས་ཚར་ཅིག་མར་ཐའི་ལེནཌ་བཟུམ་ཅིག་ནང་འགྱོ་སྟེ་གིས་སྦེ་ཐོན་ས་ལས་ཏེ་རུང་གོང་ཚད་ཅིག་སྒྲིག་སྟེ་གིས་སྦེ་ཏེ་མར་ལུ་དོ་རུང་ཆུམ་རྣམ་པ་སྣ་མ་འདྲཝ་ཡོད། ཨ་ནི་ཚུ་ཚར་ཅིག་བལྟ་སྟེ་གིས་སྦེ་ཁྱོད་ར་གིས་སྦེ་འབད་ནི་གི་ཐབས་ཤེས་ཅིག་བལྟ་ད་ཟེར་དེ་སྦེ་བཀའ་རྒྱ་གནང་། དེའི་ཐོག་ཁ་ལུ་ཏེ་ང་བཅས་ར་གིས་ད་ལྟོ་འགྱོ་མ་ཚུགས་པ་ཅིན་ཏེ་ར་ཕྱི་འབྲེལ་ལྷན་ཁག་ལུ་སྦེ་ཏེ་སླབ་སྟེ་གིས་སྦེ་ཞུ་སྟེ་གིས་སྦེ་ཏེ་རུང་མར་ང་བཅས་ར་གི་ང་བཅས་ར་ཐའི་ལེནཌ་བེང་ཀོག་ལུ་སྐུ་ཚབ་སྨོ་ལགས། སྐུ་ཚབ་ཀྱི་ཡིག་ཚང་ནང་ལུ་སྦེ་ཏེ་ཡི་གུ་བཏང་སྟེ་གིས་སྦེ་ཚར་ཅིག་ཨ་ནི་ཚུ་ཆ་རོགས་ལེན་ད་ཟེར་སླབ་བཞིན་དུ་ཏེ་ང་བཅས་ར་གིས་ད་ཕྱི་འབྲེལ་ལྷན་ཁག་ལུ་ཡི་གུ་ཕུལ་ཡི་ཟེར་ཞུ་ནི་ཨིན་ལགས། ཡི་གུ་ཕུལ་ཏེ་གིས་སྦེ་ཏེ་མར་ཐའི་ལེནཌ་ལུ་ཐའི་ལེནཌ་བེང་ཀོག་ལུ་ཁོང་གིས་ཡི་གུ་བཏང་ནུག། ཏེ་ད་བཏང་ཞིནམ་ལས་ཏེ་མར་བེང་ཀོག་གི་ཡིག་ཚང་ནང་ལས་ང་བཅས་ལུ་ཏེ་ཁོང་གིས་ཁྲལ་ར་འབད་དེ་གིས་སྦེ་ཏེ་ང་བཅས་ལུ་ཏེ་གནས་ག་ཅི་ལོ་ཁོང་གིས་ག་དེ་སྦེ་འབད་ཚུགསཔ་ཨིན་ན་ག་ཅི་སྦེ་འབད་བའི་གི་ཏེ་ལན་ཚད་ཅིག་ང་བཅས་ལུ་རྐྱབ་གེ་ཟེར་སླབ་སྦེ་ཏེ་ཨ་ནི་སྒུག་སྟེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ཏེ་ལམ་སོ་སོ་ཡང་ང་བཅས་ཀྱིས་བལྟ་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་བཟུམ་གྱི་ད་རེས་ཀྱི་ཐད་ཁར་འབད་བ་ཅིན་ཨེལ་ནི་ནོ་ལས་བརྟེན་པའི་གི་གནམ་གཤིས་ཀྱི་འགྱུར་འགྲོས་ཀྱི་ཉེན་ཁ་འདི་ཨིན་མས། ཏེ་ཁྲལ་ཁྲལ་སྦེ་ར་ང་བཅས་ར་ནཱ་རི་དང་གངས་ཀྱི་ཏེ་གངས་ཁབ་ཀྱི་ཏེ་གངས་རི་གི་རྒྱལ་ཁབ་ཅིག་འབདཝ་ད་ཏེ་ཉེན་ཁ་ཅིག་འདི་ང་བཅས་ས་ཡོམ་ཨིན་མས། དེ་ལས་ཆུ་རུད་ལས་བརྟེན་པའི་གི་དཀའ་ངལ། དེ་ལས་ཁྲལ་ཁྲལ་ཏེ་ན་ཧིང་གཞེས་ཧིང་བཟུམ་འབད་བ་ཅིན་ཏེ་ནམ་ཡང་མ་འགྱོ་མི་གི་ནད་ཡམས་ཀྱི་ཏེ་དཀའ་ངལ་ཨ་ནི་སྦེ་བྱུང་ཡི་སྨོ་ལགས། ད་ཨ་ནི་བཟུམ་འབདཝ་ད་ད་འབྱུང་བ་བཞི་ལས་བརྟེན་པའི་གི་ཏེ་དཀའ་ངལ་སྟབས་མ་བདེཝ་ཨ་ནི་བཟུམ་འདི་ཏེ་ནམ་ཐོན་འོང་ག་སླབ་ར་མི་ཤེས་པས་པ་ཏེ་སྨོ་ལགས། ད་ཨ་ནི་འབདཝ་ད་ད་ལྟོ་བཟུམ་འབད་བ་ཅིན་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་ནི་ཨིན་མས་ཟེརཝ་ད་ཚར་གཅིག་བཅའ་དོ་འཐབ་སྟེ་སྦེ་འཆར་གཞི་ཡང་ཨ་ནི་སྦེ་བཟོ་དོ་བཟུམ་ཅིག། ཏེ་སྲིད་བྱུས་ཚུ་འབད་རུང་ཨ་ནི་སྦེ་བཟོ་དོ་བཟུམ་སྦེ་ཏེ་མི་གི་གོ་བ་ཨ་ནི་སྦེ་ལེན་དོ་བཟུམ་སྦེ་ཚོར་མས་ལགས། ཏེ་ང་ར་གིས་འབད་རུང་དེ་སྦེ་ཚོར་མས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་བཟའ་འཐུང་ཉེན་སྲུང་སྲུང་སྐྱོབ་སྦེ་བཞག་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ཨ་ནེམ་ཅིག་བཞག་དགོཔ་ཨིན་ཟེར་མི་གི་ཏེ་སྟབས་མ་བདེཝ་ཐོན་པ་ཅིན་ང་བཅས་ཨ་ནི་སྦེ་ལག་ལེན་འཐབ་ནི་ཟེར་མི་གི་ཏེ་ཐབས་བྱུས་ཅིག་ག་དེ་སྦེ་འདུག་ག་ཟེར་ལགས། སི་ཊེ་ཊི་ཇི་ཅིག་འདུག་ག་ཟེར་ཨ་ནི་ཞུ་ནི་སྦེ། འདི་ཐད་རི་བ་རི་ངེས་ཏིག་ཨིན་མས་ཟེར་ཞུ་ནི་ཨིན་ལགས། ང་བཅས་ར་གི་ད་ཀོ་བིཌ་19་སྨོ་ལགས། ཀོ་བིཌ་19་འདི་ང་བཅས་འབྲུག་རྒྱལ་ཁབ་ལུ་ང་ར་གི་ཧོངས་ལས་འབད་བ་ཅིན་གནམ་མེད་ས་མེད་ལེགས་ཤོམ་བཏང་ནུག་ཟེར་ཞུ་ནི་ཨིན་ལགས། ཨ་ནི་གིས་ང་བཅས་ལུ་གནམ་མེད་ས་མེད་ཀྱི་ཏེ་ཨེགསི་པི་རི་ཡེནསི་བྱིན། དེ་ལས་ལཱ་འབད་ཐངས་ཀྱི་མནོ་བསམ་དང་ལཱ་འབད་ཐངས་ཀྱི་ཨ་ནི་བཟུམ་གྱི་གནས་སྐབས་འདི་ཚུ་ག་དེ་འབད་ནི་གི་གནམ་མེད་ས་མེད་བྱིན་ད་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འབད་རུང་ཏེ་ད་ང་བཅས་ར་ཏེ་ད་མི་དབང་མངའ་བདག་རིན་པོ་ཆེ་ལས་འགོ་བཙུགས་ཏེ་གིས་སྦེ་ཏེ་ད་བློན་ཆེན་ད་ལྟོ་བློན་ཆེན་གྱིས་ཌི་ཛཱསི་ཊར་གྱི་ཨ་ནི་བཟུམ་ཐོན་པ་ཅིན་རྐྱེན་ངན་ཐོན་པ་ཅིན་ཟེར་ཧའི་ལེ་ཝེལ་ཀོ་མི་ཊི་ཅིག་ཕོརམ་འབད་ནུག་ཟེར་ཞུ་ནི་ཨིན་ལགས། ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་གི་རུང་ཅེར་མེན་ཟེར་རུང་ཏེ་ཨ་ནི་འབད་རུང་བློན་ཆེན་ཁོ་ར་ར་ཨིན་མས་ཟེར་ཞུ་ནི་ཨིན་ལགས། ཨ་ནི་འབད་ཞིནམ་ལས་ཏེ་ད་ཧའི་ལེ་ཝེལ་གྱི་སྦེ་ཏེ་ད་རྐྱེན་ངན་མ་འདྲཝ་མ་འདྲཝ་ག་ཅི་བྱུང་སྟེ་ར་འབད་རུང་ར་ཏེ་ཨ་ནི་གིས་སྦེ་ཏེ་འགོ་འདྲེན་འཐབ་སྟེ་གིས་སྦེ་བློན་ཆེན་ཁོ་ར་གིས་ར་ཞིབ་དཔྱད་འབད་དེ་གིས་སྦེ་ཏེ་ད་ལས་ཁུངས་དང་ལས་སྡེ་ག་ར་ལུ་ག་དེ་སྦེ་འབད་ནི་ན་གི་འབད་དེ་གིས་ཏེ་ད་ཁོང་གི་ཧོངས་ལས་ད་རུང་པི་ལཱན་འདི་ཚུ་ག་དེ་སྦེ་ཨོལ་རེ་ཌི་ད་ཕར་ལུ་ཨ་ནི་སྒྲིག་གཞི་ཅིག་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབད་ཞིནམ་ལས་ཏེ་ང་བཅས་བཟའ་འཐུང་གི་རིགས་ལས་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་ཏེ་ཨ་ནི་ནང་ལུ་ང་བཅས་ཀྱི་ཧའི་ལེ་ཝེལ་གྱི་ཀོ་མི་ཊི་ནང་ང་བཅས་ར་མར་སོ་ནམ་དང་ཏེ་སྒོ་ནོར་གྱི་ཏེ་དྲུང་ཆེན་ཡང་ཨིན་མས་ཟེར་ཞུ་ནི་ཨིན་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཀོ་བིཌ་19་གིས་ང་བཅས་ལུ་ག་ཅི་ཅིག་ལེ་སཱན་ཅིག་ག་ཅི་བྱིན་ནུག་ཟེར་བ་ཅིན་ང་བཅས་ར་ག་ར་མི་རེ་རེ་གིས་སྦེ་ལཱ་འབད་སྡོད་ནི་གི་མེན་པར་སྦེ་ལགས། ལས་ཁུངས་རེ་རེ་གིས་སྦེ་ལཱ་འབད་སྡོད་ནི་གི་མེན་པར་སྦེ་ལགས། ཏེ་ད་ཀོ་ཨོར་ཌི་ནེ་ཊེཌ་འབད་དེ་སྨོ་ལགས། གཅིག་གིས་གཅིག་ལུ་མཉམ་འབྲེལ་གྱི་ཐོག་ལས་སྦེ་འབད་ནི་གི་ཨ་ནི་ཅིག་སྟོན་ནུག་ཟེར་ཞུ་ནི་ཨིན་ལགས། དེ་ལས་འདི་གིས་འདི་ད་ལྟོ་གི་ཨ་ནི་བཟུམ་ཐོན་མི་ག་ལས་ད་ཨ་ནི་གནས་སྟངས་ཀྱི་ལས་འབད་ནི་ཨེལ་ནི་ནོ་གི་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ད་ལྟོ་ལས་ར་ང་བཅས་ཀྱིས་པི་རི་པེར་ནེསི་ཟེར་སླབ་མས་སྨོ་ལགས། ཨ་ནི་འབད་ནི་འགོ་བཙུགས་ད་འདུག་ཟེར་སླབ་ནི་ཨིན་ལགས། ད་ལྟོ་ཨེལ་ནི་ནོ་ལེགས་ཤོམ་སྦེ་འགོ་མ་བཙུགས་པས། ཨིན་དེ་ར་འབད་རུང་ཏེ་ད་རུང་མི་རྗེ་བློན་ཆེན་དང་གཞུང་གི་ཧོངས་ལས་ ད་ཨ་ནི་སྦེ་འབད་བའི་སྒང་ལས་ད་ཨེལ་ནི་ནོ་གི་ཐད་ཁར་ལྷོདཔ་ད་འདི་ང་ར་གིས་འདི་ཏེ་ཀོ་བིཌ་19ལས་ཀྱི་དཀའ་ངལ་ཐོབ་མི་འདི་ཚུ་བཟུམ་ཅིག་མི་ཐོན་འོང་ཟེར་ར་མནོཝ་མས་ལགས། ཏེ་ང་བཅས་འདི་ག་ར་རུང་པི་ལེན་རེ་ཌི་སྦེ་ར་ད་ལྟོ་ལས་ར་འགོ་བཙུགས་པའི་སྒང་ལས་ཏེ་ད་འདུག་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས། ཏེ་ད་ལྟོ་ཚར་གཅིག་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་ད་ལྟོ་ཚར་གཅིག་མཚམས་འཇོག་འབད་དགོ་ནི་མས་ཟེར་ཞུ་ནི། ཏེ་ད་ལྟོ་གི་གྲོས་བསྡུར་གྱི་ནང་ལུ་ཏེ་ད་རུང་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་ཏེ་ད་ཨེལ་ནི་ནོ་གི་ཏེ་ཉེན་ཚབས་འདི་ཐད་རི་བ་རི་སྦེ་ཐོན་འོང་པ་ཅིན་ཟེར་མནོ་སྟེ་སྦེ་ཏེ་རུང་ང་བཅས་ར་མི་རྗེ་བློན་ཆེན་གྱིས་དབུ་ཁྲིད་མཛད་དེ་སྦེ་ཏེ་ཡར་ཚོགས་ཆུང་གི་ཁ་ཐུག་ལས་གསུང་གྲོས་གནང་། གསུང་གྲོས་གནང་ཞིནམ་ད་སྦེ་ཏེ་ད་བཟའ་འཐུང་གི་ཐད་ཁར་ལྷོདཔ་ད་ལུ་ཏེ་མར་ཉེན་སྲུང་འབད་བ་ཅིན་སྲུང་སྐྱོབ་འབད་བ་ཅིན་གསོག་འཇོག་སྦེ་བཞག་དགོ་པ་ཅིན་ག་དེ་ཅིག་བཞག་ནི་ཨིན་ན། འདི་བཞག་ནི་གི་དོན་ལུ་ཏེ་ད་ཕར་ལས་ནང་འདྲེན་འབད་དགོ་པ་ཅིན་ག་ཏེ་ལས་ནང་འདྲེན་འབད་ནི་ཨིན་ན། ཏེ་ད་རྒྱ་གར་རྒྱལ་ཁབ་ལས་མ་ཐོབ་པ་ཅིན་གཞན་ག་ཏེ་ལས་ནང་འདྲེན་འབད་ནི་ཨིན་ན། ཏེ་འདི་ཚུ་གི་ཁ་ཐུག་ལས་ཏེ་བཅའ་སྒྲིག་ཚུ་ཏེ་རྐྱབ་ཚར་བའི་གི་ལོ་རྒྱུས་སྦེ་ད་ལྟོ་གསུང་གནང་འབདཝ་ད་ལུ་ཏེ་དུས་ཚོད་ཀྱི་ཁེ་ཕན་ལུ་བལྟ་སྟེ་སྦེ་ཏེ་ད་ལྟོ་ཚར་གཅིག་དེ་ཅིག་སྦེ་མཚམས་འཇོག་འབད་དེ་སྦེ་བཞག་ཡི། འཕྲོ་མཐུད་དེ་སྦེ་ཏེ་ད་མར་གནས་ཚུལ་གྱི་ཤུལ་ལས་ལོག་སྟེ་ར་སྤྱན་འབུལ་ཞུ་འོང་། ཏེ་ལོག་སྟེ་ར་གཟིགས་གནང་ཟེར་ཞུ་ནི་སྦེ། བཀའ་དྲིན་ཆེ་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50%དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174006872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་CHTམི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ཡོད་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ཏེ་ང་བཅས་ཀྱི་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་ཏེ་ང་བཅས་ཀྱི་ལས་འགུལ་གསརཔ་ཅིག་ཡོད་ཟེར་ཞུ་ནི་ལགས། ཏེ་ལས་འགུལ་འདི་ག་ཅི་སྐོར་ལས་ཨིན་ན་ཟེར་བ་ཅིན་རང་བཞིན་སླར་འབྱུང་ཐོན་སྐྱེད་ཀྱི་ཐོག་ལས་སྦེ་ཏེ་ང་བཅས་ཀྱི་གཡོག་གི་གོ་སྐབས་བཟོ་ནི། དེ་ལས་ང་བཅས་ཀྱི་རིན་གོང་དེ་ལས་ང་བཅས་ཀྱི་ལྷན་ཐབས་འདི་ཚུ་ནང་ལུ་ཨིན་ཟེར་ཞུ་ནི་ལགས། ལས་འགུལ་གྱི་འོག་ལུ་ཁག་ཆེ་ཤོས་ར་ཏེ་ང་བཅས་ཀྱི་ཡན་ལག་བཞི་ཡོད་ལགས། ཏེ་ཡན་ལག་བཞི་ཟེར་དོ་ལུ་དང་པ་ར་ང་བཅས་ཀྱིས་ཐོན་སྐྱེད་གོང་འཕེལ་བཏང་ནི། ཏེ་དེ་ལས་གཉིས་པ་འདི་ང་བཅས་ཀྱིས་ཐོན་སྐྱེད་མཉམ་འབྲེལ། དེ་ལས་གསུམ་པ་འདི་ང་བཅས་ཀྱིས་ལྕོགས་གྲུབ་ཡར་སེང་འབད་ནི། དེ་ལས་ང་བཅས་ཀྱིས་ཏེ་སྤུས་ཚད་འདི་ཚུ་ཡར་སེང་འབད་ནི་གི་ནང་ལུ་ཡོད་ཟེར་ཞུ་ནི། ཏེ་བཞི་པ་འདི་ང་བཅས་ཀྱིས་ལས་འགུལ་ཡིག་ཚང་གི་ནང་ལུ་རྒྱབ་སྐྱོར་ཨིན་ཟེར་ཞུ་ནི་ལགས། ལས་འགུལ་གྱི་འོག་ལུ་ཁག་ཆེ་ཤོས་ར་ཏེ་ང་བཅས་ཐོན་སྐྱེད་མཉམ་འབྲེལ་གྱི་ཡན་ལག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ང་བཅས་ལས་འགུལ་ནང་ལུ་བྱ་རིམ་གསརཔ་སྦེ་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཁག་ཆེ་ཤོས་ར་ང་བཅས་ཀྱི་མི་སེར་གྱིས་ད་རེས་གོ་བརྡ་སྤྲོད་འབདཝ་ད་ལུ་ཏེ་མཁྱེན་དགོཔ་འདི་ག་ཅི་ཡོད་ཟེར་བ་ཅིན་ང་བཅས་ལས་འགུལ་གྱི་ཁ་ཐུག་ལས་ཏེ་གནང་སྦྱིན་གྱི་མ་དངུལ་ཏེ་བརྒྱ་ཆ་50་དེ་ཅིག་ཕུལ་དོ་ཟེར་ཞུ་ནི། ཏེ་བརྒྱ་ཆ་50་ཟེར་སླབ་ད་ལུ་ཏེ་ང་བཅས་ཀྱི་ཐོན་སྐྱེད་མཉམ་འབྲེལ་པ་ཚུ་གི་ཁ་ཐུག་ལས་ཁོང་ར་གི་ཚོང་འབྲེལ་གྱི་འཆར་གཞི་ནང་ལུ་དཔྱེ་སྦེ་ཞུ་བ་ཅིན་ད་ཁོང་གིས་ས་ཡ་20་ཨིན་པ་ཅིན་ང་བཅས་ལས་འགུལ་གྱི་ཁ་ཐུག་ལས་བརྒྱ་ཆ་50་འབདཝ་ད་ལུ་ས་ཡ་10་འདི་ང་བཅས་ཁ་ཐུག་ལས་ཐོབ། ས་ཡ་10་འདི་ཁོང་ར་ཁ་ཐུག་ལས་བཙུགས་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་ཅི་ར་ཐོབ་ཚུགས་ཟེར་བ་ཅིན་ཏེ་ང་བཅས་ཀྱིས་གཙོ་བོ་ར་དེ་ལས་ང་བཅས་ཀྱི་སོ་ནམ་ཚོང་འབྲེལ་གྱི་འཆར་གཞི་འདི་ཚུ་བཟོ་ནི། དེ་ལས་ང་བཅས་ཀྱི་འཕྲུལ་རིག་གི་རྒྱབ་སྐྱོར། དེ་ལས་ང་བཅས་ཀྱི་ལྕོགས་གྲུབ་ཡར་སེང་གི་སྦྱོང་བརྡར། དེ་ལས་ང་བཅས་ཀྱི་བཟོ་སྦྱོར་ཟེར་ང་བཅས་ཀྱི་ཨ་ནི་པོ་རོ་སེ་སིང་གི་དེ་ལས་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར། ཐོན་སྐྱེད་ཡར་དྲག་བཏང་ནི་གི་དེ་ལས་ང་བཅས་ཀྱི་ཐོན་སྐྱེད་འདི་ཚུ་བཞག་ནི་གི་མཛོད་ཁང་གི་དེ་ལས་མ་དངུལ་ཚུ་ད་ཚུ་ག་ར་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཏེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་ནང་ལུ་ཏེ་ཐོན་སྐྱེད་མཉམ་འབྲེལ་པ་ཚུ་ག་དེ་སྦེ་བཙག་འཐུ་གྲུབ་ནི་ཨིན་ན་ཟེར་ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་ང་བཅས་ཀྱིས་བཙག་འཐུ་གྲུབ་ནི་གི་ཏེ་བྱ་རིམ་འདི་ཚུ་ཡང་ག་ར་ང་བཅས་ཀྱིས་དྭངས་གསལ་དང་འགྲན་བསྡུར་གྱི་ཐོག་ལས་སྦེ་ང་བཅས་ཀྱིས་བཙག་འཐུ་གྲུབ་ནི་ཟེར་ཞུ་ནི་ལགས། ཁོང་གི་བློ་འདོད་ཡོད་མི་ཚུ་བཅའ་མར་གཏོགས་ནི་གི་དེ་ལས་ད་ཨ་ནི་ཡིག་ཆ་ཚུ་ཡིག་ཆ་འདི་ཚུ་ག་ཅི་བཙུགས་དགོཔ་སྨོ་ཟེར་བ་ཅིན་དང་པ་ར་ཁོང་གི་ཚོང་འབྲེལ་གྱི་གནས་སྐབས་འདི་བཙུགས་དགོ་ལགས། ཚོང་འབྲེལ་གནས་སྐབས་འདི་ཁོང་གིས་ང་བཅས་ལུ་ལས་འགུལ་ནང་བཙུགས་ཞིནམ་ལས་ང་བཅས་ག་ཅི་འབདཝ་ཟེར་བ་ཅིན་འདི་ཚུ་ང་བཅས་ཀྱི་ལས་འགུལ་གྱི་དམིགས་གཏད་དང་འཁྲིལ་ཏེ་ཨིན་ན་མེན་ན། དེ་ལས་ང་བཅས་ཀྱི་གཞུང་གི་འཆར་གཞི་13་པ་གི་ཏེ་དམིགས་གཏད་དང་འཁྲིལ་ཏེ་ཨིན་ན་མེན་ན་བལྟ་ཞིནམ་ལས་བྱ་རིམ་གཉིས་པ་ལུ་ལྷོདཔ་ད་ལུ་དེ་ལས་ག་ཅི་འབདཝ་སྨོ་ཟེར་བ་ཅིན་ང་བཅས་ཀྱིས་དེ་ལས་ཁོང་གི་ཚོང་འབྲེལ་གྱི་གནས་སྐབས་འདི་ང་བཅས་ཀྱི་ཚོང་འབྲེལ་གྱི་ཏེ་འཆར་གཞི་ལུ་བཟོ་དགོ་ལགས། དེ་རུང་ང་བཅས་ཀྱི་རང་དབང་ཅན་གྱི་ཚོགས་ཆུང་ཅིག་གིས་སྦེ་ཁོང་གི་ང་བཅས་ཀྱི་ཚོང་འབྲེལ་གྱི་འཆར་གཞི་འདི་ཁོང་གིས་སྦེ་དབྱེ་ཞིབ་རྐྱབ་བཙག་འཐུ་གི་བྱ་རིམ་འདི་ཚུ་ག་ར་ལས་ཡོད་ཟེར་ཞུ་ནི་ལགས། ཐོན་སྐྱེད་མཉམ་འབྲེལ་ནང་ལུ་བཅའ་མར་གཏོགས་ཆོག་མི་འདི་ང་བཅས་ཀྱིས་ད་ཅི་ཞུ་ཡི་སོ་ནམ་པ། དེ་ལས་སོ་ནམ་པའི་སྡེ་ཚན། དེ་ལས་ང་བཅས་ཀྱི་མཉམ་ལས་ཚོགས་སྡེ། དེ་ལས་ང་བཅས་སོ་ནམ་གྱི་ཚོང་འབྲེལ་འཐབ་མི། དེ་ལས་ང་བཅས་ཀྱི་ཤིང་གི་ཚོང་འབྲེལ་འཐབ་མི་སོ་མིལ་འདི་ཚུ། དེ་ལས་ང་བཅས་ཀྱི་མི་སྡེ་ནགས་ཚལ་གྱི་དེ་ལས་སྡེ་ཚན་ཚུ་གིས་བཅའ་མར་གཏོགས་ཆོག་ཟེར་ཞུ་ནི། ཐོན་སྐྱེད་གནང་སྦྱིན་གྱི་མ་དངུལ་གྱི་རྒྱབ་སྐྱོར་རྐྱངམ་ཅིག་མེན་པར་འདི་ནང་ལུ་ང་བཅས་ཀྱི་ཚོང་འབྲེལ་གོང་འཕེལ་བཏང་ནི་གི་རྒྱབ་སྐྱོར་ཚོང་ལམ་འདི་ཚུ་ཡར་རྒྱས་བཏང་ནི་གི་འདི་ཚུ་ནང་ལུ་རྒྱབ་སྐྱོར་ཡོད། དེ་ལས་ང་བཅས་ཁོ་ར་འཕྲུལ་རིག་དེ་ལས་ཁྱད་རིག་འདི་ཚུ་གི་ནང་ལས་རྒྱབ་སྐྱོར་འདི་ཚུ་ཡོད་ཟེར་ཞུ་ནི། ང་བཅས་ཀྱི་ལས་འགུལ་ཁ་ཐུག་ལས་ཏེ་ང་བཅས་ཀྱིས་དོ་རུང་ཚོང་འབྲེལ་གསརཔ་འཐབ་ནི་གི་དེ་ལས་དོ་རུང་འདི་ཚུ་རྒྱབ་སྐྱོར་ཡོད་པས་ཟེར་ཐུགས་བསམ་བཞེས་འོང་། དེ་སྦེ་མེན། འདི་ང་བཅས་ཀྱིས་ཧེ་མ་ལས་ར་སོ་ནམ་པ་སྡེ་ཚན་འབད་རུང་ང་བཅས་ཀྱི་མཉམ་ལས་ཚོགས་སྡེ་འབད་རུང་དེ་ལས་ང་བཅས་ཀྱི་སོ་ནམ་ཚོང་འབྲེལ་འཐབ་མི་ཚུ་འབད་ཞུ་རུང་ཁོང་ཧེ་མ་ལས་ར་ཚོང་རྐྱབ་སྟེ་ཡོད། ཐོན་སྐྱེད་ཡོད། དེ་འབདཝ་ད་ལུ་ད་ཁོང་གི་ཚོང་འབྲེལ་འདི་རྒྱ་སྐྱེད་འབད་ནི་དེ་ལས་ཚོང་འདི་ཕྱིར་ཚོང་འཐབ་དགོ་པ་ཅིན་ཚོང་འདི་ང་བཅས་ཀྱི་སྤུས་ཚད་ཡོདཔ་སྦེ་ཕྱིར་ཚོང་དང་དེ་ལས་ནང་ན་ལུ་བཙོང་ནི་གི་དེ་ལས་ལས་འགུལ་གྱི་ཁ་ཐུག་ལས་འདི་རྒྱབ་སྐྱོར་གཙོ་བོ་ར་ཨ་ནི་གུ་ཨིན་ཟེར་ཞུ་ནི་ལགས། ང་བཅས་ཀྱི་སོ་ནམ་པའི་སྡེ་ཚན་མཉམ་ལས་ཚོགས་སྡེ་དེ་ལས་ང་བཅས་ཀྱི་སོ་ནམ་དང་འབྲེལ་བའི་ཚོང་འབྲེལ་འཐབ་མི་དེ་ལས་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཏེ་ཚོང་འབྲེལ་འཐབ་མི་གི་མི་སེར་ཚུ་གིས་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ད་སོ་ནམ་ཚོང་འབྲེལ་འཐབ་མི་དང་དེ་ལས་ང་བཅས་ཀྱི་སོ་ནམ་པ་གི་སྡེ་ཚན་གྱི་བར་ན་ལུ་གན་ཡིག་རྐྱབ་སྟེ་གི་སྦེ་ཏེ་ང་བཅས་ཀྱི་ད་རེས་མཉམ་ལས་ཚོགས་སྡེ་ནང་ལུ་མཉམ་འབྲེལ་གྱི་ཐོག་ལས་སྦེ་ཏེ་འབད་དགོ་པའི་གི་ཏེ་དེ་ཡན་ལག་ཅིག་ཨིན། ཏེ་ང་བཅས་ཀྱི་དོན་ཚན་འདི་ཡང་ཏེ་ཐོན་སྐྱེད་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་གཅིག་ཁར་སྦེ་ཡར་རྒྱས་འགྱོ་གེ་ཟེར་བའི་གི་ཏེ་ང་བཅས་ཀྱི་ད་རེས་བརྗོད་དོན་གྱི་ཐོག་ལས་སྦེ་ད་གོ་བ་ད་རེས་སྤེལ་ནི་གི་འགོ་བཙུགས་དོ་ཟེར་ཞུ་ནི་ལགས། ད་རེས་ང་བཅས་གཞུང་གི་ཁ་ཐུག་ལས་དེ་བཟུམ་གྱི་གྲོགས་རམ་གནམ་མེད་ས་མེད་ཏེ་སྦོམ་ཤོས་ཏེ་ང་བཅས་ཀྱི་ཐོན་སྐྱེད་མཉམ་འབྲེལ་ནང་ལུ་ཌོ་ལར་ས་ཡ་9་དེ་ཅིག་བགོ་བཀྲམ་འབད་དེ་ཡོད། ཏེ་ང་བཅས་ཀྱིས་ཏི་རུ་འབད་བ་ཅིན་ཏེ་ང་བཅས་ཀྱིས་ས་ཡ་800་དེ་ཅིག་ཧབ་ཅིག་ཡོད་ལགས། དེ་ལས་ང་བཅས་ཀྱི་ཏེ་ལས་འགུལ་ནང་ར་ང་བཅས་ཀྱི་ལོ་ལྔ་གི་ནང་ལུ་ཏེ་ཌོ་ལར་ས་ཡ་34.5་ཟེར་ཞུ་ཡི། ཏེ་ང་བཅས་ཏི་རུ་ནང་འབད་བ་ཅིན་ཡོདཔ་ཅིག་ཐེར་འབུམ་གསུམ་དེ་ཅིག་ཧབ་ཅིག་ཨིན་ལགས། ད་ཨ་ནི་འབདཝ་ད་ལུ་གཞུང་གི་ཁ་ཐུག་ལས་ཏེ་མི་སེར་གྱི་མཐའ་དོན་ལུ་གཟིགས་ཏེ་གི་སྦེ་ཨ་ནི་བཟུམ་གྱི་གྲོགས་རམ་ཐོབ། ཏེ་ད་རེས་ང་བཅས་ཀྱི་ལས་འགུལ་འདི་ཚུ་ནཱ་ལས་མར་འགོ་འདྲེན་འཐབ་སྟེ་གི་སྦེ་ལག་ལེན་འཐབ་ནི་འགོ་བཙུགསཔ་ད་ལུ་ཏེ་ང་བཅས་ཀྱི་མི་སེར་འདི་ཚུ་གིས་ཏེ་སྤྲོ་བ་གི་ཐོག་ལས་སྦེ་བཅའ་མར་གཏོགས་གནང་ཟེར་ཞུ་ནི་ལགས། ང་བཅས་ཀྱི་ཐོན་སྐྱེད་མཉམ་འབྲེལ་གྱི་སྐོར་ལས་ཏེ་མི་སེར་འདི་ཚུ་མཁྱེན་དགོ་པ་ཅིན་ལས་འགུལ་གྱི་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་དེ་ལས་ང་བཅས་རྫོང་ཁག་ནང་ལས་ཕར་འབད་བ་ཅིན་ང་བཅས་ཀྱི་སྒོ་ནོར་འགོ་དཔོན་དེ་ལས་སོ་ནམ་འགོ་དཔོན་དེ་ལས་ང་བཅས་སྒོ་ནོར་དང་སོ་ནམ་གྱི་རྒྱ་སྐྱེད་འགོ་དཔོན་འདི་ཚུ་ཡོད། ལུང་ཕྱོགས་ནང་འབད་བ་ཅིན་རོགས་ང་བཅས་ཀྱི་དཔལ་འབྱོར་དང་ལྟ་རྟོག་གི་འགོ་དཔོན་འདི་ཚུ་ཡོད། སྒོ་ནོར་ལྷན་ཁག་གི་བདག་སྐྱོང་ནང་ལས་ཕར་དེ་ལས་BBS་དང་ཀུན་གསལ་གྱི་ནང་ལས་ཕར་བཀྲམ་ཟེར་ཞུ་ནི་ལགས། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་དང་འཕྲལ་ཁམས་ཅིག་ཁར་བཙག་འཐུ་གྲུབ་མི་ཁྲོམ་དཔོན་གསརཔ་གཉིས་ལུ་བཀྲ་ཤིས་ལེགས་དར་གནང་ནུག། ལྟ་བཤལ་ལས་ཁུངས་ཀྱིས་ལྟ་བཤལ་གྱི་ཞབས་ཏོག་ཚུ་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡནམ་སྦེ་བྱིན་ནིའི་དོན་ལས་ཐབས་ལམ་གསརཔ་ཅིག་འགོ་བཙུགས་ཏེ་འདུག། དབང་པོ་སྐྱོན་ཅན་གྱི་འདྲ་མཉམ་སྦྱོང་བརྡར་ལས་རིམ་སྐབས་དངུལ་མང་གཞི་རྟེན་མཐུན་རྐྱེན་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བཟོ་བཀོད་མ་འབད་བར་ཡོདཔ་སྦེ་མཐོང་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་རེས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་བསྐོ་བཞག་གནང་ནུག། ད་རུང་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་གཉིས་ལུ་ཡང་གཞུང་འབྲེལ་དུ་བསྐོ་བཞག་གནང་ནུག། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་གསརཔ་ལུ་བཀྲ་ཤིས་ལེགས་དར་གནང་ཡི། ཏེ་དྲུང་ཆེན་གསརཔ་འདི་ཡང་དགེ་ལེགས་ནོར་བུ་ཨིནམ་ད་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ལྷན་ཚོགས་འདི་ནང་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་མི་དབང་མཆོག་གིས་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་དཔོན་གསརཔ་ཚུ་ལུ་ཡང་གཞུང་འབྲེལ་དུ་ལེགས་དར་གནང་ནུག། ཏེ་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་དང་ཕུན་ཚོགས་གླིང་ཁྲོམ་དཔོན་དི་པིན་ག་ལེ་འདི་སྤྱི་ཟླ་འདི་གི་སྤྱི་ཚེས་15གི་ཚེ་རྫོང་ཁག་ཁྲོམ་སྡེ་བཙག་འཐུ་འགོ་འདྲེན་འཐབ་པའི་སྐབས་བཙག་འཐུ་གྲུབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། ཁ་ཙ་རྒྱ་འབྲུག་གཉིས་ཀྱི་བར་ན་གོང་འཕེལ་མཉམ་འབྲེལ་གྱི་ཞལ་འཛོམས་ཚོགས་པའི་སྐབས་འབྲུག་རྒྱལ་ཁབ་ཀྱི་དོན་ལུ་དངུལ་ཀྲམ་ཐེར་འབུམ་གསུམ་དང་ས་ཡ་300ཉེ་བའི་མཉམ་འབྲེལ་གྱི་ལས་འགུལ་གསརཔ་12ཆ་འཇོག་འབད་ནུག། ཏེ་ལས་འགུལ་ཚུ་ནང་གཞི་རྟེན་མཐུན་རྐྱེན་དང་གསོ་བའི་ཞབས་ཏོག་དེ་ལས་སོ་ནམ་དང་རྐྱེན་ངན་འཛིན་སྐྱོང་གི་གནད་དོན་ཚུ་བཀབ་དོ་ཡོདཔ་ཨིན་མས། ད་རེས་ཀྱི་ལས་འགུལ་ཚུ་ཆ་འཇོག་འབད་མི་དང་བསྟུན་གོང་འཕེལ་གྱི་མཉམ་འབྲེལ་ལས་འགུལ་དེ་82ལུ་ཡར་སེང་སོང་སྟེ་འདུག། ད་རུང་ཞལ་འཛོམས་འདི་ནང་འབྲུག་ལུ་གསོ་བའི་ཤེས་ཡོན་དང་ནུས་ཤུགས་ཀྱི་ལས་འགུལ་ཚུ་ཡར་དྲག་གཏང་ནིའི་དོན་ལུ་རྒྱལ་ཁབ་གཉིས་ཀྱི་བར་ན་གོ་བརྡའི་ཆིངས་གུ་ཡང་མཚན་རྟགས་བཀོད་ནུག། དེ་དང་གཅིག་ཁར་རྒྱལ་ཁབ་གཉིས་ཀྱི་ཕྱི་རྒྱལ་དྲུང་ཆེན་གཉིས་ཀྱིས་འགྲོ་སོང་དངུལ་ཀྲམ་ས་ཡ་87ཉེ་བའི་ཐིམ་ཕུག་སྐལ་ལྡན་གླིང་ག་དང་ཨུ་ལ་ཁ་སྐྱེད་ཚལ་གླིང་ག་ཚུ་ཡང་ཡོངས་འབྲེལ་གྱི་ཐོག་ལས་སྒོ་འབྱེད་འབད་ཡོདཔ་ཨིན་མས། ད་རུང་རྒྱ་གར་རྒྱལ་ཁབ་ཀྱིས་འབྲུག་ལུ་གློག་ཤུགས་ལུ་བརྟེན་པའི་འགྲུལ་འཁོར་45ལྷགཔ་ཅིག་ཡང་རྩིས་སྤྲོད་ནུག། ཏེ་རྒྱ་གར་གཞུང་གིས་འབྲུག་གི་ལོ་ལྔ་འཆར་གཞི་13པའི་ནང་དངུལ་ཀྲམ་ཐེར་འབུམ་100རྒྱབ་སྐྱོར་འབད་ནི་སྦེ་ཡོད་མི་དང་བསྟུན་ད་ལྟོ་ཚུན་ཚོད་དངུལ་ཀྲམ་ཐེར་འབུམ་37ལྷགཔ་ཅིག་ཐོབ་སྟེ་འདུག། ད་རེས་རྒྱ་གར་གྱི་ཕྱི་འབྲེལ་དྲུང་ཆེ་དེ་འབྲུག་གི་ཕྱི་འབྲེལ་དྲུང་ཆེ་གི་གོ་མགྲོན་བརྡ་ཕུལ་བཞིན་དུ་ཉིནམ་གཉིས་ཀྱི་གཞུང་འབྲེལ་གཟིགས་སྐོར་ནང་བྱོན་ཏེ་ཡོདཔ་ཨིན་མས། ཚོང་ལཱ་འབད་མི་ཚུ་དང་འཁྲིལཝ་ད་འགྲོ་སོང་ཡར་སེང་འགྱོ་མི་དང་སྐྱིན་འགྲུལ་གྱི་སྐྱེད་མཐོ་སུ་སྦེ་ཡོད་མི་དེ་ལས་སྲིད་བྱུས་ཀྱི་སྟབས་མ་བདེཝ་ཚུ་བརྩིས་ཏེ་སྦེ་འབྱུང་འགྱུར་གྱི་དཀའ་ངལ་ཚུ་ལུ་བརྟེན་ཁོང་གི་ཚོང་ལཱ་གོང་འཕེལ་ལུ་ཐོ་ཕོགཔ་མས་ཟེར་ཨིན་མས། དེ་གིས་སྦེ་དཀའ་ངལ་དེ་སེལ་ནིའི་དོན་ལུ་གཞུང་གིས་ཚོང་ལཱ་འབྱུང་འགྱུར་གྱི་ལེགས་བསྒྱུར་གུ་རྒྱལ་ཡོངས་ཀྱི་གནས་ཚད་ཁར་གྲོས་བསྟུན་འབད་ནི་འགོ་བཙུགས་ཏེ་འདུག། དེ་ཡང་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་དཀའ་ངལ་ཚུ་ངོས་འཛིན་འབད་དེ་ལག་ལེན་འཐབ་བཏུབ་པའི་ཐབས་ལམ་ཚུ་སྟོན་ནིའི་དོན་ལུ་སྒེར་སྡེ་གི་ངོ་ཚབ་ཚུ་དང་གཅིག་ཁར་ཕྱད་དོ་ཡོདཔ་ཨིན་མས། ད་རེས་ཐིམ་ཕུག་ལུ་གྲོས་བསྟུན་ཞལ་འཛོམས་འགོ་དང་པ་ཚོགས་པའི་སྐབས་སྒེར་སྡེ་ནང་ལས་ངོ་ཚབ་100ལྷགཔ་ཅིག་གིས་འཁོར་ལམ་གྱི་ཟུར་ཁ་ལས་ཕར་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་ཡོད་མི་ཚུ་བརྩིས་ཏེ་ཁོང་རའི་ཚ་གྱང་ཚུ་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་གཞུང་གི་ཁ་ཐུག་ལས་ཆབ་གསང་བཟུམ་གྱི་མི་མང་གཞི་རྟེན་མཐུན་རྐྱེན་ཚུ་བཙུགས་པ་ཅིན་ཉེ་འདབས་ལས་ཕར་ཚོང་ལཱ་འབད་མི་ཚུ་ལུ་ཕན་ཐོགས་ནི་མས་ཟེར་ཨིན་མས། ཕྱི་ལས་མགྱོནམ་རེ་འོངམ་ད་ལུ་ཏེ་ཆབ་གསང་ལེགས་ཤོམ་མིན་ནུག་ཟེར། ཆབ་གསང་མིན་ནུག་ཟེར། ཏེ་ཨ་ནི་མི་གི་དཀའ་ངལ་ཐོན་མི་འདི་ནང་ལུ་ཏེ་ད་ཆབ་གསང་རྐྱབ་པ་ཅིན་ཆབ་གསང་འདི་དང་གཅིག་ཁར་འབྱེལ་ཏེ་གི་སྦེ་ཏེ་ད་ཡང་ན་ཟ་ཁང་ཏེ་ཡང་ན་ཚོང་བཙོང་སའི་གི་ས་གོ་ཏེ་ཨ་ནི་སྦེ་གཞུང་གིས་སྦེ་རྐྱབ་གནང་། ཏེ་དེ་ལས་འདི་ནང་ལས་ཏེ་ད་ཁང་གླ་འདི་གཞུང་གིས་བཞེས། ཏེ་ཆབ་གསང་ཕྱགས་ནི་དང་ཨ་ནི་འགན་ཁུར་འདི་ཏེ་ཕར་ཚོང་པ་འདི་ལུ་བཀལ་ད་པ་ཅིན་ཏེ་ལེགས་ཤོམ་འབྱུང་ཟེར་ང་བཅས་དེ་སྦེ་ཞུ་ཡི་ལགས། ཏེ་ཟ་ཁང་གི་ཇོ་བདག་ལེ་ཤ་ཅིག་ལུ་འབད་བ་ཅིན་ཁང་མིག་ཚུ་སྟོངམ་སྦེ་ལུས་མི་འདི་ཚ་གྱང་ཆེ་ཤོས་ཅིག་སྦེ་ར་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་ཁང་མིག་སྟོངམ་སྦེ་ལུས་མི་གི་ཚད་གཞི་འདི་བརྒྱ་ཆ་20དང་30གི་བར་ན་ཡོད་པའི་ཁར་སྐྱིན་འགྲུལ་གྱི་སྐྱེད་ཚུ་ཡང་མཐོ་སུ་སྦེ་ཡོདཔ་ལས་སྐྱིན་འགྲུལ་བཏབ་ནི་ནང་གདོང་ལེན་བྱུངམ་མས་ཟེར་ཨིན་མས། དེ་གིས་སྦེ་ལྟ་བཤལ་ལས་སྡེ་གིས་ལྟ་བཤལཔ་མང་སུ་ཅིག་སྦེ་འོང་བཅུག་ནི་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་ཚུ་བསྐྱར་ཞིབ་འབད་ནི་དང་དུས་ཡུན་མང་སུ་ཅིག་སྦེ་སྡོད་མི་དང་སྡེ་ཚན་སྦེ་འོང་མི་དེ་ལས་ལ་བཤལ་གྱི་ལས་རིམ་ཚུ་ལུ་ཕབ་ཆ་བྱིན་དགོ་པའི་གྲོས་འཆར་བརྩིས་ཏེ་སྲིད་བྱུས་བསྒྱུར་བཅོས་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ད་རུང་ཁོང་ཆ་ཁྱབ་ཀྱིས་གནམ་གྲུ་གི་གླ་མཐོ་སུ་སྦེ་ཡོད་མི་དང་ཅ་ཆས་དང་ཞབས་ཏོག་གི་ཁྲལ་ཚུ་ལས་བརྟེན་སྟབས་མ་བདེཝ་ཚུ་ཡོད་པའི་སྐོར་ལས་ཡང་ཚ་གྱང་ཡོད་ལུགས་ཚུ་བཤད་ནུག། དེ་འབདཝ་ལས་ཁོང་ཆ་ཁྱབ་ཀྱིས་འབད་བ་ཅིན་རྒྱུན་བཀོལ་གསལ་རི་རི་ཅིག་དང་ལྟ་བཤལ་དང་འབྲེལ་བའི་ཞབས་ཏོག་ཚུ་ལུ་རྒྱབ་སྐྱོར་སྦོམ་སྦེ་ར་འབད་དགོཔ་འདུག་ཟེར་བཤད་ཅི། ད་རེས་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་ཧན་ཐབས་ནང་ལུ་ཏེ་ད་ང་བཅས་ལྟ་བཤལ་ལས་སྡེ་གིས་ག་དེ་ཅིག་ཏེ་ཕྱག་ཞུ་ཡི་ན་ཏེ་ག་ར་མཁྱེན། ཏེ་དེ་འབདཝ་ད་ད་དེ་ནང་ལུ་ལམ་ལུགས་དང་སྒྲིག་གཞི་འདི་ལེགས་ཤོམ་མེད། ཏེ་ད་ཚུན་ཚོད་ཏེ་སྡེ་ཚན་ཟེར་ཏེ་གཞི་ཚོགས་ཟེར་ག་ནི་མེད་པ་ལུ་བརྟེན་ཏེ་ཏེ་ད་རང་རང་སོ་སོ་གིས་ཏེ་ད་ག་མནོ་མི་འདི་ར་འབད་ཏེ་སྟབས་བདེཝ་མ་བདེཝ་ཏེ་བྱུང་སྲིད་ཏེ་ལེ་ཤ་ཅིག་ར་བྱུངམ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་ནཱ་ལས་ཕར་ང་བཅས་ག་ར་ཐབས་ལམ་སྒྲིག་སྟེ་གིས་སྦེ་མ་བཏུབ་བཏུབ་སྦེ་ནཱ་ལས་ཕར་ལེགས་བཅོས་ཏེ་འགྱུར་བ་ལེ་ཤ་འབག་ནི་གི་དོན་ལུ། བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ལེགས་བསྒྱུར་ཟེར་བའི་སྐབས་རྒྱུན་བཀོལ་ཚུ་མེདཔ་སྦེ་བཟོ་ནི་མེན་པར་ལམ་ལུགས་ཀྱི་སྟབས་མ་བདེཝ་ཚུ་སེལ་ནི་དང་ཚོང་ལཱ་གི་གནས་སྟངས་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཐབས་ལམ་ཚུ་ཡར་དྲག་བཏང་ནི་འདི་ཨིན་ཟེར་ཨིན་མས། རྒྱལ་ཁབ་མཐའ་དབུས་མེད་པར་ནཱ་ང་བཅས་ཐིམ་ཕུག་རྐྱངམ་ཅིག་སྦེ་སྡོད་པ་མི་བཏུབ་པས། ས་གོ་ས་གོ་ནང་ལུ་འགྱོ་སྟེ་ར་བལྟ་དགོ་པས། ཏེ་ག་ཏེ་འགྱོ་རུང་ང་བཅས་ར་ཨིནམ་ཨིནམ་མེནམ་མེནམ་སྦེ་སླབ་དགོཔ་ག་ཅི་ཨིན་ན་འབད་དགོཔ་ག་ཅི་ཡོདཔ་ཨིན་ན་ཡིག་ཐོག་ལུ་བཀོད་དེ་གིས་ཨ་ནི་འབད་བའི་གི་རྟགས་མཚན་ཨིན་ཟེར། Not just in Thimphu, everywhere, as remote as Gasa and Lhuentse, the stakeholders are going to hear the same message. ཏེ་ཚོང་ལཱ་ཚུ་འབད་ནི་ནང་སྟབས་མ་བདེཝ་ཡོད་མི་ཚུ་སེལ་ནི་འདི་གཞུང་གིས་ཕྱག་འགན་བཞེས་ཏེ་ཉིནམ་དང་པའི་ནང་སྒྲུབ་ནི་གི་ཁས་བླངས་13འབད་མི་གི་གྲས་ལས་གཅིག་ཨིན་མས། ད་རེས་ཐིམ་ཕུག་གི་ཚོང་པའི་མི་སྡེ་ཚུ་གིས་ཚ་གྱང་ཚུ་བཤལ་མི་དང་བསྟུན་གྲོས་བསྟུན་ཞལ་འཛོམས་འདི་གཞན་མི་རྫོང་ཁག་ཚུ་ནང་ཡང་འཕྲོ་མཐུད་དེ་ར་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ལུ་འོང་མི་ལྟ་བཤལཔ་ཚུ་གིས་ཕར་ཚུར་འགྲོ་འགྲུལ་འབད་བའི་སྐབས་ལྟ་བཤལ་གྱི་ཞབས་ཏོག་ཚུ་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། དེ་ཡང་ལྟ་བཤལ་ལས་ཁུངས་ཀྱིས་ད་རེས་ཐིམ་ཕུག་ལུ་སྦེ་ལྟ་བཤལ་གྱི་མཐུན་རྐྱེན་ཐབས་ལམ་ཅིག་ལག་ལེན་འཐབ་ནི་འགོ་བཙུགས་ཏེ་ཡོད་མི་ལུ་བརྟེན་ཏེ་ཨིན་མས། ཏེ་ཐབས་ལམ་དེ་ཡང་འབྲུག་གི་ལྟ་བཤལ་ས་ཁོངས་ཚུ་སྤུས་ཚད་དང་གྲ་སྒྲིག་དེ་ལས་དོ་འགྲན་ཅན་ཅིག་སྦེ་བཟོ་ནིའི་དོན་ལུ་རྒྱལ་ཡོངས་ཀྱི་ས་ཁོངས་འཛིན་སྐྱོང་ལས་རིམ་ཅིག་ཨིན་མས། ད་རུང་ལས་རིམ་འདི་གིས་ལྟ་བཤལཔ་ཚུ་ལུ་འབྲུག་གི་ས་ཁོངས་ག་ར་གི་ནང་ཉམས་མྱོང་ཚུ་ལེགས་ཤོམ་སྦེ་ཐོབ་ནི་དང་མཐུན་རྐྱེན་གྱི་གནས་ཚད་ཡར་དྲག་བཏང་ནི་དེ་ལས་མཐུན་ལམ་དང་མཉམ་འབྲེལ་ཚུ་ཡང་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་མཇུག་ལུ་མཇུག་སུ་ལས་རིམ་འདི་རྫོང་ཁག་19དང་ཁྲོམ་སྡེ་གསུམ་ནང་ཡང་ལག་ལེན་འཐབ་ནི་ཨིན་མས། Tourism Minimum Facilities Initiative, TMFI ཟེར་མི་འདི་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་འོག་ལུ་ཡོད་པའི་ལྟ་བཤལ་ལས་ཁུངས་ཀྱིས་འབྲུག་རྒྱལ་ཁབ་ནང་བྱོན་མི་ལྟ་བཤལཔ་ཚུ་ཉེན་སྲུང་དང་ལྡནམ་དང་དགའ་ཏོག་ཏོ་སྦེ་བཞག་ཐབས་ལུ་དམིགས་ཏེ་གཞི་བཙུགས་འབདཝ་ཨིན། ཏེ་དམིགས་ཡུལ་འདི་སྒྲུབ་ཐབས་ལུ་ལྟ་བཤལ་ཟེར་མི་ཐབས་བྱུས་ཁྱད་ཆོས་དྲུག་གི་ཐོག་ལས་གཞི་བཙུགས་འབད་དེ་ཡོདཔ་ཨིན། ཏེ་ཐབས་ལམ་འདི་ལྟ་བཤལ་ལས་ཁུངས་རྫོང་ཁག་བདག་སྐྱོང་ཁྲོམ་སྡེ་བདག་སྐྱོང་ལྟ་བཤལ་གྱི་འཐུས་མི་དང་མི་སྡེ་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནི་ཨིན། རྩི་རང་གི་མི་སེར་དང་ཕར་ཚུར་རྒྱུན་འགྲུལ་འཐབ་མི་ཚུ་གི་དོན་ལུ་གྲམ་ཕུ་ཁྲོམ་ཁར་རྫས་སྦྱོར་མེད་པའི་སོ་ནམ་ཐོན་སྐྱེད་ཚུ་ཉོ་ས་དང་ངལ་གསོ་སའི་ས་གོ་སྟབས་བདེ་ཏོག་ཏོ་ཅིག་འོང་ནི་ཨིན་མས། དེ་ཡང་རྩི་རང་རྫོང་ཁག་བདག་སྐྱོང་གིས་བཟའ་སྤྱོད་འབད་མ་བཏུབ་པའི་བཟའ་སྤྱོད་མ་འབད་བར་བཞག་མི་ས་གོ་ཚུ་ནང་ཚོང་འབྲེལ་དང་ལྟ་བཤལ་གྱི་དོན་ལུ་དཔལ་འབྱོར་ལྟེ་བ་ཅིག་རྐྱབ་ནི་ལཱ་ཚུ་འགོ་བཙུགས་ཏེ་འདུག། ཏེ་དངུལ་ཀྲམ་ས་ཡ་34ཉེ་བའི་ལས་འགུལ་དེ་ཡང་སང་ཕོད་སྤྱི་ཟླ་བརྒྱད་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། གྲམ་ཕུ་ཁྲོམ་ཁར་ཡོད་པའི་རྩལ་རྐྱབ་སའི་ས་ཁོངས་དང་རྐང་རྩེད་ཐང་དེ་ལས་རྒྱ་རུང་ཁ་ཤོར་མཆོད་རྟེན་གྱི་ཉེ་འདབས་ལུ་ཡོད་པའི་ས་གོ་བཟའ་སྤྱོད་མ་འབད་བར་ཡོད་མི་ཚུ་མགྱོགས་པ་ར་ཉོ་ཚོང་འཐབ་ས་དང་རང་གི་ཆ་རོགས་དང་སྤུན་ཆ་ཚུ་དང་གཅིག་ངལ་འཚོ་སའི་ས་གོ་ཅིག་སྦེ་འོང་ནི་ཨིན་མས། ཏེ་ས་ཨེ་ཀར་9མ་ལངམ་ཅིག་འབད་མི་དཔལ་འབྱོར་ལྟེ་བ་འདི་ས་གནས་འདི་ནང་གི་གོང་འཕེལ་གྱི་ལཱ་ཚུ་གི་གྲས་ལས་ཁག་ཆེ་ཤོས་ཅིག་སྦེ་འོང་ནི་ཨིན་མས། ཏེ་རྩི་རང་རྫོང་ཁག་བདག་སྐྱོང་དང་འཁྲིལ་བ་ཅིན་བཟོ་སྐྲུན་གྱི་ལཱ་འདི་ཚུ་ཡང་གོ་རིམ་སྦེ་འགོ་འདྲེན་འཐབ་དོ་ཡོདཔ་ད་གོ་རིམ་དང་པའི་ནང་འབད་བ་ཅིན་གཞི་རྟེན་མཐུན་རྐྱེན་གཙོ་བོ་ཚུ་རྐྱབ་ནི་ཚུ་ཚུདཔ་ཨིན་མས། ད་ལྟོ་འབད་བ་ཅིན་ཚོང་ཁྱིམ་དང་རྐང་ལམ་དེ་བཟུམ་སྦེ་ར་ཇ་དང་བཞེས་སྒོ་ཚུ་བཙོང་ས་དེ་ལས་ངལ་འཚོ་ནིའི་དོན་ལས་ཀེ་ནོ་པི་ཚུ་བཟོ་བའི་བསྒང་ར་འདུག། ཏེ་ཚོང་ཁྱིམ་འདི་ནང་ཚོང་པ་16དེ་ཅིག་ཤོང་ཚུགས་ནི་ཨིནམ་ད་དེ་ཡང་དམིགས་བསལ་གྱིས་རང་བཞིན་སོ་ནམ་གྱི་ཐོན་སྐྱེད་བཙོང་མི་ཚུ་གི་དོན་ལུ་ཨིན་མས། དེ་གི་དོན་ལས་རྒེད་འོག་བདག་སྐྱོང་དང་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་ཚུ་མཉམ་འབྲེལ་འབད་དེ་གདམ་འཐུ་འབད་ནི་ཨིནམ་ད་ཇ་དང་བཞེས་སྒོ་ཚུ་བཙོང་ས་འདི་དང་འདོད་ཡོད་མི་ཚུ་ལུ་གོ་སྐབས་བྱིན་ནི་སྦེ་འདུག། དེ་བཟུམ་སྦེ་ར་ས་ཁོངས་བལྟ་ས་དང་གློག་བརྙན་བལྟ་ས་ཟམ་དང་རྐང་ལམ་དེ་བཟུམ་སྦེ་ར་གཟིགས་སྒོ་དང་ལྡུམ་ར་ས་ཁོངས་ར་བ་བསྒོར་ནི་དང་གློག་མེ་མཐུད་འབྲེལ་བཟུམ་མའི་མཐུན་རྐྱེན་བཙུགས་ནི་གི་ལཱ་ཚུ་ཡང་རིམ་པ་བཞིན་དུ་འགོ་འདྲེན་འཐབ་ནི་སྦེ་འདུག། ཏེ་ས་གནས་ཀྱི་མི་ཚུ་གིས་ར་འབད་རུང་ལས་འགུལ་འདི་ལས་བརྟེན་འོང་འབབ་དང་མཐུན་རྐྱེན་གོང་འཕེལ་ལས་ལྷག་སྟེ་མི་ཚུ་ལུ་སེམས་བག་ཕེབས་ཏོག་ཏོ་ཚུ་བཟོ་ཚུགས་པའི་ཁེ་ཕན་འབྱུང་ནི་མས་ཟེར་བཤད་ཅི། མར་དགེ་ལེགས་ཕུག་མའིནཌ་ཕུལ་སི་ཊི་འབདཝ་ད་ལུ་ང་བཅས་ནཱ་ཏེ་ཨ་ནི་བཟུམ་མའི་གི་ལྟེ་བ་ཅིག་ཆགསཔ་ད་ལུ་མར་གྱི་ཏེ་གེམ་འདི་ཚུ་ནཱ་འོང་། ཏེ་ཁོང་ཚུ་ནཱ་པར་རེ་བཏབ། ཏེ་ད་རུང་ནཱ་ཀེ་ནོ་པི་རེ་རྐྱབ་འབདཝ་ད་ལུ་གནམ་མེད་ས་མེད་ལེགས་ཤོམ་འགྱོ་འོང་ལགས། ཨ་ནི་འདི་ད་མ་འོངས་པ་ལུ་ང་བཅས་ནཱ་རྩི་རང་གི་ཏེ་མེན་ས་གོ་འདི་ཨ་ནི་སྦེ་ཆགས་ཏེ་འོང་ལགས། ཏེ་ང་གི་བསམ་འཆར་ལས་འབད་བ་ཅིན་འདི་ཨིན་ལགས། ཨ་ནི་འདི་ཡུན་རིངམོ་སྦེ་ར་སྡོད་འོང་ལགས། ང་བཅས་ནཱ་ད་ལྟོ་སློབ་ཕྲུག་ཚུ་འབད་རུང་ནཱ་ཆོས་ཡོན་ཏན་ལྷབ་པར་འོང་མི་ཚུ་འབད་རུང་ནཱ་འོང་ཀེ་ནོ་པི་འོག་ལུ་སྡོད་སྤྲོ་བ་ལེན་ཁོང་ར་དཔེ་ཆ་ལྷབ། ཐུགས་བསམ་ཨ་ནི་བཟུམ་ཡང་བཞེས་ཏེ་གིས་སྦེ་ཏེ་ད་ལྟོ་ཨ་ནི་བཟུམ་སྦེ་ང་བཅས་ཀྱི་ཌི་ཝེ་ལོབ་མེནཊ་ལགས། ཏེ་མ་འོངས་པ་ལུ་ཏེ་ང་བཅས་ན་གཞོན་ལུ་ཕན་ཐོགས་ཡོད་པའི་གི་མ་ཚད་ཏེ་ང་བཅས་ད་ས་གནས་ནཱ་ལས་འགྱོཝ་ད་ལུ་ཏེ་མར་དགེ་ལེགས་ཕུག་ནང་འགྱོ་སྟེ་ར་འབད་རུང་ཏེ་ས་གནས་རྫོང་ཁག་སོ་སོ་ནང་འགྱོ་སྟེ་ར་འབད་རུང་ང་བཅས་ནཱ་ཏེ་ལྟེ་བ་བཟུམ་ཅིག་ཚུད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མ་འོངས་པ་ལུ་ཏེ་ན་གཞོན་དེ་ལས་མར་ཡར་མར་འགྲོ་འགྲུལ་འབད་མི་ཏེ་ལྟ་བཤལ་པ་ཚུ་གི་དོན་ལས་ཏེ་ཕན་ཐོགས་གནམ་མེད་ས་མེད་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ཁྱེད་ར་རྒེད་འོག་འདི་ཚུ་ག་ར་ ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ར་ད་ལྟ་བཤལ་འདི་ཚུ་གི་ཡང་གོང་འཕེལ་གཏང་ནི་གི་ཏེ་འཆར་གཞི་འདི་ཚུ་ཨ་ནི་སྦེ་འབད་དེ་ར་ཡོད། ད་རེས་ཀྱི་འཆར་ལོ་ནང་ལུ་འབད་དེ་འབད་རུང་ང་བཅས་ར་ཏེ་ལས་སྣ་འདི་ཚུ་འདི་ནང་ལུ་ཡོད་ཟེར་ཞུ་ནི་ལགས། ད་ལྟ་བཤལ་གོང་འཕེལ་གཏང་ནི་གི་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱི་ད་ནཱ་གི་ཨི་ཀོ་ནོ་མིག་ཧབ་འབད་དེ་འབད་རུང་ལགས། ང་བཅས་ཀྱི་དཔལ་འབྱོར་གྱི་ལྟེ་བ་འདི་གིས་འབད་དེ་འབད་རུང་ད་འདི་ཚུ་ཕན་ཐོགས་ནི་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་ནཱ་གི་ནང་ན་གི་འབད་དེ་འབད་རུང་ཏེ་ཁོ་ར་ལུ་ཁེ་ཕན་ཅིག་འདུག། ཏེ་ལྟེ་བ་འདི་གི་བཟོ་སྐྲུན་གྱི་ལཱ་ཚུ་མཇུག་བསྡུ་བའི་སྒང་ལས་ཊམ་ཕུ་ཁྲོམ་འདི་ཡང་གོ་སྐབས་མ་འདྲཝ་སྦེ་ཐོབ་ས་དང་མི་སེར་ཚུ་གི་དོན་ལས་ངལ་རྩོལ་སའི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མི་མང་གཞི་རྟེན་མཐུན་རྐྱེན་ཚུ་མི་སྡེ་གྲལ་ཚུད་སྦེ་བཟོ་ནི་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། ཨིན་རུང་དབང་པོ་སྐྱོན་ཅན་གྱི་འདྲ་མཉམ་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་འབད་བ་ཅིན་གཞི་རྟེན་མཐུན་རྐྱེན་ཚུ་དབང་པོ་ལུ་ཐོ་ཕོག་མི་ཚུ་དང་གྲོས་བསྟུན་འབད་དེ་བཟོ་བཀོད་ཚུ་འབད་བ་ཅིན་རྐྱངམ་ཅིག་གྲལ་ཚུད་སྦེ་འོང་ནི་མས་ཟེར་བཤད་ཅི། དེ་ཡང་ད་རེས་ཐིམ་ཕུག་ལུ་མི་མང་གི་མཐུན་རྐྱེན་དག་པ་ཅིག་ནང་ལྟ་སྐོར་འབད་བའི་ཤུལ་མ་ཁོང་ཆ་ཁྱབ་ཀྱིས་ད་རེས་ཡོད་པའི་མཐུན་རྐྱེན་གྱི་ཁྱད་ཆོས་ཚུ་ཡར་དྲག་གཏང་དགོ་པའི་རྒྱབ་སྣོན་འབད་ནུག། ཉིནམ་གཉིས་ཀྱི་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་ཐིམ་ཕུག་ལུ་སྐལ་ལྡན་གླིང་ག་དང་ཨོ་ལ་ཁ་གི་སྐྱེད་ཚལ་གླིང་ག་དེ་ལས་ཆུའི་གཡུར་བ་གི་ལམ་ལུགས་དང་མུ་ཏིག་ཐང་གི་ལམ་ཚུ་ནང་ལྟ་བར་འགྱོ་ནུག། ཏེ་ད་རེས་རྐྱབ་པའི་སྒང་ཡོད་མི་མི་མང་མཐུན་རྐྱེན་ཚུ་ཡང་མི་སྡེའི་འབྲེལ་འཛུགས་ལུ་གཞི་བཞག་སྟེ་འགོ་འདྲེན་འཐབ་ཨིན་མས། ཨིན་རུང་ལས་རིམ་ནང་གྲལ་ཁར་གཏོགས་མི་ཚུ་དང་འཁྲིལ་བ་ཅིན་ཁྱད་ཆོས་ལེ་ཤ་ཅིག་ར་ཡར་དྲག་གཏང་དགོཔ་ཡོདཔ་མ་ཚད་དབང་པོ་སྐྱོན་ཅན་ཚུ་དང་མཐུན་སྦེ་ཡང་རྐྱབ་དགོཔ་འདུག་ཟེར་ཨིན་མས། དེ་ཡང་དཔེ་འབད་བ་ཅིན་མིག་གི་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་མིག་ལམ་ཚུ་གསལ་བའི་སྒང་ཡོད་མི་དེ་བར་ན་ལས་ཕར་བཙོག་ཆུའི་གཡུར་བ་གི་དོང་ཚུ་ཡོདཔ་ལས་སྟབས་མ་བདེཝ་ཡོདཔ་སྦེ་མཐོང་ནུག། དེ་གིས་སྦེ་ཁོང་ཆ་ཁྱབ་ལུ་སྟབས་མ་བདེཝ་ཚུ་མི་ཐོན་ནི་གི་དོན་ལས་བཙོག་གཡུར་གྱི་དོང་ཡོད་ས་ལས་ཕར་འགྱིབ་ཀྱི་མཐུན་རྐྱེན་ཚུ་བཙུགས་ནི་དང་ཁག་ཆེ་བའི་ས་གོ་ཚུ་ནང་བུ་ཡིག་ཡོད་པའི་གི་ཅ་ཆས་ཚུ་བཙུགས་དགོ་པའི་རྒྱབ་སྣོན་འབད་ནུག། དེ་ལས་གླིང་ག་གི་ས་གོ་ཚུ་ནང་འབད་བ་ཅིན་ཕར་ཚུར་འགྱོ་སའི་ལམ་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བསལ་ཏེ་ཡོད་རུང་ལ་ལུ་ཅིག་རྐང་ཁྲི་འཁོར་ལོ་ཅནམ་ཚུ་ལག་ལེན་འཐབ་བཏུབ་པའི་གནས་སྟངས་ནང་མིན་འདུག་ཟེར་ཨིན་མས། དེ་མ་ཚད་མི་མང་གསང་སྤྱོད་ཚུ་ནང་ཡང་ས་གོ་གུ་ཡངས་དྲགས་སྦེ་མེདཔ་ལས་རྐང་ཁྲི་འཁོར་ལོ་ཅནམ་ལག་ལེན་འཐབ་མི་ཚུ་ལུ་སྟབས་མ་བདེཝ་ཐོན་ནི་མས་ཟེར་བཤད་ཅི། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་མི་མང་གཞི་རྟེན་མཐུན་རྐྱེན་ཚུ་ནང་དེ་བཟུམ་གྱི་ཁྱད་ཆོས་ཚུ་ཡར་དྲག་གཏང་དགོཔ་འདི་ཁག་ཆེཝ་སྦེ་ར་འདུག་ཟེར་ཨིན་མས། ང་བཅས་ར་འཆར་གཞི་འདི་ཚུ་བརྩམ་པའི་སྐབས་ལུ་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཏེ་ང་བཅས་ར་ཁོང་དབང་པོ་སྐྱོན་ཅན་ལུ་ཏེ་བཏུབ་པའི་གི་ལགས། ཏེ་ང་བཅས་ཀྱིས་ཨ་ནི་འདི་ཚུ་འདི་ཧིང་སངས་ས་སྦེ་ར་ཏེ་ད་རེས་ཧ་གོ་ཚུགསཔ་ཅིག་ཟེར་ཞུ་ནི་ལགས། ཏེ་ང་བཅས་ར་ཕྱག་ལཱ་གནང་མི་ཏེ་གཙུག་སྡེ་ག་ཨིན་དེ་གི་ར་འབད་རུང་ཏེ་ང་བཅས་ཕྱག་ལཱ་གནང་བའི་སྐབས་ལུ་ཏེ་ང་བཅས་ར་དབང་པོ་སྐྱོན་ཅན་འདི་ཚུ་ཏེ་དང་པ་དང་པ་ར་ཏེ་ཁོང་འདི་ཚུ་སེམས་ཁར་བཞག་སྟེ་གི་སྦེ་ཏེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་མི་སྡེ་ནང་ལུ་འབད་རུང་ཏེ་ད་ཕྱག་ལཱ་གནང་བའི་སྐབས་ལུ་ཏེ་མ་བཏུབ་བཏུབ་སྦེ་ཏེ་འགྱོ་ཚུགས་ནི་མས་ཟེར་ཞུ་ནི་ལགས། སྦྱོང་བརྡར་ལས་རིམ་འདི་ཡང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་འོག་ལུ་ཡོད་པའི་གཞིས་ཆགས་ལས་ཁུངས་དང་འབྲུག་དབང་པོ་སྐྱོན་ཅན་ཚོགས་སྡེ་དེ་ལས་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འགོ་འདྲེན་འཐབ་མི་ཚུ་དང་འཁྲིལ་བ་ཅིན་མ་འོངས་པའི་ནང་འཆར་གཞི་ཚུ་བརྩམ་ནི་དང་བསྟར་སྤྱོད་ཚུ་འབད་ནི་གི་དོན་ལས་དེ་བཟུམ་གྱི་རྒྱབ་སྣོན་ཚུ་ལྷན་ཁག་དང་ཐིམ་ཕུག་ཁྲོམ་སྡེ་ལུ་སྙན་ཞུ་འབད་འོང་ཟེར་བཤད་ཅི། དེ་གིས་སྦེ་མི་སྡེ་འབྲེལ་འཛུགས་ཀྱི་བཟོ་བཀོད་ཚུ་ལས་བརྟེན་འབྲུག་ལུ་ཁྲོམ་ཚོགས་གོང་འཕེལ་གྱི་ལས་འགུལ་ག་ར་ནང་གནས་ཚད་དང་ལྡན་པའི་ཁྱད་ཆོས་ཚུ་བཙུགས་ནི་ནང་ཕན་ཐོགས་པའི་རེ་བ་འདུག། ཏེ་ད་རེས་འབྲུག་ལུ་ཁྲོམ་ཚོགས་ཚུ་གོང་འཕེལ་འགྱོ་བའི་སྒང་ཡོདཔ་ལས་གཞི་རྟེན་མཐུན་རྐྱེན་ཚུ་མི་སྡེ་འབྲེལ་འཛུགས་དང་མཐུནམ་སྦེ་གཞི་བཙུགས་འབད་དགོཔ་འདི་ཁག་ཆེཝ་སྦེ་ཐོན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལམ་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཨུཛ་བེ་ཀིསི་ཐཱན་ལུ་སྦེ་འགོ་འདྲེན་འཐབ་ནི་ཨིན་མི་སྤྱི་ལོ་2026་དང་2027་ལོའི་ཨེ་ཨེཕ་སི་ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་ཨར་ཊི་སི་ཨམ་སྲུའི་རྐང་རྩེད་སྡེ་ཚན་གྱིས་དོ་འགྲན་འབད་ནི་ཨིན་མས། དེ་གི་དོན་ལུ་སྡེ་ཚན་འདི་གིས་སྦྱོང་བརྡར་ཚུ་སྤེལ་བའི་སྒང་ཡོདཔ་ད་སྡེ་ཚན་འདི་ན་ཧིང་རྒྱལ་ཡོངས་ཨམ་སྲུའི་རྐང་རྩེད་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་གོ་སྐབས་ཀྱི་རྩེད་འགྲན་ནང་ལེགས་ཤོམ་སྦེ་ར་དོ་འགྲན་འབད་ནིའི་དོན་ལུ་རྒྱལ་སྤྱི་གི་རྩེད་འགྲན་པ་ཚུ་ཚུད་དེ་ཡོདཔ་མ་ཚད་སྦྱང་བ་དང་སྦྱོང་བརྡར་ཚུ་ཡང་མ་བཏུབ་བཏུབ་སྦེ་ར་སྤེལ་བའི་སྒང་ར་འདུག། ད་རེས་སྡེ་ཚན་འདི་གིས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་རྩེད་ཐང་ནང་གཟུགས་ཁམས་དང་རྩེད་ཐང་དེ་ལས་སྡེ་ཚན་གྱི་མཉམ་འབྲེལ་ཚུ་ལུ་གཙོ་རིམ་བཟུང་སྟེ་ཉིནམ་ཨ་རྟག་ར་དུས་ཡུན་ཆུ་ཚོད་4་གི་རིང་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་ཨེ་ཨེཕ་སི་ཨམ་སྲུའི་རྐང་རྩེད་འགྲན་བསྡུར་ནང་བྱེལཝ་བྱེལ་ས་ར་ཚར་གསུམ་གྲལ་ཁར་གཏོགས་དོ་ཡོདཔ་ད་སྡེ་ཚན་འདི་ཤུལ་མའི་ཟླཝ་གི་སྤྱི་ཚེས་13་གི་ཚེ་ཨུཛ་བེ་ཀིསི་ཐཱན་ལུ་འགྱོ་ནི་གི་ལས་རིམ་འདུག། ཏེ་སྡེ་ཚན་འདི་ཡང་དགེ་ལེགས་ཕུག་ལས་སྐྱེས་ལོ་26་ལང་མི་སུག་མ་ཡ་ག་ལེ་གིས་འགོ་ཁྲིད་འབད་ནི་ཨིནམ་ད་མོ་གིས་སླབ་མིའི་ནང་ཧེ་མའི་རྩེད་འགྲན་ཚུ་ནང་ལས་སྡེ་ཚན་གྱི་དབྱེ་ཁག་ནང་ར་ལྷོད་མ་ཚུགས་པར་ཡོད་ཟེར་ཨིན་མས། ཨིན་རུང་དུས་ཅི་གྲུབ་འབྲས་ཚུ་ལེགས་ཤོམ་སྦེ་ར་སྟོན་ཚུགས་པའི་རེ་བ་ཚུ་ཡོདཔ་སྦེ་བཤད་ཅི། དུས་ཅི་འདི་ང་བཅས་ལུ་རོགས་རིག་རྩལ་པ་འདི་ཚུ་ཡང་རོགས་སོ་སོ་རྒྱལ་ཁབ་ནང་ལས་ལེགས་ཤོམ་ཅིག་ར་འབག་པས་ལགས། སོ་ཨ་ནི་འབད་ནི་འདི་གིས་ང་བཅས་ཀྱིས་དུས་ཅི་འདི་རོགས་ཐབས་མཁས་སྦེ་ར་འབད་ནི་ཟེར་ལགས། ད་གུ་རུབ་སི་ཊེཇ་ནང་ལྷོད་ནི་ཟེར་ར་དེ་ལས་བྱ་བ་འདི་ཚུ་ཡང་འབད་དོ་ལགས། ག་ཅི་སླབ་པ་ཅིན་ང་བཅས་བྷུ་ཊ་ནིསི་པི་ལེ་ཡར་ཡང་གནམ་མེད་ས་མེད་ཅིག་བ་ཅིག་དྲག། ཏེ་ནེ་ཤ་ནཱལ་ཊིམ་ཡང་ཧ་ལམ་ཅིག་ལགས། ཨ་ནི་འབད་ནི་འདི་གིས་ང་བཅས་དུས་ཅི་འདི་ད་པར་ཊི་སི་པེ་ཤཱན་ཙམ་ཅིག་མེན་པར་ཝི་ནིང་མེན་ཊ་ལི་ཊི་སྦེ་ར་འགྱོ་དོ་ཟེར་སླབ་ནི་ཨིན་ལགས། ད་རེས་ཀྱི་སྡེ་ཚན་ནང་བཀྲ་ཤིས་སྒང་ལས་སྐྱེས་ལོ་21་ལང་མི་པདྨ་ཀུན་བཟང་མཆོག་གིས་འདི་ཆུང་ཤོས་ཅིག་ཨིན་མས། མ་གཞི་མོ་ར་ལོ་ན་ཆུང་ཀུ་ཅིག་ཨིན་རུང་འབྲུག་གི་ཁོངས་ལས་སྦེ་རྒྱལ་སྤྱིའི་འགྲན་བསྡུར་15་དེ་ཅིག་ནང་རྩེད་འགྲན་ཚུ་འབད་དེ་འདུག། ང་ཧེ་མ་གི་ལོ་གསུམ་འདི་ནང་ལེགས་ཤོམ་ཅིག་སྦེ་རྩེད་མ་ཐོབ། ང་ར་གི་ལྕོགས་གྲུབ་འདི་ཚུ་སྟོན་མ་ཐོབ། ཏེ་དུས་ཅི་གི་ནང་འབད་བ་ཅིན་ང་རྩ་འགེངས་སྦེ་རྩེད་སྦེ་ང་རའི་ལྕོགས་གྲུབ་འདི་ཚུ་སྟོན་ཚུགསཔ་སྦེ་རྩེད་ནི་གི་རེ་བ་ཡོད། ཏེ་ང་བཅས་འདི་ཚུ་ག་ར་ལེགས་ཤོམ་སྦེ་ར་གྲ་སྒྲིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་རུང་སྡེ་ཚན་འདི་གིས་རྒྱལ་སྤྱིའི་རྩེད་འགྲན་པ་བདུན་ཡང་བཙུགས་ཏེ་འདུག། Yeah, I want to help RTC. ང་གིས་RTC་ཨམ་སྲུའི་རྐང་རྩེད་སྡེ་ཚན་འདི་སྡེ་ཚན་གྱི་དབྱེ་ཁག་ནང་གོ་སྐབས་ལེན་ཚུགསཔ་སྦེ་འབད་ནི་ནང་རྩ་འགེངས་ནི་ཨིན། དེ་གིས་སྦེ་སྡེ་ཚན་དང་གཅིག་ཁར་མཉམ་འབྲེལ་འབད་དེ་གྲུབ་འབྲས་ཚུ་ལེགས་ཤོམ་སྦེ་ར་སྟོན་ཚུགས་པའི་རེ་བ་ཡོད། We can win games. ཏེ་སློབ་སྟོན་པ་གོངམ་དང་འཁྲིལ་བ་ཅིན་སྡེ་ཚན་འདི་གིས་ལུང་ཕྱོགས་འདི་ནང་གི་སྡེ་ཚན་དྲག་ཤོས་ཚུ་དང་གཅིག་ཁར་དོ་འགྲན་འབད་ནི་གི་དོན་ལས་གཟུགས་ཁམས་དང་རྩེད་ཐང་གི་རིག་རྩལ་ཚུ་ཡར་དྲག་བཏང་བའི་ཁར་ཡོད་ཟེར་བཤད་ཅི། ང་བཅས་ཀྱི་བུམོ་འདི་ཚུ་གིས་ད་ལྟོ་གནམ་མེད་ས་མེད་ཊའི་འབད་དེ་ལགས། ཧཱརཌ་ཝརཀ་འབད་མི། ཏེ་ང་བཅས་ང་རེ་བ་སླབ་རུང་ཁོང་ཚུ་གིས་ག་ད་ཚུན་ཚོད་ཧཱརཌ་ཝརཀ་འབད་མི་འདི་ནཱ་AFC་ནང་པུརུབ་འབད་ཚུགས་ཟེར་རེ་བ་ཡོད་ལགས། ཏེ་རི་ཛལཊ་ལེགས་ཤོམ་འབག་འོང་ཟེར་རེ་བ་ཡོད་ལགས། ཏེ་AFC་ཨམ་སྲུའི་རྐང་རྩེད་འགྲན་བསྡུར་གྱི་གོ་སྐབས་རྩེད་འགྲན་ནང་སྡེ་ཚན་24་གིས་དོ་འགྲན་འབད་ནི་ཨིནམ་ད་ཁོང་ཆ་ཁྱབ་ཡང་སྡེ་ཚན་གྱི་དབྱེ་ཁག་དྲུག་ནང་བགོ་བཀྲམ་འབད་དེ་འདུག། ད་རེས་RTC་ཨམ་སྲུའི་རྐང་རྩེད་སྡེ་ཚན་འདི་UAE་གི་བ་ནཱཊ་FC་དང་ཨུཛ་བེ་ཀི་སི་ཐན་གྱི་PFC་ན་སཱཕ་དེ་ལས་ལཱའོསི་གི་མཱསི་ཊརསི་FC་དང་གཅིག་ཁར་སྡེ་ཚན་དགུ་པའི་ནང་ཚུད་དེ་ཡོདཔ་ཨིན་མས། ཏེ་RTC་ཨམ་སྲུའི་རྐང་རྩེད་སྡེ་ཚན་གྱི་རྩེད་འགྲན་འགོ་དང་པ་ར་བ་ནཱཊ་FC་དང་གཅིག་ཁར་འབད་ནི་ཨིནམ་ད་དེ་གི་ཤུལ་ལས་PFC་ན་སཱཕ་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་འགྲན་བསྡུར་འདི་ཡང་ཤུལ་མའི་ཟླཝ་གི་སྤྱི་ཚེས་17་ལས་23་ཚུན་འགོ་འདྲེན་འཐབ་ནི་ཨིནམ་ད་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་སྡེ་ཚན་གྱི་དབྱེ་ཁག་ནང་གོ་སྐབས་ཐོབ་ནི་ཨིན་མས། ཏེ་སྡེ་ཚན་གྱི་དབྱེ་ཁག་ནང་ན་ཧིང་རྒྱལ་ཁ་ཐོབ་མི་ཀོ་རི་ཡ་གི་ནེ་གོ་ཡང་FC་དང་ཁྲམ་ཁྲམ་ས་གོ་སྐབས་ཐོབ་མི་སྡེ་ཚན་དྲག་ཤོས་དྲུག་བརྩིས་ཏེ་སྡེ་ཚན་12་འོང་ནི་ཨིན་མས། དེ་དང་གཅིག་ཁར་RTC་ཨམ་སྲུའི་རྐང་རྩེད་སྡེ་ཚན་གྱིས་སྡེ་ཚན་གྱི་དབྱེ་ཁག་ནང་གོ་སྐབས་ལེན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ས་ཆ་ལྷན་ཚོགས་ཀྱི་དྲུང་ཆེན་དང་འཕྲལ་ཁམས་ཅིག་ཁར་བཙག་འཐུ་གྲུབ་མི་ཁྲོམ་དཔོན་གསརཔ་གཉིས་ལུ་བཀྲ་ཤིས་ལེགས་དར་གནང་ནུག། ལྟ་བཤལ་ལས་ཁུངས་ཀྱིས་ལྟ་བཤལ་གྱི་ཞབས་ཏོག་ཚུ་གནས་ཚད་དང་ལྡན་པའི་ཁར་ཉེན་སྲུང་དང་ལྡནམ་སྦེ་བྱིན་ནིའི་དོན་ལས་ཐབས་ལམ་གསརཔ་ཅིག་འགོ་བཙུགས་ཏེ་འདུག། དབང་པོ་སྐྱོན་ཅན་གྱི་འདྲ་མཉམ་སྦྱོང་བརྡར་ལས་རིམ་སྐབས་ལུ་མི་མང་གཞི་རྟེན་མཐུན་རྐྱེན་ཚུ་དབང་པོ་སྐྱོན་ཅན་དང་མཐུནམ་སྦེ་བཟོ་བཀོད་མ་འབད་བར་ཡོདཔ་སྦེ་མཐོང་ནུག། ལགས་སོ། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ཁག་ཚུ་ནང་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་ཚེས་18་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཉི་ནག་ཡང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་རྟེན་འབྲེལ་རྩིས་ནི་ལེགས་པའི་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཤིང་དང་མེ་ཏོག་བཙུགས་ནི་དུར་ས་བཅག་ནི་དང་ཚོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ཉི་མའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་19་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8་དང་སྐར་མ་49་ལས་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གཉེན་གྱི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གོང་མའི་ཞབས་ས་བཅར་ནི་གཤིན་པོའི་གི་ལས་སྣ་འབད་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཟླ་བའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་20་གི་གནམ་བཟང་ངན་དང་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཏེ་ང་བཅས་ཀྱི་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་ཏེ་ང་བཅས་ཀྱི་ལས་འགུལ་གསརཔ་ཅིག་ཡོད་ཟེར་ཞུ་ནི་ལགས། ཏེ་ལས་འགུལ་འདི་ག་ཅི་སྐོར་ལས་ཨིན་ན་ཟེར་བ་ཅིན་རང་བཞིན་སླར་འབྱུང་ཐོན་སྐྱེད་ཀྱི་ཐོག་ལས་སྦེ་ཏེ་ང་བཅས་ཀྱིས་གཡོག་གི་གོ་སྐབས་བཟོ་ནི། དེ་ལས་ང་བཅས་ཀྱི་རིན་གོང་དེ་ལས་ང་བཅས་ཀྱི་ལྷན་ཐབས་འདི་ཚུ་ནང་ལུ་ཨིན་ཟེར་ཞུ་ནི་ལགས། ལས་འགུལ་གྱི་འོག་ལུ་ཁག་ཆེ་ཤོས་ར་ཏེ་ང་བཅས་ཀྱི་ཡན་ལག་བཞི་ཡོད་ལགས། ཏེ་ཡན་ལག་བཞི་ཟེར་འབདཝ་ད་ལུ་དང་པ་ར་ང་བཅས་ཀྱིས་ཐོན་སྐྱེད་གོང་འཕེལ་བཏང་ནི། ཏེ་དེ་ལས་གཉིས་པ་འདི་ང་བཅས་ཀྱིས་ཐོན་སྐྱེད་མཉམ་འབྲེལ། དེ་ལས་གསུམ་པ་འདི་ང་བཅས་ཀྱིས་ལྕོགས་གྲུབ་ཡར་སེང་འབད་ནི། དེ་ལས་ང་བཅས་ཀྱིས་ཏེ་སྤུས་ཚད་འདི་ཚུ་ཡར་སེང་འབད་ནི་གི་ནང་ལུ་ཡོད་ཟེར་ཞུ་ནི། ཏེ་བཞི་པ་འདི་ང་བཅས་ཀྱིས་ལས་འགུལ་ཡིག་ཚང་གི་ནང་ལུ་རྒྱབ་སྐྱོར་ཨིན་ཟེར་ཞུ་ནི་ལགས། ལས་འགུལ་གྱི་འོག་ལུ་ཁག་ཆེ་ཤོས་ར་ཏེ་ང་བཅས་ཐོན་སྐྱེད་མཉམ་འབྲེལ་གྱི་ཡན་ལག་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ང་བཅས་ལས་འགུལ་ནང་ལུ་བྱ་རིམ་གསརཔ་སྦེ་ཏེ་ང་བཅས་ཀྱིས་ད་ལྟོ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཁག་ཆེ་ཤོས་ར་ང་བཅས་ཀྱི་མི་སེར་གྱིས་ད་རེས་འབོ་ད་ཏིག་ཏོ་འདི་ལུ་ཏེ་མཁྱེན་དགོཔ་འདི་ག་ཅི་ཡོད་ཟེར་བ་ཅིན་ང་བཅས་ལས་འགུལ་གྱི་ཁ་ཐུག་ལས་ཏེ་གནང་སྦྱིན་གྱི་མ་དངུལ་ཏེ་བརྒྱ་ཆ་50་དེ་ཅིག་ཕུལ་དོ་ཟེར་ཞུ་ནི། ཏེ་བརྒྱ་ཆ་50་ཟེར་སླབ་ད་ལུ་ཏེ་ང་བཅས་ཀྱི་ཐོན་སྐྱེད་མཉམ་འབྲེལ་པ་ཚུ་གི་ཁ་ཐུག་ལས་ཁོང་ར་གི་ཚོང་འབྲེལ་གྱི་འཆར་གཞི་ནང་ལུ་དཔྱེ་སྦེ་ཞུ་བ་ཅིན་ད་ཁོང་གིས་ས་ཡ་20་ཨིན་པ་ཅིན་ང་བཅས་ལས་འགུལ་གྱི་ཁ་ཐུག་ལས་བརྒྱ་ཆ་50་འབདཝ་ད་ལུ་ས་ཡ་10་འདི་ང་བཅས་ཁ་ཐུག་ལས་ཐོབ། ས་ཡ་10་འདི་ཁོང་ར་ཁ་ཐུག་ལས་བཙུགས་དགོ་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་གྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་ཅི་ར་ཐོབ་ཚུགས་ཟེར་བ་ཅིན་ཏེ་ང་བཅས་ཀྱིས་གཙོ་བོ་ར་དེ་ལས་ང་བཅས་ཀྱི་སོ་ནམ་ཚོང་འབྲེལ་གྱི་འཆར་གཞི་འདི་ཚུ་བཟོ་ནི། དེ་ལས་ང་བཅས་ཀྱི་འཕྲུལ་རིག་གི་རྒྱབ་སྐྱོར། དེ་ལས་ང་བཅས་ཀྱི་ལྕོགས་གྲུབ་ཡར་སེང་གི་སྦྱོང་བརྡར། དེ་ལས་ང་བཅས་ཀྱི་བཟོ་སྦྱོར་ཟེར་ང་བཅས་ཀྱི་ཨ་ནི་པྲོ་སེ་སིང་གི་དེ་ལས་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར། ཐོན་སྐྱེད་ཡར་དྲག་བཏང་ནི་གི་དེ་ལས་ང་བཅས་ཀྱི་ཐོན་སྐྱེད་འདི་ཚུ་བཞག་ནི་གི་མཛོད་ཁང་གི་དེ་ལས་མ་དངུལ་ཚུ་ད་ཚུ་ག་ར་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཏེ་རྣམ་པ་སྣ་ཚོགས་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ལས་འགུལ་ནང་ལུ་ཏེ་ཐོན་སྐྱེད་མཉམ་འབྲེལ་པ་ཚུ་ག་དེ་སྦེ་བཙག་འཐུ་གྲུབ་ནི་ཨིན་ན་ཟེར་ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ཏེ་ང་བཅས་ཀྱིས་བཙག་འཐུ་གྲུབ་ནི་གི་ཏེ་བྱ་རིམ་འདི་ཚུ་ཡང་ག་ར་ང་བཅས་ཀྱིས་དྭངས་གསལ་དང་འགྲན་བསྡུར་གྱི་ཐོག་ལས་སྦེ་ང་བཅས་ཀྱིས་བཙག་འཐུ་གྲུབ་ནི་ཟེར་ཞུ་ནི་ལགས། ཁོང་གི་བློ་འདོད་ཡོད་མི་ཚུ་བཅའ་མར་གཏོགས་ནི་གི་དེ་ལས་ད་ཨ་ནི་ཡིག་ཆ་ཚུ་ཡིག་ཆ་འདི་ཚུ་ག་ཅི་བཙུགས་དགོཔ་སྨོ་ཟེར་བ་ཅིན་དང་པ་ར་ཁོང་གི་ཚོང་འབྲེལ་གྱི་གནས་སྐབས་འདི་བཙུགས་དགོ་ལགས། ཚོང་འབྲེལ་གནས་སྐབས་འདི་ཁོང་གིས་ང་བཅས་ལུ་ལས་འགུལ་ནང་བཙུགས་ཞིནམ་ལས་ང་བཅས་ག་ཅི་འབད་དགོ་ཟེར་བ་ཅིན་འདི་ཚུ་ང་བཅས་ཀྱི་ལས་འགུལ་གྱི་དམིགས་གཏད་དང་འཁྲིལ་ཏེ་ཨིན་ན་མེན་ན། དེ་ལས་ང་བཅས་ཀྱི་གཞུང་གི་འཆར་གཞི་13པ་གི་ཏེ་དམིགས་གཏད་དང་འཁྲིལ་ཏེ་ཨིན་ན་མེན་ན་བལྟ་ཞིནམ་ལས་བྱ་རིམ་གཉིས་པ་ལུ་ལྷོདཔ་ད་ལུ་དེ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་ང་བཅས་ཀྱིས་དེ་ལས་ཁོང་གི་ཚོང་འབྲེལ་གྱི་གནས་སྐབས་འདི་ང་བཅས་ཀྱི་ཚོང་འབྲེལ་གྱི་ཏེ་འཆར་གཞི་ལུ་བཟོ་དགོ་ལགས། དོ་རུང་ང་བཅས་ཀྱི་རང་དབང་ཅན་གྱི་ཚོགས་ཆུང་ཅིག་གིས་སྦེ་ཁོང་གི་ང་བཅས་ཀྱི་ཚོང་འབྲེལ་གྱི་འཆར་གཞི་འདི་ཁོང་གིས་སྦེ་དབྱེ་ཞིབ་རྐྱབ། བཙག་འཐུ་གི་བྱ་རིམ་འདི་ཚུ་ཡང་ག་ར་ལས་ཡོད་ཟེར་ཞུ་ནི་ལགས། ཐོན་སྐྱེད་མཉམ་འབྲེལ་ནང་ལུ་བཅའ་མར་གཏོགས་ཆོག་མི་འདི་ང་བཅས་ཀྱིས་ད་ཅི་ཞུ་ཡི། སོ་ནམ་པ། དེ་ལས་སོ་ནམ་པའི་སྡེ་ཚན། དེ་ལས་ང་བཅས་ཀྱི་མཉམ་ལས་ཚོགས་སྡེ། དེ་ལས་ང་བཅས་སོ་ནམ་གྱི་ཚོང་འབྲེལ་འཐབ་མི། དེ་ལས་ང་བཅས་ཀྱི་ཤིང་གི་ཚོང་འབྲེལ་འཐབ་མི་སོ་མིལ་འདི་ཚུ། དེ་ལས་ང་བཅས་ཀྱི་མི་སྡེ་ནགས་ཚལ་གྱི་དེ་ལས་སྡེ་ཚན་ཚུ་གིས་བཅའ་མར་གཏོགས་ཆོག་ཟེར་ཞུ་ནི། ཐོན་སྐྱེད་གནང་སྦྱིན་གྱི་མ་དངུལ་གྱི་རྒྱབ་སྐྱོར་རྐྱངམ་ཅིག་མེན་པར་འདི་ནང་ལུ་ང་བཅས་ཀྱི་ཚོང་འབྲེལ་གོང་འཕེལ་བཏང་ནི་གི་རྒྱབ་སྐྱོར། ཚོང་ལམ་འདི་ཚུ་ཡར་རྒྱས་བཏང་ནི་གི་འདི་ཚུ་ནང་ལུ་རྒྱབ་སྐྱོར་ཡོད། དེ་ལས་ང་བཅས་གཙོ་བོ་འཕྲུལ་རིག་དེ་ལས་ཁྱད་རིག་འདི་ཚུ་གི་ནང་ལས་རྒྱབ་སྐྱོར་འདི་ཚུ་ཡོད་ཟེར་ཞུ་ནི། ང་བཅས་ཀྱི་ལས་འགུལ་ཁ་ཐུག་ལས་ཏེ་ང་བཅས་ཀྱིས་དོ་རུང་ཚོང་འབྲེལ་གསརཔ་འཐབ་ནི་གི་དེ་ལས་དོ་རུང་འདི་ཚུ་རྒྱབ་སྐྱོར་ཡོད་པས་ཟེར་ཐུགས་བསམ་བཞེས་འོང་། དེ་སྦེ་མེན། ཏེ་ང་བཅས་ཀྱིས་ཧེ་མ་ལས་ར་སོ་ནམ་པ་སྡེ་ཚན་འབད་རུང་ང་བཅས་ཀྱི་མཉམ་ལས་ཚོགས་སྡེ་འབད་རུང་དེ་ལས་ང་བཅས་ཀྱི་སོ་ནམ་ཚོང་འབྲེལ་འཐབ་མི་ཚུ་འབད་ཟེར་རུང་ཁོང་ཧེ་མ་ལས་ར་ཚོང་རྐྱབ་སྟེ་ཡོད། ཐོན་སྐྱེད་ཡོད། དེ་འབདཝ་ད་ལུ་ད་ཁོང་གི་ཚོང་འབྲེལ་འདི་རྒྱ་སྐྱེད་འབད་ནི་དེ་ལས་ཚོང་འདི་ཕྱིར་ཚོང་འཐབ་དགོ་པ་ཅིན་ཚོང་འདི་ང་བཅས་ཀྱིས་སྤུས་ཚད་ཡོདཔ་སྦེ་ཕྱིར་ཚོང་དང་དེ་ལས་ནང་ན་ལུ་བཙོང་ནི་གི་དེ་ལས་ལས་འགུལ་གྱི་ཁ་ཐུག་ལས་འདི་རྒྱབ་སྐྱོར་གཙོ་བོ་ར་ཨ་ནི་གུ་ཨིན་ཟེར་ཞུ་ནི་ལགས། ང་བཅས་ཀྱི་སོ་ནམ་པ་སོ་ནམ་པའི་སྡེ་ཚན་མཉམ་ལས་ཚོགས་སྡེ་དེ་ལས་ང་བཅས་ཀྱི་སོ་ནམ་དང་འབྲེལ་བའི་ཚོང་འབྲེལ་འཐབ་མི་དེ་ལས་ང་བཅས་ཀྱི་ནགས་ཚལ་དང་འབྲེལ་བའི་གི་ཏེ་ཚོང་འབྲེལ་འཐབ་མི་གི་མི་སེར་ཚུ་གིས་ག་ཅི་མཁྱེན་དགོཔ་སྨོ་ཟེར་བ་ཅིན་ད་སོ་ནམ་ཚོང་འབྲེལ་འཐབ་མི་དང་དེ་ལས་ང་བཅས་ཀྱི་སོ་ནམ་པ་གི་སྡེ་ཚན་གྱི་བར་ན་ལུ་གན་ཡིག་རྐྱབ་སྟེ་གི་སྦེ་ཏེ་ང་བཅས་ཀྱིས་ད་རེས་མཉམ་ལས་ཚོགས་སྡེ་ནང་ལུ་མཉམ་འབྲེལ་གྱི་ཐོག་ལས་སྦེ་ཏེ་འབད་དགོ་པའི་གི་ཏེ་དེ་ཡན་ལག་ཅིག་ཨིན། ཏེ་ང་བཅས་ཀྱི་དོན་ཚན་འདི་ཡང་ཏེ་ཐོན་སྐྱེད་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ཀྱིས་གཅིག་ཁར་སྦེ་ཡར་རྒྱས་འགྱོ་གེ་ཟེར་བའི་གི་ཏེ་ང་བཅས་ཀྱིས་ད་རེས་བརྗོད་དོན་གྱི་ཐོག་ལས་སྦེ་ད་གོ་བ་ད་རེས་སྤེལ་ནི་གི་འགོ་བཙུགས་དོ་ཟེར་ཞུ་ནི་ལགས། ད་རེས་ང་བཅས་གཞུང་གི་ཁ་ཐུག་ལས་དེ་བཟུམ་གྱི་གྲོགས་རམ་གནམ་མེད་ས་མེད་ཏེ་སྦོམ་ཤོས་ཏེ་ང་བཅས་ཀྱི་ཐོན་སྐྱེད་མཉམ་འབྲེལ་ནང་ལུ་ཌོ་ལར་ས་ཡ་9་དེ་ཅིག་བགོ་བཀྲམ་འབད་དེ་ཡོད། ཏེ་ང་བཅས་ཀྱིས་ཏི་རུ་འབད་བ་ཅིན་ཏེ་ང་བཅས་ཀྱིས་ས་ཡ་800་དེ་ཅིག་ཧབ་ཅིག་ཡོད་ལགས། དེ་ལས་ང་བཅས་ཀྱི་ཏེ་ལས་འགུལ་ནང་ར་ང་བཅས་ཀྱི་ལོ་ལྔ་གི་ནང་ལུ་ཏེ་ཌོ་ལར་ས་ཡ་34.5་ཟེར་ཞུ་ཡི། ཏེ་ང་བཅས་ཏི་རུ་ནང་འབད་བ་ཅིན་ཡོདཔ་ཅིག་ཐེར་འབུམ་གསུམ་དེ་ཅིག་ཧབ་ཅིག་ཨིན་ལགས། ད་འབདཝ་ད་ལུ་གཞུང་གི་ཁ་ཐུག་ལས་ཏེ་མི་སེར་གྱི་ཐད་དང་གཟིགས་ཏེ་གི་སྦེ་ཨ་ནི་བཟུམ་གྱི་གྲོགས་རམ་ཐོབ། ཏེ་ད་རེས་ང་བཅས་ཀྱི་ལས་འགུལ་འདི་ཚུ་ནཱ་ལས་མར་འགོ་འདྲེན་འཐབ་སྟེ་གི་སྦེ་ལག་ལེན་འཐབ་ནི་འགོ་བཙུགསཔ་ད་ལུ་ཏེ་ང་བཅས་ཀྱི་མི་སེར་འདི་ཚུ་གིས་ཏེ་སྤྲོ་བ་གི་ཐོག་ལས་སྦེ་བཅའ་མར་གཏོགས་གནང་ཟེར་ཞུ་ནི་ལགས། ང་བཅས་ཀྱི་ཐོན་སྐྱེད་མཉམ་འབྲེལ་གྱི་སྐོར་ལས་ཏེ་ད་མི་སེར་འདི་ཚུ་མཁྱེན་དགོ་པ་ཅིན་ལས་འགུལ་གྱི་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་དེ་ལས་ང་བཅས་རྫོང་ཁག་ནང་ལས་ཕར་འབད་བ་ཅིན་ང་བཅས་ཀྱི་སྒོ་ནོར་འགོ་དཔོན་དེ་ལས་སོ་ནམ་འགོ་དཔོན་དེ་ལས་ང་བཅས་སྒོ་ནོར་དང་སོ་ནམ་གྱི་རྒྱ་སྐྱེད་འགོ་དཔོན་འདི་ཚུ་ཡོད། ལུང་ཕྱོགས་ནང་འབད་བ་ཅིན་རོགས་ང་བཅས་ཀྱི་དཔལ་འབྱོར་དང་ལྟ་རྟོག་གི་འགོ་དཔོན་འདི་ཚུ་ཡོད། སྒོ་ནོར་ལྷན་ཁག་གི་བརྡ་བྱང་ནང་ལས་ཕར་དེ་ལས་BBS དང་ཀུན་གསལ་གྱི་ནང་ལས་ཕར་བཀྲམ་འོང་ཟེར་ཞུ་ནི་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། ལགས། རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ཡང་བསྐྱར་དུ་སྐུ་གཟུགས་བཟང་པོ་དང་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ད་ཅི་གནས་ཚུལ་གྱི་ཧེ་མ་འབད་བ་ཅིན་ཏེ་ང་དང་ཏེ་ངེ་གི་མགྱོནམ་འབྲུག་བཟའ་སྤྱོད་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཏེ་ང་བཅས་གཉིས་ཀྱི་བར་ན་ལུ་ཏེ་གསུང་གྲོས་འདི་ག་ཅི་གི་ཐོག་ལུ་གནང་ཡི་ཟེར་བ་ཅིན་ཏེ་ད་རེས་ད་འཛམ་གླིང་གནམ་གཤིས་མཁས་མཆོག་གི་སྔོན་བརྟག་དང་འཁྲིལ་སྦེ་འབདཝ་ད་ལུ་ཨེལ་ནེ་ནོ་ལས་བརྟེན་པའི་གི་གནམ་གཤིས་ཀྱི་གནོད་ཉེན་འབྱུང་ནི་གི་ཉེན་ཁ་འདུག། ད་ཨ་ནི་གནོད་ཉེན་འདི་བྱུངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་བཟའ་འཐུང་ཉེན་སྲུང་གི་གསོག་འཇོག་དང་འདི་ཚུ་ག་དེ་སྦེ་ཡོད་ག། ཏེ་འདི་ཚུ་གི་གྲ་སྒྲིག་ཚུ་ག་དེ་སྦེ་འགྱོ་དོ་ག། འདི་གུ་གསུང་གྲོས་གནང་བའི་བསྒང་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་འདི་གི་ཐོག་ལུ་སྦེ་འཕྲོ་མཐུད་དེ་སྦེ་ཏེ་སྤྱན་འབུལ་ཞུ་གེ་ལགས། ད་ད་ཅི་ནཱ་གི་ཁ་ཐུག་ལས་ཏེ་ད་གལ་སྲིད་མར་རྒྱ་གར་རྒྱལ་ཁབ་ནང་ལས་ནང་འདྲེན་འབད་འབདཝ་ད་ཏེ་མར་ལས་ཁོང་ར་གིས་མར་ལུ་ཡང་ཏེ་ད་གནམ་གཤིས་ཀྱི་ཏེ་ཉེན་ཚབས་ལས་བརྟེན་ཏེ་སྦེ་ཏེ་མར་ལས་ང་བཅས་ལུ་ཕྱིར་ཚོང་འཐབ་ནི་མེད་པའི་གི་སྲིད་བྱུས་ཚུ་ལས་བརྟེན་ཏེ་སྦེ་ཏེ་མར་ལས་ནང་འདྲེན་འབད་མ་ཚུགསཔ་འདྲཝ་འབད་བ་ཅིན་ཏེ་ཐའི་ལེནཌ་རྒྱལ་ཁབ་ཚུ་ལས་ཏེ་ཚུར་ད་ལེན་ནི་གི་ཏེ་འཆར་གཞི་ཡོད་པའི་གི་ལོ་རྒྱུས་ནཱ་གིས་གསུངས་གནང་ཡི། ཏེ་འདི་གུ་འཕྲོ་མཐུད་དེ་སྦེ་ཞུ་དགོ་ནི་མས་ལགས། ད་མ་པ་རབ་བྱུང་པ་ཅིན་འདི་ཏེ་ང་བཅས་ར་གི་ཐག་ཉེ་ཤོས་ར་ཏེ་སྒོ་ཡི་རྒྱུན་མཐུད་ཀྱི་རྩ་བ་ར་རྒྱ་གར་རྒྱལ་ཁབ་འདི་སྦེ་འབད་ནི་འདི་གིས་ཏེ་འགྲོ་སོང་གི་ཐད་ཁར་འདི་མར་ལས་ར་འཇམ་མས། ད་ཅི་ནཱ་གིས་གསུངས་དོ་བཟུམ་སྦེ་ཏེ་ཕར་ད་ཐའི་ལེནཌ་རྒྱལ་ཁབ་ཚུ་ལས་ང་བཅས་ནང་འདྲེན་འབད་འབད་བའི་སྒང་ལས་ཏེ་ཐག་རིང་ནི་འདི་གིས་ཏེ་གོང་ཚད་ཀྱི་ཐད་ཁར་ལྷོདཔ་ད་འདི་ལེ་ཤ་གིས་ཡར་འགྱོ་ནི་མས་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་གོང་ཚད་འདི་ཚད་འཛིན་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་མར་རྒྱ་གར་ལས་ཨ་ནི་བཟུམ་གྱི་སྟབས་མ་བདེཝ་མ་ཐོནམ་ལས་ང་བཅས་ཀྱིས་ཏེ་མཁོ་སྒྲུབ་འབད་འབད་བཞག་པ་ཅིན་འདི་གིས་ཕན་ཐོགས་ནི་བཟུམ་སྦེ་ཚོརཝ་མས། ད་ཨ་ནི་སྦེ་འབདཝ་ད་ལུ་ད་ནཱ་བུ་གི་འཆར་གཞི་དང་འཁྲིལ་བ་ཅིན་ད་ཨེལ་ནེ་ནོ་གི་ཉེན་ཚབས་འདི་ཧ་ལམ་ཐེར་འབོར་རི་ཙམ་ཅིག་ར་འགྱོ་ནི་ཨིན་མས་ཟེར། ཏེ་ད་ལྟོ་སྔོན་བརྟག་འདི་དེ་སྦེ་ར་འབད་དེ་འདུག་པ་ཏེ་སྨོ་ལགས། ང་བཅས་ར་ནཱ་ལུ་ཡང་འཆར་གཞི་འདི་གུ་གཞི་བཞག་སྟེ་སྦེ་ར་བརྩམ་དོ་བཟུམ་སྦེ་ང་ར་གིས་གོ་བ་དེ་སྦེ་ལེན་དོ་ལགས། ད་ཨ་ནི་སྦེ་འབདཝ་ད་ལུ་ད་མར་ལས་ནང་འདྲེན་འབད་ནི་ཨིན་པ་ཅིན་ད་ཆུམ་མར་ཁུ་དཱལ་ཨིན་མས། ཏེ་འདི་གུ་ཁ་སྐོང་སྦེ་ལྷན་ཐབས་ཀྱི་ཏེ་དུ་རུ་བཟའ་འཐུང་གི་རིགས་ཁག་ལྔ་དེ་ཅིག་འདུག་སྨོ་ལགས། ད་ཨ་ནི་ཚུ་ནང་འདྲེན་འབད་ནི་ཨིན་པ་ཅིན་ནམ་ལས་ཐད་རི་བ་རི་སྦེ་ཏེ་ཨ་ནི་བརྒྱ་ཆ་50ལངམ་སྦེ་ནམ་ལས་འབད་ནི་གི་འཆར་གཞི་ཡོད་ག་ཟེར་ཏེ་འདི་གིས་ཁེ་ཕན་བཟོ་ནི་བཟུམ་སྦེ་ཚོརཝ་མས་ལགས། ང་བཅས་ཀྱིས་ཨ་ནི་བརྒྱ་ཆ་50བཞག་ནི་གི་དམིགས་པ་སྦེ་འདི་གི་ཐད་ཁར་ལས་ཏེ་ད་ཡར་ལས་བཀའ་སློབ་གནངམ་བཞིན་དུ་འདི་གི་ལཱ་འདི་ང་བཅས་ད་ལྟོ་ལས་ར་འགོ་བཙུགས་ད་ཡི་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གིས་འགོ་བཙུགས་ཏེ་གིས་སྦེ་ཏེ་ད་བརྒྱ་ཆ་50མེན་ཌེ་ཊེཌ་ཀྱི་ནང་འབད་འབད་བ་ཅིན་ང་བཅས་ཀྱི་ཧོངས་ལས་ཏེ་ང་བཅས་ར་གི་འབྲུག་བཟའ་སྤྱོད་ལས་འཛིན་གྱི་ཧོངས་ལས་ར་མ་དངུལ་བཏོན་ཏེ་གིས་སྦེ་ར་ཏེ་ད་ལྟོ་འབད་དོ་བཟུམ་སྦེ་ར་འབད་ཚུགས་པས་ཟེར། ཏེ་ད་ཨེ་སེན་ཤལ་ཨའི་ཊེམ་ལྔ་འདི་གི་ཐད་ཁར་ལྷོད་པ་ཅིན་ཏེ་ཡོད་ཅིག་500མི་ལི་ཡོན་དེ་ཅིག་ཏེ་ཐེབས་འགྱོཝ་མས། ཏེ་ཨ་ནི་འདི་ཏེ་ང་བཅས་ར་གི་ཏེ་མི་ནིསི་ཊི་ཨོཕ་ཕའི་ནཱནསི་ནང་བཙུགས་ནི་སྦེ་ཨིན་ལགས། ཏེ་ཡང་ཏེ་ད་བློན་ཆེན་གྱིས་བཀའ་གནངམ་བཞིན་དུ་ཏེ་ད་མར་ཨ་ནི་50པར་སེནཊ་གི་ང་བཅས་ཀྱི་སི་ཊོག་གི་ཏེ་མར་ལས་ཏེ་རྒྱ་གར་རྒྱལ་ཁབ་ལས་ལེན་ནི་འདི་ཏེ་ད་ལྟོ་ང་བཅས་ཀྱིས་མར་ལུ་ཨོར་ཌར་འདི་ཚུ་ག་ར་ང་བཅས་ཀྱིས་ད་ལྟོ་ལས་ར་བཏང་ད་ཡི་ལགས། ད་ལྟོ་བཏང་དགོ་མི་ཅིག་འདི་ག་ཅི་སྨོ་ཟེར་བ་ཅིན་ཨེལ་ནི་ནོ་རྐྱངམ་ཅིག་མེན་རུང་ཡང་ད་ལྟོ་ཆར་ཆུ་གིས་འབདཝ་ད་དཀའ་ངལ་སྦོམ་ཐོན་ནི་འདི་གིས་ཏེ་ད་སི་ཊོག་འདི་སི་ཊོག་འབད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་མར་ལས་རུང་རྒྱ་གར་ནང་ལས་ལྷོདཔ་ད་ལུ་དེ་ཡང་ང་བཅས་རའི་བར་ན་གི་ཏེ་རྒྱལ་ཁབ་གཅིག་གིས་གཅིག་གི་བར་ན་འབདཝ་ད་ལམ་ལུགས་ཚུ་འཛག་སྟེ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཁྲིག་ཁྲི་འགོར་ནི་འོང་མས་ལགས། ཧབ་ཏ་གཉིས་གཉིས་འགོར་ནི་འོང་མས། ཧབ་ཏ་གསུམ་ཨ་ནི་འགོར་ནི་ཉེན་ཁ་འདུག། དེ་ལས་འདི་གུ་ད་མ་རྐྱེན་ངན་ཨ་ནི་བཟུམ་འཕྲུལ་རིག་གིས་སྦེ་ཏེ་ཆརཔ་གིས་སྦེ་ཨ་ནི་ཡར་སོང་པ་ཅིན་མནོ་བསམ་བཏང་སྟེ་གིས་ཏེ་ད་ང་བཅས་མར་50པར་སེནཊ་ད་ལྟོ་ཀལ་ཀུ་ལེ་ཤཱན་ད་ཅི་ཞུ་མི་ལས་ཐེབས་ད་ཐེབས་སྦེ་འགྱོཝ་མས་ལགས། ཏེ་ཨ་ནི་ར་འབད་རུང་ང་བཅས་ཀྱིས་ད་ལྟོ་ཨོར་ཌར་རྐྱབ་ད་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་གིས་ད་ལྟོ་གི་ཟླཝ་གསུམ་དེ་ཅིག་རིང་ལས་ཏེ་ང་བཅས་ཀྱི་ཧོངས་ལས་ཚ་གྱང་ལང་དགོཔ་ཅིག་ག་ནི་ཡང་མི་ཐོན་མས་ཟེར་ཞུ་ནི་སྦེ་ཨིན། ད་དུ་རུ་ནཱ་ལས་འབདཝ་ད་ལུ་ཡོདཔ་ཅིག་2027། དབྱིན་ཟླ་གསུམ་པ་ཚུན་ཚོད་ར་ལུས་ནི་མས་པ་སྨོ་ལགས། གཙོ་བོ་ར་ཨ་ནི་གི་གྲ་སྒྲིག་རྐྱབ་དགོ་པས། ད་ཨ་ནི་རྐྱབ་ད་ལུ་ཨ་ནི་གི་དེ་ལས་ཏེ་ང་བཅས་ཀྱི་འཆར་གཞི་ནང་ང་བཅས་ཀྱིས་ད་པི་ལཱན་ཚུ་ཏེ་ངེས་ཏིག་སྦེ་ར་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ད་མ་པ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་མི་སེར་ཚུ་ལུ་དྲན་གསོ་དང་འདྲཝ་སྦེ་ཡང་ལས་ཡང་ལས་གསུངམ་མས་ལགས། དྲན་གསོ་བཟུམ་སྦེ་ཨིན་མས་མནོཝ་མས་ལགས། དེ་གནམ་མེད་ས་མེད་ཁག་ཆེ་ཟེར་ག་ཅི་གསུངམ་སྨོ་ཟེར་བ་ཅིན་ཏེ་ང་བཅས་འབྲུག་པའི་མི་ཚུ་འབྲུག་པའི་གི་འགོ་དཔོན་ཚུ་འཆར་གཞི་བརྩམ་ནི་ནང་འདི་གནམ་མེད་ས་མེད་མཁས་མཆོག་འདུག་ཟེར། ཏེ་ང་གིས་འདི་འདི་ཨིན་མས་ཟེར་ར་མནོ་བཏངམ་མས་ལགས། འཆར་གཞི་ནང་འདི་འབྲུགཔ་འདི་ཚུ་གིས་ཐུབ་མི་ཤོར་དོ་བཟུམ་སྦེ་ར་འདུག། ཁག་ཆེ་ཤོས་འདི་ག་ཏེ་མཐོངམ་མས་ཟེར་བ་ཅིན་ཏེ་ལག་ལེན་འཐབ་ནི་གི་འདི་ཨིན་མས་ལགས། ལག་ལེན་འཐབ་ནི་གི་ཐད་ཁར་ལྷོདཔ་ད་འཐུས་མ་ཤོར་བར་འཆར་གཞི་དང་འཁྲིལ་ཏེ་སྦེ་དམིགས་ཡུལ་འགྲུབ་ཚུགསཔ་སྦེ་ལག་ལེན་འཐབ་ནི་འདི་མས་པ་ལགས། ད་ཨ་ནི་འབདཝ་ད་ལུ་ད་མར་ལས་ནང་འདྲེན་འབད་བཞག་པ་ཙམ་ཅིག་མི་བཏུབ་པས། ནང་འདྲེན་འབད་ཞིནམ་ལས་ཏེ་ད་ལངམ་སྦེ་གསོག་འཇོག་འབད་དགོ་པས། གསོག་འཇོག་འབད་བཞགཔ་ཙམ་ཅིག་གིས་མི་བཏུབ་པས། རྫོང་ཁག་20གི་མི་སེར་ཚུ་ལུ་ཏེ་ལངམ་སྦེ་ནམ་ར་དགོ་རུང་ཐོབ་ཆོག་ཆོག་སྦེ་བཀྲམ་སྤེལ་འབད་དགོཔ་འདུག། ད་ཨ་ནི་འབདཝ་ད་འདི་བཀྲམ་སྤེལ་འབད་ནི་གི་དོན་ལུ་ཏེ་ས་གོ་རྫོང་ཁག་སོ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 ་ནང་ལུ་ཏེ་གསོག་འཇོག་འབད་ནི་གི་དོན་ལས་མཛོད་ཁང་འདི་ཚུ་ཡང་དགོ་པས། ད་ཨ་ནི་འབདཝ་ད་ལུ་མཛོད་ཁང་འདི་ཚུ་གི་ཐད་ཁར་གྲ་སྒྲིག་ག་དེ་སྦེ་ཡོད་ག་སྨོ་ཟེར་ཚ་གྱང་ཅིག་ལང་ཡི་ཟེར་ཞུ་ནི། ད་འདི་ཞུ་དགོ་མི་འདི་དཔེ་ཉིན་ཁ་ཀོ་བིཌ་19གི་རིགས་འགྲེ་འདི་ཨིན་ལགས། འདི་ག་ཡང་ཏེ་ད་ཕར་ལས་ནང་འདྲེན་འབད་ནི་འདི་ལོག་ཐོབ་གསུམ་ཐོབ་སྦེ་ཡར་སེང་འབད་དགོཔ་ཐོན་འབད་བའི་སྒང་ལས་ཏེ་གསོག་འཇོག་འབད་བཞག་སའི་གི་མཛོད་ཁང་ཚུ་མེད་འབད་ནི་འདི་གིས་ཧ་ལམ་ཏེ་སློབ་གྲྭ་གི་སྤྱི་དོན་ཁང་ཚུ་ནང་ལས་ཕར་ཨོ་ཌི་ཊོ་རི་ཡམ་ཚུ་ནང་ལས་ཕར་བཞག་དགོཔ་ཐོན། ཏེ་ད་རེས་འདི་གི་གནས་སྟངས་མེན་པས། ཏེ་སློབ་གྲྭ་ཚུ་ག་ཨིནམ་འབད་རུང་སློབ་སྦྱོང་འབད་དེ་སྦེ་སྡོད་པའི་སྒང་ལས་ཏེ་སྤྱི་དོན་ཁང་ནང་ལུ་བསྡམ་བཞག་ནི་གོ་སྐབས་མེད་ནི་མས། ཡོད་དེ་འབད་རུང་སྤྱི་དོན་ཁང་འདི་མཛོད་ཁང་གི་དོན་ལུ་རྐྱབ་རྐྱབ་མེད་ནི་འདི་གིས་ཏེ་ང་བཅས་ལག་ལེན་འཐབ་སྦེ་མི་བཏུབ་པས་པ་ལགས། ད་ཨ་ནི་འབདཝ་ད་ལུ་ཏེ་ངེ་གི་དྲི་བ་གི་བཅུད་ངོ་མ་འདི་ཏེ་ང་བཅས་རྫོང་ཁག་20ནང་ལུ་མཛོད་ཁང་གི་ལྕོགས་གྲུབ་སྟབས་བདེ་ཏོག་ཏོ་སྦེ་ལངམ་སྦེ་ཡོད་ག་ཟེར། གནམ་མེད་ས་མེད་གལ་ཆེ་ཤོས་ཅིག་སྨོ་ཤིག་ལགས། ནཱ་མ་པ་ཁྱོད་ར་ཡང་མར་འབྲུག་བཟའ་སྤྱོད་ལས་འཛིན་ནང་ཕྱག་ལཱ་གནང་སྦེ་བཞུགས་པའི་སྐབས་ལུ་ཡང་ཏེ་ང་ར་ཡང་སོ་ནམ་དང་སྒོ་ནོར་ནང་སྡོདཔ་ད་ལུ་ཡང་ཏེ་ནཱ་གི་ད་རུང་གནམ་མེད་ས་མེད་འདི་གུ་ཁག་ཆེ་ཏོག་ཏོ་ཨིནམ་ཤེས་ཏེ་གིས་སྦེ་ཏེ་དེ་ལས་ང་བཅས་ར་སོ་ནམ་དང་ནགས་ཚལ་དང་གཅིག་ཁར་སྦེ་སྡོད་དེ་གིས་སྦེ་ཏེ་ནཱ་གི་ཡར་ལུ་མི་ནིསི་ཊརི་ཨོཕ་ཕའི་ནཱནསི་ནང་ལུ་སྨོ་ལགས། ད་རྒྱལ་ཁབ་རྫོང་ཁག་20གི་དོན་ལས་ཏེ་ད་ཡར་ལུ་ཕུལ་ཡི་སྨོ་ལགས། ཏེ་ཨ་ནི་ཕུལ་འབད་མི་གི་ད་དྲང་འདི་གིས་ར་ཏེ་ད་ད་ལྟོ་ང་ར་མར་འཛུལ་ཞིནམ་ལས་ཏེ་འདི་ཚུ་ཡང་ལོག་སྟེ་ར་ཚར་ཅིག་དབྱེ་ཞིབ་རྐྱབ་ཅི་ཟེར་ཞུ་ནི་ཨིན་ལགས། ཏེ་ད་ངེ་གི་ཧོངས་ལས་འབད་དེ་འབད་རུང་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ད་ཡོདཔ་ཅིག་རྫོང་ཁག་20ནང་ལུ་འབདཝ་ད་ལུ་རྫོང་ཁག་19ནང་འདུག་པ་ཏེ་སྨོ་ཤིག་ལགས། ཏེ་ག་ས་མིན་འདུག། ཏེ་ད་ག་ས་གིས་ཏེ་མནོ་བསམ་བཏང་དགོ་ནི་མས་ཟེར་ཞུ་ནི་ཨིན་ལགས། མ་གཞི་ནཱ་གི་པོརོ་པོ་ཟལ་ནང་འདི་ཧིང་སངས་ས་སྦེ་ར་བཀོད་དེ་ཡོད་ལགས། ཏེ་ད་ལྟོ་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་རྫོང་ཁག་20གི་ནང་ལུ་མེན་པར་རྫོང་ཁག་19ནང་ལུ་ཏེ་ཨ་ནི་མཛོད་ཁང་ཉུང་ཤོས་ར་50མེ་ཊིག་ཊོན་འདུག་པ་ལགས་སྨོ་ལགས། ལགས། 50མེ་ཊིག་ཊོན་ལས་འགོ་བཙུགས་ཏེ་གིས་སྦེ་ད་གསརཔ་འདི་ཚུ་ཡོདཔ་ཅིག་4000སྦེ་ཡང་འདུག་ལགས། ལགས། ཡོདཔ་ཅིག་འབདན་ཕར་ངང་ལམ་གྱི་བཟུམ་ཚུ་ཨ་ནི་ཚུ་རུ་4000མར་ཕུན་ཚོགས་གླིང་གི་འདི་ཚུ་ཨ་ནི་སྦེ་འདུག་པ་ལགས་སྨོ་ལགས། ཏེ་ད་ཡོངས་བསྡོམས་ད་ལྟོ་ཨ་ནི་ག་ར་རྩིས་ད་ལུ་ཡོདཔ་ཅིག་ང་བཅས་ཀྱི་མེ་ཊིག་ཊོན་འདི་ཡོདཔ་ཅིག་17000ལྷགཔ་ཅིག་འདུག་ལགས། ལགས་ལགས། ཏེ་ད་17000ཡོད་མི་འདི་གུ་ཏེ་ང་བཅས་ཀྱིས་ཟླཝ་གསུམ་གྱི་རིང་ལས་ཀྱི་སྦེ་མནོ་བསམ་བཏང་སྟེ་གིས་འབད་བ་ཅིན་ཧ་ལམ་ཅིག་ལངམ་བཟུམ་ཅིག་མཇལཝ་མས་ལགས། དེ་འབདཝ་ད་ལུ་ངེས་ཏིག་སྦེ་ག་ར་ཨ་ནི་ཨེ་སེན་ཤལ་ཨའི་ཊམ་བརྒྱད་དང་ཨ་ནི་གསུམ་དང་ཏེ་ལྔ་འདི་བཀལ་བ་ཅིན་འདི་ནང་ལུ་དཀའ་ངལ་དྲག་ཅིག་འདུག་ཟེར་ཞུ་ནི་སྦེ་ཁྱོད་ར་གིས་གསུང་དོ་བཟུམ་སྦེ་ར། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་ར་གི་ཧོངས་ལས་ཏེ་ད་ཁ་ཙ་ཡང་མི་རྗེ་བློན་ཆེན་ལུ་ཡང་ཞུ་ཡི། ཏེ་ད་ང་བཅས་ར་གི་པོརོ་པོ་ཟལ་ངོ་མ་འདི་ཏེ་ད་ང་བཅས་ཀྱི་ཡར་ཕའི་ནཱནསི་ནང་སྔོན་མ་གི་རུ་སི་ཨི་ཨོ་འདི་ཚུ་གིས་ཕུལ་ནུག། ཏེ་ང་རའི་ཧོངས་ཏོ་ལས་ཏེ་ཡར་ཕུལ་ནི་སྦེ་ཡོད། གནས་སྟངས་དང་ད་ལྟོ་གི་གནས་སྟངས་དང་འཁྲིལ་ཏེ་གིས་སྦེ་ཟེར། ཨ་ནི་གི་ད་དྲང་སྟེ་གིས་སྦེ་ཏེ་ད་ག་དེམ་ཅིག་སྦེ་ད་ལྟོ་མ་དངུལ་མེད་ཨ་ནི་མེད་ཀྱི་གནས་སྟངས་དང་འབདཝ་ད་ལུ་ང་བཅས་ཀྱིས་ཁག་ཆེ་ཤོས་ཅིག་ག་མཇལཝ་སྨོ་ཟེར་བ་ཅིན་ཏེ་ནཱ་ང་བཅས་ར་ཐིམ་ཕུག་གི་མཛོད་ཁང་འདི་མས་པ་ལགས། ཐིམ་ཕུག་ལུ་མི་སྟོབས་ཡང་མངམ་འདུག། ཨ་ནི་སྦེ་འབདཝ་ད་ལུ་ཏེ་སྔོན་མ་ནཱ་ཁྱོད་ར་གི་པོརོ་པོ་ཟལ་ནང་ལུ་ཡང་ཁག་ཆེ་ཤོས་ཅིག་ཐིམ་ཕུག་སྦེ་ར་སྟོན་ཏེ་འདུག་ལགས། ཨ་ནི་འབདཝ་ད་ལུ་ཨ་ནི་ནང་ལུ་ང་བཅས་བརྩོན་ཤུགས་བསྐྱེད་ནི་སྦེ་ཨིན། འདི་དང་ད་དྲང་སྟེ་གིས་སྦེ་རུང་ཧའི་ལེ་ཝེལ་ཀོ་མི་ཊི་གིས་སྦེ་བཀའ་གནང་སྟེ་གིས་སྦེ་ད་ལྟོ་ཊཱསཀ་ཕོརསི་གིས་ཨརཐ་ཀུꯋེཀ་གི་ཊཱསཀ་ཕོརསི་ཌི་ཛཱསི་ཊར་གྱི་ཊཱསཀ་ཕོརསི་གིས་ཞིབ་དཔྱད་རྐྱབ་སྦེ་བཏངམ་ད་ལུ་ཏེ་ཁོང་གི་སྙན་ཞུ་ནང་ཧིང་སངས་ས་སྦེ་ཐོན་ནུག་ལགས། ལགས། ང་བཅས་ར་ནཱ་ཐིམ་ཕུག་གི་ཝེར་ཧའུསི་འདི་མི་བཏུབ་པས་ཟེར། རྒྱ་སྐྱེད་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ད་ལྟོ་གི་ཐིམ་ཕུག་གི་གནས་སྟངས་བཟུམ་ཅིག་འབད་བ་ཅིན་1000ཡང་མིན་འདུག་ལགས། མེ་ཊིག་ཊོན་འདི། ལགས་ལགས། 1000ལྷགཔ་ཅིག་མས་ལགས། ཏེ་ད་སྔོན་མ་རུང་ཨེསི་ཊི་མེཊ་འབད་དེ་གིས་བལྟཝ་ད་ལུ་2200དེ་ཅིག་འདི་དགོ་པས། ལགས། ད་ཨ་ནི་སྦེ་འབད་བ་ཅིན་ང་བཅས་ར་ཏེ་ནཱ་ཐིམ་ཕུག་རྐྱངམ་ཅིག་མེན་པར་ཁྲེ་ཁྲེ་ཕར་ཚུར་བཏང་དགོ་རུང་ཏེ་ལང་ནི་སྦེ་ཨིན་མས། ལགས། ཨ་ནི་འབདཝ་ད་ལུ་ཨ་ནི་གི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ། ལགས། བཀའ་དྲིན་ཆེ། ཨ་ནི་ང་བཅས་ཀྱིས་ཡར་དངུལ་རྩིས་ལྷན་ཁག་ལུ་ཕུལ་ད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ནཱ་གིས་ གསུང་མི་བཅུད་ཉན་སྦེ་བལྟཝ་ད་ལུ་ད་མཛོད་ཁང་གི་ཤོང་ཚད་ཀྱི་ཐད་ཁར་ལྷོདཔ་ད་ཀེ་པེ་སི་ཊི་གི་ཐད་ཁར་ལྷོདཔ་ད་སྤྱིར་བཏང་གི་འདི་ཧ་ལམ་ཏེ་མེ་ཊིག་ཊོན་ 17000་དེ་ཅིག་ཤོང་སྦེ་ཡོད་ཟེར་རྫོང་ཁག་ཁལ་གཅིག་ཆ་མཉམ་བསྡོམས་ད་ལུ་ཟེར་དེ་སྦེ་གསུངམ་ཨིན་མས། ད་ཨ་ནི་འདི་བལྟ་བ་ཅིན་ཏེ་ཧ་ལམ་ཏེ་ཤོང་ཚད་འདི་འབོར་ཆེ་ཏོག་ཏོ་སྦེ་ར་འདུག་ལགས། ཏེ་དེ་འབདཝ་ད་ད་ཀེ་པེ་སི་ཊི་མཛོད་ཁང་འདི་ཡོདཔ་ཙམ་ཅིག་གིས་མི་བཏུབ་པས་སྨོ་ལགས། ད་དཔེ་འབད་བ་ཅིན་ཡར་མགར་ས་ལུ་བཟུམ་ཅིག་ཕར་བུམ་ཐང་ལུ་བཟུམ་ཅིག་མཛོད་ཁང་སྦོམ་སྦེ་དགོ་ས་ལུ་ཏེ་ད་མར་ཕུན་ཚོགས་གླིང་པ་ས་ཁ་ལུ་ཡོད་པ་ཅིན་ཏེ་ཡར་ལུ་དགོ་མི་འདི་གིས་མར་ལས་ཏེ་ཕན་ནི་འདི་མ་པ་མར་ལས་སྦེ་ཡར་བཏང་འབདཝ་ད་ཕན་ནི་འདི་ཕན་ཐོགས་པས། དེ་འབདཝ་ད་ཏེ་ཡར་བུམ་ཐང་དང་ཕུན་ཚོགས་གླིང་གི་བར་ན་ལུ་ལམ་འདི་ཆད་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མར་གྱི་ཐད་ཀར་དུ་སྦེ་ཡར་ཕན་ཐོགས་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་རབ་བྱུང་པ་ཅིན་འདི་རང་རང་སོ་སོ་གི་ས་གོ་ནང་ལུ་ར་མི་རློབས་དང་བསྟུན་པའི་གི་ཏེ་ཝེར་ཧའུསི་མཛོད་ཁང་ཤོང་ཚད་ཡོདཔ་སྦེ་ར་ཏེ་དགོ་པའི་ཁག་ཆེ་ཏོག་ཏོ། འདི་ནང་དོན་ཉིད་ལས་ཏེ་མགར་ས་འདི་གཅིག་ལས་བརྟེན་ཏེ་ང་བཅས་ར་གཞུང་གི་སྲིད་བྱུས་དང་ལམ་ལུགས་ཚུ་ག་ཅི་གི་ཐད་ལས་འབད་དེ་འབད་རུང་ལ་གོང་གསུམ་གྱི་ཧའི་ལེནཌར་ཚུ་ལུ་འདི་གནམ་མེད་ས་མེད་གཙོ་རིམ་བྱིན་དོ་བཟུམ་སྦེ་ཚོརཝ་མས། ཏེ་ལོགས་ཅིག་ཁ་ལས་རྫོང་ཁག་19་ག་ར་ནང་མཛོད་ཁང་ཡོད། ཏེ་མགར་ས་འདི་རྫོང་མི་རློབས་སྦེ་ཆུང་སུ་ཅིག་ཨིན་མས། ད་རུང་ཡར་ས་མཚམས་བདའ་སྟེ་སྡོད་མི་ཨིན་མས། ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་མཐོངམ་མས་ས། འདི་ནང་ལུ་མཛོད་ཁང་འདི་ད་ལྟོ་ཡང་མེད། ཏེ་ད་མགར་ས་དང་སྤུ་ན་ཁ་གི་བར་ན་གནམ་བྱཱར་འབད་རུང་ལམ་འདི་ཆག་འབག་སྟེ་སྦེ་ཏེ་རྒྱུན་འགྲུལ་མེདཔ་འདྲཝ། ཡང་ན་གནམ་དགུན་ཏེ་ཁཝ་དང་ཁྱེགས་ཀྱིས་བསྡམས་ཏེ་སྦེ་རྒྱུན་འགྲུལ་མེདཔ་འདྲཝ་འབད་བ་ཅིན་ཏེ་འདི་ཚུ་གིས་སྟབས་མ་བདེཝ་ཐོན་སྲིད་ནི་བཟུམ་སྦེ་ཚོརཝ་མས། ད་ཨ་ནི་བཟུམ་གྱི་ཐད་ཁར་ལྷོདཔ་ད་ཏེ་ཐུགས་བཞེད་གསུང་གྲོས་ཚུ་ག་དེ་སྦེ་ར་གནང་ཡི་ག་ཟེར་ལགས། ང་བཅས་ར་གཞུང་གི་ཧོངས་ལས་འབད་རུང་ཡང་ཏེ་ད་རྒྱབ་སྐྱོར་མ་འབད་ནི་དང་ཨ་ནི་བཟུམ་གྱི་ཐུགས་བསམ་མ་གཞི་མ་པ་ལས་ར་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་འདི་ཚུ་ག་དགོཔ་ད་ལུ་མ་དངུལ་འདི་མས་སྨོ་ལགས། ཏེ་མ་དངུལ་འདི་གི་ཐད་ཁར་ལྷོདཔ་ད་ལུ་མ་གཞི་ཏེ་ད་ད་ལས་ཕར་རྐྱེན་ངན་གྱི་དོན་ལས་དོན་དག་གི་འབད་ཞིནམ་ལས་ལྟ་དྲངས་ཏེ་གིས་སྦེ་ཏེ་ད་རུང་ང་བཅས་ར་རུང་ཧའི་ལེ་ཝེལ་ཀོ་མི་ཊི་གིས་ར་ཏེ་ད་ཨ་ནི་ཚུ་ནང་ལུ་གཙོ་བོ་བཏོན་དགོ་པས་འདུག། ཏེ་ད་ང་བཅས་ཀྱི་ཧོངས་ལས་ད་ལྟོ་ད་ཅི་ཞུ་དོ་བཟུམ་སྦེ་འཕྲོ་མཐུད་དེ་གིས་སྦེ་ཏེ་ད་དང་པ་ར་ང་བཅས་ཀྱི་ཨི་མི་ཌི་ཡེཊ་བཟུམ་ཅིག་ར་མས་ལགས། ནཱ་ཐིམ་ཕུག་གི་འདི་ཏེ་མ་དངུལ་ག་དེམ་ཅིག་སྦེ་ཏེ་ད་གནང་ད་པ་ཅིན་ང་བཅས་ཀྱིས་ད་ཡོདཔ་ཅིག་གྲ་སྒྲིག་ཡོད་ཟེར་ཞུ་ནི་སྦེ་ཁྱོད་ར་གིས་རྐྱབ་བཞག་ནུག། ཏེ་ད་ང་བཅས་ཀྱིས་ད་རུང་ཨིན་ཇི་ནིར་འདི་ཚུ་གིས་སྦེ་ཏེ་ང་བཅས་ཨེསི་ཊི་མེཊ་འདི་ཚུ་པུ་ར་བཏོན་ཚར་ཏེ་གིས་སྦེ་མ་དངུལ་ཡོདཔ་ཅིག་178་ས་ཡ་སྨོ་ལགས་མི་ལི་ཡོན་ཨེམ་ཅིག་དེ་ཅིག་དགོ་པས་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་ཨ་ནི་ཡང་ཕུལ་ཏེ་ཡོད། ཏེ་ད་ལྟ་དྲངས་ཏེ་གིས་སྦེ་ག་ར་ནང་ལུ་ང་ར་མར་འཛུལ་ཉིནམ་ལས་ཏེ་ཧབ་ཏ་གཅིག་དེ་ཅིག་ཡིག་ཚང་ནང་སྡོད་སྦེ་དེ་ལས་ང་རྫོང་ཁག་19་ནང་ལྟ་བར་འགྱོ་ཡི་ཟེར་ཞུ་ནི་ལགས། ལྟ་བར་འགྱོ་ཡི་ཞུ་ག་ལུ་ཏེ་ད་མཛོད་ཁང་འདི་ཚུ་ཏེ་ད་ཡོདཔ་ཡོད་ཟེར་བའི་གི་གནས་སྟངས་ཅིག་ར་ཨིན་མས་ལགས། ལ་ལུ་ཅིག་འདི་གནམ་མེད་ས་མེད་སྐྱོ་དྲགས་ཨིན་མས་ལགས། སྦ་སྒོར་བཟུམ་སྦེ། ལ་ལུ་ཅིག་ད་ལྟོ་ར་རམ་ས་ས་སྦེ་ལགས་སྨོ་ལགས། ཏེ་ལ་ལུ་ཅིག་ཏེ་གནམ་མེད་ས་མེད་ཨ་ནི་ག་ཅི་ལོ་ཡོད་རུང་ཡང་ལེགས་ཤོམ་སྦེ་མེདཔ་འབད་ནི་དེ་གིས་སྨོ་ལགས། གསརཔ་རྐྱབ་དགོཔ། ཏེ་ད་ནཱ་ཁྱོད་ར་གི་པོརོ་པོ་ཟལ་ནང་འདུག་ལགས། ལ་ལུ་ཅིག་རི་ནོ་ཝེ་ཤཱན་འབད་དགོཔ་མས། ལ་ལུ་ཅིག་ཨེགསི་པེན་ཤཱན་འབད་དགོཔ་མས། ལ་ལུ་ཅིག་གསརཔ་རྐྱབ་དགོཔ་མས། ཨ་ནི་འདི་ང་ར་གིས་ད་ལྟོ་ལྟ་འབད་བའི་སྒང་ལས་ངེས་ཏིག་སྦེ་ར་ཏེ་འདི་གནམ་མེད་ས་མེད་འབད་དགོཔ་ཅིག། ཏེ་ཨ་ནི་འདི་ང་བཅས་འཆར་གཞི་ནང་བཙུགས་ཏེ་གིས་སྦེ་ད་འཕྲོ་མཐུད་དེ་ར་ད་ལྟོ་ང་བཅས་ཨའི་ཨེཕ་སི་དང་གཅིག་ཁར་ཁ་ཙ་ཕྱི་རུ་ལོ་རྒྱུས་སླབ་ཅི་ལགས། ཁོང་གིས་ང་བཅས་ཀྱི་ཨ་ནི་ཝེར་ཧའུསི་གི་མེ་པིང་རྐྱབ་སྟེ་གིས་སྦེ་ཏེ་ཨེསི་ཊི་མེཊ་དང་རི་ཀོ་ཡར་མེནཊ་ཨེ་སེསི་མེནཊ་རྐྱབ་སྟེ་གིས་སྦེ་ཨི་མི་ཌི་ཡེཊ་ལི་ཁོང་གིས་ང་བཅས་ལུ་སཔོརཊ་འབད་ནི་གི་ཅིག་ཁ་ཙ་ལོ་རྒྱུས་ཐོན་ཏེ་ང་བཅས་ཀྱིས་རྗེས་སུ་ཐོན། ཏེ་ཨ་ནི་འབདཝ་ད་ལུ་ད་གཙོ་བོ་ར་ཏེ་ད་ཨ་ནི་ཁག་ཆེ་མི་འདི་ནང་ལུ་ཏེ་ད་གཞུང་གི་ཧོངས་ལས་ངོས་ལེན་གནང་སྟེ་གིས་སྦེ་ཏེ་ང་བཅས་ལུ་རྒྱབ་སྐྱོར་གནང་པ་ཅིན་ཏེ་ང་བཅས་ཨ་ནི་ཝེར་ཧའུསི་ཚུ་འདི་ག་ར་ཏེ་ཞིབ་ཞིབ་རྐྱབ་ཚར་ཡི་ལགས། ད་ཨ་ནི་ལག་ལེན་འཐབ་ནི་གི་དོན་ལས་ཏེ་ད་ང་བཅས་རའི་ཧོངས་ལས་ག་དེམ་ཅིག་མ་དངུལ་ཡོད་མི་འདི་ང་བཅས་རའི་ཧོངས་ལས་བཏང་སྟེ་གིས་སྦེ་ང་བཅས་ར་ལས་མ་པ་ལས་མ་ལང་མི་སྒང་ལས་ཏེ་ད་གཞུང་ལས་ར་ཞུ་དགོ་པས་ཟེར་ཞུ་ནི་སྦེ། ད་ཨ་ནི་སྦེ་འབད་བ་ཅིན་ཨ་ནི་ཚུ་ག་ར་འབད་ད་པ་ཅིན་ཏེ་རྐྱེན་ངན་ག་ཅི་ར་ཐོན་ཏེ་འབད་རུང་ར་ཏེ་ང་བཅས་ཀྱི་ཧོངས་ལས་འཐུས་ཏེ་མི་ཤོར་ནི་མས་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་བཟུམ་གྱི་གནམ་གཤིས་ལས་བརྟེན་པའི་གི་ཏེ་དཀའ་ངལ་འབད་དེ་འབད་རུང་འདྲ། དེ་ལས་ནད་ཡམས་ལས་བརྟེན་པའི་གི་འབད་དེ་འབད་རུང་འདྲ། འབྱུང་བ་བཞི་ལས་བརྟེན་པའི་གི་སྟབས་མ་བདེཝ་ག་ཅི་འབད་དེ་འབད་རུང་ཅིག་འདི་སྟབས་མ་བདེཝ་ཅིག་ག་ཅི་ཐོནམ་སྨོ་ཟེར་བ་ཅིན་ཏེ་ང་བཅས་བཟའ་འཐུང་གི་གོང་ཚད་ཚུ་ཡར་འཕར་འགྱོ་བའི་གི་དཀའ་ངལ་སྨོ་ལགས། ཏེ་མར་ལས་སོ་ནམ་མ་ཧོལ་འདི་ཏེ་ད་མར་ལས་ཕར་བཀྲམ་སྤེལ་འབད་ནི་འདི་བཀག་ཆ་འབད་ནུག་ཟེར་བ་ཅིན་དེ་འཕྲོ་ལས་ར་ནུབ་ཅིག་ལུ་ར་ང་བཅས་ནཱ་ལུ་ཏེ་གོང་ཚད་ཨ་ནི་འགྱོཝ་མས། ཨ་ནི་དང་འདྲཝ་སྦེ་ཏེ་མར་ལས་ཆུམ་ནང་འདྲེན་འབད་ནི་འདི་ནངས་པ་ལས་བཀག་དམ་ཨིན་མས་ཟེར་བ་ཅིན་འདི་གིས་ནངས་པ་ལས་ར་ང་བཅས་ར་ནཱ་ལུ་ཆུམ་གྱི་ཏེ་གོང་ཚད་ཚུ་ད་རིས་ཀེ་ཇི་ལུ་50་འབདན་ཏེ་ནངས་པ་ཧ་ལམ་ཏེ་60་70་གུ་ཡང་དེ་སྦེ་ལྷོད་ས་ས་སྦེ་ཡོད་པའི་གི་གནས་སྟངས་ཧེ་མ་ཡང་ཨ་ནི་བཟུམ་གྱི་ཉམས་མྱོང་ང་བཅས་ར་ནཱ་ལུ་ཐོན་ཡི་ལགས། ད་ཨ་ནི་འབདཝ་ད་ལུ་ད་རེས་ཨེལ་ནེ་ནོ་ལས་བརྟེན་པའི་གནམ་གཤིས་འགྱུར་འགྲོས་ཀྱི་དཀའ་ངལ་འདི་ང་བཅས་ནཱ་ལུ་ཐོནམ་འདྲཝ་ཅིག་འབད་བ་ཅིན་ད་བཟའ་འཐུང་ཉེན་སྲུང་བཟའ་འཐུང་གི་ངེས་པར་མཁོ་བའི་གི་བཟའ་འཐུང་གི་རིགས་ཚུ་གི་གོང་ཚད་ཚུ་ཏེ་ཡར་འཕར་འགྱོ་ནི་གི་ཉེན་ཁ་ཡང་ག་དེ་སྦེ་འོང་ག་ཟེར། ཏེ་དེའི་ཉེན་ཁ་མ་བྱུང་བར་ཏེ་ག་ཨིནམ་སྦེ་བཞག་ནི་གི་དོན་ལུ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཐད་རི་བ་རི་ཏེ་ནཱ་གི་ཁ་ཐུག་ལས་འགན་ཁུར་ག་ཅི་བཟུམ་ཅིག་འབག་ཚུགས་ག་ཟེར་ལགས། གོང་ཚད་ཀྱི་ཐད་ཁར་ཡོདཔ་ད་འདི་གནམ་མེད་ས་མེད་ཁག་ཆེ་ལགས། ད་ང་བཅས་ར་ནཱ་ཟེར་མི་ང་ཟེར་མི་ཨིན་ལགས། ཏེ་བཟའ་དགོ་འཐུང་དགོ། ཏེ་ད་ལྟོ་ཅིག་འབདན་ཏེ་ད་ལྟོ་སོ་ནམ་གྱི་ཏེ་ད་སྨོ་ལགས་ཨོ་ཡིལ་གྱི་ཕིའུལ་གྱི་འབད་དེ་འབད་རུང་ཏེ་གནམ་མེད་ས་མེད་ཐོ་ཕོག་སྟེ་སྦེ་གོང་ཚད་འདི་ཚུ་ཡར་འགྱོ་སྟེ་གིས་ང་བཅས་ར་མི་སེར་འདི་ཚུ་ག་ར་ཏེ་ཧ་ལམ་ཅིག་སྐད་རྐྱབ་རྐྱབ་ས་ར་ཡོད་པ་ཏེ་སྨོ་ལགས། ཏེ་ད་ཨ་ནི་བཟུམ་སྦེ་འབདཝ་ད་ལུ་རུང་གཞུང་གི་ཧོངས་ཏོ་ལས་ར་འབད་དེ་འབད་རུང་ར་ཨ་ནི་ཚུ་ཡང་བལྟ་དགོ་ཟེར་ཞུ་གེ། ཏེ་ཨ་ནི་གི་ཨིམ་པི་ལི་ཀེ་ཤཱན་འདི་ཚུ་བལྟ་ཤིག་ཟེར། ཏེ་ད་ཨ་ནི་བལྟ་དྲངས་ཏེ་གིས་སྦེ་ང་བཅས་ཀྱིས་ད་ད་ལྟོ་ག་དེམ་ཅིག་ལེན་ཚུགས་མི་འདི་ལེན་ཏེ་གིས་སྦེ་སྨོ་ལགས། ཏེ་སི་ཊོར་འབད། ད་ཨ་ནི་གི་ནང་ལས་ཏེ་ད་དུ་རུང་པོརོབ་ལེམ་ཐོན་ཏེ་གིས་སྦེ་མ་དངུལ་གྱི་གོང་ཚད་ཡར་འགྱོ་བ་ཅིན་ཏེ་ང་བཅས་ར་གི་ད་ལྟོ་གནས་སྟངས་ད་འབད་བ་ཅིན་ཨིན་ཕི་ལེ་ཤཱན་ཡོདཔ་ཅིག་7%དེ་ཅིག་འདུག་པ་ལགས། ལགས། ཏེ་ད་ང་བཅས་ཀྱིས་མར་ཆ་རོགས་ཚུ་དང་གཅིག་ཁར་སྡོད་དེ་གིས་སྦེ་ཀོསི་ཊིང་ཅིག་རྐྱབ་ད་ཡི་ལགས། ག་དེམ་ཅིག་སྦེ་ཀོསི་འབད་ཚུགས་ག་སྨོ་ལགས། ཏེ་ད་ལྟོ་ཨ་ནི་བལྟ་བ་ཅིན་15%དེ་ཅིག་འགྱོ་ནི་གི་ཉེན་ཁ་འདུག་ལགས། ལགས། ད་ལྟོ་གི་གནས་སྟངས་ད་འབད་བ་ཅིན། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་15%གྱི་གནས་སྟངས་ཀྱི་རེཊ་ཅིག་བཏོན་ཏེ་གིས་སྦེ་ད་ཨ་ནི་ཅིག་ང་བཅས་ཀྱིས་རེཊ་ཨ་ནི་སྦེ་ཅིག་ཕིགསི་འབད་ནི་གི་སྦེ་ཅིག་འཆར་གཞི་བརྩམས་ཏེ་ཡོད་ལགས། ལགས། ཏེ་ཨ་ནི་15%འདི་གིས་ག་དེམ་ཅིག་གོང་ཚད་ཡར་འགྱོ་ནི་ཨིན་ན་ཏེ་ཌིཕ་རེནསི་ཅིག་བཏོན་ཏེ་གིས་སྦེ་ཏེ་ང་བཅས་མ་པ་ཡར་གཞུང་ལུ་ཕུལ་ནི་སྦེ་ཡོད་ལགས། ལགས། ཏེ་ག་དེམ་ཅིག་སྦེ་ཨ་ནེམ་ཅིག་མཐོ་དྲགས་ཏེ་གིས་འགྱོ། ཏེ་ག་དེམ་ཅིག་སྦེ་གཞུང་གི་ཧོངས་ལས་སབ་སི་ཌི་རེ་འབད་ཚུགས་པ་ཅིན་ཟེར་ཨིན་ལགས། ཏེ་ག་དེམ་ཅིག་སྦེ་ར་འབད་མ་ཚུགས་པ་ཅིན་སྨོ་ལགས། ཏེ་འདི་ཏེ་ད་གནས་སྟངས་ར་ཨ་ནི་མས་པ་ལགས། 15%འདི་15%ཡར་སེང་འདི་ག་ཅི་ལས་བརྟེན་ཏེ་སྦེ་འགྱོ་དགོཔ་ཨིན་ན་ཏེ་ལགས། ཏེ་ད་ལྟོ་བདུན་ཨིན་མས་སྨོ་ལགས། ཨིན་ཕི་ལེ་ཤཱན་འདི་བདུན་ཨིན་མས། ཏེ་ད་ནམ་ན་ཟེར་15གུ་འགྱོ་བ་ཅིན་འདི་100སྦེ་ལྷགཔ་སྦེ་ར་ཏེ་ཡར་འགྱོཝ་ཨིན་མས། ད་ཨ་ནི་འབདཝ་ད་ག་ཅི་ལས་བརྟེན་ཏེ་སྦེ་འགྱོ་ནི་གི་ཉེན་ཁ་ཅིག་ཡོད་ག་ཨ་ནི་མས་པ་ལགས། ད་གཅིག་འདི་ཁྱོད་ར་གིས་ད་ཅི་གསུངས་ཏེ་འབད་སྨོ་ལགས། མར་ལས་ད་ཨ་ནི་ཨེལ་ནི་ནོ་གིས་སྦེ་པྲོ་ཌག་ཤཱན་ནང་ལས་ར་གཅིག་སྨོ་ལགས། དེ་གཉིས་འདི་པྲོ་ཌག་ཤཱན་རྐྱངམ་ཅིག་མེན་ཟེར་སེལསི་གི་འདི་ཚུ་ནང་རེསི་ཊིག་ཤཱན་ཐོན་པ་ཅིན་སྨོ་ལགས། ཏེ་རུང་ཁོང་ར་གིས་ཡང་རུང་མར་ལས་པ་རའིསི་ཡར་འགྱོ་ནི་གི་ཉེན་ཁ་འདུག་པ་ལགས། ཏེ་མར་ལས་འགྱོ་བའི་སྒང་ལས་མར་འགྱོ་ནཱ་ལུ་ཕིའུལ་གྱི་ད་ལྟོ་ཕིའུལ་གྱི་འདི་གནས་སྟངས་ཅིག་བལྟ་བ་ཅིན་མར་ད་རྩ་ལས་ར་མི་འགྱོ་ནི་མས་ལགས། ད་འདི་ཧེང་སྐལ་ནཱ་གི་གནས་ཚུལ་མཇལ་འགྱོ་འོང་སྨོ་ལགས། མར་གྱི་ག་ཅི་ལོ་ལགས་ཨི་རག་དང་ཚུ་གི་ད་ཧེང་སྐལ་ར་དེ་ཅིག་ཀོན་སིསི་ཊེནཊ་སྦེ་ར་སྡོད་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་འདི་ཇསཊ་པྲོ་ཇེག་ཤཱན་ཨིན་ལགས། ག་དེམ་ཅིག་སྦེ་ཡར་ར་འགྱོ་བ་ཅིན་གནས་སྟངས་ཡོདཔ་ཅིག་10་དང་15གི་བར་ན་འགྱོ་ནི་གི་གནས་སྟངས་ཅིག་འདུག། ཏེ་ཨ་ནི་འབདཝ་ད་ཨ་ནི་གི་གྲ་སྒྲིག་ཅིག་རྐྱབ་དགོ་པས་ཟེར་མནོ་སྟེ་གིས་སྦེ། ཏེ་ཨ་ནི་འདི་ང་བཅས་ཀྱིས་ཡར་སབ་སི་ཌི་ཟེར་ཅིག་སྦེ་ཕུལ་ནི་གི་དོན་ལས་ཨིན་ལགས། ལགས་བཀའ་དྲིན་ཆེ། ཏེ་མ་པ་འདི་ངེས་ཏིག་འདི་གུ་ལྷོད་འོང་ཟེར་མེན་པར། ཏེ་མར་ལས་ད་ང་བཅས་ནང་འདྲེན་འབད་སའི་གི་ས་གོ་ནང་ལས་ར་ཏེ་ཁོང་མར་ལུ་ར་མ་ལངམ་སྦེ་ཡར་སོངམ་འདྲཝ། མར་ལས་ར་སེང་སྟེ་སྦེ་ཡར་སོང་པ་ཅིན་ད་ཧ་ལམ་15་དེ་ཅིག་མི་ཁེལ་ག་ཟེར་བའི་གི་ཏེ་ཕོ་ཚོད་བསྐྱེད་དེ་སྦེ་ཏེ་གཞུང་དང་གཅིག་ཁར་གསུང་གྲོས་གནང་སྦེ་སབ་སི་ཌི་རེ་ཏེ་བྱིན་དགོཔ་འབད་དེ་འབད་རུང་ཏེ་ཡར་ལས་གསུང་གྲོས་གནང་ཞིནམ་ད་སྦེ་འབད་ནི་གི་འཆར་གཞི་མས་སྨོ་ལགས། ད་ཅི་ང་བཅས་ར་ནཱ་ཧེ་མ་ཀོ་བིཌ་19གི་ཉམས་མྱོང་གུ་གཞི་བཞག་སྦེ་འབདཝ་ད་ལགས། ད་ཅི་ལས་བརྟེན་ད་ལྟོ་གོང་ཚད་ཚུ་ཡར་ཕར་མ་འགྱོ་ལས་ནང་འདྲེན་སྦེ་བཞག་སྦེ་འབད་ད་པ་ཅིན་ཨིན་ཕི་ལེ་ཤཱན་འདི་ཅིག་ཨ་ནི་གིས་མར་ཕབ་འབད་ཚུགས་ནི་མས་པ་ཏེ་སྨོ་ལགས། ཏེ་ཅི་ལས་བརྟེན་ད་ལྟོ་ལས་ནང་འདྲེན་འབད་བཞག་གེ་ཟེར་དགོཔ་འདི་ནམ་ན་ཟེར་འབད་འབདཝ་སྒང་ལས་མར་ཏེ་ང་བཅས་མཛོད་ཁང་ནང་ལས་ཕར་བཙུགས་བཞག་པའི་སྒང་ལས་ཏེ་མེདཔ་འགྱོ་བའི་གི་ལོ་རྒྱུས་འདི་ཚུ་ལེ་ཤ་གོ་ཡི་མས་ལགས། ད་ཨ་ནི་འབད་འབདཝ་ད་ལུ་ད་ཨ་ནི་གཉིས་འདི་གནམ་མེད་ས་མེད་ཏེ་འབདཝ་དྲག་ག་བཞགཔ་དྲག་ག་གི་གནས་སྟངས་གུ་ཡང་ལྷོད་ནི་བཟུམ་ཅིག་སྦེ་ཚོར་མས་ཏེ། ཏེ་ད་ལྟོ་ལས་ལེན་མ་བཞག་གེ་ཟེར་ནམ་ན་ཟེར་མ་ཐོབ་པའི་གི་གནས་སྟངས་གུ་ཡར་སོང་པ་ཅིན་གོང་ཚད་ལོག་ལྟབ་སྦེ་སྤྲོད་དགོཔ་ཐོན་ནི་མས་ཟེར། ལེན་ཏེ་སྦེ་བཞག་ད་པ་ཅིན་ཏེ་ནམ་ཆ་མཉམ་མེདཔ་ཡར་སོང་རུང་འདི་གིས་མི་བཏུབ་པས་སྨོ་ལགས། ད་ཨ་ནི་ད་ཨ་ནི་གཉིས་ག་དེ་སྦེ་བསྡུ་སྒྲིག་འབད་ནི་གི་མནོ་བསམ་བཏང་དོ་ཟེར། ཨ་ནི་གཉིས་ག་དེ་སྦེ་ད་འཛིན་སྐྱོང་འཐབ་ནི་གི་ཐུགས་བཞེད་ཅིག་གནང་དོ་ལགས། དེ་བཟུམ་མའི་གི་གནས་སྟངས་ཀྱི་ལྷོདཔ་ད་ང་ར་གིས་འབད་བ་ཅིན་ཨན་ཀོམ་པོ་རོ་མའིཛ་ཟེར་མས་ལགས། ཀོམ་པོ་རོ་མའིཛ་འབད་ནི་གི་ལོ་རྒྱུས་འདི་ཡོད་ར་མིན་འདུག་ཟེར་མནོ་ཡི་ལགས། ང་ར་གིས་འབད་བ་ཅིན་ལགས། ག་ཅི་སྨོ་ཟེར་བ་ཅིན་བཟའ་འཐུང་གི་རིགས་ལས་མས་པ་ཏེ་སྨོ་ལགས། བཟའ་འཐུང་མེད་པ་ཅིན་འདི་ཏེ་དེ་བ་ལྷགཔ་འདི་དཀའ་ངལ་ག་དེམ་ཅིག་ཐོན་ནི་འདི་སྨོ་ཤིག་ལགས། ཏེ་ཁ་ཙ་མི་རུང་བཀའ་སློབ་ཡང་ལེགས་ཤོམ་སྦེ་གནང་སྦེ་ད་ཅི་ང་ཞུ་ཡི་སྨོ་ལགས། ད་ཟླཝ་གསུམ་གྱི་རིང་ལས་འདི་ཨིན་ཅི་མིན་ཅི་ཨ་ནི་འདི་འབད་ཞིནམ་ལས་ང་བཅས་ད་ཅི་ཞུ་དོ་བཟུམ་སྦེ་ད་ང་བཅས་ཀྱིས་ད་མར་ཁོང་སབ་པ་ལའི་ཡར་འདི་ཚུ་ལུ་ཏེ་ད་ཨོལ་རེ་ཌི་བཏང་ཡི་སྨོ་ལགས། ད་གནས་སྟངས་གཉིས་པ་འདི་ཟླཝ་དྲུག་ཟེར་ཞུ་ཡི་པ་ལགས་སྨོ་ལགས། ཨ་ནི་གི་འདི་ང་བཅས་དེ་སྦེ་ར་སི་ཅུ་ཨེ་ཤཱན་ཅིག་སྦེ་བཞག་སྟེ་ཡོད་པས་ལགས། ཨ་ནི་ད་དང་འདི་གིས་སྦེ་ད་མར་ལུ་ལེན་ཏེ་ད་ང་བཅས་ཀྱིས་ཧེ་མ་ཀོ་བིཌ་ནང་ལས་མང་ཤོས་ཅིག་ར་ཅ་ཆས་འདི་ཚུ་མང་ཤོས་ཅིག་ར་ཏེ་མེདཔ་འགྱོ། ཨ་ནི་སྦེ་འབད་ཞིནམ་དཀའ་ངལ་ལྕགས་སི་ཐོན་ཡི་པ་སྨོ་ལགས། ཏེ་ནཱ་ཁྱོད་ར་གིས་ར་ཤེས་ལགས། ཏེ་ད་ད་ལྟོ་གི་གནས་འདི་ང་བཅས་ཀྱི་ཧོངས་ལས་ད་ག་དེམ་ཅིག་སྦེ་མ་པ་ལས་ར་ད་འགོ་བཙུགས་ད་ཡི་ལགས། ཨ་ནི་ལེན་ནི་འདི་འགོ་བཙུགས་ད་ཡི་པ་ལགས། ཏེ་ཨ་ནི་འབདཝ་ད་རུང་བློན་ཆེན་གྱིས་གསུངས་ཏེ་ད་ཨ་ནི་ལེན་མི་འདི་ནང་ལས་ག་དེམ་ཅིག་སྦེ་མེདཔ་ག་དེམ་ཅིག་དེ་ཅིག་འགྱོ་ནི་གི་ཕོ་ཚོད་ཅིག་བལྟ་ད་ཟེར། ཨ་ནི་གི་ཕོ་ཚོད་བལྟ་ཞིནམ་ལས་མ་དངུལ་ག་དེམ་ཅིག་དེ་ཅིག་གཞུང་གི་ཧོངས་ལས་ཏེ་བཏང་དགོཔ་ཨིན་ན་ཨ་ནི་ཅིག་བལྟ་སྟེ་ཨ་ནི་ཡར་བཙུགས་ཟེར་ཡི་ལགས། ཨ་ནི་ང་བཅས་བཏོན་ད་ཡི་ལགས། ཏེ་ད་ལྟོ་བཏོན་མི་འདི་ང་བཅས་ཀྱིས་ཟླཝ་གསུམ་གྱི་རིང་ལས་སྦེ་བཏོན་ཏེ་ཡོད་ལགས། ཏེ་ང་བཅས་རའི་ཧོངས་ལས་འདི་ང་བཅས་ར་གི་འབྲུག་བཟའ་སྤྱོད་ལས་འཛིན་གྱི་ཧོངས་ལས་འདི་ཟླཝ་དྲུག་གི་སྦེ་བཏོན་ནི་སྦེ་ཡོད་ལགས། ཏེ་ང་བཅས་ཀྱིས་ཨོར་ཌར་འདི་འདྲཝ་བསྡུ་ན་མི་རྐྱབ། ག་དེམ་ཅིག་སྦེ་ཏེ་རྐྱེན་ངན་ཏེ་འཚུབ་དྲགས་སྦེ་ཐོན་སོངམ་ཅིག་ང་བཅས་ཏེ་འདྲཝ་བསྡུ་གི་ར་ལེན་དགོ་པས་ལགས། ཏེ་ལེན་ཞིནམ་ལས་དེ་ཡང་ང་བཅས་གཞུང་ལུ་ར་ཞུ་འོང་ལགས། ཏེ་ཨ་ནི་འབདཝ་ད་ལུ་ད་མ་ལེན་ནི་དང་ཏེ་ཕར་ལུ་མེདཔ་འགྱོ་སྟེ་སྦེ་ཏེ་འདྲོག་སྟེ་གི་སྦེ་བཞག་ནི་གི་མནོ་བསམ་མེད་ལགས། ཏེ་ང་བཅས་ར་མི་སེར་གྱི་དོན་ལས་ཨིན་མས། ཏེ་དེ་རུ་མི་སེར་སྟོབས་མ་ལུས་ནི་གི་དོན་ལས་རུང་བཀའ་རྒྱ་ཡང་ལས་ཡང་དུ་འབྲུག་རྒྱལ་ཁབ་ང་བཅས་ར་འབྲུག་མངའ་བདག་རྒྱལཔོ་ལས་འགོ་བཙུགས་ཏེ་གི་སྨོ་ལགས། ཏེ་རུང་ཨ་ནི་འབདཝ་ད་ལུ་ང་བཅས་ཧོངས་ལས་འདི་ཏེ་ད་འདྲོག་སྟེ་གི་སྦེ་སྡོད་དེ་གི་སྦེ་ཏེ་ད་ག་ར་ཨ་ནི་སྦེ་ལུས་པ་ཅིན་ཏེ་མ་དངུལ་གྱི་ཐོ་ཕོག་ནི་མས། ཏེ་གནམ་མེད་ས་མེད་ག་ཅི་ལོ་ལགས་ང་བཅས་ལུ་ལོསི་འགྱོ་ནི་མས་ཟེར་མནོ་བསམ་རྩ་ལས་ར་མ་བཏང་པར་སྦེ་ཐད་ཀར་དུ་ང་བཅས་ཀྱིས་ཏེ་ད་ཨ་ནི་ལགས། ལེན་སྦེ་ལཱ་འབད་ནི་སྦེ་ཨིན་ལགས། ལགས། ཏེ་ད་རུང་གཞུང་གིས་རྒྱབ་སྐྱོར་གནང་འོང་ཟེར་ར་ཡོད་ལགས། ལགས། མི་རྗེ་བློན་ཆེན་ཁོ་ར་གིས་ར་ཏེ་ལེགས་ཤོམ་སྦེ་གསུངས་གནང་སྟེ་ལགས། བཀའ་དྲིན་ཆེ། ད་ཨེལ་ནི་ཉོ་ལས་བརྟེན་པའི་གི་གནམ་གཤིས་ཀྱི་འགྱུར་འགྲོས་ལས་བརྟེན་ཏེ་སྦེ་འདི་གི་གནོད་ཉེན་འདི་ཏེ་ཧ་ལམ་ཐད་རི་བ་རི་འབྱུང་ནི་བཟུམ་སྦེ་ར་མས་སྨོ་ལགས། ཏེ་དེ་འབདཝ་ད་ལུ་ག་དེ་ཅིག་ཚུན་ཚོད་འཕྲོ་མཐུད་དེ་སྦེ་སྡོད་འོང་ག། ཟླཝ་ལྔ་དྲུག་བདུན་ག་དེ་སྦེ་སྡོད་འོང་ག། ད་ལྟོ་ཐད་རི་བ་རི་སྦེ་ཏེ་གནམ་གཤིས་ཀྱི་ཐད་ཁར་ལྷོདཔ་ད་རྟག་པ་བརྟན་པ་ག་ནི་ཡང་མིན་འདུག་ཞུ་ཡང་མི་ཤེས་པས། ད་ཨ་ནི་འབདཝ་ད་ད་ལྟོ་གི་འཆར་གཞི་དང་འཁྲིལཝ་ད་འདི་ཏེ་འགན་ཁུར་མང་ཤོས་ཅིག་ཏེ་ནཱ་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་ཏེ་གཞུང་དབང་ལས་འཛིན་ཅིག་འབདཝ་ད་འགན་ཁུར་ཡང་ནཱ་ལུ་ཕོགཔ་ཨིན་མས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ང་བཅས་བཟའ་འཐུང་གི་ཐད་ཁར་ལྷོདཔ་ད་ལུ་ཏེ་སྒེར་སྡེ་གི་ཁ་ཐུག་ལས་འདི་ནང་ལུ་འཚོ་བ་འདི་ལུ་བརྟེན་ཏེ་སྦེ་ཏེ་ཚོང་རྐྱབ་མི་གྱངས་ཁ་མ་ཆོདཔ་ཅིག་ང་བཅས་འབྲུག་རྒྱལ་ཁབ་ཐོན་ཡོད་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་ཁོང་དང་ནཱ་གི་བར་ན་མཐུན་འབྲེལ་གྱི་ཐོག་ལས་སྦེ་ཏེ་ཕྱག་ལཱ་གནང་ནི་གི་སྲིད་བྱུས་དང་ལམ་ལུགས་ཚུ་ག་དེ་སྦེ་ཡོད་ཟེར། ད་འདི་ཚུ་ག་ར་འགན་ཁུར་ནཱ་གིས་བཞེསཔ་ད་ཏེ་སྒེར་གྱི་འདི་ཚུ་ཁོང་གི་གོ་སྐབས་ག་ཅི་བཟུམ་ཅིག་ཡོད་ག་ཟེར་འདི་ནང་ལུ་ལགས། ད་ལྟོ་ཚུན་ཚོད་འབད་དེ་འབད་རུང་མ་པ་ང་བཅས་ཀྱི་ཡོདཔ་ཅིག་ནོར་མཱལ་ད་སྨོ་ལགས་ཨེ་མར་ཇེན་སི། ཏེ་ཨ་ནི་འབདཝ་ད་ལུ་ཨེ་མར་ཇེན་སི་འབདཝ་ད་ལུ་ང་བཅས་ཀྱིས་50་དེ་ཅིག་བཞག་དགོ། དེ་འབད་དེ་འབད་རུང་ར་ཏེ་ང་བཅས་ར་གིས་ཨེབ་རི་ཨ་ནི་ཉིན་ལྟར་བཞིན་དུ་གི་ཏེ་ཁལ་གཅིག་བཞག། ཏེ་ཞལ་ལ་ལུ་ཅིག་རུང་ཐེབས་འདི་ཚུ་ག་ར་རུང་ཕར་པ་རའི་བེཊ་གི་བཞག་མས་སྨོ་ལགས། ད་ལྟོ་གི་ཐད་ཁར་ཏེ་ང་བཅས་ར་ཡང་གཞུང་ལུ་ཞུ་ནི་སྦེ་ཨིན་ལགས། ད་པ་རའི་བེཊ་གི་འདི་ཚུ་ག་ར་ཨ་ནི་འབད་མི་ཧོལ་སེ་ལར་འདི་ཚུ་སྨོ་ལགས། ཚར་གཅིག་ཁོང་དང་གཅིག་ཁར་ད་ང་བཅས་ར་མཉམ་འབྲེལ་གྱི་དོན་ལས་ལོ་རྒྱུས་སླབ་ནི་གི་དོན་ལས་ཏེ་ལོ་རྒྱུས་ཅིག་སླབ་སྟེ་གི་སྦེ་ཏེ་ཁོང་ལུ་ཡང་འགན་ཁུར་ཅིག་བཀལ་དགོཔ་གི་ཏེ་ཨ་ནི་ཅིག་ང་བཅས་ཞུ་ནི་གི་ཡོད། ད་ལྟོ་འདི་འཆར་གཞི་ནང་འདི་མ་ཚུད་པར་ནཱ་གིས་གསུངམ་བཞིན་དུ་ཏེ་འདི་ཏེ་གནམ་མེད་ས་མེད་ཏེ་ང་བཅས་ར་གི་འབྲུག་བཟའ་སྤྱོད་ལས་འཛིན་གྱི་རྐྱངམ་ཅིག་འབད་མི་ཚུ་ཨིནམ་འདི་ང་ར་གིས་ཤེས། དེ་འབདཝ་ད་ད་ལྟོ་ཨ་ནི་མནོ་བསམ་ཅིག་ཡང་མ་བཏང་། ཨིན་དེ་ར་འབད་རུང་ཏེ་ད་ང་གིས་ད་ཡར་ཐད་ཀར་དུ་ད་རུང་ཡར་པ་རའིམ་མི་ནིས་ཊར་གྱི་ཨོ་ཕིས་ནང་ལུ་ད་ཏེ་མར་Minister of Agriculture and Livestock ལུ་ཏེ་ད་ང་བཅས་པ་རའི་བེཊ་དང་ཨེཕ་སི་གི་བར་ན་གི་འགན་ཁུར་ཅིག་གི་ཧིང་སངས་ས་ཅིག་བཟོ་གནང་ནི་གི་དོན་ལས་ཅིག་འབད་གནང་ཟེར་ང་རའི་ཧོངས་ལས་ཞུ་བ་ཅིག་ཕུལ་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ད་ཅི་ཅིག་ནཱ་གིས་ད་རྫོང་ཁག་20་ནང་ལས་ཕར་མཛོད་ཁང་གི་གནས་སྟངས་ག་ཅི་བཟུམ་ཅིག་ཡོད་ག་གི་གསུངམ་ད་དུམ་གྲ་ཅིག་ད་ཨ་ཙི་སེམས་ཡང་ཕམ་སུ་ཡར་སོ་ཡི་ལགས། ལ་ལུ་འབག་སྒོ་བཟུམ་ཅིག་ལས་བརྒལ་མིན་འདུག། ཏེ་ལ་ལུ་མེ་ཊིག་ཊོན་འབད་བ་ཅིན་50་དེ་ཅིག་ལས་ཤོང་མི་བརྒལ་མིན་འདུག་ཟེརཝ་ད། ཏེ་གཅིག་ལས་ད་འདི་ཚུ་ནང་འདི་གཙོ་རིམ་གཞུང་གི་ཁ་ཐུག་ལས་འབད་རུང་འདྲ་རྒྱལ་ཡོངས་ཀྱི་གནས་ཚད་ཁར་ལུ་ར་གཙོ་རིམ་འདི་ཉུང་ར་ཉུང་སུ་བཟུམ་སྦེ་ཚོརཝ་མས་ལགས། ད་དཔེ་འབད་བ་ཅིན་ད་ལྟོ་ང་བཅས་ར་ནཱ་ལུ་ཧེ་མ་ཏེ་དཀའ་ངལ་སྦོམ་ཤོས་ར་ནད་ཡམས་ཀྱི་སྐབས་ལུ་བྱུང་ཡི། ད་འདི་བཟུམ་སྦེ་ད་རུང་ད་རེས་ད་ཨེལ་ནི་ཉོ་ལས་བརྟེན་པའི་གི་སྟབས་མ་བདེཝ་འབྱུང་ནི་གི་ཉེན་ཁ། དེ་བ་ཡང་ཚབས་ཆེན་གྱི་སྟབས་མ་བདེཝ་རེ་ཐོན་ནི་གི་ཉེན་ཁ་འདུག་པ་ཏེ་ལགས། དཔེ་འབད་བ་ཅིན་ཕར་ལྷུན་རྩེ་ལ་ལྷུན་རྩེ་གི་ད་ཏེ་ཕར་མོང་སྒར་ད་འདི་ཚུ་གི་བར་ན་ལུ་ས་རུད་ལས་བརྟེན་ཏེ་སྦེ་ཟམ་པ་འདི་ཚུ་ག་ར་ཆག་སྟེ་སྦེ་འབག་ཡར་སོང་པ་ཅིན་ཏེ་ཕར་མཛོད་ཁང་སྒྲིང་སྒྲིང་ཅིག་མེད་པ་ཅིན་ཁྱོད་ཀྱི་མཛོད་ཁང་ནང་ཐིམ་ཕུག་དང་ཕུན་ཚོགས་གླིང་གཞན་ས་དགེ་ལེགས་ཕུག་དང་ངང་ལམ་བསམ་གྲུབ་ལྗོངས་མཁར་ཚུ་ནང་ལས་ཕར་ཏེ་མཛོད་ཁང་རྒྱ་ཆེཝ་ག་དེ་ཅིག་ཡོད་དེ་འབད་རུང་འདི་གིས་ཡར་བསྐྱལ་ནི་ཕན་མི་ཐོགས་ནི་མས་པ་ཏེ་སྨོ་ལགས། སྣུམ་འཁོར་ནང་འདི་བསྐྱལ་ནི་གི་གོ་སྐབས་ར་མིན་འདུག། ཏེ་ཡང་ང་བཅས་ཏེ་ཡར་གནམ་གྲུ་ཧེ་ལི་ཀོབ་ཊར་ནང་སྦེ་བསྐྱལ་དགོ་ནི་མས། གནམ་གྲུ་ཧེ་ལི་ཀོབ་ཊར་ནང་ལུ་མི་གཅིག་ལུ་བསྐྱལ་ནི་གཉིས་ལུ་བསྐྱལ་ནི་འདི་སྟབས་ར་མི་བདེ་ནི་མས་སྨོ་ལགས། ད་ཨ་ནི་འབདཝ་ད་ད་དུས་ཚོད་ཨ་ནེམ་ཅིག་ཁར་མ་དངུལ་གྱིས་མི་ལང་མས་ལོ། ད་ལོག་ལྷོད་བཏང་སྟེ་སྦེ་འབད་གེ་ལོ་ཟེར་མེན་པར་འདི་ཨིན་ཅི་མིན་ཅི་ད་མཛོད་ཁང་གཅིག་འདི་རྫོང་ཁག་རེ་རེ་ནང་ངེས་ཏིག་སྦེ་སྡོད་རི་རི་སྦེ་ར་དགོཔ་བཟུམ་སྦེ་ཏེ་ཚོར་སྣང་ཅིག་མི་སེར་གྱིས་འབྱུང་ནི་བཟུམ་སྦེ་ཚོརཝ་མས། ཏེ་ད་མ་ནཱ་གི་བཀོད་ཁྱབ་གཙོ་འཛིན་འགོ་དཔོན་སྦེ་གསརཔ་སྦེ་འགན་ཁུར་བཞེསཔ་ད་ལུ་ཏེ་ནཱ་གིས་འདི་གི་ཐད་ཁར་ལྷོདཔ་ད་ཐུགས་བཞེད་ག་དེ་སྦེ་གནང་དོ། ཐབས་ཇུས་ག་ཅི་བཟུམ་ཅིག་སྒྲིག་དོ་ཟེར། ང་རའི་ཧོངས་ལས་འབད་དེ་འབད་རུང་ར་ཏེ་མཛོད་ཁང་འདི་རྫོང་ཁག་ག་ར་ནང་ལུ་ར་དགོཔ་སྦེ་ར་བྱས་ཏེ་གི་སྦེ་སྨོ་ལགས། རྫོང་ཁག་ད་ང་ར་གི་བསམ་འཆར་འདི་འབད་བ་ཅིན་རྫོང་ཁག་ག་ར་ནང་ལུ་དབྱེ་ཞིབ་རྐྱབ་སྟེ་གི་སྦེ་ད་མཛོད་ཁང་འདི་རིན་ཐང་རིན་ག་ཅི་ལོ་སི་ཊེན་ཌརཌ་སྦེ་སྨོ་ལགས། ག་ར་ནང་ལུ་ཨེ་སེས་འབད་དེ་གི་སྦེ་ཅིག་འདི་ང་བཅས་ར་པོརོ་པོསི་འབད་ནི་སྦེ་ར་ཨིན་ལགས། ལགས། ཏེ་ད་ད་ལྟོ་གི་གནས་སྐབས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མནོ་བསམ་བཏང་དགོ་པས་ལགས། ག་ཅི་སྨོ་མ་དངུལ་འདི་རྐྱངམ་ཅིག་འབདཝ་ད་ལུ་གནས་སྐབས་སོ་སོའི་མནོ་བསམ་བཏང་དགོ་པས་ལགས། ད་ཨ་ནི་འབདཝ་ད་ལུ་ཏེ་སྔོན་མ་ཡང་རུང་མ་པ་སི་ཀུལ་འདི་ཚུ་ནང་ཕར་བཞག་སྟེ་གི་སྦེ་སྨོ་ལགས། དཀའ་ངལ་ཐོནམ་ད་ལུ་ཏེ་ཨ་ནི་སྦེ་ཏེ་ད་ང་ར་རྫོང་ཁག་ འདི་ཚུ་མར་འགྱོཝ་ད་ལུ་དྲག་ཤོས་རྫོང་བདག་ཚུ་དང་མཇལ་ཏེ་གིས་སྦེ་ད་ག་དེམ་ཅིག་སྦེ་ཏེ་རྐྱེན་ངན་འདི་ཚུ་ཐོན་པ་ཅིན་སྔོན་མ་ཡང་ནཱ་བུ་གིས་རྒྱབ་སྐྱོར་གནང་སྟེ་གིས་སྦེ་ཏེ་སློབ་གྲྭ་འདི་ཚུ་ནང་བཞག་ནུག། ད་ད་རེས་ཕར་འབད་བ་སློབ་གྲྭ་འདུག། ཏེ་རྒེད་འོག་སེན་ཊར་འདི་ཚུ་གི་ཏེ་ཀོན་ཕ་རེནསི་ཧོལ་འདི་ཚུ་འདུག། ཏེ་ཨ་ནི་འབད་ནི་གི་གནས་སྐབས་ཅིག་ཨ་ནི་སྦེ་ལོ་རྒྱུས་སླབ་ཅི། ཨིན་དེ་ར་འབད་རུང་ཏེ་རྫོང་ཁག་ག་ར་ནང་ལུ་ཏེ་ད་ཝེར་ཧའུསི་སི་ཊེན་ཌརཌ་ཝེར་ཧའུསི་ཏེ་པོ་པུ་ལེ་ཤཱན་ནང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་རི་ཨེ་སེསི་འབད་དེ་གིས་སྦེ་ཏེ་IFC གིས་སྟོནམ་ཅིག། ཨ་ནི་འདི་ངེས་ཏིག་སྦེ་ར་ཏེ་གཞུང་གིས་རྒྱབ་སྐྱོར་གནང་འོང་ཟེར་བའི་མནོ་བསམ་ཅིག་ཡོད་ལགས། ཡུན་བརྟན་གྱི་དོན་ལས་མེན་པ་ལགས། ཏེ་ད་ཨ་རྟག་ར་ཕར་སི་ཀུལ་ནང་དཀྲོག་སྟེ་རྒེད་འོག་ནང་དཀྲོག་སྡོད་དགོཔ་མིན་འདུག་ཟེར་ཞུ་ནི་ཨིན་ལགས། ད་དྲི་བ་ཁག་གཉིས་དེ་ཅིག་ཡོད་པས། དེ་འབདཝ་ད་ད་དུས་ཚོད་འདི་རྫོགས་ར་རྫོགས་སོ་ནུག། ད་ཨ་ནི་འབདཝ་ད་མཇུག་གི་དྲི་བ་ཅིག་ཏེ་ད་ནཱ་གིས་ད་ང་བཅས་ར་ད་ལྟོ་གཟིགས་གནང་མི་ཡོངས་ལུ་འབད་དེ་འབད་རུང་འདྲ། ཏེ་ང་བཅས་ར་གི་ད་སྲིད་བྱུས་མཁནམ་པོ་ལི་སི་མེ་ཀར་ཚུ་འབད་དེ་འབད་རུང་འདྲ། ང་བཅས་ར་ཚོང་མགྲོན་པ་ཚུ་ལུ་འབད་དེ་འབད་རུང་འདྲ། ད་ཨ་ནི་ཚུ་གི་ཐད་ཁར་ལུ་ད་ལྟོ་ངེ་གི་དྲི་བ་ནང་ལུ་མ་ཚུད་མི་ཏེ་ཁྱོད་ར་གི་ཁ་ཐུག་ལས་ཐེབས་གསུང་ནི་ཡོད་པ་ཅིན་དུས་ཡུན་སྐར་མ་1གི་ནང་ལུ་བཅུད་བསྡུ་སྟེ་སྦེ་གསུང་བཀའ་དྲིན་བསྐྱང་གནང་ཞུ་ནི། ང་བཅས་ར་གི་མི་སེར་བཟུམ་ཅིག་ལུ་འབད་བ་ཅིན་སྨོ་ལགས། ཚ་གྱང་རྩ་ལས་ར་མ་ལང་ཟེར་ལགས། ཏེ་ང་བཅས་ར་འབྲུག་བཟའ་སྤྱོད་ལས་འཛིན་གྱི་ཧོངས་ལས་ཏེ་གྲ་སྒྲིག་རྐྱབ་སྟེ་གིས་སྦེ་བཟའ་འཐུང་གི་རིང་ལས་ཏེ་འཐུས་རྩ་ལས་ར་མི་ཤོར། ཏེ་ཨ་ནི་སྦེ་འབདཝ་ད་ལུ་ནཱ་བུ་ཚ་གྱང་རྩ་ལས་ར་མ་ལང་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ར་ནཱ་གཞུང་ལུ་ཏེ་གཞུང་འབད་རུང་འདྲ་སྲིད་བྱུས་བཟོ་མི་འདི་ཚུ་ལུ་འབད་བ་ཅིན་ཏེ་ད་ང་བཅས་ར་གིས་གྲ་སྒྲིག་རྐྱབ་སྟེ་གིས་ཏེ་ང་བཅས་རའི་ཧོངས་ལས་བུང་བཏོན་མ་དངུལ་བཏོན་ག་དེ་ཅིག་འབད་ཚུགས་ཚུགས་འབད་དེ་གི་ཁ་སྐོང་ཡོད་མི་འདི་ཏེ་ནཱ་བུ་གིས་ག་དེ་དྲག་དྲག་སྲིད་བྱུས་ཀྱི་ཐོག་ལས་འབད་རུང་འདྲ་མ་དངུལ་གྱི་ཐོག་ལས་འབད་རུང་འདྲ་ཨ་ནི་ཅིག་རྒྱབ་སྐྱོར་རྐྱབ་གནང་ཟེར་ཞུ་ནི་སྦེ་ཨིན་ལགས། ད་པ་རའི་ཝེཊ་ནང་བཟུམ་ཅིག་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཨིན་ལགས། པ་རའི་ཝེཊ་ཀྱི་ཧོལ་སེ་ལར་འདི་ཚུ་གིས་ཡང་ཏེ་འགན་ཁུར་འབག་སྟེ་གིས་སྦེ་ད་ལྟོ་ལས་ར་གྲ་སྒྲིག་རྐྱབ་སྟེ་གིས་སྦེ་ཏེ་སི་ཊོར་འབད་དགོ་རུང་སི་ཊོར་འབད་ཏེ་ག་དེམ་ཅིག་སྦེ་ག་ཅི་འབད་དགོ་རུང་ཡོད་དེ་སྦེ་ར་ཏེ་མཛད་གནང་། ཏེ་ང་བཅས་དང་གཅིག་ཁར་ལོ་རྒྱུས་གཅིག་ཁར་སྦེ་རྐྱབ་སྟེ་གིས་སྦེ་ཏེ་འབད་གེ་ཟེར་ཞུ་གི་ཏེ་ཨ་ནེམ་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ད་རེས་བཀོད་ཁྱབ་གཙོ་འཛིན་འགོ་དཔོན་གྱིས་ནཱ་ལུ་བྱོན་ཏེ་ནཱ་ལུ་བྱོན་བཞིན་དུ་ད་ཨེལ་ནེ་ནོ་ལས་བརྟེན་པའི་གི་གནམ་གཤིས་འགྱུར་འགྲོས་ཀྱི་གནོད་སྐྱོན་འདི་ཏེ་ང་བཅས་ནཱ་འབྲུག་ལུ་བྱུང་འདྲཝ་ཅིག་འབད་བ་ཅིན་ཏེ་འདི་གི་སྐབས་ལུ་ཏེ་ད་ས་རུད་ཆུ་རུད་ཐོན་ཏེ་འབད་རུང་འདྲ་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་སྟེ་འབད་རུང་འདྲ་ཏེ་ས་སྐམ་ཆུ་སྐམ་ལོ་ཐོག་འདི་ཚུ་བསྡུ་ནི་མེད་གནས་སྟངས་གུ་ཏེ་ཡར་སོང་སྟེ་འབད་རུང་འདྲ་ཏེ་འདི་གི་དེ་ཁར་ལྷོདཔ་ད་ལུ་ཏེ་མི་རྗེ་བློན་ཆེན་གྱིས་ར་ཚོགས་ཆུང་ཅིག་ཚོགས་ཏེ་སྦེ་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་ང་བཅས་ར་མི་སེར་ཚུ་ལུ་བཟའ་འཐུང་གི་དཀའ་ངལ་འབྱུང་མི་བཅུག་ནི་གི་དོན་ལུ་ཏེ་འདི་མཁོ་སྒྲུབ་ག་དེ་སྦེ་འབད་ན་འདི་གསོག་འཇོག་ག་དེ་སྦེ་འབད་ན་ག་དེ་སྦེ་བཀྲམ་སྤེལ་འབད་ནི་ན་འདི་ཚུ་ག་ར་གསུང་གྲོས་གནང་ཞིནམ་ད་སྦེ་ཏེ་ཕྱག་ལཱ་འདི་ཚུ་ཡང་འགོ་བཙུགས་ཏེ་ཡོད་པའི་གི་ལོ་རྒྱུས་སྦེ་ད་ལྟོ་དེ་སྦེ་གསུངམ་ཨིན་མས། ཏེ་འདི་དང་གཅིག་ཁར་སྦེ་ཏེ་ད་ཁོ་ར་ལུ་འགན་ཁུར་འབྲུག་བཟའ་སྤྱོད་ལས་འཛིན་ལུ་འགན་ཁུར་གནང་བཞིན་དུ་ཏེ་ཁོ་གི་ཁ་ཐུག་ལས་ཏེ་འདི་ཚོགས་ཆུང་གི་བཀོད་རྒྱ་དང་འཁྲིལ་ཏེ་སྦེ་ཏེ་ཁོ་གིས་མར་ཞབས་ཏོག་ཞུ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ད་ང་བཅས་ར་གཞུང་དང་ལས་སྡེ་ལས་ཁུངས་ཏེ་ང་བཅས་ར་གི་ས་གནས་གཞུང་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་དེ་དྲག་དྲག་གནང་སྟེ་སྦེ་བཀའ་དྲིན་བསྐྱང་དགོ། ཏེ་ད་འབྲུག་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ཏེ་ངེས་པར་མཁོ་བའི་གི་བཟའ་འཐུང་གི་རིགས་དེ་ཆུམ་མར་ཁུ་དཱལ་ཨིན་མས་ལགས། ཏེ་འདི་གསུམ་གྱིས་མི་དོ་ཡི། ཏེ་ད་རུང་འདི་གུ་ངེས་པར་མཁོ་བའི་གི་ཏེ་བཟའ་འཐུང་གི་རིགས་ཁག་ལྔ་ཐེབས་བསྐྱེད་དེ་སྦེ་ཏེ་ད་ནཱ་དོ་བ་ཅིན་འདི་སྟབས་མ་བདེཝ་སྦོམ་སྦེ་ར་ཐོན་སོང་པ་ཅིན་ཨ་ནེམ་ཅིག་འདི་མ་པ་སྤུ་ལས་ར་འཐུས་མ་ཤོར་བར་སྦེ་བཀྲམ་སྤེལ་འབད་ནི་ཟེར་མི་འདི་ད་ལྟོ་རུང་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཁ་ཐུག་ལས་དེ་སྦེ་གསུང་གནང་མི་མས། ཏེ་གཟིགས་གནང་མི་ག་ར་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་སྤྱི་ཟླ་8པའི་སྤྱི་ཚེས་1ལས་འགོ་བཙུགས་ཏེ་འཛུལ་སྒོ་དང་སི་ཨེཆ་ཊི་མི་སྡེ་གསོ་བའི་ལས་ཁུངས་ཀྱི་བར་ན་ཁུངས་ངེས་པའི་འགྲུལ་འཁོར་ལམ་འདི་སྒོ་བསྡམས་བཞག་ནི་ཟེར་བའི་གསལ་བསྒྲགས་འབདཝ་ཨིན་མས། ཐབས་ལམ་འདི་ཡང་དང་པ་སྨན་ཁང་ནང་ཞབས་ཏོག་ལེན་པར་འོང་མི་དང་འགྱོ་མི་དེ་ལས་ལམ་ཕར་དང་ཚུར་སྐྱེལ་ཏོག་འགྱོ་དང་ནདཔ་ཚུ་ལུ་ཉེན་སྲུང་དང་ལྡནམ་སྦེ་བཟོ་ནི་གི་དོན་ལུ་ཨིན་མས། གཉིས་པ་སྨན་ཁང་གི་ས་ཁོངས་ནང་སྐད་ཀྱི་ཚད་མར་ཕབ་འབད་ནི་གི་དོན་ལུ་ཨིནམ་ལས་ག་ར་གིས་སྨན་ཁང་གི་མཐའ་འཁོར་ཉེན་སྲུང་དང་ལྡནམ་སྦེ་བདག་འཛིན་འཐབ་ནི་ལུ་མཉམ་འབྲེལ་དང་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5་དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་བཙོང་སྤྲོད་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty grants Dar to new secretary and Thrompons. New initiative to raise tourism destination standards and improve visitor experience. And accessibility audit finds gaps in disability-friendly infrastructure. His Majesty the King granted Dar to appoint a new secretary and to the newly elected Thrompons. His Majesty the King granted Dar to appoint the new secretary of the National Land Commission, as well as to formally appoint the newly elected Thimphu Thrompon and Phuentsholing Thrompon. The new secretary of the National Land Commission Secretariat is Gelek Norbu, who was formerly serving as its Director General. Thimphu Thrompon Ugyen Dorji and Phuentsholing Thrompon Dipen Golay were elected to their offices in the Dzongkhag Thromde Tshogde elections 2026 held on 15th July. Pup Kim for BBS News. During the India-Bhutan Development Cooperation talks held yesterday, 12 new project-tied assistance PTA projects worth 3.3 billion ngultrum were approved for Bhutan. The projects cover infrastructure, healthcare, agriculture, and disaster management. With the latest approvals, the total number of PTA projects has increased to 82. During the session, the two countries also signed an agreement and a memorandum of understanding to strengthen medical education and energy projects in Bhutan. Foreign Secretary Pema Lekdup Dorji and his Indian counterpart Vikram Misri virtually inaugurated the Thimphu Ecological Park and the Oloka Park, developed at a cost of 87 million ngultrum. India also handed over 45 electrical vehicles to Bhutan. So far, India has disbursed more than 37 billion ngultrum from its 100 billion ngultrum commitment to support Bhutan's 13th five-year plan. Indian Foreign Secretary Vikram Misri is on a two-day visit to Bhutan at the invitation of Foreign Secretary Pema Lekdup Dorji. From high operating costs and loan burdens to policy challenges, businesses across sectors say regulatory issues are affecting their growth. To address these concerns, the government has started a nationwide consultation on business regulatory reform. The Industry, Commerce and Employment Minister is meeting private sector representatives to identify bottlenecks and find practical solutions. During the first national consultation on business regulatory reform in Thimphu today, more than 100 private sector representatives shared concerns affecting their operations. The concerns included improving roadside amenities and ensuring basic facilities for visitors. Business owners suggested that the government could develop public infrastructure such as toilets, while nearby businesses could maintain them through lease arrangements. ཕྱི་ལས་མགྱོནམ་རེ་འོངམ་ད་ལུ་ཏེ་ཆབ་གསང་ལེགས་ཤོམ་མིན་ནུག་ཟེར། ཆབ་གསང་མིན་ནུག་ཟེར། When guests arrive in the country, they complain about the lack of proper toilets or even toilets themselves. When such problems arise, if the government constructs the toilets, the shops or restaurants could take care of them. The government could then collect rent from the leased land while the amenities would be properly maintained. གཞུང་གིས་བཞེས། ཏེ་ཆབ་གསང་ཕྱགས་ནི་དང་ཨ་ནི་འགན་ཁུར་འདི་ཏེ་ཕར་ཚོང་པ་འདི་ལུ་བཀལ་ད་པ་ཅིན་ཏེ་ལེགས་ཤོམ་འགྱོ་འོང་ཟེར་ང་བཅས་དེ་སྦེ་ཞུ་ཡི་ལགས། For many hotels, empty rooms have become a growing concern. With occupancy rates estimated at only 20 to 30%, coupled with high interest rates on loans, owners say meeting repayments has become increasingly difficult. The tourism sector is now calling for policy changes, including revisions to the sustainable development fee, with proposals for discounts on longer stays, group travel, and trekking packages to attract more visitors. Businesses also raised concerns about tourist leakage to rental apartments, expensive airfares, and additional costs linked to GST. They called for clearer regulations and stronger support for tourism-related services, including tourist transport operators. ད་རེས་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་ དཔལ་འབྱོར་ལྷན་ཐབས་ནང་ལུ་ཏེ་ད་ང་བཅས་ལྟ་བཤལ་ལས་སྡེ་གིས་ག་དེ་ཅིག Everyone knows how much the tourism sector has contributed to the development of the country's economy. However, without proper regulations and guidelines, people tend to work individually, which leads to a lot of inconvenience. So, we hope to bring about reforms in the coming days. ང་བཅས་ག་ར་ཐབས་ལམ་སྒྲིག་སྟེ་གི་སྦེ་མ་བཏུབ་བཏུབ་སྦེ་ནཱ་ལས་ཕར་ལེགས་བཅོས་ཏེ་འགྱུར་བ་ལེ་ཤ་འབག་ནི་གི་དོན་ལུ། The Industry, Commerce and Employment Minister said the reform is not about removing regulations, but improving them to address systemic issues and create a more supportive environment for businesses. རྒྱལ་ཁབ་མཐའ་དབུས་མེད་པ་ནང་ང་བཅས་ཐིམ་ཕུག་རྐྱངམ་ཅིག་སྦེ་འབད་དེ་འབད་མི་བཏུབ་པས། Doing the consultation in Thimphu alone is not enough. We need to visit different parts of the country. Whatever needs to be discussed and addressed will be documented wherever we go. Even in remote places like Gasa and Lhuentse, stakeholders will hear the same message. The stakeholders are going to hear the same message. The systemic effort to identify and resolve business regulatory bottlenecks was one of the 13 pledges of the government on its first day in office. With issues raised by the business community in Thimphu, the consultation will continue in other districts as the government seeks feedback from businesses to improve the regulations governing the economic sector of the country. This is Kezang Chophel for BBS News. Tourists visiting Bhutan can expect better and safer travel experience. The Department of Tourism rolled out its Tourism Minimum Facility Initiatives program in Thimphu today. It is a national destination management program to enhance the quality, readiness and competitiveness of Bhutan's tourism destinations. The program also aims to improve the quality and consistency of visitor experiences across Bhutan, establish minimum destination standards, and strengthen partnership and collaboration. The initiative focuses on six essential qualities expected of every tourism destination, such as tidy environment, accessible infrastructure, safe destination, hospitable experience, enduring heritage, and local stewardship. The program will be gradually expanded to the other 19 districts and three thromdes. Tourism Minimum Facilities Initiative. The Tourism Minimum Facility Initiatives, or TMFI, has been developed by the Department of Tourism to promote tourist safety and enhance their experience. The six strategies outlined in the TMF will help achieve this objective. It will be implemented through collaboration among the Department of Tourism, districts, thromde administrations, tourism partners, and other stakeholders. མི་སྡེ་མཉམ་འབྲེལ་གྱི་ཐོག་ལས་གཞི་བཙུགས་འབད་ནི་ཨིན། Residents of Tsirang and visitors will soon have a dedicated space in Damphu town to buy the district's organic farm produce and enjoy a place to relax and socialize. The Tsirang District Administration has begun building an economic hub, a project expected to transform an underused area into a lively center for business, recreation, and tourism. The 34 million ngultrum project is scheduled for completion in August next year. An underutilized area surrounding the swimming pool, football ground, and Jarung Khasho Chete in Damphu town will soon become a destination where people can shop, relax, and spend time with family and friends. Spread across over 8.6 acres of the area, an economic hub is expected to become a landmark development. According to Tsirang District Administration, construction works are being carried out in phases. The first phase includes site and core infrastructure development. Currently, construction of a market shed, steel truss footbridge, cafe, and canopies are in full swing. The market shed will accommodate 16 farmers and will be dedicated to selling authentic organic farm produce. Gewog administrations, in collaboration with Gewog Agriculture Extensions, will nominate farmers to use the market shed, while the cafe will be leased through an express of interest. The other recreational facilities like viewing deck, an open-air theatre, an open bridge over the pond, walkways, entry gates, landscaped gardens, gazebos, boundary fencing, compound lighting, and electrical networking, among others, will be constructed in the next phase. People in the district have welcomed the project, believing it would bring huge economic opportunities while creating a conducive and inclusive environment for people from all walks of life. མར་དགེ་ལེགས་ཕུག་མའིནཌ་ཕུལ་སི་ཊི་འབདཝ་ད་ལུ་ང་བཅས་ནཱ་ཏེ་ཨ་ནི་བཟུམ་མའི་གི་ལྟེ་བ་ཅིག་ཆགས། As the Gelephu Mindfulness City takes shape, the economic hub will attract guests from the GMC, giving them a place to explore and take photographs. I believe the space will become one of the district's major tourist attractions in the future. The facility will benefit people for many years, and students can use canopies as a comfortable space for studying. མི་ཚུ་འབད་རུང་ནཱ་འོང་ཀེ་ནོ་པི་འོག་ལུ་སྡོད་སྤྲོ་བ་ལེན་ཁོང་ར་དཔེ་ཆ་ལྷབ། ཐུགས་བསམ་ཨ་ནི་བཟུམ་ཡང་བཞེས་ཏེ་གིས་སྦེ་ཏེ་ད། The district's plan to construct an economic hub is a good decision. The center will benefit both local youths and travelers along the Gelephu and Thimphu highway as Tsirang stands in the center. Therefore, the space will definitely benefit youths and become a convenient stopover for highway commuters. ཕན་ཐོགས་གནམ་མེད་ས་མེད་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ང་བཅས་ར་རྒེད་འོག་འདི་ཚུ་ག་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ར། All the Gewogs have been working closely to promote tourism in the district. In the current plan also, we have initiatives to attract tourists. We are optimistic that the ongoing economic hub project will further help attract both domestic and international visitors. ད་ང་བཅས་ར་ནཱ་གི་ནང་ན་གི་འབད་དེ་འབད་རུང་ཏེ་ཁོ་ར་ལུ་ཁེ་ཕན་ཅིག་འདུག། Once completed, the economic hub is expected to further enhance Damphu town as a vibrant community destination while offering additional public space for visitors. For Pema Tshewang in Tsirang, Deki Lhazom for BBS News. The country is stepping up efforts to make public infrastructure more accessible. However, participants attending the Disability Equality Training and Accessibility Auditing say infrastructure can only be truly inclusive if people living with disabilities are consulted in its design and assessment. After visiting a few public facilities in Thimphu today, they recommended improvements to make the existing accessibility features more functional and user-friendly. Participants of the two-day Disability Equality Training and Accessibility Auditing inspected four public facilities under construction in Thimphu. They visited the Ecological Park and Olokha Park, as well as the storm water drainage system and Motithang tactile paving. These public spaces currently under construction are designed with inclusivity in mind. However, participants said several features need improvement to make them more user-friendly. For instance, the tactile paving designed to guide people with visual impairments is interrupted by manholes and road crossings, creating a barrier. They recommended using rubber tactile paving around or over manholes and installing braille or tactile blocks at key locations to provide continuous guidance. At the parks, participants noted that while ramps have been provided, some do not meet the recommended gradient for wheelchair users, making them difficult to use. They also pointed out that public restrooms are not spacious enough for wheelchair movement and that there are no designated parking spaces for those living with disabilities. Participants said these improvements are essential to ensure public infrastructure is not only accessible in design but also practical and usable for people living with disabilities. What I found was, at the current scenario, people do the construction and then they check whether the construction are friendly to PWDs. But as a planner, as an individual working in different stakeholders, what I felt was this should be taken care in the planning itself. So from this very two-day training, what I learned is that people with disability should always be included. We can also provide elevators for accessible, with wider toilets and washrooms with wider space for people who are using wheelchair. I think these are some of the infrastructure we could improve on for more accessibilities. The Department of Human Settlements under the Ministry of Infrastructure and Transport, along with the Disabled People's Organization and United Nations Development Programme conducting the training, said that these recommendations will be shared with the ministry and Thimphu Thromde for consideration in future planning and implementation. These inclusive designs, part of the Urban Resilience Project, are expected to become a standard feature in all urban development projects across the country. As the PMU, we are also constantly in touch with the relevant authorities, the implementing partners who are actually there on the ground, who are actually implementing some of the activities on the ground, and some of the recommendations that come up through training such as today's, as well as a line of other programs that are in place. We are always capturing all those recommendations and making sure that all the projects that are in the pipeline are taking into account. As Bhutan continues to develop its towns and cities, the focus is now on ensuring accessibility is considered from the drawing board so that no one is left behind. Singye Dema, BBS News. As the champions of the National Women's League champions, RTC Women's Football Club is gearing up for the AFC Women's Champions League 2026-2027 preliminary stage in Uzbekistan next month. The club has strengthened its squad with seven foreign signings and intensified training as it aims to make a stronger impact in the continental competition. Training is in full swing at the RTC artificial turf in Thimphu. The team has been undergoing 4 hours of training every day, focusing on fitness, tactics and team chemistry. It will be their third consecutive appearance in the AFC Women's Champions League. The team will leave for Uzbekistan on the 13th of next month. Leading the team once again is 26-year-old Sukmaya Ghale from Gelephu. She says the team has fallen short of reaching the group stage in previous campaigns. However, she hopes to achieve a better result this year. This year we are trying to win and go through the group stage because we have lots of talented and skillful players from outside country and within our Bhutanese player also. So we are very much confident to win this tournament and go in another round la. Among local players is 21-year-old forward Pema Kuenzang Choki from Trashigang, one of the youngest members of the squad. Despite her age, she has already represented Bhutan in about 15 international tournaments and is expected to play a key role in the team's attack. In the past 3 years, I was not able to perform at my best or fully showcase my skills and abilities. This year, I am determined to work harder, perform better, and contribute to the team. We are all well prepared and ready to face the competition. The club has recruited seven foreign players. Yeah, I want to help RTC to qualify from the group stage. I'm going to work hard with my teammates together as one so that we can win games. Head coach Lobzang Dorji said the team has been working on improving physical fitness, tactical awareness and match readiness as they prepare to face some of the strongest clubs in the region. Looking at my girls, they're giving 100% in training. I hope that we can get that rewarded in AFC. So at the end, all the matter about the luck and hard work. So we hope that we can have a good result at the end. The AFC Women's Champions League preliminary stage will feature 24 clubs divided into six groups. RTC Women FC has been drawn into Group C alongside Banat FC of United Arab Emirates, PFC Nasaf of Uzbekistan and Master FC of Laos. The matches will be played from the 17th to the 23rd of next month. RTC Women FC will open its campaign against Banat FC before taking on hosts PFC Nasaf and Master FC. Only six group winners will advance to the group stage, where they will join six directly qualified teams, including defending champions Naegohyang Women's FC of North Korea and clubs from the top-ranked women's football nations in Asia. For RTC Women FC, the tournament presents another opportunity to test themselves against higher-level opposition and pursue a historic place in the group stage. For Karma Wangdi, Tashi Dekar, BBS News. Reminder of the headlines. His Majesty grants Daa to new secretary and Thrompons. New initiative to raise tourism destination standards and improve visitor experience. And accessibility audit finds gaps in disability-friendly infrastructure. And now in the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are also likely at isolated places during this period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. The Bhutan Infocomm and Media Authority thereby reminds all filmmakers, production companies and other entities engaged in filming activities in Bhutan that a valid filming permit issued by BICMA must be obtained prior to the commencement of any feature film, short film, documentary, commercial advertisement or any other filming activity in accordance with Section 6(1) of the Bhutan Filming Regulations 2025. All relevant government agencies, local authorities and other approving bodies are also requested to verify that applicants have obtained a valid BICMA filming permit before issuing any additional approvals or clearances related to filming activities. BICMA appreciates the continued cooperation of all stakeholders in ensuring compliance with the Bhutan Filming Regulations 2025 and in supporting the orderly and responsible conduct of filming activities in the kingdom. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngabiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngabiphu local area plan will be held as follows: 8th August, Saturday, 9:30 a.m. onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacancies are available across six undergraduate programs. Eligible candidates are encouraged to apply before 2nd of August before 4:30 p.m. For program-wise criteria, available seats, required documents and application procedures, please log on to www.cnr.edu.bt. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་ལུ་འབྲུག་པའི་གི་ཨ་ལོ་གིས་མཆོང་རྒྱུག་རྐྱབ་ཅི་པ་ལགས། ཏེ་མཆོང་རྒྱུག་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནང་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། ཅོག་འདྲ་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་མེད་པར་ཨ་ནི་སྦེ་དཀའཝ་སྤྱད་པ་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་པ་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུཔ་འཐུ་བའི་གི་དུས་ཚོད་ལུ་འདི་ཨ་ལོ་ཚུ་འབུཔ་འཐུ་ད་ཆོགཔ་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལུ་ཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ད་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ། ད་གལ་སྲིད་ཀྱིས་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་། ཨ་ནེམ་ཅིག་ལས་མར་ཕབ་འགྱོ་དོ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་ནང་གཉིས་གཉིས་གསུམ་གསུམ་འདི་ཉུང་ཤོས་ར་ཨ་ནེམ་ཅིག་འདི་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུཔ་འཐུ་བའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་འདི་ཏེ་ཁོང་ལུ་འབུཔ་འཐུ་བའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གིས་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. It's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཨོ་སི་ཊེ་ལི་ཡ་འགྱོ་ནི་མས་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. ཏེ་ང་མར་ཨོ་སི་ཊེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་ཏེ་ཌྲེསི་ཨཔ་ཅིག་ཟེར་ནི་ལགས། ཨ་ནི་འབད་ནི་འདི་གིས་འགྱོ་དགོ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ཨ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོ་སི་ཊེ་ལི་ཡ་འཁྱིད་སྦེ་ལོ་གསུམ་ཐམ་ཅིག་མར་སྡོད་སྦེ་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་ཝའེ་རོགས་ཨ་ནི་ཨམ་འདི་རོགས་མར་ལས་མར་འགྱོ་སྦེ་ལོ་གསུམ་ཐམ་ཅིག་སྡོད་སྦེ་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚེ་གི་མ་གནང་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་སྦོམ་ནང་ད་ང་ཕར་ཨོ་སི་ཊེ་ལི་ཡ་འགྱོ་ཞིན་ན་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཡོདཔ་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer ལགས. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. In the past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་སྦེ་སྐུ་ནང་ལས་ཐོན་སྦེ་ནཱ་སྡོད་དགོཔ་ཐལ་ཅི་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་མ་ང་ར་གི་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པ་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལ་ཡ་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་གིས་འབད་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུཔ་འཐུ་སྟེ་གིས་འདི་རུ་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་ཏེ་དེ་ཚུ་མི་ཐོབ་ལགས། ཏེ་ང་བཅས་ད་ཊུ་རིསཊ་གི་ཨ་ནི་བཟུམ་སྦེ་ར་འཚོ་བ་བྱུང་དོ་ཞུ་ནི་ལགས། འབུཔ་གི་སི་ཛན་ནང་སི་ཀུལ་ཐོན། དེ་ལས་འབུཔ་སི་ཛན་མཇུག་བསྡུ་ཅི་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུ་སི་ཀུལ་བལྟ་མི་འདི་རུ་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུ་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུཔ་གི་མཐའ་དོན་བལྟ་སྟེ་གིས་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ ཏེ་ང་བཅས་བཟུམ་འབད་བ་ཅིན་ཏེ་མི་ལ་མེད་པར་སི་ཀུལ་ནང་ལུ་ཌོབ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་ཏེ་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཨིན་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀཊ་རེ་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པ་བརྟན་པ་མེད་པ་ལགས། ཏེ་གློག་མེ་མེད་པའི་སྒང་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་འགོག་བྱུང་མས། ཨ་ནི་འབད་ནི་དེ་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་ཐད་ཐད་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་ཐད་ཐད་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲན་འདྲ་སྦེ་ར་འགྱོ་མས་པ་ལགས། However, civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་སྟོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་སྟོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གོ་གི་ད་ཀླའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་རང་གི་ཨ་ལུ་འདི་སི་ཀུལ་ནང་མ་བཏང་། ཏེ་ད་ཡོན་ཏན་འདི་ནོར་བུ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་དེ་སྦེ་བསྟན་སྦེ་ཏེ་བཞག་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཁྱོད་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་འདི་ཁར་ཏེ་ཞབས་ཀྱི་ལྟོ་ཟུར་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལཱ་ཁུངས་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་ཅིག་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙ་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལས་བརྟེན་ཏེ་སྦེ་ཏེ་ཨ་ལུ་རོགས་དང་འདྲན་འདྲ་ཡོན་ཏན་མེད་པའི་སྒང་ལས་ཏེ་ཀི་ལཱསི་ནང་ལྷོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བསགས་བཏང་། དེ་ལས་ཨ་ནི་བཟུམ་མའི་སྒང་ལས་སེམས་ཤུགས་ཐོན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གིས་སེམས་ཤུགས་མ་བསྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲན་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧའི་ཡར་སེ་ཀོན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་འདི་འགྱོ་ཤོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚང་པ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་ཡང་རོགས་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short-season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. The Bhutan Infocomm and Media Authority thereby reminds all filmmakers, production companies and other entities engaged in filming activities in Bhutan that a valid filming permit issued by BICMA must be obtained prior to the commencement of any feature film, short film, documentary, commercial advertisement or any other filming activity in accordance with Section 6(1) of the Bhutan Filming Regulations 2025. All relevant government agencies, local authorities and other approving bodies are also requested to verify that applicants have obtained a valid BICMA filming permit before issuing any additional approvals or clearances related to filming activities. BICMA appreciates the continued cooperation of all stakeholders in ensuring compliance with the Bhutan Filming Regulations 2025 and in supporting the orderly and responsible conduct of filming activities in the kingdom. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngabiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngabiphu local area plan will be held as follows: 8th August, Saturday, 9:30 AM onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacancies are available across six undergraduate programs. Eligible candidates are encouraged to apply before 2nd of August before 4:30 PM. For program-wise criteria, available seats, required documents and application procedures, please log on to www.cnr.edu.bt. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་སྦེ་སྐྱེ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Bhutan Infocomm and Media Authority thereby reminds all filmmakers, production companies and other entities engaged in filming activities in Bhutan that a valid filming permit issued by BICMA must be obtained prior to the commencement of any feature film, short film, documentary, commercial advertisement or any other filming activity in accordance with Section 6(1) of the Bhutan Filming Regulations 2025. All relevant government agencies, local authorities and other approving bodies are also requested to verify that applicants have obtained a valid BICMA filming permit before issuing any additional approvals or clearances related to filming activities. BICMA appreciates the continued cooperation of all stakeholders in ensuring compliance with the Bhutan Filming Regulations 2025 and in supporting the orderly and responsible conduct of filming activities in the kingdom. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngabiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngabiphu local area plan will be held as follows. 8th August, Saturday, 9:30 a.m. onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacant seats are available across six undergraduate programs. Eligible candidates are encouraged to apply before 2nd of August before 4:30 p.m. For program-wise criteria, available seats, required documents and application procedures, please log on to www.cnr.edu.bt. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལུ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལུ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Kuzuzangpo, a warm welcome to BBS News. I am Samten Dolkar and these are the headlines. His Majesty grants Dad to new secretary and Thrompoens. New initiative to raise tourism destination standards and improve visitor experience. And accessibility audit finds gaps in disability-friendly infrastructure. His Majesty the King granted Dad to appoint a new secretary and to the newly elected Thrompoens. His Majesty the King granted Dhar to appoint the new secretary of the National Land Commission, as well as to formally appoint the newly elected Thimphu Dhompo and Phuentsholing Dhompo. The new secretary of the National Land Commission Secretariat is Gelek Norbu, who was formerly serving as its Director General. Thimphu Dhompo Ugyen Dorji and Phuentsholing Dhompo Dipen Golay were elected to their offices in the Dzongkhag Thromde Tshogde elections 2026 held on 15th July. Phup Gyem for BBS News. During the India-Bhutan Development Cooperation talks held yesterday, 12 new project-tied assistance PTA projects worth 3.3 billion ngultrum were approved for Bhutan. The projects cover infrastructure, healthcare, agriculture, and disaster management. With the latest approvals, the total number of PTA projects has increased to 82. During the session, the two countries also signed an agreement and a memorandum of understanding to strengthen medical education and energy projects in Bhutan. Foreign Secretary Pema Lekdup Dorji and his Indian counterpart Vikram Misri virtually inaugurated the Thimphu Ecological Park and the Aloka Park, developed at a cost of 87 million ngultrum. India also handed over 45 electrical vehicles to Bhutan. So far, India has disbursed more than 37 billion ngultrum from its 100 billion ngultrum commitment to support Bhutan's 13th five-year plan. Indian Foreign Secretary Vikram Misri is on a two-day visit to Bhutan at the invitation of Foreign Secretary Pema Lekdup Dorji. From high operating costs and loan burdens to policy challenges, businesses across sectors say regulatory issues are affecting their growth. To address these concerns, the government has started a nationwide consultation on business regulatory reform. The Industry, Commerce and Employment Minister is meeting private sector representatives to identify bottlenecks and find practical solutions. During the first national consultation on business regulatory reform in Thimphu today, more than 100 private sector representatives shared concerns affecting their operations. The concerns included improving roadside amenities and ensuring basic facilities for visitors. Business owners suggested that the government could develop public infrastructure such as toilets, while nearby businesses could maintain them through lease arrangements. ཕྱི་ལས་མགྱོནམ་རེ་འོངམ་ད་ལུ་ཏེ་ཆབ་གསང་ལེགས་ཤོམ་མིན་ནུག་ཟེར། ཆབ་གསང་མིན་ནུག་ཟེར། When guests arrive in the country, they complain about the lack of proper toilets or even toilets themselves. When such problems arise, if the government constructs the toilets, the shops or restaurants could take care of them. The government could then collect rent from the leased land while the amenities would be properly maintained. གཞུང་གིས་བཞེས། ཏེ་ཆབ་གསང་ཕྱགས་སྙིགས་དང་ཨ་ནི་འགན་ཁུར་འདི་ཏེ་ཕར་ཚོང་པ་འདི་ལུ་བཀལ་ད་པ་ཅིན་ཏེ་ལེགས་ཤོམ་འབྱུང་འོང་ཟེར་ང་བཅས་དེ་སྦེ་ཞུ་ཡི་ལགས། For many hotels, empty rooms have become a growing concern. With occupancy rates estimated at only 20 to 30%, coupled with high interest rates on loans, owners say meeting repayments has become increasingly difficult. The tourism sector is now calling for policy changes, including revisions to the sustainable development fee, with proposals for discounts on longer stays, group travel, and trekking packages to attract more visitors. Businesses also raised concerns about tourist leakage to rental apartments, expensive airfares, and additional costs linked to GST. They called for clearer regulations and stronger support for tourism-related services, including tourist transport operators. ད་རེས་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་དཔལ་འབྱོར་ཧེང་ཐབས་ནང་ལུ་ཏེ་ད་ང་བཅས་ལྟ་བཤལ་ལས་སྡེ་གིས་ག་དེ་ཅིག Everyone knows how much the tourism sector has contributed to the development of the country's economy. However, without proper regulations and guidelines, people tend to work individually, which leads to a lot of inconvenience. So, we hope to bring about reforms in the coming days. ང་བཅས་ག་ར་ཐབས་ལམ་སྒྲིག་སྟེ་གི་སྦེ་མ་བཏུབ་བཏུབ་སྦེ་ནཱ་ལས་ཕར་ལེགས་བཅོས་ཏེ་འགྱུར་བ་ལེ་ཤ་འབག་ནི་གི་དོན་ལུ། The Industry, Commerce and Employment Minister said the reform is not about removing regulations, but improving them to address systemic issues and create a more supportive environment for businesses. རྒྱལ་ཁབ་མཐའ་ཡས་མེད་པ་ནང་ང་བཅས་ཐིམ་ཕུག་རྐྱངམ་ཅིག་ལུ་འབད་དེ་འབད་མི་བཏུབ་པས། Doing the consultation in Thimphu alone is not enough. We need to visit different parts of the country. Whatever needs to be discussed and addressed will be documented wherever we go. Even in remote places like Gasa and Lhuentse, stakeholders will hear the same message. The stakeholders are going to hear the same message. The systemic effort to identify and resolve business regulatory bottlenecks was one of the 13 pledges of the government on its first day in office. With issues raised by the business community in Thimphu, the consultation will continue in other districts as the government seeks feedback from businesses to improve the regulations governing the economic sector of the country. This is Kezang Chophel for BBS News. Tourists visiting Bhutan can expect better and safer travel experience. The Department of Tourism rolled out its Tourism Minimum Facility Initiatives program in Thimphu today. It is a national destination management program to enhance the quality, readiness and competitiveness of Bhutan's tourism destinations. The program also aims to improve the quality and consistency of visitor experiences across Bhutan, establish minimum destination standards, and strengthen partnership and collaboration. The initiative focuses on six essential qualities expected of every tourism destination, such as tidy environment, accessible infrastructure, safe destination, hospitable experience, enduring heritage, and local stewardship. The program will be gradually expanded to the other 19 districts and three thromdes. Tourism Minimum Facilities Initiative. The Tourism Minimum Facility Initiatives, or TMFI, has been developed by the Department of Tourism to promote tourist safety and enhance their experience. The six strategies outlined in the TMF will help achieve this objective. It will be implemented through collaboration among the Department of Tourism, districts, thromde administrations, tourism partners, and other stakeholders. Residents of Tsirang and visitors will soon have a dedicated space in Damphu town to buy the district's organic farm produce and enjoy a place to relax and socialize. The Tsirang District Administration has begun building an economic hub, a project expected to transform an underused area into a lively center for business, recreation, and tourism. The 34 million ngultrum project is scheduled for completion in August next year. An underutilized area surrounding the swimming pool, football ground, and Jarung Khasho Chete in Damphu town will soon become a destination where people can shop, relax, and spend time with family and friends. Spread across over 8.6 acres of the area, an economic hub is expected to become a landmark development. According to Tsirang District Administration, construction works are being carried out in phases. The first phase includes site and core infrastructure development. Currently, construction of a market shed, steel truss footbridge, cafe, and canopies are in full swing. The market shed will accommodate 16 farmers and will be dedicated to selling authentic organic farm produce. Gewog administrations, in collaboration with Gewog Agriculture Extensions, will nominate farmers to use the market shed, while the cafe will be leased through an express of interest. The other recreational facilities like viewing deck, an open-air theatre, an open bridge over the pond, walkways, entry gates, landscaped gardens, gazebos, boundary fencing, compound lighting, and electrical networking, among others, will be constructed in the next phase. People in the district have welcomed the project, believing it would bring huge economic opportunities while creating a conducive and inclusive environment for people from all walks of life. མར་དགེ་ལེགས་ཕུག་མའིནཌ་ཕུལ་སི་ཊི་འབདཝ་ད་ལུ་ང་བཅས་ནཱ་ཏེ་ཨ་ནི་བཟུམ་མའི་གི་ལྟེ་བ་ཅིག་ཆགས། As the Gelephu Mindfulness City takes shape, the economic hub will attract guests from the GMC, giving them a place to explore and take photographs. I believe the space will become one of the district's major tourist attractions in the future. The facility will benefit people for many years, and students can use canopies as a comfortable space for studying. མི་ཚུ་འབད་རུང་ནཱ་འོང་ཀེ་ནོ་པི་འོག་ལུ་སྡོད་སྤྲོ་བ་ལེན་ཁོང་ར་དཔེ་ཆ་ལྷབ། ཐུགས་བསམ་ཨ་ནི་བཟུམ་ཡང་བཞེས་ཏེ་གིས་སྦེ་ཏེ་ད། The district's plan to construct an economic hub is a good decision. The center will benefit both local youths and travelers along the Gelephu and Thimphu highway as Tsirang stands in the center. Therefore, the space will definitely benefit youths and become a convenient stopover for highway commuters. ཕན་ཐོགས་གནམ་མེད་ས་མེད་སྦོམ་སྦེ་ར་འབྱུང་ནི་མས་ཟེར་ཞུ་ནི་ལགས། ང་བཅས་ར་རྒེད་འོག་འདི་ཚུ་ག་ར་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ར་ All the Gewogs have been working closely to promote tourism in the district. In the current plan also, we have initiatives to attract tourists. We are optimistic that the ongoing economic hub project will further help attract both domestic and international visitors. ད་ང་བཅས་ར་ནཱ་གི་ནང་ན་གི་འབད་དེ་འབད་རུང་ཏེ་ཁོ་ར་ལུ་ཁེ་ཕན་ཅིག་འདུག། Once completed, the economic hub is expected to further enhance Damphu town as a vibrant community destination while offering additional public space for visitors. For Pema Tshewang in Tsirang, Deki Lhazom for BBS News. The country is stepping up efforts to make public infrastructure more accessible. However, participants attending the Disability Equality Training and Accessibility Auditing say infrastructure can only be truly inclusive if people living with disabilities are consulted in its design and assessment. After visiting a few public facilities in Thimphu today, they recommended improvements to make the existing accessibility features more functional and user-friendly. Participants of the two-day Disability Equality Training and Accessibility Auditing inspected four public facilities under construction in Thimphu. They visited the Ecological Park and Olokha Park, as well as the storm water drainage system and Motithang tactile paving. These public spaces currently under construction are designed with inclusivity in mind. However, participants said several features need improvement to make them more user-friendly. For instance, the tactile paving designed to guide people with visual impairments is interrupted by manholes and road crossings, creating a barrier. They recommended using rubber tactile paving around or over manholes and installing braille or tactile blocks at key locations to provide continuous guidance. At the parks, participants noted that while ramps have been provided, some do not meet the recommended gradient for wheelchair users, making them difficult to use. They also pointed out that public restrooms are not spacious enough for wheelchair movement and that there are no designated parking spaces for those living with disabilities. Participants said these improvements are essential to ensure public infrastructure is not only accessible in design but also practical and usable for people living with disabilities. What I found was, at the current scenario, people do the construction and then they check whether the construction are friendly to PWDs. But as a planner, as an individual working in different stakeholders, what I felt was this should be taken care in the planning itself. So from this very two-day training, what I learned is that people with disability should always be included. We can also provide elevators for accessible, with wider toilets and washrooms with wider space for people who are using wheelchair. I think these are some of the infrastructure we could improve on for more accessibilities. The Department of Human Settlements under the Ministry of Infrastructure and Transport, along with the Disabled People's Organization and United Nations Development Programme conducting the training, said that these recommendations will be shared with the ministry and Thimphu Thromde for consideration in future planning and implementation. These inclusive designs, part of the Urban Resilience Project, are expected to become a standard feature in all urban development projects across the country. As the PMU, we are also constantly in touch with the relevant authorities, the implementing partners who are actually there on the ground, who are actually implementing some of the activities on the ground, and some of the recommendations that come up through training such as today's, as well as a line of other programs that are in place. We are always capturing all those recommendations and making sure that all the projects that are in the pipeline are taking into account. As Bhutan continues to develop its towns and cities, the focus is now on ensuring accessibility is considered from the drawing board so that no one is left behind. Singye Dema, BBS News. As the champions of the National Women's League champions, RTC Women's Football Club is gearing up for the AFC Women's Champions League 2026-2027 preliminary stage in Uzbekistan next month. The club has strengthened its squad with seven foreign signings and intensified training as it aims to make a stronger impact in the continental competition. Training is in full swing at the RTC artificial turf in Thimphu. The team has been undergoing 4 hours of training every day, focusing on fitness, tactics, and team chemistry. It will be their third consecutive appearance in the AFC Women's Champions League. The team will leave for Uzbekistan on the 13th of next month. Leading the team once again is 26-year-old Sukmaya Ghale from Gelephu. She says the team has fallen short of reaching the group stage in previous campaigns. However, she hopes to achieve a better result this year. This year we are trying to win and go through the group stage because we have lots of talented and skillful players from outside country and within our Bhutanese player also. So we are very much confident to win this tournament and go in another round la. Among local players is 21-year-old forward Pema Kuenzang Choki from Trashigang, one of the youngest members of the squad. Despite her age, she has already represented Bhutan in about 15 international tournaments and is expected to play a key role in the team's attack. In the past 3 years, I was not able to perform at my best or fully showcase my skills and abilities. This year, I am determined to work harder, perform better, and contribute to the team. We are all well prepared and ready to face the competition. The club has recruited seven foreign players. Yeah, I want to help RTC to qualify from the group stage. I'm going to work hard with my teammates together as one so that we can win games. Head coach Lobzang Dorji said the team has been working on improving physical fitness, tactical awareness, and match readiness as they prepare to face some of the strongest clubs in the region. Looking at my girls, they're giving 100% in training. I hope that we can get that rewarded in AFC. So at the end, all the matters about the luck and hard work. So we hope that we can have a good result at the end. The AFC Women's Champions League preliminary stage will feature 24 clubs divided into six groups. RTC Women FC has been drawn into Group C alongside Banat FC of United Arab Emirates, PFC Nasaf of Uzbekistan, and Master FC of Laos. The matches will be played from the 17th to the 23rd of next month. RTC Women FC will open its campaign against Banat FC before taking on hosts PFC Nasaf and Master FC. Only six group winners will advance to the group stage, where they will join six directly qualified teams, including defending champions Naegohyang Women's FC of North Korea and clubs from the top-ranked women's football nations in Asia. For RTC Women FC, the tournament presents another opportunity to test themselves against higher-level opposition and pursue a historic place in the group stage. For Karma Wangdi, Tashi Dekar, BBS News. Reminder of the headlines. His Majesty grants Da to new secretary and Thrompons. New initiative to raise tourism destination standards and improve visitor experience. And accessibility audit finds gaps in disability-friendly infrastructure. And now in the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms are also likely at isolated places during this period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. The Bhutan Infocomm and Media Authority thereby reminds all filmmakers, production companies and other entities engaged in filming activities in Bhutan that a valid filming permit issued by BICMA must be obtained prior to the commencement of any feature film, short film, documentary, commercial advertisement or any other filming activity in accordance with Section 6(1) of the Bhutan Filming Regulations 2025. All relevant government agencies, local authorities and other approving bodies are also requested to verify that applicants have obtained a valid BICMA filming permit before issuing any additional approvals or clearances related to filming activities. BICMA appreciates the continued cooperation of all stakeholders in ensuring compliance with the Bhutan Filming Regulations 2025 and in supporting the orderly and responsible conduct of filming activities in the kingdom. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngabiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngabiphu local area plan will be held as follows: 8th August, Saturday, 9:30 a.m. onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacancies are available across six undergraduate programs. Eligible candidates are encouraged to apply before 2nd of August before 4:30 p.m. For program-wise criteria, available seats, required documents and application procedures, please log on to www.cnr.edu.bt. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་ དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. Up here in Laya, where clouds brush against the earth and air grows thin, life bends to the will of the mountains. Laya, a name that echoes distance, cold, and endurance. Up here, where winter overstays its welcome and comfort is a luxury, more than 1,200 souls still choose to call it home. Not a single house stands empty. Inside these homes live people with little formal education, men and women who chose a life shaped by hardship rather than by classrooms and modern education. Cordyceps, the golden fungus found high in the mountains, has brought wealth to Laya, but it has also made education seem less urgent for some families. Many choose mountains over classrooms. At nearly 4,000 meters above sea level, cradled between windswept ridges and clouds that never seem to leave, stands Laya Middle Secondary School, one of Bhutan's most remote schools. Founded in 1997, this modest institution has been more than just a school. It has been a lifeline of learning for children growing up among the mountains. Today, around 160 students walk its cold corridors. Since its upgrade to a middle secondary school in 2018, and with the first batch of students sitting for the Class 10 board exams in 2020, only 43 students have graduated from Class 10 so far. In 2024, only two students sat for the exam, the lowest number to date. In 2023, all students in Class 6 failed their board exams. This is an indication of how fragile education remains in these highlands. As a result, there are no Class 8 students this year. འབྲུག་རྒྱལ་ཁབ་ནང་ལུ་ཏེ་འགོ་དང་པ་སློབ་རིམ་དྲུག་པའི་གི་ཨ་ལོ་གི་མཆོང་རྒྱུག་རྐྱབ་ཅི་པ་ལགས། ཏེ་མཆོང་རྒྱུག་རྐྱབ་སྟེ་འགོ་དང་པ་རྐྱབ་པའི་སྐབས་སུ་ལུ་ཏེ་ཨ་ལོ་འདི་ཚུ་གིས་ནཱ་གི་ཨ་ལོ་འདི་ཚུ་གིས་འབད་མ་ཚུགས་མི་འདི་ཏེ་ཆུང་ཀུ་སྒང་ལས་ར་གཞི་བཟང་སྒྲིང་སྒྲིང་མེད་པ་ལགས། སྔོན་མ་ལས་ར་ཏེ་ང་2021ནང་འོང་པའི་སྐབས་སུ་ལུ་ར་གནས་སྟངས་དེ་སྦེ་སྡོད་ནུག་ལགས། ཅོག་འདྲ་སྦེ་ར་སློབ་དཔོན་གྱི་སྡོད་ས་ར་མེད། ཨ་ནི་སློབ་དཔོན་གྱི་སྡོད་ས་བརྟན་ཏོག་ཏོ་མེད། རྐང་ཁྲི་སྒྲིག་ཁྲི་ཡང་མེད་པར་ཨ་ནི་སྦེ་དཀའཝ་སྤྱད་པ་ལགས། འདི་གི་སྔོན་མ་གི་འདི་ལོ་རྒྱུས་འདི་སོ་སོ་སྦེ་བཞག་དགོ་པས་ལགས། སྔོན་མ་ར་ག་སུ་སྦེ་ར་དཀའཝ་སྤྱད་སྤྱད་འོང་པ་ལགས། ཨ་ནི་འབད་ནི་འདི་གིས་ཨ་ནི་གཞི་བཟང་ཨ་ནི་བཟུམ་ཡོད་ནི་འདི་གིས་ཏེ་ཨ་ལོ་འདི་ཚུ་གིས་དཔེ་ཆ་ལྟ་མ་ཚུགས། འབད་བ་ཅིན་ཨ་ཙི་ཙི་མངམ་སྦེ་ར་འདུག་ལགས། ག་ཅི་སྦེ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ལམ་ལུགས་འདི་ཅིག་འདི་ཁོང་འབུཔ་འཐུ་བའི་གི་དུས་ཚོད་ལུ་འདི་ཨ་ལོ་ཚུ་འབུཔ་འཐུ་ད་ཆོག་སྦེ་སྦེ། དེ་ལས་ཕམ་འདི་ཚུ་གིས་ངལ་གསོ་ཞུ་སྦེ་འཁྱིད་སྦེ་སྦེ། ཏེ་ཨ་ནི་འབདཝ་ད་ལུ་ཨ་ནི་ལས་བརྟེན་ཏེ་གིས་དཔེ་ཆ་གི་སྤུས་ཚད་ལས་མཐོ་ཕོགཔ་མ་ཚད་ཏེ་ཨ་ལོ་ལ་ལུ་གིས་ཁྱིམ་ནང་འགྱོ་ཞིནམ་ལས་ལོག་འོང་མ་བཏུབ་པའི་གི་དཀའ་ངལ། དེ་ལས་ཡུདཔ་ཅིག་ལས་ལོ་དག་པ་ཅིག་གི་ཤུལ་ལས་ད་རུང་རྫོང་ཁག་ཁ་ཐུག་ལས་ད་བཀའ་རྒྱ་ཅིག་གནང་སྦེ་སྦེ། དྲག་ཤོས་རྫོང་བདག་གིས་བཀའ་རྒྱ་ཅིག་གནང་སྦེ་སྦེ། ད་གལ་སྲིད་ཀྱིས་སྦེ་ཁོང་ལོ་སྦུག་ནང་ལས་ཐོན་འགྱོ་བ་ཅིན་ལོག་འཛུལ་མ་ཆོག་པའི་བཀའ་རྒྱ་ཅིག་གནང་། ཨ་ནེམ་ཅིག་ལས་མར་ཕབ་འགྱོ་དོ་ཡོད་ལགས། ཨིན་དེ་འབད་ཞུ་རུང་ད་ང་བཅས་ཀྱིས་ད་ལྟོ་ང་ར་ནཱ་ལྷོདཔ་ད་ལོ་རེ་ནང་གཉིས་གཉིས་གསུམ་གསུམ་འདི་ཉུང་ཤོས་ར་ཨ་ནེམ་ཅིག་འདི་ག་དེ་སྦེ་འབད་དེ་འབད་ཞུ་རུང་ཏེ་ཨ་ནེམ་ཅིག་འབུཔ་འཐུ་བའི་གི་དུས་ཚོད་ལུ་ཨ་ལོ་ཨ་ནེམ་ཅིག་འདི་ཏེ་ཁོང་ལུ་འབུཔ་འཐུ་བའི་གི་དུས་ཚོད་ལུ་སློབ་གྲྭ་བཀོ་བཞག་སྟེ་གིས་སྦེ་ཨ་ནེམ་ཅིག་འགྱོཝ་མས་ལགས། Here in Laya, every child boards at school, even those whose home stands just beyond the gate. It's the school's quiet strategy to protect learning from the lure of the Cordyceps Hills, where a season's fortune can often outweigh a year of lessons. Yet, like children everywhere in Bhutan, students here also dream big, of cities they have never seen, of lives shaped by knowledge and possibility. But not everyone gets to live that dream. For many, the path to education is cut short. In a village where many students don't make it as far as class 9, and where girls often become wives and mothers at an early age, 16-year-old Kinley stands out not just for reaching this far, but for dreaming beyond the mountains. She dares to imagine a life beyond Laya. ང་རའི་གི་འཆར་གཞི་ལས་འབད་བ་ཅིན་ཀི་ལཱསི་12ཚུན་ཚོད་ད་སྦེ་ཧོས་ཊེལ་ལུ་བྱོན་མས་ལགས། Kinley doesn't want to get married anytime soon. Her passion to go to Australia is not just driven by studies or money, it is also about fashion. ཏེ་ང་མར་ཨོསི་ཊེ་ལི་ཡ་འགྱོ་དགོ་མི་གནད་དོན་འདི་ཡང་ཨ་ནི་ཅིག་འདི་ཌེསི་ཨཔ་ཅིག་ཟེར་ནི་ལགས། ཨ་ནི་འབད་ནི་འདི་གིས་འགྱོཝ་མས་ལགས། But beneath the innocent wish lies something deeper, a love for her parents and a promise to give them a better life. ད་རེས་ནངས་པ་འབད་བ་ཅིན་ཕམ་ལ་ལུ་གིས་སླབ་འདུག་པ་ལགས། ང་ཨ་ལུ་གིས་མར་ཨོསི་ཊེ་ལི་ཡ་འཁྱིད་སྦེ་ལོ་གསུམ་ཐམ་ཅིག་མར་སྡོད་པར་འོང་ནི་མས་ཟེར་སླབ་འདུག་ལགས། ཏེ་ངེའི་ཕམ་འདི་ཚུ་གིས་སླབ་ཝའེ་རོགས་ཨ་ནི་ཨམ་འདི་རོགས་མར་ལས་མར་འགྱོ་སྦེ་ལོ་གསུམ་ཐམ་ཅིག་སྡོད་པར་འོང་མས་ཟེར་ཁོང་འདི་ཚུ་ལུ་བལྟ་སྦེ་ཨ་ཙི་སེམས་ཤོར་དོ་བཟུམ་སྦེ་འོང་མས་པ་ལགས། ཏེ་ང་གིས་སླབ་ཨིན་ལགས། ངེའི་ཕམ་འདི་ཚུ་ལུ་ཁྱེད་ཚུ་ཚེ་གི་མ་ན་སྨ་རེ་སླབ་ཨིན་ལགས། ད་ལྟོ་ང་དཔེ་ཆ་ལྟ་སྦེ་སྦོམ་ནང་ད་ང་ཕར་ཨོསི་ཊེ་ལི་ཡ་འགྱོ་ཞིན་ན་ཁྱེད་ཚུ་ང་གིས་ཨ་ནི་སྦེ་སླབ་ནི་ཡོདཔ་ཅིག་ང་གིས་བཟོ་གེ་ཟེར་སླབ་ཨིན་ལགས། I want to become a doctor. I want to become a police officer. I want to become a great businessman. I want to become a great footballer. Standing here among these students of class 9, one thing stands out. Every child has a dream. Some want to become doctors, other police officers, teachers, footballers, and many more. Their dreams are as pure and tall as the mountains that surround Laya. But will these dreams one day come true? Or will the faith that this community has carried for generations continue? Kinley is the youngest of the three siblings, the one still chasing dreams, while her eldest brother, who left school after class 10, now stays home to help their parents. Many students here make it this far simply because they are not the eldest. In Laya, being the eldest often means trading books for responsibility and classrooms for chores. In the past, many students would take breaks from school during the cordyceps season and return afterwards until 2021, when the Gasa District Administration issued a notification asking parents to stop this practice. Locals say cordyceps is not the main reason. Many here say cordyceps collection, once a golden hope, cannot sustain families forever. Luck runs out, and so does the harvest. བུ་སྦོམ་ཤོས་ར་ང་ར་འབད་དོ་བ་ལགས། དེ་ལས་ཨའི་འདི་ཆུང་བ་སྦེ་སྐུ་ནང་ལས་ཐོན་སྦེ་ནཱ་སྡོདཔ་ཐལ་ཅི་ལགས། ཏེ་མངམ་ར་ཨ་ནི་འབུཔ་འདི་གིས་ཐོན་ནུག་མེན་པར་ང་ར་གི་བསམ་ཤེས་བཟུམ་ཅིག་འབད་བ་ཅིན་ཏེ་ང་བཅས་ནཱ་ལས་གཞིས་སྤོ་སྟེ་མར་ཊའུན་ནང་འགྱོ་ནི་མེད་པ་ལགས། ཁྲོམ་ཁ་ལུ་ནཱ་ལས་འགྱོ་མི་ལ་ཡ་ལས་ད་ལྟོ་ག་ཡང་མེད་ལགས། དེ་འབད་ནི་འདི་གིས་ཏེ་ནཱ་ཁྱིམ་ནང་གི་ཨའི་དང་ཨ་པ་གིས་འབད་སྒང་ལས་ནཱ་ཁྱིམ་བདག་འཛིན་འབད་འབད་ཅིག་ནཱ་ར་ཨ་ནི་སྦེ་ར་སྡོད་དོ་ཞུ་དོ་ལགས། ཏེ་ང་བཅས་ཨ་ནི་འབུཔ་འཐུ་སྟེ་གིས་འདི་རུ་ད་ཟླཝ་ཡོད་མི་འདི་ཚུ་གིས་ལེ་ཤ་ཐོབ་ལགས། ཏེ་སྤྱིར་བཏང་ག་ར་གིས་ཏེ་དེ་ཚུ་མི་ཐོབ་ལགས། ཏེ་ང་བཅས་ད་ཊུ་རིསཊ་གི་ཨ་ནི་བཟུམ་སྦེ་ར་འཚོ་བ་བྱུང་དོ་ཞུ་ནི་ལགས། འབུཔ་གི་སི་ཛན་ནང་སི་ཀུལ་ཐོན། དེ་ལས་འབུཔ་སི་ཛན་མཇུག་བསྡུ་ཅི་སི་ཀུལ་འཛུལ་མི་ཨ་ནི་སྦེ་ཡོད་ལགས། ཏེ་ད་རེས་ནངས་པ་འདི་ང་བཅས་ཀྱི་སྐབས་ལུ་འབད་བ་ཅིན་ཨ་ནི་སྦེ་ཡོད། ཏེ་ད་རེས་ནངས་པ་གནས་སྟངས་ནང་འདི་རུ་སི་ཀུལ་བལྟ་མི་འདི་རུ་མ་པ་ལས་བལྟ་མི་སྦེ་ར། ཏེ་ང་བཅས་ཀྱི་སི་ཀུལ་ཐོན་མི་འདི་རུ་ལ་ལུ་ཅིག་ཁྱིམ་ནང་མ་པ་ལས་མི་ལ་མེད་པར་ཐོན་མི་ཡོད་ལགས། ཏེ་ལ་ལུ་ཅིག་འདི་ཏེ་འབུཔ་གི་མཐའ་དོན་བལྟ་སྟེ་གིས་སྦེ་ཐོན་མི་འོང་ག་རུང་ལ་ལུ་ཅིག་གིས་དེ་སྦེ་སླབ་མས། ཏེ་ང་བཅས་བཟུམ་འབད་བ་ཅིན་འདི་མི་ལ་མེད་པར་སི་ཀུལ་ནང་ལས་ཌོབ་འབད་འབད་ཞུ་ནི། As we have already introduced the topic probability, now we are going to write down the formula. Lak Bahadur Rai is one of the only two regular teachers who have braved the highlands of Laya for over 6 years, twice as long as most. In a place where teachers usually leave after 3 years, he has watched students leave school and colleagues move on to easier lives. ལོ་ལྟར་བཞིན་དུ་ཨ་ལོ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གི་གྱངས་ཁ་འདི་སྔོན་མ་དང་ཕྱདཔ་ད་ལུ་ཨ་ཙི་མང་སུ་མེད་པ་ཅིན་ད་འབདན་ཉུང་སུ་ཉུང་སུ་འགྱོ་དོ་པ་ལགས། ཏེ་དུས་ཅི་འབདཝ་ད་ལུ་སློབ་གྲྭ་ནང་ལས་ཐོན་འགྱོ་མི་ཨ་ལོ་གཉིས་ར་ཨིན་པ་ལགས། ཏེ་ན་ཧིང་བཟུམ་ཅིག་འབད་བ་ཅིན་གསུམ་བཞི་དེ་ཅིག་ཏེ་དེ་གི་སྔོན་མ་འབད་བ་ཅིན་ཏེ་ལེ་ཤ་སྦེ་ཐོན་ཨིན་པ་ལགས། Class, class. Yes, yes. One, two. Eyes on you. Okay, how are you all? We are fine, sir. So today we don't have electricity, and this is common challenges. This is one of the common challenges of Laya. Just as the lesson starts to begin, the power goes off. Another challenge in a place where even basic resources are unreliable. Frequent power outages and limited resources are part of daily life. ཨ་ལོ་གི་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་འདི་ཨ་ནི་ཨའི་སི་ཊི་ཟེར་སི་ཊེམ་སབ་ཇེཀཊ་ཀྱི་ཁར་ཨའི་སི་ཊི་ནང་ཨ་ཙི་འཐུས་ཤོར་ཏེ་ཡོད་ལགས། ག་ཅི་སྦེ་ཟེར་བ་ཅིན་ཏེ་གློག་མེ་ལུ་རྟག་པར་བརྟེན་པ་མེད་པ་ལགས། ཏེ་གློག་མེ་མེད་པའི་ཁར་སློབ་ཁང་སློབ་ཚན་འདི་ཡོད་རུང་ར་ཏེ་བཀག་འགོག་བྱུང་མས། ཨ་ནི་འབད་ནི་འདི་གིས་ཨ་ལོ་ལུ་གདོང་ལེན་ཅིག་འདུག། ཏེ་ང་བཅས་ལུ་ཡང་གདོང་ལེན་ཅིག་ཅོག་ར་འཐད་ལགས། ང་བཅས་ལུ་ཡང་གདོང་ལེན་འཕྲལ་འཕྲལ་སྐབས་གློག་མེ་རྐྱངམ་ཅིག་མེན་པར་ཞིན་ན་འཕྲལ་འཕྲལ་སྐབས་ཏེ་ཡོངས་འབྲེལ་ཨིན་ཊར་ནེཊ་ཡང་ཏེ་གློག་མེ་དང་འདྲན་འདྲ་སྦེ་ར་བྱུང་མས་པ་ལགས། However, Civil servants posted in Laya say that with many graduates remaining unemployed even after completing tertiary education in the country, people there still view cordyceps as an important source of income. ད་ཁོང་གིས་ད་ལྟོ་ལུ་ཤུགས་ག་ཅི་བཏོནམ་སྨོ་ཟེར་བ་ཅིན་དབྱར་རྩྭ་དགུན་འབུ་ལུ་བཏོནམ་ཨིན་པས། ཏེ་དབྱར་རྩྭ་དགུན་འབུ་འདི་ཏེ་ད་ལྟོ་ང་བཅས་འཛམ་གླིང་ས་གོ་གི་ད་ཀླའི་མེཊ་ཅེནཇ་གི་ཁ་ཐུག་ལས་བལྟཝ་ད་ཅིག་ཉམས་འགྱོ་ནི་ཉེན་ཁ་ཡང་འདུག། The former Gup of Laya says that so far only around 15 people have completed a bachelor's degree in the Gewog. ཏེ་ཕམ་གྱིས་ཨ་ལུ་རྒྱབ་ཤ་འཐེན་རང་གི་ཨ་ལུ་འདི་སི་ཀུལ་ནང་མ་བཏང་། ཏེ་ད་ཡོན་ཏན་འདི་ནོརབ་ཨིན་ན་མ་ཤེས་པར་དེ་ལས་ཏེ་ད་ཨ་ལུ་ལུ་འདི་ཆེ་ཟེར་དེ་སྦེ་བསྟན་སྦེ་ཏེ་བཞགཔ་མས་པ་ལགས། ཏེ་ཨ་ནི་གི་ཨིན་མས་ཟེར་ཞུ་ནི། ཏེ་མི་རང་ལས་ར་འགོ་བཙུགས་ཏེ་ཨ་ནི་སྦེ་ཨིན། ཧེ་མ་ང་བཅས་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་སྦེ་ཏེ་ནཱ་ལ་ཡ་ལུ་ཆིབས་བསྒྱུར་གནང་། ནཱ་ལས་སྦེ་ང་བཅས་བཙག་འཐུ་འབད་དེ་ཆོས་ཡོན་ཏན་གོ་སྐབས་ཐོབ་ཅི། སྤུ་ན་ཁ་ལས་ཀྱི་ཐང་ལུ་དེ་ཁར་ཏེ་ཞབས་ཀྱི་ལྟོ་བཟོ་སྦེ་ཏེ་ཀི་ལཱསི་བརྒྱད་ཚུན་ཚོད་ང་བལྟ་ཡི་ལགས། Kinley adds that while cordyceps collection provides income, it also draws families and children away from school. He further reflects on the challenges within the education system itself. ཕྲང་ར་ཞུ་དགོ། ཏེ་ང་བཅས་ལཱ་ཁུངས་ཚུ་ལུ་ཕར་ད་ཧེ་མ་དང་ཅིག་ད་དྲག་ཨིན་དེ་ར་འབད་དེ་འབད་རུང་ཏེ་སློབ་དཔོན་སྒྲིང་སྒྲིང་རྩ་དང་ཕུ་ལས་མེད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཅིག་ཧ་ལམ་ག་ཏེ་འགྱོ་མ་བཏུབ་མ་དགོ་མི་ཚུ་ཚར་ཚར་ཅིག་ཏེ་ཨ་ནི་བཟུམ་སྦེ་བཏང་སྦེ་འབད་སྒང་ལས་ཏེ་ཤེས་ཡོན་ལེན་ཅིག་མ་ཚུགས། ཏེ་ལ་ལུ་ཅིག་འདི་ཕྲང་ར་ཞུ་དགོ། ད་ད་རེས་འགྱུར་བཅོས་ཡར་སོ་ཡི། ཧེ་མ་འབད་བ་ཅིན་པ་ནིཤ་མེནཊ་ཟེར་ཁྲིམས་ཕོག་མི་བཟུམ་ཙང་ཙང་བཏང་མི་ལགས། ཨ་ནི་འབད་སྒང་ལས་ཨ་ནི་གིས་ཨ་ལུ་ལུ་ཡོན་ཏན་ལེགས་ཤོམ་སྤྲོད་མ་ཚུགས་ལུ་བརྟེན་ཏེ་སྦེ་ཏེ་ཨ་ལུ་རོགས་དང་འདྲ་འདྲ་ཡོན་ཏན་མེད་པའི་སྒང་ལས་ཏེ་ཀི་ལཱསི་ནང་ལྷོད་པའི་སྒང་ལས་ཡོན་ཏན་མེད། དེ་ལས་སློབ་དཔོན་གྱིས་ཚོགས་བསགས་བཏང་། དེ་ལས་ཨ་ནི་བཟུམ་མའི་སྒང་ལས་སེམས་ཤུགས་འཐོན་འགྱོ། Echoing these concerns, teachers say parental literacy and support influence are instrumental in student performance. They also emphasize the potential of local students when given proper guidance. ཕམ་འདི་ཚུ་ཡང་ཤེས་ཡོན་ཅིག་མེད་ནི་འདི་གིས་ཏེ་ཁོང་ཨ་ལོ་འདི་ཚུ་ལུ་བསླབ་བྱ་དུས་ཚོད་ཁར་མ་ཐོབ་ནི་འདི་གིས་ད་ལྟོ་ཨ་ལོ་འདི་ཚུ་གི་སེམས་ཤུགས་མ་སྐྱེད་ནི་འདི་གིས་ཨ་ཙི་ཅིག་ལྕོགས་གྲུབ་མེདཔ་བཟུམ་ཚོརཝ་མས་པ་ལགས། དེ་འབདཝ་ད་ལུ་ལྕོགས་གྲུབ་འདི་འདྲན་འདྲ་སྦེ་ཡོད་ལགས། ཏེ་དཔེ་ག་བཟུམ་ཅིག་སྨོ་ཟེར་བ་ཅིན་ནཱ་ལས་ཨ་ལོ་མཐར་འཁྱོལ་སྦེ་མར་འགྱོ་ཤོང་། ཏེ་ང་བཅས་མགར་ས་རྫོང་ཁག་ནང་ལུ་ཡོད་ཚད་མེད་ཚད་ཧའི་ཡར་སེ་ཀོན་ཌ་རི་སི་ཀུལ་ཟེར་སླབ་མས་པ་ལགས། སློབ་གྲྭ་གོང་མ་འགྱོ་ཤོང་ཅིག་ལས་མེད། ཏེ་འདི་ནང་ལུ་ལྷོདཔ་ད་ལུ་འདི་འགྱོ་ཤོང་ནང་ལུ་འབད་བ་ཅིན་རྫོང་ཁག་25གི་སློབ་ཕྲུག་ག་ར་འདི་ནང་ཚངམ་ལགས། ཏེ་ཨ་ནཱ་མར་ལྷོད་པའི་སྐབས་སུ་ལུ་རུང་ཨང་དང་པ་གཉིས་པ་གསུམ་པ་ཐོབ་ནི་ཡོད་ལགས་ནཱ་གི་ཨ་ལོ་འདི་ཚུ་གིས། Different people, different reasons, yet the same question remains. Are the barriers to learning born of distance, of duty, of the lure of the short-season wealth the mountains offer, or of a system that struggles to reach this far? Perhaps this time, the answer is all of them. In Laya, despite all challenges, the determination of those who stay proves that education, even at the edge of the world, can endure. Amid failing grades and a handful of students, the school stands as a quiet act of defiance, a reminder that someone, somewhere still believes. Bhutan Infocomm and Media Authority thereby reminds all filmmakers, production companies and other entities engaged in filming activities in Bhutan that a valid filming permit issued by BICMA must be obtained prior to the commencement of any feature film, short film, documentary, commercial advertisement or any other filming activity in accordance with Section 6(1) of the Bhutan Filming Regulations 2025. All relevant government agencies, local authorities and other approving bodies are also requested to verify that applicants have obtained a valid BICMA filming permit before issuing any additional approvals or clearances related to filming activities. BICMA appreciates the continued cooperation of all stakeholders in ensuring compliance with the Bhutan Filming Regulations 2025 and in supporting the orderly and responsible conduct of filming activities in the kingdom. The Hospital Administration and Management Division, Jigme Dorji Wangchuck National Referral Hospital, informs the general public that effective 1st August 2026, the main road between the main gate and the Community Health Department will be closed to all commuters. This measure has been taken to ensure the safety of patients' movement within the hospital campus, thereby reducing the risk of accidents, minimize noise levels, creating a more conducive environment for patient care. They kindly request your cooperation and understanding in adhering to this directive. Your support is vital in helping us maintain a safe and peaceful hospital environment. The Thimphu Dzongkhag Administration, in collaboration with the Department of Human Settlement, is in the process of preparing the local area plan for Ngapiphu, Chang Gewog, Thimphu. This is to inform all the landowners, residents, business owners, institutions and other stakeholders that the final public consultation meeting on the preparation of the Ngapiphu local area plan will be held as follows: 8th August, Saturday, 9:30 AM onwards at RTC Auditorium. This meeting marks the final stage of public consultation in the local area plan preparation process. The draft local area plan, prepared based on earlier consultations, technical assessments, and stakeholder inputs, will be presented for public review. The participants will have the opportunity to provide their final comments and suggestions before the plan is finalized. All the landowners and stakeholders within the local area plan boundary are encouraged to attend and actively participate. Their views and feedback are important in ensuring that the local area plan reflects the aspirations and development needs of the community. The College of Natural Resources announces that applications are now open for the second round of self-finance admissions for the academic year 2026. A total of 34 vacancies are available across six undergraduate programs. Eligible candidates are encouraged to apply before 2nd of August before 4:30 PM. For program-wise criteria, available seats, required documents and application procedures, please log on to www.cnr.edu.bt. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་ དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.